ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གཟའ་ལྷགཔ་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྤྲུལ་གྱི་ཆུ་ཚོད་6་གི་གནས་ཚུལ་ཞུ་གེ། ཁ་ཙ་ཕྱི་རུ་ཆུ་ཚོད་7་དེ་ཅིག་ཁར་ལུ་ཏེ་མོང་སྒར་དང་བུམ་ཐང་གི་གཞུང་ལམ་ཁར་ལུ་ས་གནས་ནམ་གླིང་ཟེར་ས་ལུ་ཏེ་སྣུམ་འཁོར་ཅིག་འབོབ་རིལ་བའི་གི་རྐྱེན་ནང་ལུ་ཏེ་མི་གཉིས་ལུ་ཤི་རྐྱེན་བྱུང་ནུག། གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཏེ་སྣུམ་འཁོར་འདི་མི་ཊར་250་དེ་ཅིག་གི་ས་ཁར་ལུ་འབོབ་རིལ་བའི་གི་ཤུལ་ལུ་དེ་ནང་ཡོད་མི་ལོ་29་ལང་མི་ཨམ་སྲུ་ཅིག་དང་ཏེ་ལོ་22་ལང་མི་ཕོ་སྐྱེས་ཅིག་ག་སོང་མིན་ནུག་ཟེར་ཨིན་མས། ཏེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་འདི་གིས་ཏེ་ཁོང་ཚེ་ལས་འདས་མི་གཉིས་ཀྱི་ཕུངམ་ཚུ་ཏེ་ད་རེས་ཐོབ་ནུག། ཏེ་རྐྱེན་ངན་འདི་ཡང་ཁོང་ཚེ་ལས་འདས་མི་གཉིསཔོ་འདི་ཏེ་བཀྲ་ཤིས་གཡང་རྩེ་ལས་ཀྲོང་གསར་ཁ་ཐུག་ལུ་འོང་མི་གི་སྐབས་ལུ་བྱུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་ལུ་སྣུམ་འཁོར་འདི་ཡང་ཏེ་ཆརཔ་རྐྱབ་ས་སྨུག་སྤུབ་ནི་འདི་གིས་ཏེ་ལམ་གསལ་ཏོག་ཏོ་སྦེ་མ་མཐོང་མི་ལུ་བརྟེན་ཏེ་འབོབ་རིལ་རིལཝ་བཟུམ་ཅིག་འདུག་ཟེར་བཤད་ཅི། ཏེ་རྐྱེན་ངན་འདི་གི་སྐོར་ལས་ཏེ་ཚེ་འདས་གཉིས་ཀྱི་སྤུན་ཆ་ཚུ་ལུ་བརྡ་ལན་འབད་ཡོདཔ་ཨིན་མས། འབྲུག་ལུ་ཇ་པཱན་གྱི་སྐུ་ཚབ་ཀྱིས་ཏེ་ད་རེས་ནང་སྲིད་བློན་པོ་བགྲེསཔ་དར་གོ་ཚེ་རིང་ལུ་ཏེ་Order of the Rising Sun Gold and Silver Star ཟེར་མི་རྟགས་མ་འདི་ཕུལ་ཡོདཔ་ཨིན། ཏེ་ཇ་པཱན་གཞུང་གི་རྟགས་མ་འདི་ཡང་ན་ཧིང་སྤྱི་ཟླ་4་པའི་གི་སྤྱི་ཚེས་29་ལུ་གསལ་བསྒྲགས་གནང་ཡོདཔ་ད་དེ་ཡང་བློན་པོ་གིས་ཏེ་ཇ་པཱན་དང་འབྲུག་རྒྱལ་ཁབ་ཀྱི་མཐུན་ལམ་རྩ་བརྟན་དང་སྒྲིང་སྒྲིང་བཟོ་ནི་ནང་ལུ་ཏེ་ཕྱག་ཕྱིད་གང་དྲག་ཞུ་ཡོད་པའི་གི་ངོས་འཛིན་ལུ་གནང་སྟེ་ཡོདཔ་ཨིན་མས། ཨིན་རུང་དེ་སྒང་ནད་ཡམས་ཀྱི་གནས་སྟངས་ནང་འབདཝ་ལས་ཏེ་རྟགས་མ་འདི་མི་ངོ་སྦེ་བྱིན་མ་ཚུགསཔ་ཨིན་མས། ཏེ་བློན་པོ་དར་གོ་འདི་ཇ་པཱན་གཞུང་ལས་ངོས་འཛིན་གྱི་རྟགས་མ་ཞུ་མི་འབྲུག་མི་དང་པ་ཅིག་ཨིན་མས། ཏེ་བློན་པོ་དར་གོ་ཚེ་རིང་གིས་སྤྱི་ལོ་1999་ལས་2008་ཚུན་ཚོད་ཇ་པཱན་ལུ་འབྲུག་པའི་གི་གཞུང་ཚབ་སྦེ་ཏེ་ཕྱག་ཞུ་ཡོདཔ་ད་དེ་གི་ཧེ་མ་སྲོལ་འཛིན་ལྷན་ཚོགས་ཀྱི་ལྷན་འཛིན་དང་ཏེ་ནང་སྲིད་བློན་པོ་སྦེ་ཡང་ཕྱག་ཞུ་སྟེ་ཡོདཔ་ཨིན། ཡུ་ནའི་ཊེཌ་ཀིང་ཌམ་གྱི་ཏེ་ཀོན་སར་ཝེ་ཊིབ་ཚོགས་པ་གིས་ཏེ་ལིས་ཊྲསི་འདི་བློན་ཆེན་བོ་རིས་ཇོན་སོན་གྱི་ཚབ་སྦེ་ཏེ་གདམ་ཁ་རྐྱབ་ནུག། ཏེ་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གིས་ད་རེས་བློན་ཆེན་གསརཔ་ལིས་ཊྲསི་འདི་ཏེ་གཞུང་འབྲེལ་དུ་བསྐོ་བཞག་གནང་ནི་སྦེ་ཡོདཔ་ཨིན་མས། ཏེ་ལིས་ཊྲསི་འདི་ཡུ་ཀེ་ལུ་བློན་ཆེན་གྱི་གོ་གནས་བཞེས་མི་ཨམ་སྲུ་གསུམ་པ་ཨིན་མས། ཏེ་སྐྱེས་ལོ་47་ལང་མི་ཨ་ལུ་གཉིས་ཀྱི་ཨའི་ཨིན་མི་ཏེ་ལིས་ཊྲསི་གིས་གཞུང་གཡོག་ནང་ལུ་ལོ་12་ཀྱི་རིང་ལུ་ཕྱག་ཞུ་ཡོདཔ་ད་ཏེ་ལོ་8་ཀྱི་རིང་ལུ་ལྷན་རྒྱས་གཞུང་ཚོགས་ཀྱི་བློན་པོ་སྦེ་ཕྱག་ཞུ་ནུག། ཏེ་མོ་ར་ཕྱི་འབྲེལ་དྲུང་ཆེན་བགྲེསཔ་ཨིནམ་ད་ཏེ་རྒྱལ་ཁ་ཐོབ་པའི་གི་ཤུལ་ལུ་གསལ་བཤད་ཅིག་གནང་མི་གི་སྐབས་ལུ་ཏེ་མོ་གིས་ཁྲལ་མར་ཕབ་འབད་ཞིནམ་ལས་ཏེ་དཔལ་འབྱོར་ཡར་དྲག་བཏང་ནི་ཨིན་ཟེར་ཁས་བླངས་འབད་ནུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ཏེ་ས་གནས་ཚུ་ནང་ལུ་ཏེ་གློག་བཀྱེ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7་པའི་གི་ཚེས་12་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཏེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་གི་ཚེས་13་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་གི་བསྟུན་གྲོས་འབད་ནི་དེ་ལས་བང་མཛོད་བཙུགས་ནི་དང་ཏེ་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ལྷ་སྲུང་གསོལ་ནི་དང་ཨ་ལུ་ས་སྐྱེལ་ཕྱི་ཁར་བཏོན་ནི་དང་དེ་ལས་རྩེད་འགྲན་འབད་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། འབྲུག་རྒྱལ་གཞུང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཨིནསི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་9་པའི་སྤྱི་ཚེས་16་གི་དྲོ་པ་ཆུ་ཚོད་10:30་ཚུན་ཕར་འགྱངས་འབད་ཡོདཔ་ད་རིན་བསྡུར་འདི་དེ་ཚེ་དྲོ་པ་ཆུ་ཚོད་11་ལུ་ཕུན་ཚོགས་གླིང་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་523་ཀླད་ཀོར་87་དང་253་ཀླད་ཀོར་89་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1་མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ད་ནཱ་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་དོ་ཞུ་གེ་ལགས། ད་ད་རིས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ད་རེས་ང་བཅས་ར་ལྟ་བཤལ་གྱི་སྲིད་བྱུས་དང་འབྲེལ་བའི་གི་གནད་དོན་གུ་ལུ་གཞི་བཞག་སྟེ་སྦེ་ཞུ་དོ། ཏེ་ད་རིས་ཀྱི་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་ཀྱི་ནང་ལས་གཅིག་ཏེ་ད་སྲིད་བྱུས་འདི་གིས་ཏེ་ཕན་ཐོགས་རུང་འདྲ་གནོད་པ་བྱུང་རུང་འདྲ་གཅིག་འདི་ཏེ་ཐད་ཀར་དུ་གི་ཏེ་ད་འབྲེལ་བ་དང་དེ་ལས་དེ་ནང་ལུ་འབྲེལ་བ་ཡོད་མི་ཅིག་ག་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་ཟ་ཁང་བཙུགས་ཏེ་སྦེ་སྡོད་མི་ཚུ་གི་ཟ་ཁང་བཙུགས་ཏེ་སྦེ་སྡོད་མི་ཚུ་ཨིན་པས། ཟ་ཁང་བཙུགས་ཏེ་སྡོད་མི་ཚུ་གི་ནང་ལས་ཏེ་ད་རིས་ཀྱི་གནད་དོན་འདི་ཏེ་ང་བཅས་ཀྱི་ཟ་ཁང་གི་ནང་ལས་ད་དབྱེ་རིམ་ཕྱེ་སྦེ་འབདཝ་ད་ལུ་ང་བཅས་ར་ཐི་རི་སི་ཊར་ཟེར་སྐར་མ་གསུམ་ཡར་ཆེ་འབད་མི་ཚུ་མེན་པར་ཞིནམ་ལས་ང་བཅས་ར་ད་ཧེ་མ་འབད་བ་ཅིན་ཏེ་བ་ཇེཊ་ཧོ་ཊེལ་ཟེར་སྡོད་ནུག། ཨིན་དེ་འབད་ཞུ་རུང་ཏེ་ད་ན་ཧིང་གི་ལོ་ནང་ལུ་ཏེ་མིང་བསྒྱུར་བཅོས་འབད་ཞིནམ་ལས་སྦེ་བུ་ལུ་པ་པི་ཝན་དང་བུ་ལུ་པ་པི་ཊུ་ཟེར་དེ་སྦེ་བཟོ་ཞིནམ་ལས་ད་ཨ་ནི་ཏེ་ཟ་ཁང་ཨ་ནི་གི་ཏེ་གནས་རིམ་ནང་ཡོད་མི་ཚུ་ལུ་ཏེ་སྲིད་བྱུས་འདི་ལུ་བརྟེན་ཏེ་སྦེ་ཏེ་སྟབས་མ་བདེཝ་ཨ་ཙི་རེ་ཡོད་པའི་གི་ཏེ་ད་ལོ་རྒྱུས་འདི་ཚུ་ཁོང་རའི་ཁ་ཐུག་ལས་བཤད་དེ་ཡོདཔ་ལས་བརྟེན་ཏེ་སྦེ་ལོ་རྒྱུས་འདི་གསན་ནིའི་དོན་ལུ་ང་བཅས་ནཱ་མར་ཏེ་ལཱ་འགོ་བརྩམས་ཞིནམ་ལས་སྦེ་ཕུལ་ཏེ་འབད་དོ། ཏེ་མ་གཞི་ད་རིས་ཀྱི་ལས་རིམ་འདི་ནང་ལུ་ང་ར་གི་མགྲོན་བདག་འདི་ཏེ་ད་གསལ་བསྒྲགས་གནང་མི་འདི་འབྲུག་ལྟ་བཤལ་ཚོགས་སྡེ་འབདཝ་ལས་བརྟེན་ཏེ་སྦེ་འབྲུག་ལྟ་བཤལ་ཚོགས་སྡེ་TCB་ལུ་ང་ར་གིས་མགྲོན་བདག་ཕུལ་ཡི་ལགས། ཨིན་དེ་འབད་ཞུ་རུང་ཁོང་ཁ་ཐུག་ལས་དེ་ནང་ལུ་ཏེ་ད་བྱོན་ནི་གི་ཞལ་གྱིས་བཞེས་མ་བཏུབ། ད་ལྟོ་གྲ་སྒྲིག་འབད་ག་ཨིན་ཟེར་གསུངས་ཏེ་ཏེ་མ་པ་ཏེ་ད་གསལ་བསྒྲགས་བཏང་ཐངས་ལུ་བལྟཝ་འདྲཝ་ཅིག་འབད་བ་ཅིན་གྲ་སྒྲིག་ཚུད་བཟུམ་སྦེ་མཇལ་ཡི། ཨིན་དེ་འབད་ཞུ་རུང་ཏེ་ང་བཅས་ལུ་ཏེ་ད་གྲ་སྒྲིག་འབད་ག་ཡོད་ཟེར་བའི་གི་ཏེ་བརྡ་ལན་གནང་སྟེ་ཐོནམ་ལས་བརྟེན་ཏེ་སྦེ་ང་བཅས་ཀྱིས་དེ་ནང་ལུ་ཨུ་ཚུགས་བསྐྱེད་དེ་སྦེ་ནཱ་ཞུ་ནི་གི་གོ་སྐབས་ཅིག་ཏེ་ཕུལ་མ་ཚུགས། ཨིན་དེ་འབད་ཞུ་རུང་ཏེ་རོགས་ཁྱེད་ཀྱིས་མ་བཏུབ་མི་འདི་ཏེ་ཁོང་ར་ཟ་ཁང་གི་ཏེ་མཐུན་ཚོགས་ནང་ལུ་ཡོད་པའི་གི་འཐུས་མི་ཚུ་མས། ཁོང་དང་གཅིག་ཁར་ལུ་ང་བཅས་ཀྱིས་ཏེ་དྲི་བ་དྲིས་ལན་འབད་དེ་སྦེ་ཕུལ་ནི་འབད་དོ། ཏེ་ད་རིས་ག་བྱོན་ཏེ་གོ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་ཟ་ཁང་མཐུན་ཚོགས་ཀྱི་འཐུས་མི་ཏེ་སེང་གེ་རྡོ་རྗེ་ཁོ་ར་ཟ་ཁང་བཙུགས་ཏེ་སྦེ་སྡོད་མི་གི་ཇོ་བདག་ཅིག་ཨིན། ཟ་ཁང་གི་ནང་ལས་ཏེ་བུ་ལུ་པ་པི་གི་ཏེ་གནས་ཚད་ནང་ལུ་ཏེ་ཟ་ཁང་བཙུགས་ཏེ་སྡོད་མི་ཇོ་བདག་ཅིག་འབདཝ་ལས་བརྟེན་ཏེ་སྦེ་ད་ད་རིས་ཁོ་ར་ནཱ་ལུ་ཞུ་ཞིནམ་ལས་ང་གིས་དྲི་བ་དྲིས་ལན་ཅིག་ཕུལ་ནི་འབད་མི་འདི་ཨིན་ཞུ་ནི་ལགས། ད་དང་པ་ར་ནཱ་ཟ་ཁང་གི་སྦྱིན་བདག་སེང་གེ་རྡོ་རྗེ་ལུ་ཨ་ནི་ཞུ་དགོ་ནི་མས། ད་རེས་ཀྱི་གནད་དོན་འདི་ལས་བརྟེན་ཏེ་སྦེ་ཏེ་ད་ནཱ་བུ་ལུ་སྟབས་མ་བདེཝ་ཅིག་ཡོད་པའི་གི་ལོ་རྒྱུས་ཅིག་གོ་ཡི་པ་སྨོ་ཤིག་ལགས། ཏེ་ལོ་རྒྱུས་ངོ་མ་འདི་ག་ཅི་ལས་བརྟེན་ཏེ་སྦེ་ཐོན་དོ་ཐོན་ཐོནམ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་གི་འབྲུག་རྒྱང་བསྒྲགས་ནང་ལུ་ང་བཅས་ཟ་ཁང་གི་སྡེ་ཚན་ནང་འབདཝ་ད་སྐར་ཆ་གསུམ་མང་ཆེ་གི་འོག་ལས་ཀྱི་འབདཝ་ད་ང་བཅས་བུ་ལུ་པ་པི་དང་པ་དང་གཉིས་པ་one and two ཟེར་བའི་གི་སྡེ་ཚན་འདི་ང་བཅས་དང་གཅིག་ཁར་སྦེ་ང་བཅས་ར་གི་ཟ་ཁང་འདི་ཚུ་ཡང་བུ་ལུ་པ་པི་ཝན་དང་ཊུ་ནང་ཚུད་མི་ཅིག་འབདཝ་ལས་བརྟེན་ཏེ་ཨ་ནི་དང་ཆ་སྟེ་འབྲེལ་བ་འཐབ་ནི་གི་སྐོར་ལས་འཐུས་མི་ཅིག་ནང་ད་ལྟོ་ཕྱག་ཞུཝ་ལས་བརྟེན་ཏེ་གིས་སྦེ་ད་རེས་ནཱ་ང་བཅས་ར་གི་དཀའ་ངལ་སེལ་ནི་གི་དོན་དག་ལས་ཏེ་ད་ལུ་ཤོག་ཟེར་གསུངས་གནང་སྟེ་སྦེ་ང་བཅས་ལུ་ཨ་ནི་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་གཉིས་པ་ནཱ་གི་དྲི་བ་འདི་ཞུ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཏེ་ད་ད་ལྟོ་ལྟ་བཤལ་གྱི་ཚོགས་སྡེ་ནང་ལས་ང་བཅས་ལུ་ཏེ་གསར་ཤོག་ཅིག་ལྷོད་པའི་གི་ནང་གསེས་ལུ་ང་བཅས་ར་གིས་མཇལ་ལྟཝ་ད་ད་ལྟོ་ཚུན་ཚོད་ཏེ་ང་བཅས་ཀྱི་བུ་ལུ་པ་པི་ཝན་དང་ཊུ་ཟེར་བའི་གི་ལས་རིམ་འདི་བཟོ་སྟེ་གིས་སྦེ་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ཞུ་ནི་ལགས། དང་པ་ར་གནམ་ལོ་2017ལས་ང་བཅས་ཏེ་བུ་ལུ་པ་པི་ཟེར་མི་དེ་སྒང་བི་པ་ལཱས་དང་བི་ཟེར་བའི་གི་ཟ་ཁང་གི་ཚད་གཞི་ཅིག་བཟོ་ཞིནམ་ལས་ང་བཅས་ར་གི་ཟ་ཁང་གི་ཚད་གཞི་སྐར་ཆ་གསུམ་མང་ཆེ་གི་འོག་ལས་འདི་ཏེ་བི་པ་ལཱས་དང་བི་ཟེར་བཟོ་ཞིནམ་ལས་སྦེ་གནམ་ལོ་2017ལུ་ཚར་གཅིག་ང་བཅས་ར་གི་ཕར་བསྟན་རྒྱས་ལྷན་ཁག་གི་འཐུས་མི་དང་ཏེ་འབྲུག་ལྟ་བཤལ་ཚོགས་སྡེ་གི་ནང་ལས་འཐུས་མི་བྱོན་ཞིནམ་ལས་སྦེ་ང་བཅས་ཀྱི་ཟ་ཁང་འདི་ཚུ་པུ་ར་ཚར་གཅིག་ཨ་ནི་ནང་ཚད་གཞི་བཟོ་ཞིནམ་ལས་སྦེ་ཏེ་ཚད་གཞི་འདི་བཟོ་ང་བཅས་ར་གི་རྒྱལ་ཁབ་ནང་པུ་ར་བཀྲམ་སྤེལ་འབད། རྫོང་ཁག་20གི་རྫོང་བདག་ལུ་ཡང་བཀྲམ་སྤེལ་འབད། ཏེ་དེ་ལས་ང་བཅས་ར་གི་ཁྲོམ་སྡེ་ཁྲོམ་དཔོན་བཞི་ལུ་ཡང་བཀྲམ་སྟེ་འབད་ཞིནམ་ལས་སྦེ་ཏེ་ནི་གནམ་ལོ་2017ལུ་ང་བཅས་ཚར་གཅིག་གི་ལག་ལེན་འཐབ་ཅི་ཟེར་ཞུ་ནི་ལགས། ཏེ་དེ་ལས་ལོག་མཇུག་ལུ་འདི་གི་མཇུག་ལས་ད་རུང་གནམ་ལོ་2017གི་རྒྱབ་ལས་ད་ལྟ་བཤལ་ཚོགས་སྡེ་ནང་ལས་ཏེ་བསྟན་རྒྱས་ལྷན་ཁག་གིས་བཟོ་མི་གི་ཚད་གཞི་འདི་ནང་ལུ་ཨ་ཙི་ཙི་མི་བཏུབ་པས་ཟེར་ལོག་ཁོང་ར་གིས་ཚར་གཅིག་ཏེ་ད་ཚད་གཞི་འདི་དུམ་གྲ་ཅིག་ལོག་ལེགས་བཅོས་བཟོ་དགོ་པས་ཟེར་བཀའ་གནངམ་དང་བསྟུན་ཏེ་གིས་སྦེ་ཏེ་གནམ་ལོ་2019ལུ་ཚར་གཅིག་ད་རུང་ར་ཏེ་ང་བཅས་ཟ་ཁང་ཏེ་སྐར་ཆ་གསུམ་མང་ཆེ་ཡོད་མི་འདི་ཚུ་གི་ཚད་གཞི་འདི་ཏེ་དེ་ལས་ད་རུང་ར་ཚར་གཅིག་ཚད་གཞི་སོར་ཏེ་གིས་སྦེ་ཏེ་བསྒྱུར་བཅོས་དུམ་གྲ་ཅིག་འབད་ཞིནམ་ལས་སྦེ་ད་རུང་ར་ཏེ་དེ་ལས་ཨ་ནི་སྒང་ལས་འགོ་བཙུགས་ཏེ་གིས་སྦེ་ང་བཅས་བུ་ལུ་པ་པི་ཝན་དང་ཊུ་ཟེར་བའི་གི་ཚད་གཞི་འདི་ཨ་ནཱ་ལུ་འབག་འོང་ཞིནམ་ལས་སྦེ་ཏེ་གནམ་ལོ་2019ལུ་ཚར་གཅིག་ཏེ་བཟོ་ཚར་ཡི་ཟེར་ཞུ་ནི་ལགས། གནམ་ལོ་2019དང་20གི་བར་ན་ལུ་ཨ་ནི་ནང་ལུ་ཡང་ཏེ་ང་བཅས་ར་གི་སྐར་ཆ་གསུམ་གྱི་མང་ཆེ་གི་ཟ་ཁང་འདི་ཚུ་ནང་པུ་ར་ཏེ་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་འཐུས་མི་ཚུ་བྱོན་ཞིབ་དཔྱད་འདི་ཚུ་གནང་ཚད་གཞི་འདི་ཚུ་ནང་ལྷོད་ནི་ག་མི་ལྷོད་ནི་ག་ག་ར་ནེམ་འབད་འབད་འབད་ཚརཝ་ད་ཏེ་དེ་ལས་ལོག་བར་ན་ཀོ་ལས་ཏེ་བཀའ་ལན་ག་ནི་ཡང་མ་བཏུབ་པར་ཏེ་ང་བཅས་ཆ་ཁྱབ་ནེ་སྦེ་ར་ལུས་སོ་ཡི་ཟེར་ཞུ་ནི་ལགས། ཏེ་དེ་ལས་ད་གནམ་ལོ་2021ལུ་འབད་བ་ཅིན་ དེ་ནང་ལས་ད་བུ་ལུ་པ་པི་ཝན་དང་ཊུ་འདི་ཐད་རི་བ་རི་སྦེ་ར་ཏེ་ད་ང་བཅས་མགྱོནམ་ལག་ལེན་འཐབ་དང་ཆོགཔ་སྦེ་བཟོ་དགོ་པས་ཟེར་ང་བཅས་རའི་འབྲུག་ལྟ་བཤལ་ཚོགས་སྡེ་གི་ནང་ལས་འཐུས་མི་འདི་ཚུ་བྱོན། དེ་ནང་ལས་ཁོང་ར་ཆ་ཁྱབ་ཀྱིས་ཀ་མི་ཊི་མེམ་བར་ཅིག་ཕོརམ་འབད་ནི་ནང་ལས་ཀྱི་ཚད་གཞི་འདི་ཚུ་བཟོ་འབད་འབད་དེ་ནང་ལས་ང་བཅས་སབ་ཀ་མི་ཊི་ཅིག་བཟོ་དགོ་པས་ཟེར་ཞིནམ་ལས་ཏེ་སབ་ཀ་མི་ཊི་ཅིག་བཟོ་ཞིནམ་ལས་ཏེ་སྤ་རོ་ལུ་སྦེ་སབ་ཀ་མི་ཊི་གིས་སྦེ་ཉིན་གྲངས་བཞི་གི་རིང་ལུ་ཏེ་ཨ་ནི་བུ་ལུ་པ་པི་ཝན་དང་ཊུ་གི་ཚད་གཞི་འདི་བཟོ་འབད་འབད་ཏེ་ང་བཅས་ར་གི་བུ་ལུ་པ་པི་ནང་ཚུད་མི་གི་ཏེ་ཟ་ཁང་སྐར་ཆ་གསུམ་མང་ཆེ་གི་འདི་ཏེ་ཧེ་མ་འབད་བ་ཅིན་ཏེ་མིང་འདི་བ་ཇེཊ་ཟེརཝ་མས་ལགས། ཏེ་ལོག་སྟེ་མར་བ་ཇེཊ་ཟེརཝ་ད་ཨ་ཙི་ཙི་ཏེ་མིང་གཏམ་འདི་གནམ་མེད་ས་མེད་རྣམ་ཅོ་ཁར་ལེགས་ཏོག་ཏོ་ཅིག་མིན་ནུག། རོགས་ཕྱི་ཁོག་ལས་མགྱོནམ་འདི་ཚུ་གིས་ཏེ་སྙན་ནང་ལུ་ཏེ་ལེགས་ཤོམ་ཅིག་མི་མཐོང་ནི་མས། ང་བཅས་ར་གནམ་མེད་ས་མེད་ཅོག་འཐདཔ་བཟུམ་ཅིག་བ་ཇེཊ་ཟེརཝ་ལས་ཅོག་འཐདཔ་ཅིག་གི་ཚད་གཞི་ནང་མར་ལྷོདཔ་མས་ཟེར་མནོ་བསམ་ཐུགས་རྗེ་ནེ་སྦེ་གནང་ཞིནམ་ལས་ཏེ་བུ་ལུ་པ་པི་ཝན་དང་ཊུ་ཟེར་བའི་གི་ཏེ་མིང་འདི་སོ་སོ་ཨ་ནི་སྦེ་བསྒྱུར་བཅོས་འབད་ཞིནམ་ལས་ཏེ་གནམ་ལོ་2021ལུ་ཚར་གཅིག་བཟོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་མ་པ་རོགས་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ཏེ་ཧེ་མ་བ་ཇེཊ་ཧོ་ཊེལ་ཟེར་ཡོད་མི་འདི་མིང་གིས་མི་བཏུབ་པས་ཟེར་ཞིནམ་ལས་བསྒྱུར་བཅོས་འབད་ཞིནམ་ལས་བུ་ལུ་པ་པི་ཝན་དང་ཊུ་འབདཝ་ད་ལུ་དེ་ནང་ལུ་ང་བཅས་ར་སྤུས་ཚད་ཅིག་ཡར་སེང་འབད་ནི་གི་ལོ་རྒྱུས་ཅིག་ཐོན་ཡི་སྨོ་ཤིག་ལགས། ཏེ་དེ་ནང་ལུ་ང་བཅས་ར་མགྱོནམ་ཚུ་བཞགཔ་ད་ལུ་ཏེ་དེ་ནང་ལུ་ཏེ་ད་མགྱོནམ་ཚུ་གི་ཏེ་གདོང་ལེན་དང་བསུ་ལེན་འདི་ཚུ་ཏེ་ལེགས་ཤོམ་སྦེ་ར་འབད་ཚུགས་པའི་གི་ཐབས་ལམ་སྒྲིག་དགོ་པས་ད་དེ་ཚུ་གི་ལོ་རྒྱུས་ཅིག་ཐོན་ཡི། ཏེ་ད་རེས་ནཱ་བུ་གིས་ད་བུ་ལུ་པ་པི་ཝན་དང་ཊུ་སྦེ་ཡོད་མི་འདི་མགྱོནམ་བཞག་ཐབས་མ་ཆོགཔ་སྦེ་བཟོ་མི་འདི་ཧེ་མ་ཐབས་ལམ་བཏོན་མི་གི་གནས་སྐབས་ནང་ལུ་ཏེ་ནཱ་བུ་ལུ་བརྡ་ལན་འབད་དེ་ཡོད་མི་གི་གནས་ཚུལ་ནང་ལུ་འབག་འོང་མ་ཚུགས་པའི་གནད་དོན་ལས་བརྟེན་ཏེ་མེན་ན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་བུ་ལུ་པ་པི་ཝན་དང་ཊུ་གི་ཚད་གཞི་འདི་ཏེ་ནཱ་ལས་ང་བཅས་ནི་ནང་ལུ་ཚད་གཞི་ནང་ལུ་ཏེ་ཚད་གཞི་འདི་བཟོཝ་ད་བཅའ་མར་གཏོགས་མི་གི་ནང་ལུ་སབ་ཀ་མི་ཊི་ནང་ལུ་ཅིག་ང་ར་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་ཨ་ནི་ཞུཝ་ད་ང་བཅས་ར་གི་ཟ་ཁང་གི་སྡེ་ཚན་གྱི་ཁ་ཐུག་ལས་ང་དང་ཏེ་ངེ་མཉམ་རོགས་ཅིག་ཡོད་ཟེར་ཞུ་ནི་ལགས། ང་བཅས་གཉིས་ནི་ནང་ལུ་བཅའ་མར་གཏོགས་སྦེ་ང་བཅས་ར་ག་ར་སྤྱི་ཏོག་སྦུག་འཛོམས་ཞིནམ་ལས་ཚད་གཞི་འདི་ཏེ་ང་བཅས་ཐིམ་ཕུག་དང་སྤ་རོ་སྤུ་ན་ཁ་ཡོད་མི་རྐྱངམ་ཅིག་གི་ཟ་ཁང་གི་ཚད་གཞི་བལྟ་ཞིནམ་ལས་མགྱོནམ་ལག་ལེན་འཐབ་ནི་གི་དོན་དག་ལས་བཟོ་བཟོཝ་མས་ཟེར་ཞུ་ནི་ལགས། ང་བཅས་ཀྱི་ང་བཅས་ར་གི་འབྲུག་རྒྱལ་ཁབ་ནང་ཟ་ཁང་ཡོད་ཚད་ཅིག་ག་ཏེ་གུ་ཏེ་ག་ཁ་གི་གུ་ནང་ཡོད་མི་ཟ་ཁང་འདི་ཚུ་ཡང་ང་བཅས་ཀྱིས་མགྱོནམ་ལག་ལེན་འཐབ་ཆོག་པའི་གི་ཚད་གཞི་ཅིག་ཏེ་བཟོ་བ་ཅིན་ག་ར་ལུ་ཕན་ནི་མས་ཟེར་མནོ་སྦེ་སྦེ་ཏེ་ཚད་གཞི་ཅིག་ཨ་ནི་སྦེ་བཟོ་ཞིནམ་ལས་ནི་ཚད་གཞི་འདི་དང་འཁྲིལ་ཞིནམ་ལས་ཏེ་ནཱ་ལས་ང་བཅས་ར་གི་འབྲུག་རྒྱལ་ཁབ་ནང་གི་ཏེ་བྷུ་ཊཱན་སི་ཊེན་ཌརཌ་བིའུ་རོ་ཟེརཝ་ཨིན་མས། ཚད་གཞི་གི་ནེམ་ཅིག་གི་ཡིག་ཚང་ཅིག་ཨིན་མས། བདག་སྐྱོང་གི་ཡིག་ཚང་ཅིག་ནང་ནི་གིས་པུ་ར་ཏེ་སར་ཊི་ཕའི་འབད་ཞིནམ་ལས་ནི་ཚུ་གིས་ཏེ་ང་བཅས་ཀྱི་སི་ཊེན་ཌརཌ་འདི་ཏེ་རྫོང་ཁག་20གི་རྫོང་བདག་དང་ཁྲོམ་དཔོན་བཞི་ལུ་ཁྱབ་སྦེ་ར་ག་ར་ལུ་ནི་ལས་ཕར་ཕུ་ལས་ཕར་ཟ་ཁང་འདི་ཚུ་རྐྱབ་པ་ཅིན་སི་ཊར་ནང་མ་ཚུད་པའི་གི་ཟ་ཁང་འདི་ཚུ་ལག་ལེན་འཐབ་ནི་གི་དོན་དག་ལས་ཏེ་ཚད་གཞི་དང་ཨ་ནི་ཨིན། ནི་ལས་ཕར་ཕུ་ལས་ཕར་ཚད་གཞི་དང་ཨ་ནི་བཟོ་བ་ཅིན་ཏེ་བུ་ལུ་པ་པི་ཝན་ནང་ལུ་ཚད་གཞི་ཨ་ནི་ཡོད། བུ་ལུ་པ་པི་ཊུ་ནང་ཨ་ནི་ཡོད་ཟེར་ཞིནམ་ལས་ཏེ་ཚད་གཞི་འདི་ཚུ་ཨ་ནི་སྦེ་བཟོ་ཞིནམ་གནང་ཡི། ཏེ་ད་ལྟོ་ཚུན་ཚོད་རྐྱབ་ཚར་མི་གི་ཁྱིམ་འདི་ཚུ་འབད་བ་ཅིན་ཏེ་ད་ཕྱི་མི་གི་ཕར་ངོ་མ་འདི་ར་འདི་ཏེ་ཚད་གཞི་ནང་ཚུད་མ་ཚུགས་རུང་ནང་ཁོངས་ནང་གི་ཉལ་ཁང་ནང་ཁོངས་ནང་གི་ཆབ་གསང་གི་ནེམ་ཏེ་ནི་ལས་བཞེས་སྒོ་ཟ་ས་གི་ཟ་ཁང་འདི་ཚུ་ག་ར་ཚད་གཞི་ནང་ཚུད་སྦེ་ཡོད་ཟེར་ཞུ་ནི་ལགས། ཏེ་ནི་ཁོང་ར་འབྲུག་ལྟ་བཤལ་གྱི་ཚར་གཅིག་ང་ཆ་ཁྱབ་ཀྱི་ཟ་ཁང་འདི་ཚུ་ནང་མར་པུ་ར་ཞིབ་དཔྱད་བྱོན་ཡི་ལགས། ཞིབ་དཔྱད་བྱོན་ཞིནམ་ལས་ཚད་གཞི་ནང་ཚུད་མི་ཨ་ནི་ཨིན་མས། མ་ཚུད་མི་འདི་ཨ་ནི་ཨིན་མས་ཟེར་སར་ཊི་ཕི་ཀེཊ་འདི་ཚུ་ཡང་གནང་སྟེ་ཡོད་ཟེར་ཞུ་ནི་ལགས། ལག་ཁྱེར་འདི་ཚུ་ཡང་ཨ་ནི་ཁྱོད་ཀྱི་འདི་བུ་ལུ་པ་པི་ཝན་ནང་ཚུད་མས། ཁྱོད་ཀྱི་འདི་བུ་ལུ་པ་པི་ཊུ་ནང་ཚུད་མས་ཟེར། ཏེ་ཨ་ནི་དང་འཁྲིལ་ཞིནམ་ལས་ཏེ་ནི་ལས་མ་ཚུད་པ་ཅིན་ནི་གི་ལག་ཁྱེར་འདི་མ་གནངམ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུད་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ལྟོ་ཚུད་མི་ལེ་ཤ་ཡོད་པའི་གྲས་ཁ་ལས་ད་ལྟོ་ལ་ལུ་ཅིག་ཞིབ་དཔྱད་གནང་མ་ཚར་བར་ཡོད། ལ་ལུ་ཅིག་ཞིབ་དཔྱད་གནང་ཚར་མི་འདི་ཚུ་ལག་ཁྱེར་མ་ཐོབ་པར་ཡོད། ཨ་ནི་འདི་ཚུ་ད་ལྟོ་གནམ་མེད་ས་མེད་ཏེ་ནང་ཐོག་འདི་གིས་སྦེ་མགྱོནམ་ལག་ལེན་འཐབ་མ་ཆོགཔ་ཟེར་ད་ལས་མར་ཁོང་གིས་ཏེ་བཀའ་ཤོག་གནང་ད་དེ་འབདཝ་ད་ང་བཅས་ར་གི་ཟ་ཁང་གི་འདི་ཕར་ཚད་གཞི་འདི་ལྡན་པ་ཡོད་འབདཝ་ད་ནི་ལག་ལེན་འཐབ་མ་ཆོག་ཟེརཝ་ད་མི་སེར་རྣམ་རྟོག་ལང་ཟ་ཁང་གི་སྦྱིན་བདག་ག་ར་རྣམ་རྟོག་ལང་ནི་ནང་ལཱ་འབད་མི་ག་ར་རྣམ་རྟོག་ལང་སྦེ་ད་ལྟོ་དུས་ཚོད་འདི་ཨ་ནེམ་ཅིག་ཁར་ལྷོད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་ང་བཅས་རའི་རྒྱལ་ཁབ་ནང་གི་ལྟ་བཤལ་གྱི་སྲིད་བྱུས་དང་མཐུན་ག་མ་མཐུན་ག་གི་གནས་ཚུལ་ཅིག་ནཱ་བུ་གིས་ཏེ་གཟིགས་དགོཔ་མིན་འདུག་ག་མཁྱེན་དགོཔ་མིན་འདུག་ག་ཟེར་བའི་གི་དོགས་པ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་འདི་སྦོམ་ར་འགྱོ་དོ་ཡོད་སྨོ་ཤིག་ལགས། རིན་ཐང་ཆེ་བའི་གི་ཏེ་ད་ཞབས་ཏོག་ཕུལ་ནི་ཨིན་ཟེར། དེ་བཟུམ་སྦེ་རིན་ཐང་ཆེ་བའི་གི་འཐུས་ལེན་དོ་བ་ལགས། ཏེ་ཨ་ནི་འཐུས་ལེན་འབད་བའི་སྒང་ལས་ཨ་ནི་འཐུས་དང་འཁྲིལ་འཁྲིལ་བའི་ཞབས་ཏོག་གི་གནས་ཚད་ནང་ལུ་ཚུད་མ་ཚུགསཔ་འདྲཝ་ཅིག་འབད་བ་ཅིན་ད་མར་འཐུས་འདི་སྦོམ་སྦེ་ལེན། ཏེ་ཞབས་ཏོག་འདི་མར་དམའ་སུ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ལྟ་བཤལ་གྱི་སྲིད་བྱུས་ཀྱི་དམིགས་དོན་འདི་སྒྲུབ་ནི་ནང་ལཱ་ཁག་རྐྱབ་ནི་བཟུམ་ཅིག་མཇལཝ་མས་པ། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་ནཱ་བུ་གིས་ད་མགྱོནམ་བཞག་ཐབས་མི་ཆོག་པས་ཟེར་བ་ཅིན་ཐུགས་ཕམ་སྟེ་སྦེ་བཞུགས་ནི་མེན་པར་ཞིནམ་ལས་ད་རུང་སྲིད་བྱུས་འདི་དང་མཐུན་པའི་གི་ཞབས་ཏོག་ཕུལ་ནི་གི་རིན་ཐང་ཆེ་བའི་གི་ཞབས་ཏོག་ཕུལ་ནི་གི་གྲ་སྒྲིག་ཅིག་དང་དཔའ་ཅིག་ནཱ་བུ་གིས་བཅམ་དགོ་ནི་མས་པ་ལགས། ཏེ་དེ་ག་དེ་སྦེ་ཐུགས་བཞེད་གནང་དོ་གོ་ལགས། བཀའ་དྲིན་ཆེ་ལགས། ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་ལགས། ཏེ་ད་ནཱ་ལས་གསུང་མི་འདི་ཐད་རི་བ་རི་ནེ་བ་རི་ཨིན། ཏེ་མགྱོནམ་འདི་ལུ་འཐུས་མར་ལས་མགྱོནམ་ཏེ་ང་བཅས་ར་གི་ཨིན་ཊར་ནེ་ཤ་ནཱལ་མགྱོནམ་ཏེ་རུང་ཕྱི་ལས་བྱོན་མི་འབད་བ་ཅིན་ཌོ་ལར་200ཕུལ་དགོ་པས། གཞུང་གིས་ཨ་ནེ་སྦེ་ཏེ་ད་ཆ་འཇོག་གྲུབ་གནང་སྟེ་ཡོད། ཏེ་ང་བཅས་ར་གི་ལུང་ཕྱོགས་ལྟ་བཤལ་འདི་ཚུ་འབད་བ་ཅིན་ཏེ་ད་ཏི་རུ་དངུལ་ཀྲམ་ཉིནམ་རེ་1200རེ་ཕུལ་དགོ་པས། གཞུང་གི་ཁྲལ་སྦེ། ཏེ་ཨ་ནི་ཚུ་པུ་ར་ང་བཅས་ར་གི་ཚོགས་འདུ་ཆེན་པོ་ནང་ལས་ཏེ་ཆ་འཇོག་གནང་སྦེ་སྦེ་ཏེ་ཨ་ནི་ཚུ་གྲུབ་པའི་གི་གྲུབ་སྟེ་ག་ར་ཨ་ནི་ཚུ་བཀའ་རྒྱ་གྲུབ་སོ་ཡི་ཟེར་ཞུ་ནི་ལགས། ཏེ་ད་མགྱོནམ་འདི་ཚུ་ཨ་ནི་དང་འཁྲིལ་ད་ར་ང་བཅས་ར་རྒྱལ་ཁབ་ནང་ལུ་ཏེ་འོང་དགོ་པའི་གི་ལམ་ལུགས་ཁར་ལྷོད་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་མགྱོནམ་འདི་རུང་ད་ཁྲལ་འདི་གཞུང་ལུ་ཁྲལ་འདི་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཕུལ་དགོ་པས། ང་བཅས་ར་རྒྱལ་ཁབ་ནང་ལུ་ལྷོདཔ་ད་ལུ་ཏེ་ད་ཚད་གཞི་འདི་ཟ་ཁང་འདི་ཚུ་གི་ཚད་གཞི་འདི་མར་སྦེ་འབད་བ་ཅིན་ཏེ་ཨ་ནི་ག་ར་འབད་རུང་ཐུགས་ཕམ་ནི་ཨིན་ནི་ང་ར་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་ཧ་གོ་ཟེར་ཞུ་ནི་ལགས། ཏེ་ཨ་ནི་ཚད་གཞི་ནང་ཚད་གཞི་འདི་ཏེ་ད་ལྟོ་ང་བཅས་ཀྱི་བུ་ལུ་པ་པི་ཊུ་འདི་ང་བཅས་ཀྱི་ལུང་ཕྱོགས་ལྟ་བཤལ་འདི་ཚུ་ལག་ལེན་འཐབ་ཆོག་པའི་གི་ཚད་གཞི་ནང་ལུ་བཟོ་བཟོཝ་ཨིན་ལགས། ལུང་ཕྱོགས་ལྟ་བཤལ་འདི་ད་ལྟོ་ཚུན་ཚོད་ང་བཅས་བུ་ལུ་པ་པི་ཊུ་ནང་ལུ་ད་ལྟོ་ཚུན་ཚོད་ལག་ལེན་འཐབ་དང་འཐབ་བཞིན་དུ་ར་ཡོད། གནམ་ལོ་ཏེ་ད་ཁྱིམ་འདི་ཚུ་ཏེ་གནམ་ལོ་1970ལས་ཕར་ཏེ་ཟ་ཁང་འདི་ཚུ་གནམ་མེད་ས་མེད་ཅིག་མིན་ནུག། ཏེ་རུང་གཞུང་གིས་སྦེ་ལག་ལེན་འཐབ་སྡོད་ནུག། གནམ་ལོ་1980 90 20ཚུན་ཚོད་ཀྱི་འདི་ནང་འཁོད་ནང་ཟ་ཁང་ལེ་ཤ་ཅིག་ར་རྐྱབ་སྟེ་གི་འོང་ནུག་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཟ་ཁང་གི་སྦྱིན་བདག་ཚུ་གིས་ཟ་ཁང་གི་ལེ་ཤ་ར་རྐྱབ་སྟེ་འོང་མི་ཁར་ལུ་དེ་སྒང་ང་བཅས་ར་འབྲུག་གཞུང་གིས་དང་འབྲུག་ལྟ་བཤལ་ཚོགས་པ་གིས་སྦེ་དེ་སྒང་ལས་ཏེ་མགྱོནམ་འདི་འོངམ་ད་ལུ་ཚད་གཞི་འདི་ཨ་ནི་ནང་ལུ་ཨིན། སྐར་ཆ་གསུམ་ཡར་ད་ལས་ཙམ་ཅིག་མགྱོནམ་འདི་ལག་ལེན་འཐབ་ཆོག། ནི་མར་ད་འདི་མགྱོནམ་འདི་ལག་ལེན་འཐབ་མི་ཆོག། ཁྱོད་ཀྱི་ཟ་ཁང་འདི་གསརཔ་རྐྱབ་པའི་སྒང་ལས་ར་ཚད་གཞི་ཨ་ནི་སྦེ་བཟོ་དགོ་ཟེར་དེ་སྒང་གཞུང་གིས་བཀའ་མ་གནང་མས་ཟེར་ཞུ་ནི་ལགས། ད་ད་ལྟོ་ང་བཅས་བུ་ལུ་པ་པི་ཊུ་འདི་ནང་ལུ་ལུང་ཕྱོགས་ཀྱི་ལྟ་བཤལ་ལག་ལེན་འཐབ་མི་ཆོག་ཟེར་མི་ནི་ཁ་ཙ་མི་གི་ཨིན་ཟླ་བརྒྱད་པ་ལུ་ཙམ་ཅིག་ང་བཅས་ལུ་ཏེ་གནས་ཚུལ་ཐོབ་ཅི་ཟེར་ཞུ་ནི་ལགས། ང་བཅས་ལུ་ཕར་ལས་ཚུར་བཀའ་རྒྱ་ཨ་ནི་སྦེ་ཡི་གུ་ཅིག་ཐོབ་ཅི་ཟེར་ཞུ་ནི་ལགས། འབྲུག་ལྟ་བཤལ་ཚོགས་པ་ནང་ལས། ཨ་ནི་བསྟུན་ཏེ་གི་ད་ལྟོ་ཚུན་ཚོད་མགྱོནམ་ལག་ལེན་འཐབ་དང་འཐབ་བཞིན་དུ་ཡོད། ང་བཅས་ཀྱི་ཟ་ཁང་འདི་ནང་ཏེ་ད་ལུང་ཕྱོགས་ལྟ་བཤལ་འདི་ལུ་སྐབས་སྐབས་ང་བཅས་ཕྱི་གླིངཔ་འདི་ཚུ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་སྒང་ཚུན་ཚོད་འདི་མགྱོནམ་ལག་ལེན་འཐབ་སྟེ་གི་སྦེ་ཚད་གཞི་འདི་ལུ་དཀའ་ངལ་ག་ནི་ཡང་མ་ཐོན་ནུག་ཟེར་ཞུ་ནི་ལགས། ཏེ་ནི་ལས་ཕར་ཕར་ལས་འབད་དེ་ད་རུང་ར་ང་བཅས་ར་གི་བུ་ལུ་པ་པི་ཝན་དང་ཊུ་ཟེར་བའི་གི་ཚད་གཞི་འདི་མ་བཏུབ་བཏུབ་སྦེ་བཟོ་བཞག་ཡི། ནི་ནང་ལུ་ཁམས་དང་ལྡན་ཏོག་ཏོ་སྦེ་ཏེ་ནི་ལྷིང་སངས་ས་སྦེ་མགྱོནམ་འདི་ཚུ་བྱོནམ་ད་ཏེ་ནི་ལས་མར་སྒོ་ནང་ལས་ར་འཛུལ་འོང་ལས་ར་ག་ར་ཏེ་གནམ་མེད་ས་མེད་ང་བཅས་ར་གི་བྱ་རུབ་འབྱོར་ད་ནེམ་ར་རོགས་ཚུ་ག་ནེམ་སྦེ་ཏེ་གཙང་སྦྲ་དང་ལྡན་ཏོག་ཏོ་སྦེ་ཟ་ཁང་ནང་ལས་ཕར་ཟ་ཁང་གི་ཐབ་ཚང་ནང་ལས་ཕར་འབད་རུང་ཧིང་སངས་ས་སྦེ་ལག་ལེན་འཐབ་ནི་གི་ནི་ཚུ་པུ་ར་ཚད་གཞི་བཟོ་སྟེ་ཡོདཔ་ལས་བསྟུན་ཏེ་གི་སྦེ་ནི་ད་བསྟུན་ཏེ་བཟོ་དཔ་ད་ལུ་མགྱོནམ་ལུ་སྟབས་མ་བདེཝ་ཅིག་འདི་གནམ་མེད་ས་མེད་སྦོམ་ཅིག་འདི་མི་ཐོན་ཟེར་ང་ར་ཁ་ཐུག་ལས་ཀྱི་ཏེ་ང་བཅས་ཏེ་བུ་ལུ་པ་པི་སྡེ་ཚན་ནང་གི་ཁ་ཐུག་ལས་ཀྱི་བསམ་འཆར་འདི་ཚུ་པུ་ར་ཏེ་ཨ་ནི་སྦེ་ར་བཀོད་དེ་ཟེར་ཞུ་དོ་ལགས། ལགས། ད་ནཱ་བུ་གིས་གསུང་མི་ལུ་ཉན་སྦེ་འབདཝ་ད་ལུ་ཡོདཔ་ཅིག་ཁྱབ་བསྒྲགས་དང་གསལ་བསྒྲགས་འདི་ཧང་ཏོ་མུ་ནཱ་བུ་གིས་གསན་ཅི་བཟུམ་གྱི་ཏེ་ཚོར་སྣང་ཅིག་བྱུང་སྲིད་ཅི། གཞན་དེ་བཞིན་ཏེ་ང་བཅས་ར་དེ་བཟུམ་གྱི་ཞབས་ཏོག་འདི་ཚུ་གི་སྐོར་ལས་བསྟུན་གྲོས་རྐྱབ་སྦེ་གསལ་བསྒྲགས་འདི་ཚུ་གནང་སྦེ་འབདཝ་ད་མང་ཤོས་ཅིག་ར་ང་བཅས་ད་རེས་བཟུམ་ཅིག་འབད་བ་ཅིན་ཟ་ཁང་མཐུན་ཚོགས་འདུག་ལགས། འབྲུག་ཟ་ཁང་མཐུན་ཚོགས་འདུག། དེ་གི་འཐུས་མི་ཚུ་འབད་རུང་འདྲ་དེ་གི་བཀོད་ཚོགས་ཀྱི་འཐུས་མི་ཚུ་གཅིག་ཁར་ལུ་འབྲེལ་བ་འཐབ་ཅི་སྦེ་གསུང་གྲོས་ཅིག་གནང་གནངམ་འོང་མནོ་བའི་གི་ཏེ་ད་རེ་བ་ཅིག་སྐྱེས་ཅི་པ་ལགས། དོགས་པ་ཅིག་དེ་སྦེ་ཟེར། དེ་འབདཝ་ད་ད་རེས་ནཱ་གིས་གསུངམ་ད་ལུ་ཡོདཔ་ཅིག་ཁྱབ་བསྒྲགས་འདི་ཧང་ཏོ་མུ་ནཱ་བུའི་ཕྱག་ལུ་ལྷོད་སོངམ་བཟུམ་སྦེ་ནཱ་བུ་ལུ་བརྡ་ལན་ག་ནི་ཡང་མེད་པར་ཞིནམ་ལས་བརྡ་ལན་ཚུ་ར་ཁྱབ་བསྒྲགས་འདི་རྐྱངམ་ཅིག་ལྷོདཔ་བཟུམ་མའི་གི་ཚོར་སྣང་ཅིག་བྱུང་སྲིད་དེ་སྦེ་ཏེ་དེ་སྦེ་ཨིན་ན་ལགས། ཏེ་ད་ཨ་ནི་སྦེ་ནཱ་གིས་གསུངམ་བཞིན་དུ་ར་ཨིན་ལགས། ནི་ཐད་རི་བ་རི་ཏེ་ད་ཧེ་མ་ལས་བཀའ་རྒྱ་ག་ནི་མེད། ད་ཧེ་མ་ལས་བཀའ་རྒྱ་འདི་ག་ཅི་ཡོད་ཟེར་བ་ཅིན་ང་བཅས་ལུ་བུ་ལུ་པ་པི་ཝན་དང་ཊུ་གི་ཚད་གཞི་འདི་ཁྱེད་ཀྱིས་ཨ་ནི་དང་འཁྲིལ་ཏེ་ལག་ལེན་འཐབ་སྟེ་གི་སྦེ་ང་བཅས་ར་གི་ཚད་གཞི་བཟོ་ཚར་ཡི། ཚད་གཞི་བཟོ་ཚར་བའི་གི་ཤུལ་མ་ལུ་ཏེ་ཨ་ནི་དང་འཁྲིལ་ཞིནམ་སྦེ་བཟོ་བ་ཅིན་ང་བཅས་ར་གི་ཏེ་ལུང་ཕྱོགས་ལྟ་བཤལ་འདི་ཏེ་བུ་ལུ་པ་པི་ཊུ་གི་ལག་ལེན་འཐབ་ད་ཆོག། བུ་ལུ་པ་པི་ཝན་ནང་ལུ་ཡང་མ་ཚུད་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་གི་མགྱོནམ་འདི་ཚུ་ཡང་ཏེ་ལག་ལེན་འཐབ་ནི་མ་གཏོགས་ཅིག་འབད་ནི་ཟ་ཁང་གནམ་མེད་ས་མེད་ཅོག་འཐདཔ་འདི་ནང་ལས་ཕར་ཏེ་ང་བཅས་ར་གི་རྒྱལ་ཁབ་ནང་གི་མགྱོནམ་གྱིས་གནམ་མེད་ས་མེད་ཅིག་འོང་མི་མེད་ཟེར་ཞུ་ནི་ལགས། ཏེ་ད་ཟ་ཁང་འདི་ཚུ་ག་ར་ཏེ་ནངས་པ་གསརཔ་རྐྱབ་མི་ཚུ་འདི་ཏེ་ད་རུང་ག་ར་ཚད་གཞི་དང་ལྡན་ཏོག་ཏོ་སྦེ་ར་རྐྱབ་ནུག། ག་ཅི་ར་འབད་རུང་སྟབས་བདེ་ཏོག་ཏོ་འདུག་ནི་ཚུ་ཏེ་སྐར་ཆ་གསུམ་ནང་ལུ་དུམ་གྲ་རེ་རེ་གཉིས་གཉིས་ཀྱི་དོན་ཚན་གྱི་དོན་དག་ལས་མ་ཚུད་མ་གཏོགས་ཅིག་འབད་རུང་ལེ་ཤ་ཅིག་ར་ནི་ཚུ་ནང་ལུ་ཏེ་སྟབས་བདེ་ཏོག་ཏོ་སྦེ་ལེགས་ཤོམ་སྦེ་ར་གསརཔ་འདི་གི་འོང་མི་འདི་ཚུ་ཨ་ནེ་སྦེ་ར་རྐྱབ་སྟེ་འདུག་ཟེར་ཞུ་ནི་ལགས། ད་ད་ལྟོ་ཚར་གཅིག་ང་བཅས་ལུ་ནཱ་ལས་གསུང་མི་འདི་ཏེ་ཐད་རི་བ་རི་ར་ཨིན་ལགས། ཏེ་ཨ་ནི་སྦེ་ར་འོང་ཞིནམ་ལས་ཏེ་ང་བཅས་ཆ་ཁྱབ་ད་ལྟོ་ང་བཅས་ར་ཆ་ཁྱབ་ནང་འཁོད་ནང་གནམ་མེད་ས་མེད་ཕར་དང་ཚུར་གཅིག་གཅིག་མཐུན་ཤུགས་རྐྱབ་ཨ་ནེ་སྦེ་འབད་ནི་དུས་ཚོད་མ་ཐོབ་ནི་ག་ར་ཧང་སྟོང་སྦེ་འབད་སོང་མི་ག་ར་རྣམ་རྟོག་ལང་ཞིནམ་ལས་ཏེ་ད་ལྟོ་ཚར་གཅིག་ང་བཅས་ཨ་ནེ་སྦེ་ཡར་སོང་ཡི་ཟེར་ཞུ་ནི་ལགས། ཏེ་མགྱོནམ་འདི་གནམ་ལོ་ད་ཅི་ལོ་ད་ལྟོ་ང་བཅས་ཀྱི་ལོ་ཨ་ནི་ད་རིས་ཀྱི་ཟླཝ་ནང་ལུ་སེབ་ཊེམ་བར་གྱི་ཏ་རིག་23ལས་ང་བཅས་ར་གི་འཛུལ་སྒོ་འདི་སྒོ་ཕྱེ་ནི་ཨིན་མས། ཨ་ནཱ་ལུ་མགྱོནམ་འདི་འོང་ནི་ཨིན་མས། ང་བཅས་ལུ་གསར་ཤོག་འདི་ཁ་ཙ་ཁ་ཉིནམ་ཨོ་གསཊ་གི་ཏ་རིག་ནང་ལུ་ ང་བཅས་ལུ་ཕེབས་སྦེ་འབདཝ་ད་ཏེ་ད་ལྟོ་ཚར་ཅིག་མ་པ་ཡར་སེང་འབད་དགོ་མི་གི་ལག་ལེན་འཐབ་དགོ་མི་བུ་ལུ་པ་པི་ཝང་དང་ཀྲུའུ་ནང་ཚུད་མི་གི་ཟ་ཁང་འདི་ཚུ་ད་ལྟོ་ཚུན་ཚོད་དངུལ་ཁང་འདི་ཚུ་ནང་ལས་ཕར་ལུ་ཡང་ཏེ་ང་བཅས་ར་གི་སྐྱིན་འགྲུལ་འདི་ཚུ་ལེ་ཤ་ར་ལེན། ལ་ལུ་ཅིག་ཡར་སེང་འབད་དབང་ཡོད། ལ་ལུ་ཅིག་ལག་ལེན་ཡར་སེང་འབད་ཚར་ནུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཡར་སེང་འབད་ཚར་བའི་གི་སྦྱིན་བདག་ཚུ་གནམ་མེད་ས་མེད་རྣམ་རྟོག་ལངས་ཏེ་ང་བཅས་ཏེ་ང་བཅས་ར་གི་ནཱ་བུ་ལུ་པ་པི་ཝང་དང་ཀྲུའུ་གི་ཚད་གཞི་དང་འཁྲིལ་ཏེ་ང་བཅས་ཀྱི་ཟ་ཁང་འདི་ཡར་སེང་འབད་ས་ད་ལྟོ་ལྷོདཔ་ད་ཏེ་མ་དངུལ་མ་ཧེ་ཟེར་ཅིག་བེངཀ་དངུལ་ཁང་ནང་ལས་ཏེ་སྐྱིན་འགྲུལ་ལེན་སྦེ་ལག་ལེན་འཐབ་ཚརཝ་ད་ཏེ་མགྱོནམ་ལག་ལེན་འཐབ་མི་ཆོག་ཟེརཝ་ད་ང་བཅས་ཏེ་ད་ག་དེ་སྦེ་འབད་ནི་ཨིན་ན། ཏེ་མགྱོནམ་འདི་ལག་ལུ་འཐབ་མི་ཆོག་པས། ཏེ་དངུལ་ཁང་ནང་གི་ཏི་རུ་འདི་ཚུ་ལོག་བཏབ་ནི་གི་གནས་སྐབས་སུ་ག་དེ་སྦེ་འོང་ནི་ཨིན་ན། ཏེ་ད་གནམ་མེད་ས་མེད་ག་དེ་སྦེ་འབདཝ་དྲག་ག་མ་ཤེས་པར་ག་ར་རྣམ་རྟོག་ལངས་ཏེ་གི་སྦེ་འདུག་ཟེར་ཞུ་ནི་ལགས། ལགས། ད་ཧེ་མ་ཧེ་མ་ཟེར་རུང་ན་ཧིང་ལས་རིམ་འདི་ང་ར་གིས་ར་བཟོ་ཡི་ལགས། ད་བུ་ལུ་པ་པི་ལུ་བསྒྱུར་བཅོས་འབད་བའི་སྐབས་སུ་ལུ་ལགས། མིང་བསྒྱུར་བཅོས་འབད་བའི་སྐབས་སུ་ལུ་གནས་ཚད་བསྒྱུར་བཅོས་འབད་ག་མ་འབད་ང་ཞུ་ནི་མེད། དེ་འབདཝ་ད་མིང་བསྒྱུར་བཅོས་འབད་དོ་བའི་སྐབས་སུ་ལུ་ལས་རིམ་འདི་ང་ར་གིས་ནཱ་བུ་དང་གཅིག་ཁར་ལུ་འབྲེལ་བ་འཐབ་ཅི། ཏེ་ང་ལུ་འབྲུག་ལྟ་བཤལ་ཚོགས་སྡེ་ནང་ལས་འཐུས་མི་བྱོན་ཡི་སྨོ་ཤིག་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་བུ་ལུ་པ་པི་ཝང་དང་ཀྲུའུ་འདི་མགྱོནམ་གྱི་གནས་ཚད་ནང་ལུ་མགྱོནམ་འདི་ཚུ་བཞག་ནི་གི་གནས་ཚད་ནང་ལུ་ཏེ་ད་ཁྱད་ཚད་ག་ར་ཚང་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་བུ་ལུ་པ་པི་ཀྲུའུ་དང་ཝང་དང་ཀྲུའུ་ནང་ལས་འདི་ཏེ་ཐྲི་སི་ཊར་ནང་ལུ་ཏེ་བསྒྱུར་བཅོས་འབད་ནི་ནང་ལུ་འདི་མིང་ཅིག་ལས་བརྒལ་སོང་མ་དགོཔ་བཟུམ་མའི་གི་ཚོར་སྣང་ཅིག་ང་ར་བྱུང་སྟེ་སྦེ་ཡར་སོ་ཡི། དེ་ཅིག་ག་དེ་སྨོ་ལགས། ཏེ་གསུངས་ཏེ་ལགས། ཏེ་ད་བུ་ལུ་པ་པི་ཝང་དང་ཀྲུའུ་ཟེར་མི་འདི་ཏེ་མ་པ་ང་བཅས་ར་གིས་བལྟ་བ་ཅིན་ཏེ་ད་སྐར་ཆ་གཅིག་གཉིས་ཟེར་སླབ་དོ་བཟུམ་ཅིག་མས་པ་ལགས། སྐར་མ་གཅིག་ཏེ་ད་མགྱོནམ་འདི་ལག་ལེན་འཐབ་ས་འདི་སྐར་ཆ་གསུམ་ལས་ཡར་བརྒལ་འཐབ་མ་ཆོག་པས་འབདཝ་ད་ཏེ་ད་སྐར་ཆ་གསུམ་གྱི་ཚད་གཞི་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ཀྱིས་འབད་མ་ཚུགས་པའི་གི་ལེམ་ཅིག་འདུག་ལགས། ཨ་ནི་ནང་ལུ་ག་དེ་སྦེ་ཨིན་ན་ཏེ་སྐར་ཆ་གསུམ་འདི་ང་བཅས་ཀྱི་ཚད་གཞི་འདི་ད་ལྟོ་ཚུན་ཚོད་ང་བཅས་ཀྱིས་འཇལ་མ་འཇལ་ནི་ནང་ཏེ་ང་བཅས་རྩ་དང་ཕུ་ལས་ར་ཚུད་མི་ཚུགས་ནི་མས་ལགས། ག་ཅི་སྨོ་ཟེར་བ་ཅིན་མར་ལས་ཏེ་ང་བཅས་ར་གི་ཟ་ཁང་འདི་ད་ལྟོ་འཛུལ་སྒོ་འདི་མར་ལས་ར་ཏེ་འཛུལ་སྒོ་འདི་མར་ལས་ར་སོ་སོ་སྦེ་དགོཔ་ཨིན་མས་པ་ལགས། ཏེ་ང་བཅས་ད་ལྟོ་ཅིག་བུ་ལུ་པ་པི་ཝང་དང་ཀྲུའུ་ནང་ཡོད་མི་གི་ཚད་གཞི་འདི་འབད་བ་ཅིན་ཏེ་ད་ཁྱིམ་འདི་ཧེ་མ་ལས་རྐྱབ་ས་ཚརཝ་སྦེ་ཏེ་མར་འོག་ཐོག་གི་འདི་ཚུ་ག་ར་ཏེ་རུང་ཧེ་མ་ལས་སྦྱིན་བདག་གིས་ཁྱིམ་རྐྱབ་ད་ལུ་ཏེ་པུ་ར་ཟ་ཁང་ཚོང་ཁང་སོ་སོ་དང་ཨ་ནི་ཚུ་གི་དོན་དག་ལས་སྦེ་རྐྱབ་ས་ཚརཝ་སྦེ་འབད་དེ་ནང་ལས་ད་ཐོག་གཅིག་ཐོག་དང་པ་ལས་ཡར་ད་ལས་ཀྱི་ང་བཅས་ཟ་ཁང་འདི་ཚུ་ཐོག་དང་པ་ནང་ལུ་ཏེ་ལྟོ་ཟ་སའི་གི་ཟ་ཁང་གི་ལེམ་ཅིག་སྦེ་ཐོག་གཉིས་པ་ནང་ལས་ཕར་ཏེ་ཞག་ཉལ་སའི་གི་གཟིམ་ཁང་དང་ཨ་ནི་ཚུ་བཟོ་སྦེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་ནང་ལས་མ་ཚུདཔ་ཨིན་མས་ཟེར་མནོ་ང་བཅས་ཁ་ཐུག་ལས་དོགས་པ་ཨིན་ལགས། ཏེ་ད་ང་བཅས་ཀྱིས་བསྒྱུར་བཅོས་འབད་དགོ་པ་ཅིན་ཏེ་ད་ཁྱིམ་འདི་ཚུ་ང་བཅས་ར་ཟ་ཁང་གི་ཁྱིམ་འདི་ཚུ་ག་ར་ཁྲོམ་མའི་གི་སྦུག་ལུ་སྦེ་ཏེ་ཁྲོམ་མའི་གི་སྦུག་ལུ་འབདཝ་ད་ཏེ་ད་ནི་རྐྱབ་ས་ཚརཝ་ཅིག་འབད་བའི་སྒང་ལས་ཏེ་ཁོ་ཁྱིམ་འདི་མར་ད་ཕུ་ལས་ར་བཤིག་ཡར་ད་མར་བཅོ་ཁ་རྐྱབ་ནི་གི་འདི་ཏེ་གནམ་མེད་ས་མེད་གནས་སྟངས་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཁྲོམ་སྡེ་ནང་ལས་ཏེ་བཀའ་དང་བཀའ་ནི་ཚུ་ལག་ལེན་འཐབ་ནི་གི་དོན་དག་ལས་ཏེ་རྩ་དང་ཕུ་ལས་ར་གནང་བ་རེ་མི་སྟེར་ཟེར་ཞུ་ནི་ལགས། ད་ནང་འཁོད་ནང་ལྷོད་ཞིནམ་ལས་ཏེ་ཟ་ཁང་ནང་བཞེས་སྒོ་ཟ་སའི་གི་ཟ་ཁང་གི་ནང་ལས་ཕར་སྟབས་བདེ་ཏོག་ཏོ། ཐབ་ཚང་ནང་ལས་ཕར་གྱི་སྟབས་བདེ་ཏོག་ཏོ། ཆབ་གསང་འདི་ཚུ་སྟབས་བདེ་ཏོག་ཏོ། མགྱོནམ་འདི་ཚུ་གཟིམ་ས་གི་འདི་ཚུ་ག་ར་སྟབས་བདེ་ཏོག་ནི་ལུ་གནམ་མེད་ས་མེད་ཅིག་འོ་སྦོམ་ཅིག་ར་ག་ནི་ཡང་མིན་ནུག་ཟེར་ཞུ་ནི་ལགས། ང་ར་གིས་བལྟ་བ་ཅིན་ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་བུ་ལུ་སྐར་ཆ་གསུམ་ནང་མ་ཚུད་རུང་ར་ཏེ་ང་བཅས་ར་གི་འབྲུག་ལྟ་བཤལ་ཚོགས་སྡེ་གིས་སྦེ་ཏེ་ད་ང་བཅས་ལུ་སྐྱིད་སྡུག་གཟིགས་ཞིནམ་སྦེ་ཏེ་བུ་ལུ་པ་པི་ཝང་དང་ཀྲུའུ་ད་ཚུན་ཟེར་མི་འདི་ད་ལྟོ་ཚུན་ཚོད་ཏེ་ལུང་ཕྱོགས་ཀྱི་ལྟ་བཤལ་ཚུ་ཁྱེད་ཀྱིས་ལག་ལེན་འཐབ་སྟེ་ཡོད་ནུག། ལག་ལེན་འཐབ་ལས་བརྟེན་ཏེ་གིས་སྦེ་ནི་ལས་ཕར་ཕར་ལུ་ཕར་ཏེ་ཁྱེད་ཀྱི་ལུང་ཕྱོགས་ཀྱི་ལྟ་བཤལ་འདི་ལག་ལེན་འཐབ་པ་ལུ་ཏེ་ཁྱེད་ཀྱི་ཟ་ཁང་ནང་འདི་གནམ་མེད་ས་མེད་སྟབས་མ་བདེཝ་ཅིག་མི་ཐོན་ནི་མས་ཟེར་མནོ་ཞིནམ་སྦེ་ཏེ་ཐུགས་རྗེ་གནང་ཞིནམ་སྦེ་ཏེ་ད་བུ་ལུ་པ་པི་ཝང་དང་ཀྲུའུ་གི་ཚད་གཞི་འདི་ཏེ་ད་ད་རེས་ནངས་པ་ང་བཅས་ར་གི་ཟ་ཁང་ནང་ལུ་ཡོད་མི་གི་ཚད་གཞི་དང་འཁྲིལ་ཞིནམ་སྦེ་བཟོ་བཟོཝ་འབད་ནི་གི་ནི་ནང་ལུ་ཏེ་ད་མགྱོནམ་ལུ་ཏེ་གནམ་མེད་ས་མེད་ཅིག་སྟབས་མ་བདེཝ་ཅིག་ག་ནི་ཡང་སྦོམ་ཅིག་ར་མི་མཇལ་ཟེར་ཞུ་ནི་ལགས། ལགས། ད་ལྟ་བཤལ་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་གསལ་བསྒྲགས་གནང་བཏང་ས་ནུག། ཁྱབ་བསྒྲགས་གཏང་དགོ་པས་བཏང་ས་ནུག་སྨོ་ཤིག་ལགས། ནཱ་བུ་ཕྱག་ལུ་ལྷོད་སོང་ནུག། ད་ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་ཀྱི་གསལ་བསྒྲགས་དང་ཁྱབ་བསྒྲགས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་མགྱོནམ་འདི་ཏེ་རུང་ཐྲི་སི་ཊར་ཟེར་སྐར་མ་གསུམ་གྱི་གནས་ཚད་ལས་མར་ཉུངམ་སྦེ་བཞག་ཐབས་མ་ཆོག་པས། མ་ཆོག་པས། མང་ཤོས་འདི་ར་ལུང་ཕྱོགས་ཀྱི་ལྟ་བཤལ་པ་ཨིན་རུང་འདྲ་རྒྱལ་སྤྱི་གི་ལྟ་བཤལ་འདི་ཚུ་ཨིན་རུང་འདྲ་ཏེ་སྐར་མ་གསུམ་ཏེ་ཐྲི་སི་ཊར་ཟེར་ཞུ་དགོ་པས། ད་ཨ་ནི་གི་གནས་ཚད་ལས་ཡར་ལྷག་སྟེ་གིས་སྦེ་ཏེ་བཞག་དགོ་པའི་གི་ཁྱབ་བསྒྲགས་དང་འདི་ཚུ་གསལ་རི་རི་སྦེ་ཐོན་སོང་འདུག་ལགས། ནཱ་བུ་ཕྱག་ལཱ་ཡོད་ཟེར་ནུག། ད་ག་ཅི་མཛད་ནི་གི་ཐུགས་བཞེད་གནང་དོ་གོ་ལགས། ག་ཅི་ར་ད་ནཱ་ལས་ཕར་ཞུ་བ་ག་ཅི་ར་ཕུལ་ནི་གི་ཐུགས་བཞེད་གནང་དོ་གོ། ཏེ་ད་ཨ་ནི་ད་ང་བཅས་ལུ་དོན་དག་ངོ་མ་ར་ཨ་ནི་ཨིན་ཟེར་ཞུ་ནི་ལགས། ནཱ་གིས་ཏེ་དྲི་བ་ཨ་ནི་སྦེ་གསུངས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་རའི་ཟ་ཁང་གི་ང་བཅས་བུ་ལུ་པ་པི་གི་སྡེ་ཚན་ནང་ལུ་ཟ་ཁང་བསྡོམས་ཀྱིས་631ཡོད་ལགས། ཏེ་ཨ་ནི་འབདཝ་ད་དཀར་ཆག་ནང་ཚུད་མི་གི་ཟ་ཁང་དང་འཁྲིལཝ་ད་ལུ་ང་བཅས་ཏེ་དཀར་ཆག་ནང་མ་ཚུད་མི་གི་ སྐར་ཆ་གསུམ་མང་ཆེ་གི་ཟ་ཁ་འདི་བརྒྱ་ཆ་70་དེ་ཅིག་ང་བཅས་ཀྱིས་འདི་མང་སུ་བཙུགས་ནི་ལགས། ཏེ་ཨ་ནི་འབདཝ་ད་ད་ལྟོ་ཚུན་ཚོད་ཏེ་མི་སེར་མང་ཧུད་ཟེརཝ་ཅིག་ང་བཅས་ཀྱི་ཟ་ཁང་གི་སྦྱིན་བདག་འདི་ཚུ་གིས་ཏེ་ག་ར་ནི་ནཱ་ཕྱག་ལཱ་གནང་མི་ལཱ་འབད་མི་འདི་ཚུ་ཡང་ལེ་ཤ་ར་བཙུགས་ཏེ་གིས་སྦེ་ཟ་ཁང་རེ་རེ་ནང་ཉུང་ཤོས་ར་ཏེ་མི་ལྔ་དང་དྲུག་ལས་མ་ད་ཏེ་ཡར་ལུ་ནཱ་མི་10་12་རེ་ཏེ་ང་བཅས་ར་གི་མི་སེར་འདི་ཚུ་ཏེ་ལཱ་གི་གོ་སྐབས་ཨ་ནི་སྦེ་ཨ་ནི་ནང་ལུ་ཕུལ་ཏེ་ཡོད། ཏེ་ད་ལྟོ་ནཱ་དོ་མི་ར་ད་ཟ་ཁང་འདི་ག་དེ་སྦེ་འབད་ནི་ཨིན་ན། ད་ལྟོ་ཚུན་ཚོད་མགྱོནམ་འདི་ལུང་ཕྱོགས་ཀྱི་ལྟ་བཤལ་འདི་ཏེ་ལག་ལེན་འཐབ་སྟེ་ར་ཡོད། ད་དུས་ཅི་ལས་ཏེ་ད་ལོ་ངོ་ཕྱེད་དང་གསུམ་དེ་ཅིག་ཏེ་ནད་གཞི་འདི་ཐོན་ཏེ་ཟ་ཁང་གི་ཏེ་སྦྱིན་བདག་ལུ་ཏེ་ཁང་གླ་འདི་བཏབ། རང་གི་ནཱ་ཡོད་ཕར་དང་ཚུར་ཡོད་མི་བུ་ལོན་ཚུད་དེ་གིས་སྦེ་བེངཀ་ནང་ལས་སྐྱིན་འགྲུལ་ཞུ་སྟེ་གིས་སྦེ་ཕྱི་མའི་ཁང་གླ་བཏབ་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ང་བཅས་ཀྱི་སྡེ་ཚན་ནང་ལུ་ད་ད་ལྟོ་མགྱོནམ་འདི་ར་ལག་ལེན་འཐབ་རནམ་ད་ཟླཝ་གཅིག་གི་རྒྱབ་ལས་མགྱོནམ་འོང་རནམ་ད་ཏེ་ལུང་ཕྱོགས་ལྟ་བཤལ་གྱི་ཁ་ཐུག་ལས་ང་བཅས་ལུ་ཨ་ནི་བཟུམ་སྦེ་གསར་ཤོག་ཅིག་གནང་འབདཝ་ད་ཏེ་ག་ར་རྣམ་རྟོག་ལང་མི་འདི་ད་ཨ་ནི་ལས་ཕར་ཕར་ལས་ཕར་ང་བཅས་ཀྱི་ཟ་ཁང་འདི་ག་དེམ་ཅིག་ག་དེ་སྦེ་འབད་ནི་ཨིན་ན། ག་དེ་སྦེ་ལག་ལེན་འཐབ་ནི་ཨིན་ན། དངུལ་ཁང་ནང་ལས་ཕར་གྱི་སྐྱིན་འགྲུལ་འདི་ཚུ་ག་དེ་སྦེ་ལོག་ཕུལ་ནི་ཨིན་ན། ད་ང་བཅས་ར་ནཱ་ལཱ་འབད་མི་ཡོད་མི་འདི་ཚུ་ར་འདི་བུ་ཚ་དང་བུམོ་འདི་ཚུ་ར་འདི་ཏེ་ད་ཁྱོད་ར་ཚུ་ཁྱིམ་ནང་འགྱོ་དགོ་རུང་འགྱོ། ག་ཏེ་འགྱོ་དགོ་རུང་འགྱོ་ཟེར་ལོག་བཏང་ད་རུང་ཏེ་ཨ་ནི་ལུ་ང་བཅས་ཀྱིས་གནམ་མེད་ས་མེད་ཅིག་ནི་འབད་དགོཔ་མིན་ནུག། ད་རུང་གཞུང་ལས་ཕྱི་ལུ་ཏེ་ལཱ་འབད་ནི་གོ་སྐབས་མིན་ནུག་ཟེར་ཨ་ནི་ལུ་ཏེ་གནམ་མེད་ས་མེད་ང་བཅས་ཀྱིས་འབད་དགོ་ནཱ་འདུག་དགོཔ་མིན་ནུག། ནཱ་འདུག་མི་ངོ་མ་འདི་ར་ཏེ་དངུལ་ཁང་ནང་ལས་སྐྱིན་འགྲུལ་མང་ཧུད་ཟེརཝ་ཅིག་ཞུ་ཅི། ཏེ་ཨ་ནི་ག་དེ་སྦེ་ལོག་བཏབ་ནི་ཨིན་ན། ད་ང་བཅས་ཟ་ཁང་འདི་གཞུང་གི་ནང་ལས་ཏེ་འཆར་གཞི་ཅིག་ག་དེ་སྦེ་ཡོད་ག། ད་མགྱོནམ་འདི་ལག་ལེན་འཐབ་འཐབ་མི་ཆོག་པས། ད་ག་ཅི་ཅིག་འབད་ནི་གི་འཆར་གཞི་ཡོད་ག། ཏེ་ད་ང་བཅས་ར་གི་རྒྱལ་ཁབ་ཀྱི་མགྱོནམ་ཅིག་ལག་ལེན་འཐབ་ཟེར་བ་ཅིན་རྒྱལ་ཁབ་ནང་གི་གཞུང་གཡོག་གནང་མི་འདི་ཚུ་ཕར་དང་ཚུར་བྱོནམ་ད་ཟ་ཁང་ནང་བཞུགས་མི་འདི་བརྒྱ་ཆ་ག་དེ་སྦེ་ཡོད་ག་ནི་ང་བཅས་ར་མི་སེར་དམངས་ཀྱིས་མཁྱེན། ག་ར་གིས་མཁྱེན། ང་བཅས་ཧེ་མ་གཞུང་གི་གཡོག་ནང་ཕྱག་ཞུ་སྡོདཔ་ལས་བརྟེན་ཏེ་གིས་སྦེ་ཕར་དང་ཚུར་ཏེ་དུམ་གྲ་རེ་ཏེ་ལྟ་སྐོར་ནང་འགྱོ་ཕར་ཚུར་འབདཝ་ད་ཟ་ཁང་ནང་ལས་ཕར་འདི་རྩ་དང་སྤུ་ལས་ར་སྡོད་པའི་འགྱོ་ཡི་བཅུག་མི། རང་གི་ཆ་རོགས་གཉེན་ཉེ་བོ་སྤུན་ཆ་འདི་ཚུ་ལུ་གནང་བ་བསྐྱལ་སྦེ་ང་ཨ་ནེམ་ཅིག་སྦེ་ད་རིས་ནཱ་འོང་དོ་བ་ཁྱོད་འབད་ས་ག་དེ་སྦེ་ཤོང་མས་ག་ཟེར་དྲིས་སྦེ་ཏེ་མི་སེར་ནང་ལུ་བཅར་ཏེ་གིས་སྦེ་གནསམོ་ཉར་ཏེ་གིས་སྦེ་ཞག་བཞི་བཞི་ལྔ་ལྔ་དྲུག་དྲུག་འདི་ཨ་ནི་སྦེ་ར་སྡོད་དོ་ཟེར་ཞུ་ནི་ལགས། ནི་ཤོ་ར་དེ་སྦེ་ཏེ་ནངས་པ་གི་ང་བཅས་ར་གི་གཞུང་གཡོག་ནང་ཕྱག་ལཱ་གནང་མི་འདི་ཚུ་ཡང་ཏེ་ཨ་ནི་སྦེ་མེད་མི་ཚུ་འདི་རེ་རེ་གཉིས་གཉིས་རེ་ཏེ་ཟ་ཁང་ནང་ལས་ཕར་བཞུགས་ཏེ་མང་ཤོས་ཅིག་ར་ཏེ་རུང་ཁོང་ར་གི་གཉེན་ཉེ་བོ་སྤུན་ཆ་ལྟ་རྟོག་ས་གི་ཏེ་གཟིམ་ཅུང་ནང་ལས་ཕར་བཞུགས་ད་མས་ཟེར་ཞུ་ནི་ལགས། ད་ང་བཅས་ཀྱི་ཟ་ཁང་ནང་ལས་ཕར་ཕར་ལས་ག་དེ་སྦེ་འབད་ནི་ན་ང་བཅས་ར་ཁ་ཐུག་ལས་འདི་འཆར་གཞི་ག་ནི་ཡང་བརྩམ་མ་ཚུགས་ལགས། ཏེ་གཞུང་མར་དངུལ་ཁང་ནང་ལས་ཏེ་ཏི་རུ་ཏེ་མ་དངུལ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཟ་ཁང་འདི་ཏེ་ལེ་ཤ་ཅིག་ར་ཡར་ལུ་ཅིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ཡར་ལུ་ཅིག་ཏེ་བཅོ་ཁ་རྐྱབ་ཞིནམ་ལས་ཏེ་བཅོ་ཁ་རྐྱབ་ནི་གི་དོན་དག་ལས་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་སྐྱིན་འགྲུལ་ཞུ་བཞག་ནུག། ཨ་ནི་ཚུ་ལུ་ག་དེ་སྦེ་བཏབ་ནི་ན་མནོ་ཡི་གི་ཚ་གྱང་འདི་གནམ་མེད་ས་མེད་ལང་ཡོད་མ་གཏོགས་ཅིག་པོ་ད་ཟ་ཁང་འདི་འགྱུར་བཅོས་ག་དེ་སྦེ་འབད་བ་ཅིན་དྲག་ག་ག་དེ་སྦེ་འབད་ནི་ན་ཟེར་ང་བཅས་ཁ་ཐུག་ལས་ད་ལྟོ་ནི་ར་ནི་ཟེར་ཅིག་ག་གིས་ང་བཅས་ར་གི་ཏེ་བུ་ལུ་པ་པི་དང་པ་དང་གཉིས་པ་བུ་ལུ་པ་པི་ཝན་དང་ཊུ་ནང་གི་སྦྱིན་བདག་འདི་ཚུ་གིས་ཏེ་ང་བཅས་ཆ་ཁྱབ་ད་ལྟོ་འཛོམས་ཏེ་གིས་སྦེ་ཞལ་འཛོམས་ཅིག་ཏེ་གནང་མ་ཚུགས། ང་བཅས་ག་ར་གནམ་མེད་ས་མེད་ཧང་སྟོང་ལང་སྟེ་གིས་སྦེ་ཨ་ནི་སྦེ་ལུས་སོ་ཡི། ཏེ་ནཱ་ལས་ཟ་ཁང་འདི་ག་ཨ་ནི་དང་ཨ་ནི་འབད་ནི་ཟེར་ཅིག་ཏེ་གཞུང་གིས་བཀའ་ཅིག་གནང་འོང་ཟེར་མནོ་སྒུག་སྡོད་མ་གཏོགས་ཅིག་ང་བཅས་ར་ཁ་ཐུག་ལས་འདི་ནི་དང་ནི་འབད་ནི་ཟེར་གི་འདི་ག་ནི་ཡང་བསྟུན་ཤུགས་རྐྱབ་རྐྱབ་དང་ཆ་རྐྱབ་རྐྱབ་འདི་ཐག་བཅད་བཅདཔ་འདི་ག་ནི་ཡང་མེད་ཟེར་ཞུ་ནི་ལགས། ལགས། ད་མཇུག་ར་ང་གིས་ནཱ་ལུ་དྲི་བ་ཅིག་ག་ཞུ་ནི་སྨོ་ཟེར་བ་ཅིན་ད་ང་ར་གིས་ཟ་ཁང་བཙུགས་ཏེ་ཡོད་མི་ཚུ་དང་གཅིག་ཁར་ལུ་རེ་གཉིས་ཁ་སྐོང་སྦེ་འབདཝ་ད་ལུ་ད་ཁོང་གིས་ཟ་ཁང་འདི་མི་སྡོད་ས་སྦེ་བཟོ་གེ་ཟེརཝ་ད་ལུ་ད་ང་བཅས་ར་ཁྱིམ་ཁང་གླ་ཁར་སྡོད་མི་ཚུ་གི་དོན་ལུ་བཟོ་གེ་ཟེརཝ་ད་ལུ་ཟ་ཁང་གི་བཟོ་བཀོད་ར་ཁྱིམ་གྱི་བཟོ་བཀོད་ར་ཧེ་མ་ལས་ཟ་ཁང་གི་དོན་ལུ་ཏེ་རུམ་ཟེར་སླབ་མས་སྨོ་ཤིག་ལགས། ནང་ན་ཁང་མིག་འདི་ཚུ་ཆུང་ཀུ་ཆུང་ཀུ་སྦེ་བཟོ་བཟོ་གི་གནད་དོན་ལུ་བརྟེན་ཏེ་འབདཝ་ལུ་བརྟེན་ཏེ་གིས་སྦེ་ཏེ་ཁང་གླ་ཁར་ལུ་མི་སྡོད་ས་གི་དོན་ལུ་བཟོ་ནི་ནང་ལུ་འོས་འབབ་མི་འཇལ་བས་ཟེར་བའི་གི་ལོ་རྒྱུས་རེ་ཤེས་ནི་འདུག། ཏེ་ད་རེས་ད་ནཱ་ལ་ལུ་ཅིག་རུང་ཟ་ཁང་གླ་ཁར་ལེན་ཏེ་སྦེ་ཏེ་ད་བཙུགས་ཏེ་སྡོད་མི་འོང་། ལ་ལུ་ཟ་ཁང་གི་ཏེ་སྦྱིན་བདག་ཁྱིམ་གྱི་སྦྱིན་བདག་ཁོང་ར་གིས་ར་ཟ་ཁང་བཙུགས་ཏེ་སྦེ་སྡོད་མི་ཚུ་འོང་། དེ་ཚུ་གི་དཀའ་ངལ་འདི་དེ་སྦེ་ར་ཨིན་ན་ལགས། ཁོང་གིས་གསུང་དོ་བཟུམ་སྦེ་ར་ཨིན་ན་ལགས། ད་ནི་ད་ལྟོ་ནཱ་གིས་ཏེ་མ་པ་ཕར་དང་ཚུར་དུམ་གྲ་རེ་ཏེ་ལོ་རྒྱུས་ཕར་དང་ཚུར་དུམ་གྲ་རེ་ཏེ་དྲི་བ་ཡང་ཁྱོད་ནཱ་དུམ་གྲ་ཅིག་ཏེ་ཉན་ནི་ཟེར་མནོ་ཏེ་ང་བཅས་ར་གི་ཁ་ཐུག་ལས་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ཏེ་ད་མ་ལས་ཁྱིམ་འདི་མ་ལས་ཧེ་མ་གནམ་ལོ་1980 དང་90 20 ལུ་རྐྱབ་པའི་གི་སྐབས་ལུ་ཁྱིམ་འདི་རྐྱབ་པའི་སྐབས་ལུ་ཟ་ཁང་སྦེ་རྐྱབ་ནུག། རྐྱབ་ད་ལུ་དཀར་ཆག་ཨ་ནཱ་ལུ་ཚུད་པ་ཅིན་ཚད་གཞི་ཨ་ནི་བཟོ་དགོ། ཏེ་ཁྱེད་ལོག་ནི་ལས་ཕར་ཕར་ལས་ཕར་ཏེ་ཁྱེད་ཀྱི་ཁྱིམ་འདི་ཚད་གཞི་ཨ་ནེམ་ཅིག་ནང་མ་ཚུད་པ་ཅིན་མགྱོནམ་ལག་ལེན་འཐབ་ཐོབ་མི་ཆོག་ཟེར་བའི་གི་གཞུང་ལས་གནང་བ་ཅིག་ག་ནི་ཡང་མེདཔ་ལས་བརྟེན་ཏེ་གིས་སྦེ་ཏེ་རུང་ཟ་ཁང་ཅིག་ཨིན་མས་ཟེར་མནོ་ནི་ནང་མགྱོནམ་འདི་ཚུ་བཞུགས་སའི་གི་ཏེ་གཟིམ་ཁང་ཅིག་དང་ཨ་ནི་དང་སྦྲགས་ཏེ་གིས་སྦེ་ཏེ་ཆབ་གསང་གི་འབད་སའི་གི་ས་གོ་ཅིག་ཏེ་བཞེས་སྒོ་ཟ་སའི་གི་མི་ནང་ལུ་ཏེ་ཐབ་ས་དང་སྦྲགས་ཏེ་གིས་སྦེ་ཏེ་བཞེས་སྒོ་ཟ་སའི་གི་ཁང་མིག་ཅིག་བདེ་ཏོག་ཏོ་སྦེ་ཏེ་ག་ར་ཨ་ནེམ་ཅིག་ནི་གི་ཚད་གཞི་ནང་བཟོ་སྟེ་འདུག། ཏེ་ད་ལྟོ་ཚུན་ཚོད་འདི་ཏེ་ད་གནམ་ལོ་ཏེ་ད་ང་ར་གིས་ཏེ་ད་གནམ་ལོ་ལོ་ངོ་ ཡོདཔ་ཅིག་15 16 དེ་ཅིག་ང་གིས་ཏེ་ཧེ་མ་གཞུང་གཡོག་ནང་ལས་དགོངསམ་ཞུ་སྦེ་ཏེ་ཨ་ནི་ལས་ཟ་ཁང་གི་ལག་ལེན་འཐབ་སྟེ་ཡོད། ད་ཨ་ནེམ་ཅིག་ཚུན་ཚོད་ལུ་འདི་ཏེ་ལུང་ཕྱོགས་ལྟ་བཤལ་འདི་ཚུ་ལག་ལེན་འཐབ་འཐབ་ས་ར་ཡོད། ཡོད་པའི་ཁར་ལུ་སྐབས་སྐབས་འདི་ཏེ་རུང་ཕྱི་རྒྱལ་གྱི་མགྱོནམ་འདི་ཚུ་ཡང་བྱོན་མི་ཨ་ནི་ཚུ་ཡང་ལག་ལེན་འཐབ་སྟེ་འདི་ནང་ལུ་དཀའ་ངལ་ཅིག་ག་ནི་ཡང་མ་བྱུང་ཟེར་ཞུ་ནི་ལགས། གདོང་ལེན་ནི་ག་ནི་ཡང་མ་ཐོན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་འདི་ལས་ཕར་ཕར་ལུ་འབདཝ་ད་ད་ལྟོ་ང་བཅས་རའི་འབྲུག་ལྟ་བཤལ་ཚོགས་པ་གིས་ཏེ་ཨ་ནི་བཟུམ་སྦེ་ར་ཐུགས་བཞེད་གནང་ཞིན་ན་སྦེ་ཏེ་ད་ལུང་ཕྱོགས་ལྟ་བཤལ་འདི་ཏེ་རུང་ཏེ་མར་བུ་ལུ་པ་པི་ཝན་དང་ཊུ་གི་ཚིག་བཞག་ཨ་ནེམ་ཅིག་བཟོ་ད་པ་ཅིན་ཁོང་གིས་ལག་ལེན་འཐབ་པ་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་ག་ནི་ཡང་མིན་ནུག། རོགས་ད་ལྟོ་ཏེ་འཐབ་དང་འཐབ་བཞིན་དུ་ར་འདུག་ཟེར་མནོ། ཐུགས་བཞེད་གནང་ཞིན་ན་སྦེ་ཏེ་བུ་ལུ་པ་པི་གི་ཚིག་གཞི་འདི་ཧེ་མ་ལས་དུམ་གྲ་ཅིག་ལེགས་ཤོམ་སྦེ་ཧེ་མ་ལས་ཨ་ཙི་ཅིག་སྟབས་བདེ་ཏོག་ཏོ་སྦེ་ཏེ་བཟོ་ཞིན་ན་སྦེ་ཏེ་ད་ལྟོ་ཨ་ནེམ་ཅིག་ཚིག་གཞི་ནང་ལྷོད་དེ་ཡོད་ཟེར་ཞུ་ནི་ལགས། ད་ཨ་ནེམ་ཚིག་གཞི་ནང་ལྷོད་ལྷོད་པའི་གི་མཐའ་མ་ལུ་ག་ར་ཚིག་གཞི་འདི་ཚུ་བཟོ་ཚར་ཡི། ཏེ་ཨ་ནི་ལས་ཆོ་ག་འདི་རྐྱབ་དགོ་མི་ཚུ་རྐྱབ། ཏེ་སྐུ་མགྲོན་ཞུ་དགོ་མི་ཚུ་ཞུ་འབད་ཚརཝ་ད་མགྱོནམ་ལག་ལེན་འཐབ་རནམ་ད་ཏེ་ད་ད་ལྟོ་ཏེ་མགྱོནམ་ལག་ལེན་འཐབ་འཐབ་མི་ཆོག་ཟེརཝ་ད་འདི་ཏེ་ང་བཅས་མི་སེར་ད་ལྟོ་གནམ་མེད་ས་མེད་རྣམ་རྟོག་ལངས་ཏེ་ཡོད་མི་འདི་ཏེ་ད་ག་དེ་སྦེ་འབད་ནི་ཨིན་ན། ཏེ་ཁྱིམ་པའི་སྦྱིན་བདག་ལུ་ལོག་ཕུལ་ད་གེ་ཟེར་སླབ་རུང་ཁྱིམ་པའི་སྦྱིན་བདག་འདི་གིས་ད་ལྟོ་ཚུན་ཚོད་མགྱོནམ་ལག་ལེན་འཐབ་ཆོག་པའི་སྐབས་སུ་ལུ་ཁྱོད་ཀྱིས་ཏེ་ད་ལྟོ་ཕར་ལུ་ཀི་རེ་ནང་ལེན་ཏེ་གི་སྦེ་ང་བཅས་ཀྱིས་གླ་ལེན་ཏེ་ཨ་ནེ་སྦེ་ཡོད། ད་མགྱོནམ་ལག་ལེན་འཐབ་མ་ཆོག་ད་ང་བཅས་ག་དེ་སྦེ་ཆ་རོགས་ཚུ་ག་དེ་འབད་རུང་ཏེ་ཆ་རོགས་ཚུ་འབད་སའི་སྦྱིན་བདག་ཚུ་གིས་ཨ་ནེ་སྦེ་གསུངམ་མས་ཟེར་ཞུ་ནི་ལགས། ཏེ་སྦྱིན་བདག་ཁོང་ར་འབད་མི་འདི་ཚུ་ཡང་ཏེ་ད་ཁྱིམ་པའི་སྦྱིན་བདག་འདི་ང་ཨིན། ད་ལྟོ་ཚུན་ཚོད་ང་ར་གི་ཟ་ཁང་འདི་ལག་ལེན་འཐབ་སྟེ་གི་སྦེ་ཡོད། ལག་ལེན་འཐབ་སྟེ་ཡོད་རུང་ཨ་ནི་ནང་ལུ་མགྱོནམ་འདི་ཚུ་དཀའ་ངལ་ག་ནི་ཡང་མེད། ཏེ་ཨ་ནི་ལས་ཕར་ཕར་ལུ་འབདཝ་ད་ཨ་ནི་ཁྱིམ་འདི་ཟ་ཁང་འདི་ད་རུང་ལོག་སྟེ་གི་སྦེ་སྤོག་སྟེ་གི་སྦེ་མི་སྡོད་ནི་གི་དོན་དག་ལུ་བཟོ་བ་ལུ་ཏེ་ད་དང་པ་ལུ་ཏེ་ནངས་པ་སྐུ་མདུན་ལས་མནོ་མནོ་ས་མི་ཐོབ་པས། ཏེ་ཨ་ནི་ལས་ཨ་ནི་བཟོ་ནི་གི་དོན་དག་ལས་ད་རུང་བ་ཛར་གྱི་སྦུག་ལུ་སྦེ་སྟབས་གནམ་མེད་ས་མེད་མ་བདེ་ཁག་ཁ་སྦོམ་ཅིག་ར་ཐོན་ནི་མས། ཏེ་ཨ་ནི་འབདཝ་ད་གཟིགས་བཟོ་འབོར་ཆེ་ཏོག་ཏོ་སྦེ་རྐྱབ་ནི་ལས་བཅོ་ཁ་རྐྱབ་ནི་ལུ་ཏེ་གཟིགས་བཟོ་འབོར་ཆེ་ཏོག་ཏོ་སྦེ་འགྱོ་ནི་མས་ཟེར་ག་ར་ཐུགས་བཞེད་གནང་སྟེ་གི་སྦེ་རྣམ་རྟོག་ལངས་ཏེ་ཡོད་མི་འདི་ད་ཨ་ནི་གཞི་ནང་ཨ་ནེམ་ཅིག་ཁར་ལྷོད་ཞིན་ན་སྦེ་ཨིན་ཟེར་ཞུ་ནི་ལགས། ལགས་སོ། ད་རིས་ང་བཅས་ར་འབྲུག་ཟ་ཁང་མཐུན་ཚོགས་ཀྱི་འཐུས་མི་ཏེ་ད་འོད་ཟེར་གྱི་རྡོ་རྗེ་ཁྱོད་ར་ནཱ་བྱོན། ཏེ་ནཱ་ལུ་བྱོན་ཞིན་ན་སྦེ་ཏེ་ནཱ་གི་ཁ་ཐུག་ལས་ཏེ་ད་ང་བཅས་ར་ལུ་སྟབས་མ་བདེཝ་ཡོད་མི་འདི་ད་རིས་ཀྱི་ཏེ་ང་བཅས་ར་ཏེ་ད་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་ལུ་བརྟེན་ཏེ་སྦེ་བྱེམ་ཕོག་མི་ཅིག་ནཱ་འབོ་འོང་ནི་མས་ལགས། ད་ཨ་ནི་བྱེམ་འདི་ལུ་བརྟེན་ཏེ་སྦེ་སྟབས་མ་བདེཝ་ག་ཅི་ཡོད་ག་ཅི་ཁྱོད་རའི་ཁ་ཐུག་ལས་གསལ་གནང་སྦེ་འབདཝ་ད་ལུ་མ་པ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ར་གི་འབྲེལ་བ་ཡོད་པའི་ཚོགས་སྡེ་འདི་ཅིག་ཏེ་འབྲུག་ལྟ་བཤལ་ཚོགས་སྡེ་ཨིན་ལགས། ཏེ་འབྲུག་ལྟ་བཤལ་ཚོགས་སྡེ་ལུ་ང་བཅས་ཀྱིས་གནད་དོན་དེའི་སྐོར་ལས་གྲོས་བསྡུར་ཅིག་འབད་ནི་ཨིན་ཟེར་བའི་དོན་དག་ཕུལ་ཡི། དེ་འབདཝ་ད་ཁོང་ར་གྲ་སྒྲིག་མཛད་པའི་སྒང་ཨིན་ཟེར་ལུ་བརྟེན་ཏེ་སྦེ་ང་བཅས་ནཱ་ལུ་ཏེ་བྱོན་ནི་གི་ཞལ་གྱིས་བཞེས་མ་བཏུབ། ཞལ་གྱིས་བཞེས་མ་བཏུབ་དེ་འབད་རུང་ང་བཅས་ཀྱིས་ལས་རིམ་འདི་བཀོ་བཞག་ས་མིན་འདུག་ལགས། ཏེ་བཀོ་བཞག་ས་མེདཔ་ལུ་བརྟེན་ཞིན་ན་སྦེ་ད་རིས་ང་བཅས་ནཱ་ཟ་ཁང་གི་འཐུས་མི་ནཱ་འབོ་ཞིན་ན་སྦེ་ཁོང་ར་དང་གཅིག་ཁར་ལུ་འབྲེལ་བ་འཐབ་ཅི། འབྲེལ་བ་འཐབ་པའི་སྐབས་སུ་ལུ་ཏེ་ཁོང་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ག་ཅི་ལས་བརྟེན་ཏེ་སྦེ་བྱ་སྟབས་མ་བདེཝ་ཨིན་ན་ཅིག་ལེགས་ཤོམ་ར་གསན་གསནམ་འོང་། ཏེ་དེ་གིས་ཏེ་ད་སྟབས་མ་བདེཝ་དང་བྱ་སྟབས་མ་བདེཝ་འདི་སེལ་ནི་གི་ཏེ་ད་དབང་ཚད་དང་དེ་ལས་འགན་ཁུར་འདི་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་མིན་ནུག། དེ་འབདཝ་ད་ལུ་མི་སེར་གྱིས་ཤེས་ནི་འགན་ཁུར་ཅིག་ཏེ་གོ་བ་བརྡ་སྤྲོད་འབད་ནི་ཅིག་དང་མི་སེར་ལུ་ཏེ་ད་གོ་བརྡ་སྤྲོད་ནི་འགན་ཁུར་ཅིག་ང་བཅས་ཀྱིས་འབག་ཞིན་ན་སྦེ་ཏེ་ད་རིས་གོ་བརྡ་སྤྲོད་མི་འདི་དེ་ལས་བརྟེན་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། འབྲུག་རྒྱལ་གཞུང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་16གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡོདཔ་ད་རིན་བསྡུར་འདི་འདི་ཚེས་དྲོ་པ་ཆུ་ཚོད་11ལུ་ཕུན་ཚོགས་གླིང་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་525087དང་25389གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་ MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲགས་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། Swaha. རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ཆུ་ཚོད་7གྱི་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་གསོ་བའི་ཚོགས་པའི་ལྷོ་ཨེ་ཤི་ཡ་ཏེ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་ད་རེས་སེམས་ཁམས་འཕྲོད་བསྟེན་ལུ་ཏེ་གཙོ་བོ་བཏོན་མི་སྤ་རོ་གི་གསལ་བསྒྲགས་འདི་ཆ་འཇོག་གནང་ཡོདཔ་ཨིན། ཁྲལ་འཛག་ལུས་ཤོར་མི་ཚུ་ཏེ་བཀག་ནི་གི་དོན་ལུ་ད་ལས་ཕར་ཚོང་ཁང་ཚུ་གིས་ཀ་རེནཊ་ཌི་པོ་ཟིཊ་གི་རྩིས་ཁྲ་ཚུ་སྒོ་ཕྱེ་ཞིནམ་ལས་ཀིའུ་ཨར་ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། གནས་ཚུལ་ཁ་གསལ་འདི་ཞུ་གེ། འདས་པའི་གི་ལོ་ཚུ་ནང་ལུ་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་གྱི་ཏེ་ཞབས་ཏོག་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་ཡོད་པའི་ཁར་ཏེ་ད་ལས་ཕར་ཞབས་ཏོག་ཚུ་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་འདུག། ཏེ་འཛམ་གླིང་གསོ་བའི་ཚོགས་པ་ལྷོ་ཨེ་ཤི་ཡ་ཏེ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་ཏེ་ད་རེས་སྤ་རོ་གི་གསལ་བསྒྲགས་འདི་ཆ་འཇོག་གནང་ཡོདཔ་ཨིན། ཏེ་གསལ་བསྒྲགས་འདི་གིས་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་ཏེ་ཞབས་ཏོག་ཚུ་ཡར་དྲག་གཏང་ནི་ནང་ལུ་མཉམ་འབྲེལ་འབད་དགོཔ་སྦེ་བཤདཔ་ཨིན་མས། ཏེ་གསལ་བསྒྲགས་འདི་ཡང་གསོ་བའི་བློན་པོ་བདེ་ཆེན་དབངམོ་གིས་ཏེ་འཛམ་གླིང་གསོ་བའི་ཚོགས་པའི་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་གི་ནང་ལུ་གསལ་ཞུ་ཕུལ་ཡོདཔ་ཨིན། སྤ་རོ་གི་གསལ་བསྒྲགས་འདི་གིས་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་འདི་གཙོ་རིམ་ཆེ་བའི་གནད་དོན་ཅིག་སྦེ་བཟོ་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་སེམས་ཁམས་འཕྲོད་བསྟེན་འདི་མི་སྡེ་དང་དཔལ་འབྱོར་གོང་འཕེལ་ནང་ལུ་གཞི་རྟེན་གཙོ་བོ་ཅིག་ཨིན་མས། Paro Declaration is a regional. སྤ་རོ་གི་གསལ་བསྒྲགས་འདི་ཡང་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ཨིན་ཟེར་ཁས་ལེན་འབད་བའི་ལུང་ཕྱོགས་ཀྱི་ཁས་ལེན་ཅིག་ཨིན། ཏེ་འབྲུག་གི་དོན་ལུ་སྤ་རོ་གི་གསལ་བསྒྲགས་འདི་གྲུབ་འབྲས་སྦོམ་ཤོས་ཅིག་ཨིནམ་མ་ཚད་རྒྱལ་ཁབ་ནང་འཁོད་ཀྱི་མ་དོ་བར་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་དྲག་ཤོས་ཅིག་སྦེ་ཐོན་ཚུགས། In terms of capacity building and doing collaborative research. གསོ་བའི་བློན་པོ་དང་འཁྲིལ་བ་ཅིན་ད་རེས་དུས་ཚོད་མ་ཕྱིསཔ་ཅིག་ལས་ཐབས་ཤེས་ཚུ་བཏོན་དགོཔ་འདི་ཁག་ཆེ་ཟེར་ཨིན་མས། མཁས་མཆོག་ཚུ་གིས་འབད་བ་ཅིན་སེམས་ཁམས་འཕྲོད་བསྟེན་འདི་ལུ་དུས་འཕྲལ་ལས་དང་ལེན་མ་འབད་བ་ཅིན་མི་སྡེ་ནང་དཀའ་ངལ་སྦོམ་ཤོས་ཅིག་ལུ་འགྱུར་འོང་ཟེར་བཀོད་ནུག། We realize that there is no comprehensive service package services for mental health. Her Majesty སེམས་ཁམས་འཕྲོད་བསྟེན་གྱི་དོན་ལུ་ཞབས་ཏོག་མ་ཚངམ་སྦེ་མིན་འདུག། མི་དབང་རྒྱལ་བཙུན་མཆོག་གིས་དབུ་ཁྲིད་མཛད་དེ་སེམས་ཁམས་འཕྲོད་བསྟེན་འདི་གཙོ་རིམ་ཅན་སྦེ་བཟོ་གནང་ཡི། སེམས་ནད་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་དེ་ལས་གདུག་རྩུབ་བྱུང་མི་ཚུ་གི་དོན་ལུ་ཞབས་ཏོག་ཚུ་མེདཔ་ཨིནམ་ཧ་གོ་ཡི། ལས་རིམ་མང་ཤོས་ཅིག་ར་ཁ་སྟོར་ཏེ་འདུག། Dealing with violence, dealing with self-harm. སེམས་ཁམས་མཁས་མཆོག་ཅིག་ཨིན་མི་དྲུང་འཚོ་མོ་ཧན་གྱིས་སླབ་མི་ནང་ནད་ཡམས་འདི་གིས་འཛམ་གླིང་རྒྱལ་ཁབ་ཚུ་ནང་སེམས་ཁམས་འཕྲོད་བསྟེན་གྱི་མཐུན་རྐྱེན་ཚུ་ག་དེ་སྦེ་ར་ཡོདཔ་ཨིན་ན་གསལ་རི་རི་སྦེ་སྟོན་ཡི་ཟེར་ཨིནམ་ད་ད་རེས་སེམས་ཁམས་འཕྲོད་བསྟེན་བདག་འཛིན་འཐབ་དགོཔ་འདི་ཧེང་སྐལ་ར་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། མཁས་མཆོག་ཚུ་གིས་འབད་བ་ཅིན་རྒྱལ་ཁབ་ཚུ་གིས་ཁོང་རའི་གསོ་བ་གི་ཆ་དངུལ་ནང་ལས་བརྒྱ་ཆ་2་ཙམ་ཅིག་སེམས་ཁམས་འཕྲོད་བསྟེན་གུ་བཏངམ་མས་ཟེར་ཨིན་མས། ཏེ་དེ་འབདཝ་ལས་སྤ་རོ་གི་གསལ་བསྒྲགས་དེ་གིས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཡར་དྲག་གཏང་ནི་ནང་བརྡ་དོན་བརྗེ་སོར་དང་འཕྲུལ་རིག་གི་རྒྱབ་སྐྱོར་ཚུ་གི་དོན་ལུ་མཉམ་འབྲེལ་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། གསལ་བསྒྲགས་དེ་ལུ་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ལྟེ་བ་ནང་ལས་འགོ་དཔོན་ཚུ་གིས་རྒྱབ་སྐྱོར་ཚུ་འབད་ནི་སྦེ་ཁག་བཞེས་ནུག། སྤ་རོ་ལས་ཀུན་ལེགས་སྒྲོལམ་དང་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་ལུ་ཇ་པཱན་གྱི་སྐུ་ཚབ་ཀྱིས་ཏེ་ད་རེས་ནང་སྲིད་བློན་པོ་བགྲེསཔ་དར་གོ་ཚེ་རིང་ལུ་ཏེ་Order of the Rising Sun, Gold and Silver Star ཟེར་མི་རྟགས་མ་འདི་ཕུལ་ཡོདཔ་ཨིན། ཏེ་ཇ་པཱན་གཞུང་གིས་རྟགས་མ་འདི་ཡང་ཏེ་ན་ཧིང་སྤྱི་ཟླ་4པའི་གི་སྤྱི་ཚེས་29ལུ་གསལ་བསྒྲགས་གནང་ཡོདཔ་ད་དེ་ཡང་བློན་པོ་གིས་ཏེ་ཇ་པཱན་དང་འབྲུག་རྒྱལ་ཁབ་ཀྱི་མཐུན་ལམ་གཉིས་ཏེ་རྩ་བརྟན་དང་སྒྲིང་སྒྲིང་བཟོ་ནི་ནང་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་གི་ངོས་འཛིན་ལུ་གནང་སྟེ་ཡོདཔ་ཨིན་མས། ཨིན་རུང་དེ་སྒང་ནད་ཡམས་ཀྱི་གནས་སྟངས་ནང་འབདཝ་ལས་བརྟེན་ཏེ་ཏེ་རྟགས་མ་འདི་མི་ངོ་སྦེ་བྱིན་མ་ཚུགསཔ་ཨིན་མས། ཏེ་བློན་པོ་དར་གོ་འདི་ཇ་པཱན་གཞུང་ལས་ངོས་འཛིན་གྱི་རྟགས་མ་ཞུ་མི་ཏེ་འབྲུག་མི་དང་པ་ཅིག་ཨིན་མས། ཏེ་བློན་པོ་དར་གོ་ཚེ་རིང་གིས་སྤྱི་ལོ་1999ལས་ཏེ་2008ཚུན་ཚོད་ཇ་པཱན་ལུ་འབྲུག་པའི་གི་གཞུང་ཚབ་སྦེ་ཕྱག་ཞུ་ཡོདཔ་ད་ཏེ་དེ་གི་ཧེ་མ་ཡང་སྲོལ་འཛིན་ལྷན་ཚོགས་ཀྱི་ལྷན་འཛིན་དང་ཏེ་ནང་སྲིད་བློན་པོ་སྦེ་ཡང་ཕྱག་ཞུ་སྟེ་ཡོདཔ་ཨིན། ཁྲལ་འཛག་ལུས་ཤོར་མི་ཚུ་ཏེ་བཀག་ནི་གི་དོན་ལུ་ད་ལས་ཕར་ཚོང་ཁང་ཚུ་གིས་ཏེ་ཀ་རེནཊ་ཌི་པོ་ཟིཊ་གི་རྩིས་ཁྲ་ཚུ་ཏེ་སྒོ་ཕྱེ་ཞིནམ་ལས་QR ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། ཏེ་ད་ལྟོ་ཚུན་ཚོད་ཚོང་ཁང་མང་ཤོས་ཅིག་གིས་ར་ཏེ་གསོག་འཇོག་གི་རྩིས་ཁྲ་སེ་བིང་ཨེ་ཀའུནཊསི་གི་ལག་ལེན་འཐབ་སྡོད་ནུག། ཏེ་མ་གཞི་ཐོ་བཀོད་འདི་ཨིན་ཟེརཝ་ཅིག་མེད་རུང་ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ལུ་ཚོང་ཁང་གི་ཇོ་བདག་ལ་ལུ་ཅིག་གིས་ཏེ་ཁོང་ར་གི་འོང་འབབ་ཚུ་གསལ་སྟོན་མ་འབད་བར་ཁྲལ་བཏབ་ནི་ལས་ཏེ་ཟུར་སྡོདཔ་མས་ཟེར་བཤད་ཅི། ཕར་ཚོང་ཉོ་མི་ལས་ཏེ་དེ་ལས་ཚོང་གི་རིན་གོང་འདི་ལེནམ་ད་ལུ་ཏེ་ཁོང་ར་གི་ཁོང་ར་རང་རྐྱང་གི་རྩིས་ཁྲ་ནང་བཙུགས་འབད་ནི་དེ་གིས་ཏེ་ང་བཅས་ནཱ་འོང་འབབ་དང་ཅ་དམ་གྱི་ནང་ལས་ཁྲལ་བསྡུཝ་ད་ལུ་ཏེ་རྩིས་ཁྲ་དབྱེ་ཞིབ་རེ་འབད་དགོཔ་རྐྱབ་ཐོནམ་འབད་བ་ཅིན་སྟབས་མ་བདེཝ་ཐོན་ནི་དེ་གིས་རོགས་ཚོང་དང་འབྲེལ་བའི་གི་འོང་འབབ་རེ་བསྡུ་དོ་ཡོད་པ་ཅིན་ཏེ་རོགས་རྩིས་ཁྲ་དེ་ཚོང་ལས་དང་འབྲེལ་བའི་གི་རྩིས་ཁྲ་ནང་ར་ཕྱེ་སྟེ་གི་སྦེ་བཙུགས་གནང་ཟེར་ཁྱབ་བསྒྲགས་དེ་ཨ་ནི་སྦེ་འབད་འབདཝ་ཨིན་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་དེ་སྦེ་འབད་དགོ་མི་དེ་ཡང་འོང་འབབ་བརྟན་ཏོག་ཏོ་སྦེ་གསལ་སྟོན་འབད་ནིའི་དོན་ལུ་དངུལ་སྤྲོད་ལེན་གྱི་ཐོ་བཞག་ནིའི་དོན་ལུ་ཨིན་ཟེར་བཤད་ཅི། ལམ་ལུགས་གསརཔ་འདི་མི་སྡེ་ལས་ཚོགས་དང་ཆོས་སྡེ་ཚོགས་པ་ཚུ་གིས་ཡང་ལག་ལེན་འཐབ་དགོ་ནི་ཨིན་མས། ཏེ་ལས་ཁུངས་ཀྱིས་བཀོད་མི་ནང་སྤྱི་ཟླ་11པའི་ནང་ལས་ལུང་ཕྱོགས་ཡིག་ཚང་ཚུ་གིས་ལྟ་རྟོག་དང་ཞིབ་དཔྱད་ཚུ་འབད་འོང་ཟེར་ཨིནམ་ད་ལམ་ལུགས་གསརཔ་འདི་ལུ་མ་གནས་མི་ཚུ་ལུ་ཉེས་བྱ་བཀལ་འོང་ཟེར་ཨིན་མས། ལམ་ལུགས་གསརཔ་འདི་ལུ་ཚོང་པ་ལ་ལུ་ཅིག་གིས་དགའ་ཚོར་བསྐྱེད་དེ་འདུག། ཏེ་ང་བཅས་ར་ཚོང་ཁང་གི་མིང་ཐོག་ར་ཤོག་བཟུམ་ཅིག་བཟོ་ད་པ་ཅིན་དངུལ་སྤྲོད་ལེན་འབད་ནི་ལོ། ཏེ་ང་བཅས་ར་མར་ཊེགསི་ལོ་དང་ལོན་ལོ་བཏབ་ནི་ཚུ་ང་བཅས་འཇམ་ར་འཇམ་མས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་མར་ཡིག་ཚང་འདི་ཚུ་འགྱོ་མི་དགོ། ཏེ་མར་ང་བཅས་ནཱ་ལག་ཐོག་བཅར་མི་དགོ་པ་ལགས། གནམ་མེད་ས་མེད་སྟབས་བདེ་ལགས་ད། यो मेरो एकाउन्ट। ཅ་དམ་འགོ་དཔོན་ཚུ་གིས་ང་བཅས་ལུ་CD གི་རྩིས་ཁྲ་ཕྱེ་དགོཔ་སྦེ་སླབ་སྟེ་ཏེ་དངུལ་སྤྲོད་ལེན་ཚུ་ག་ར་རྩིས་ཁྲ་འདི་ནང་ལས་འབད་དགོ་ལོ། लाउनु भन्दैछ। नि उप्तुर सक्पु आइगि उनु एकाउन्ट। ད་ལྟོ་ཚུན་ཚོད་CD གི་རྩིས་ཁྲ་སྒོ་ཕྱེ་དགོ་ཟེར་ཤེས་ར་མ་ཤེས། དེ་འབདཝ་ལས་ང་རའི་གསོག་འཇོག་གི་རྩིས་ཁྲ་འདི་ར་ལག་ལེན་འཐབ་སྡོད་ཅི། གཞུང་གིས་CD གི་རྩིས་ཁྲ་སྒོ་ཕྱེ་དགོཔ་སྦེ་ཨིན་པ་ཅིན་སྒོ་ཕྱེ་དགོཔ་འོང་། རྒྱལ་ཁབ་ནང་ལུ་ཚོང་ཁང་62000་མ་ལངམ་ཅིག་ཡོདཔ་ད་དེ་ཚུ་གིས་སྤྱི་ལོ་2021ལུ་འོང་འབབ་དང་ཅ་དམ་ལས་ཁུངས་ལུ་ཁྲལ་དངུལ་ཀྲམ་ཐེར་འབུམ་10ལྷགཔ་ཅིག་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་7དེ་ཅིག་ཁར་ལུ་ཏེ་མོང་སྒར་དང་བུམ་ཐང་གི་བར་ན་ལུ་ཏེ་གཞུང་ལམ་ཁ་ལུ་ས་གནས་ནམ་གླིང་ཟེར་ས་ལུ་སྣུམ་འཁོར་ཅིག་འབབ་རིལ་གྱི་རྐྱེན་ངན་ནང་ལུ་མི་གཉིས་ལུ་ཤི་རྐྱེན་བྱུང་ནུག། གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཏེ་སྣུམ་འཁོར་འདི་མི་ཊར་250དེ་ཅིག་གི་ས་ཁར་ལུ་འབབ་རིལ་གྱི་ཤུལ་དེ་ནང་ལུ་ཡོད་མི་སྐྱེས་ལོ་29ལང་མི་ཨམ་སྲུ་ཅིག་དང་ཏེ་ལོ་22ལང་མི་ཕོ་རྒས་ཅིག་ག་སོང་མིན་ནུག་ཟེར་ཨིན་མས། ཏེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་ཏེ་ཁོང་ཚེ་འདས་གཉིས་ཀྱི་ཕུངམ་ཚུ་ད་རེས་ཐོབ་ནུག། ཏེ་རྐྱེན་ངན་དེ་ཡང་ཁོང་ཚེ་འདས་གཉིསཔོ་དེ་བཀྲ་ཤིས་གཡང་རྩེ་ལས་ཏེ་ཀྲོང་གསར་ཁ་ཐུག་ལུ་འོང་མི་བསྒང་བྱུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་ལུ་སྣུམ་འཁོར་དེ་ཡང་ཏེ་ཆརཔ་རྐྱབ་ས་སྨུག་སྤུབ་ནི་དེ་གིས་ལམ་གསལ་ཏོག་ཏོ་སྦེ་མ་མཐོང་མི་ལུ་བརྟེན་ཏེ་འབབ་རིལ་རིལཝ་བཟུམ་ཅིག་འདུག་ཟེར་བཤད་ཅི། ཏེ་རྐྱེན་ངན་དེ་གི་སྐོར་ལས་ཚེ་འདས་གཉིས་ཀྱི་སྤུན་ཆ་ཚུ་ལུ་བརྡ་ལན་འབད་ཡོདཔ་ཨིན་མས། བསམ་རྩེ་ལྕང་མ་རི་ཁྲོམ་འདི་ཏེ་ནོར་བུ་སྒང་རྒེད་འོག་གི་མི་སེར་ཚུ་གི་དོན་ལུ་ཏེ་ཁྲོམ་གཙོ་བོ་ཅིག་ཨིན་རུང་ད་རེས་ཁྲོམ་འདི་ནང་ལུ་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཏེ་དཔེར་ན་མི་མང་གི་ཆབ་གསང་མེད་པའི་ཁར་ཏེ་སྣུམ་འཁོར་བཞག་ས་གི་ས་གོ་ཡང་ལེགས་ཤོམ་ཅིག་མེདཔ་ཨིན་མས། ཏེ་གནད་དོན་འདི་ཡང་རྒེད་འོག་གི་ཞལ་འཛོམས་ལེ་ཤ་ཅིག་ནང་ལུ་ར་ཏེ་ལོ་རྒྱུས་ཐོན་ཏེ་ཡོད་རུང་ད་ལྟོ་ཚུན་ཚོད་ཏེ་གྲུབ་འབྲས་ཅིག་ག་ནི་ཡང་སྟོན་མ་ཚུགས་པར་འདུག། ཁྲོམ་ཁར་མི་མང་ཆབ་གསང་དང་སྣུམ་འཁོར་བཞག་སའི་ས་གོ་ལེགས་ཤོམ་ཅིག་མེད་ནི་དེ་གིས་ཁྲོམ་ཁར་འོང་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། དེ་གིས་སྦེ་མི་ལ་ལུ་ཅིག་ཆབ་གསང་གི་དོན་ལུ་ཟ་ཁང་དང་ཚོང་ཁང་ཚུ་ནང་ལས་ཕར་འགྱོ་དགོཔ་ཐོནམ་མས་ཟེར་ཨིནམ་ད་འཕྲལ་འཕྲལ་སྐབས་ཕྱི་ཁར་ཡང་བཏང་དགོཔ་ཐོནམ་མས་ཟེར་བཤད་ཅི། ད་རུང་མི་ཚུ་གིས་སླབ་མི་ནང་བདུན་ཕྲག་ངལ་གསོ་གི་སྐབས་ལུ་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་མི་ལེ་ཤ་ར་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་བཙོང་མི་དང་ཉོ་མི་ཚུ་འཛོམས་དོ་ཡོདཔ་ལས་དེ་སྒང་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། ठुलो मान्छेहरू पनि आउँछ तर ཚོད་བསྲེ་ཁྲོམ་ཁར་ཆབ་གསང་མེད་ནི་དེ་གིས་བདུན་ཕྲག་ངལ་གསོ་གི་སྐབས་ལུ་ཚོང་བཙོང་མི་དང་ཉོ་བར་འོང་མི་ཚུ་ཆབ་གསང་ཕྱི་ཁ་ལས་ཕར་ག་ཧོད་བཏང་དགོ་པས། དེ་གིས་སྦེ་ང་བཅས་ནང་ལུ་ཆབ་གསང་ཅིག་དགོཔ་ཁག་ཆེཝ་སྦེ་ར་ཡོད། टोयलेटको एकदम जरुरत छ। हामी त घर छेउमै छ, केही छैन हामीलाई अलिक। ང་བཅས་ནཱ་ཁྲོམ་ཁར་ཁྱིམ་ཡོདཔ་ལས་སྟབས་མ་བདེཝ་ཅིག་མིན་འདུག། ཨིན་རུང་གཡུས་ཁ་ལས་འོང་མི་ཚུ་ཆབ་གསང་ཐོབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་མ་ཚད་ཨམ་སྲུ་ཚུ་ཧེང་སྐལ་ར་སྟབས་མ་བདེཝ་འདུག། आउनुहुन्छ, त्यसमा चाहिँ अलिक समस्या छ। ད་རུང་མི་ཚུ་གིས་སླབ་མི་ནང་ཁྲོམ་གྱི་ས་གོ་ནང་ལས་སྣུམ་འཁོར་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་རུང་ཁྲོམ་ཁར་སྣུམ་འཁོར་བཞག་སའི་ས་གོ་མེདཔ་ལས་སྣུམ་འཁོར་བཞག་སའི་ས་གོ་ཡང་བཟོ་དགོཔ་འདུག་ཟེར་ཨིན་མས། ཏེ་ལྕང་མ་རི་ཁྲོམ་འདི་བསམ་རྩེ་དང་སྲིབ་སུ་གི་གཞུང་ལམ་བར་ན་ཆགས་ཏེ་སྦེ་འདུག། སྣུམ་འཁོར་བཞག་སའི་ས་གོ་འདི་གནམ་མེད་ས་མེད་མ་བཏུབ་པས། ཚོང་ཁང་སྒོ་ཁར་བཞག་ན་ཚོང་ཁང་ཁོང་གིས་ཚོང་བཅད་ནི་འདི་གིས་ལགས་ཁོང་ལུ་ཁག་མིན་འདུག་པ་ལགས། ཨ་ནི་སྒོ་འདི་དང་བཅད་བཞག་ཅིན་ཏེ་ཁོང་ཚོང་ཉོ་མི་མིན་འདུག་ལགས། ཏེ་འོ་འདི་མེན་འདི་གིས་ཁོང་སྐད་ཆ་མི་འདི་བདེན་པས་མནོཝ་མས་ལགས། ཏེ་ད་ག་ར་ཨིན་སོང་ད་ཨ་ནི་ག་རི་བཞག་སའི་ས་གོ་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ལགས། ད་རུང་ལོ་དག་པ་ཅིག་གི་ཧེ་མ་མི་ཚུ་གིས་ཁྲོམ་ཁར་ཆབ་གསང་རྐྱབ་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་རུང་མ་དངུལ་ལངམ་སྦེ་མེད་པའི་ཁར་གཞུང་ས་ཡང་མེདཔ་ལས་གྲོས་འདེབས་འདི་ཆ་འཇོག་གྲུབ་མ་ཚུགས་པས། ཁྲོམ་འདི་ཆུང་ཀུ་ཅིག་ལས་བརྒལ་མེད་རུང་ཅ་ལ་ཚུ་གོང་ཁེ་ཏོག་ཏོ་སྦེ་ཐོབ་ནི་དེ་གིས་ཕུན་ཚོགས་གླིང་ལུ་སྡོད་མི་ཚུ་ཡང་ཚོང་ཉོ་བར་འོང་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཁྲོམ་འདི་ནང་ལུ་མི་1500ལྷགཔ་ཅིག་སྡོད་མི་ཡོདཔ་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ཚར་ཅིག་ཕུལ་གེ། འཛམ་གླིང་གསོ་བའི་ཚོགས་པ་ལྷོ་ཨེ་ཤི་ཡ་ཏེ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་ད་རེས་སེམས་ཁམས་འཕྲོད་བསྟེན་ལུ་གཙོ་བོ་བཏོན་མི་སྤ་རོ་གི་གསལ་བསྒྲགས་འདི་ཆ་འཇོག་གནང་ཡོདཔ་ཨིན། ཁྲལ་འཛག་ལུས་ཤོར་མི་ཚུ་ཏེ་བཀག་ནི་གི་དོན་ལུ་ད་ལས་ཕར་ཚོང་ཁང་ཚུ་གིས་ཏེ་ཀ་རེནཊ་ཌི་པོ་ཟིཊ་གི་རྩིས་ཁྲ་ཚུ་ཏེ་སྒོ་ཕྱེ་ཞིནམ་ལས་ཀིའུ་ཨར་ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་གློག་འགེམ་ནི་བཟུམ་ཅིག་ཡང་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་7པའི་གི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་ཚེས་13ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དེ་ལས་སྦེ་གི་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་ས་ཁྱབ་ཕྱི་ཁར་བཏོན་ནི་དང་དེ་ལས་རྩེད་འགྲན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཏེ་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། འབྲུག་རྒྱལ་གཞུང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་16གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡོདཔ་ད་རིན་བསྡུར་འདི་དེ་ཚེ་དྲོ་པ་ཆུ་ཚོད་11ལུ་ཕུན་ཚོགས་གླིང་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་525087དང་25389གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་02-322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་ 19 དེ་ཅིག་ནང་ལུ་ཉིན་གྲངས་11 གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་ཐོ་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་322་60000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རེས་གཟའ་སྤེན་པ་ཨ་རྟག་ར་ཏེ་སོ་ནམ་རིག་འཕེལ་གྱི་ཏེ་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རེས་ནཱ་ལས་མར་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་ཞུ་གེ། ད་ད་རེས་ང་བཅས་ར་སོ་ནམ་རིག་འཕེལ་གྱི་ཏེ་ལས་རིམ་གྱི་ནང་གསེས་ལས་དོན་ཚན་འདི་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ར་འབྲུག་སོ་ནམ་དང་བཟའ་བཅའ་ཁྲིམས་དོན་དབང་འཛིན་གྱིས་ཏེ་ང་བཅས་ནང་འཁོད་ཀྱི་ཚོང་འབད་རུང་འདྲ་ཕྱི་ཁ་ལས་ནང་འདྲེན་འཐབ་སྟེ་འབད་རུང་འདྲ་འདི་ཚུ་གི་ཏེ་ངོ་སྦྱོར་གྱི་ལག་ཁྱེར་འདི་ཚུ་དགོཔ་ཁག་ཆེཝ་ག་དེ་སྦེ་ཡོད་ག། དེ་ཡང་ཏེ་ཧ་ལམ་ཏེ་དབྱེ་བ་གཉིས་དེ་ཅིག་འབད་མི་གཅིག་ངེས་པར་དུ་ཏེ་ང་བཅས་ར་ཏེ་ངོ་སྦྱོར་གྱི་ལག་ཁྱེར་ལེན་དགོཔ་ཅིག་དང་གཅིག་ཏེ་ང་བཅས་ར་ཁས་བླངས་ཀྱི་ཐོག་ལས་སྦེ་གསལ་བསྒྲགས་འབད་དེ་གིས་སྦེ་ཏེ་ལག་ཁྱེར་ལེན་ཞིནམ་ལས་ཚོང་འབྲེལ་འཐབ་ནི་གི་ཨ་ནི་འབདཝ་ད་ལུ་འདི་ཚུ་གི་དབྱེ་བ་གི་རིམ་པ་འདི་ཚུ་ག་ཅི་ཡོད་ག། དེ་ཡོད་པ་ཅིན་དེ་ལས་བརྟེན་ཏེ་ཁེ་ཕན་ག་ཅི་ཡོད་ག། དེ་ངོ་སྦྱོར་ལག་ཁྱེར་འདི་མེདཔ་འགྱོ་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཚོང་འདྲེན་པ་འདི་ཚུ་སྟབས་མ་བདེ་བའི་གནས་སྟངས་ག་བཟུམ་ཤར་འོང་ག། དེ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ད་ངེའི་སྐུ་མགྲོན་འདི་ཚུ་ངོ་སྤྲོད་ཞུ་གེ། ད་ངེའི་གཡོན་ཁ་ཐུག་བྱོན་མི་འདི་ཁོ་རའི་མཚན་འདི་འབད་བ་ཅིན་པ་སངས་དབང་ལྡན་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་ངོ་སྦྱོར་ལག་ཁྱེར་གྱི་ནང་ལུ་ཏེ་འགོ་འདྲེན་པ་ངོ་ཚབ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བ་ཞུ་སྟེ་ཡོད་མི་འདི་བསོད་ནམས་རྡོ་རྗེ་ཨིན་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་སྔོ་ཤིང་སྡེ་ཚན་གྱི་ངོ་ཚབ་སྦེ་ཕྱག་ཞུཝ་མས་ཞུ་ནི། ཏེ་ད་རིས་ནཱ་གཉིས་ཀྱི་ཁ་ཐུག་ལས་ཏེ་ནཱ་བྱོན་ཏེ་གིས་སྦེ་ཏེ་ང་བཅས་ད་རིས་ཀྱི་ད་ང་བཅས་ད་བཟའ་བཅའ་ཁྲིམས་འཛིན་དབང་འཛིན་གྱི་ཁ་ཐུག་ལས་ཏེ་ངོ་སྦྱོར་གྱི་ངོ་ཚབ་འདི་ཚུ་ཏེ་ཡི་གུ་གི་ངོ་ཚབ་འབད་རུང་འདྲ་ག་ཅི་གི་འབད་རུང་འདྲ་ཏེ་འདི་ང་བཅས་ལག་ཁྱེར་དགོཔ་དང་འདི་ཚུ་གི་སྐོར་ལས་ཏེ་ནཱ་བུའི་ཁ་ཐུག་ལས་ཁ་གསལ་རྐྱབ་གསུང་གནང་ནི་ཨིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འདི་དེ་སྦེ་ད་ལྟོ་ང་གིས་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ཚེ་ཅིག་ཁར་ཡང་ང་ར་གིས་ལས་རིམ་ཅིག་འགོ་འདྲེན་འཐབ་སྦེ་འབདཝ་ད་འདི་ནང་ལུ་ད་ང་བཅས་ར་ཨ་ནི་བཟུམ་གྱི་ཏེ་ལག་ཁྱེར་ལས་བརྟེན་ཏེ་གིས་སྟབས་བདེ་མ་བདེ་གི་ལོ་རྒྱུས་འདི་ཚུ་ང་བཅས་ནཱ་ལས་རིམ་ཅིག་བཏང་ཚརཝ་ཅིག་ར་ཨིན་ལགས། ཨ་ནི་འབདཝ་ད་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཙི་ང་བཅས་ཏེ་ཁོང་མི་སེར་ལུ་དོགས་པ་ཡོད་མི་འདི་ཚུ་དོགས་པ་སེལ་ཚུགས་ནི་གི་ཏེ་ང་རའི་ཁ་ཐུག་ལས་རེ་བ་ཅིག་དེ་སྦེ་བསྐྱེད་དོ་ཟེར་ཞུ་ནི། ལགས་སོ། ད་དང་པ་ར་ནཱ་པ་སངས་དབང་འདུས་ལུ་ཅིག་ཞུ་ད་གེ་ལགས། ད་ང་བཅས་ར་ཨ་ནི་ངོ་སྦྱོར་གྱི་ལག་ཁྱེར་ཟེརཝ་ད་ལུ་ད་འདི་ངོ་སྦྱོར་གྱི་ལག་ཁྱེར་ཟེར་མི་འདི་ག་ཅི་བཟུམ་ཅིག་ཨིན་ན། འདི་ག་དེ་སྦེ་ད་ང་བཅས་ཀྱིས་ད་ལག་ཁྱེར་འདི་དགོ་པའི་གི་ད་ཨ་ནི་བཟུམ་ཅིག་ག་དེ་སྦེ་གཞི་བཙུགས་འབད་འབདཝ་ཨིན་ན། དང་པ་ར་ཨ་ནི་ཅིག་སྤྱིར་བཏང་སྦེ་ང་བཅས་ར་ལག་ཁྱེར་འདི་ག་ཅི་ག་ཅི་ལུ་དགོ་པས་ན་ག་ཅི་བཟུམ་དགོ་པས་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། དང་པ་ར་འདི་གི་ལན་མ་ཞུ་བའི་ཧེ་མ་ལགས། ད་རིས་རྒྱང་མཐོང་དང་པ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་གཟིགས་པ་བདེ་ལེགས་དང་དེ་ལས་འབྲུག་རྒྱང་བསྒྲགས་ལུ་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་གོ་བརྡ་སྤྲོད་ནི་གི་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་གོ་བ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ད་དྲི་བ་གི་ལན་སྦེ་ཞུ་བ་ཅིན་ལགས། ད་འབྲུག་བཟའ་སྤྱོད་དང་ཁྲིམས་མཐུན་དབང་འཛིན་ནང་ལུ་ད་ང་བཅས་ཀྱིས་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་རིས་ཀྱི་གོ་བརྡ་ལས་རིམ་ནང་ལུ་གཉིས་ཡོད་ས་ནང་ལས་ད་ངེ་གི་འདི་ད་རིས་ཁ་གསལ་སྦེ་ད་གོ་བ་ཕུལ་ནི་གི་འདི་ད་དང་པ་ར་ད་འབྲུག་བཟའ་སྤྱོད་དང་ཁྲིམས་མཐུན་གྱི་དབང་འཛིན་གྱི་འོག་ལུ་ད་ཁས་བླངས་ཀྱི་ཐོག་ཁ་ལས་ཏེ་ད་ང་བཅས་ཀྱི་ངོ་སྦྱོར་ལག་ཁྱེར་ག་དེ་སྦེ་ཏེ་ད་ག་དེ་སྦེ་ང་བཅས་ཀྱིས་ཕྱག་ལཱ་གནང་སྟེ་སྦེ་གི་ང་བཅས་ལུ་ང་བཅས་འབྲུག་སོ་ནམ་མི་སེར་སོ་ནམ་པ་དང་དེ་ལས་ཏེ་བཟོ་སྐྲུན་འབད་མི་བཟོ་སྒྱུར་འབད་མི་འདི་ཚུ་ལུ་ང་བཅས་ག་དེ་སྦེ་ད་ལག་ཁྱེར་འདི་ངོ་སྦྱོར་ལག་ཁྱེར་འདི་ཏེ་ད་ཕྱག་ལཱ་འདི་ཚུ་ག་དེ་སྦེ་གནངམ་ཨིན་ན་འདི་གི་སྐོར་ལས་ད་ཞུ་དགོ་པ་ཅིན་ལགས། དང་པ་ར་ང་བཅས་གནམ་ལོ་2016ལུ་ལགས་ང་བཅས་ཡང་འབྲུག་བཟའ་སྤྱོད་དང་ཁྲིམས་མཐུན་དབང་འཛིན་འདི་ད་འབྲུག་སོ་ནམ་ལས་ཁུངས་ཀྱི་འོག་ལུ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་འབྲུག་བཟའ་སྤྱོད་ཁྲིམས་མཐུན་དབང་འཛིན་ནང་ལུ་བཅའ་ཁྲིམས་གནམ་ལོ་2005གི་ནང་ལུ་ཡང་ད་འདི་འཁོད་དེ་ལགས། ང་བཅས་ཀྱི་ངོ་སྦྱོར་ལག་ཁྱེར་འདི་འབད་དགོ་པའི་འཁོད་དེ། འདི་ནང་གསེས་གཉིས་ལས་འབྲུག་སོ་ནམ་ལྷན་ཁག་ནང་ལས་བཀའ་རྒྱ་གི་གནང་བ་ལྟར་དུ་ང་བཅས་ཀྱིས་ཏེ་གནམ་ལོ་2016ནང་ལུ་ཏེ་ད་རང་རྐྱང་གི་ཏེ་ངོ་སྦྱོར་ལག་ཁྱེར་གྱི་ལས་སྡེ་ཅིག་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ད་རང་རྐྱང་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཆགས་སྡང་ཕྱོགས་རིས་མེད་པར་ཏེ་ཁས་བླངས་ཀྱི་ཐོག་ལས་འོང་མི་འདི་ཚུ་ལུ་ད་ཆགས་སྡང་ཕྱོགས་རིས་མེད་པར་ད་སྤུན་ཆ་གིས་ཕར་ཕོག་པའི་ཟེར་ངོ་སྦྱོར་ལག་ཁྱེར་འབད་ས་འབདཝ་ད་ལུ་ད་ཕར་དཔེར་ན་འབད་བ་ཅིན་བཟོ་སྒྱུར་འབད་ས་གི་ས་གོ་ནང་རང་གི་མི་ཕོག་སྤུན་ཆ་ཕོག་ཏེ་ཏི་རུ་གི་ཕར་དང་ཚུར་ཚོང་འབྲེལ་རེ་རྐྱབ་ཨ་ནི་ཚུ་མེད་པ་ཅིན་ཏེ་ང་བཅས་ཀྱིས་ཕར་ཏེ་ད་ངོ་སྦྱོར་ལག་ཁྱེར་འབད་བའི་ནམ་དེ་ལུ་ང་བཅས་ཆགས་སྡང་ཕྱོགས་རིས་འགྱོ་ནི་མེད་པ་ལགས། ཏེ་རྒྱལ་སྤྱི་གི་ལམ་ལུགས་ཐོག་ཁ་ལུ་ཏེ་ང་བཅས་ཀྱིས་ངོ་སྦྱོར་ལག་ཁྱེར་རྒྱལ་སྤྱིའི་ལམ་ལུགས་ཐོག་ཁ་ལུ་འབད། ཨ་ནི་འབདཝ་ད་རྒྱལ་སྤྱིའི་ལམ་ལུགས་ཐོག་ཁ་ལུ་གནས་མ་ཚུགསཔ་ད་ར་ཏེ་རྒྱལ་སྤྱི་ནང་ལུ་ང་བཅས་ཀྱིས་རྒྱལ་སྤྱི་དང་འབྲེལ་འདྲིས་སྦེ་ང་བཅས་ཀྱིས་ད་སྤུས་ཚད་ཀྱི་ཐད་ཁར་ལས་འབད་རུང་དེ་ལས་བཟའ་སྤྱོད་ཉེན་སྲུང་གི་ཐད་ཁར་ལས་འབད་རུང་ཏེ་མི་སེར་གྱི་ཆ་བཞག་ཅོག་ཨ་ནི་ཡིག་ཆ་ལོག་སྟེ་བཀོད་ནི་གི་ཐད་ཁར་འབད་རུང་ང་བཅས་དོ་མི་མཉམ་ནི་མེད་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གཞི་བཙུགས་འབད་དགོ་མི་གནད་དོན་འདི་ར་ཏེ་རོགས་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་གིས་ཨ་ནི་ད་འགྲན་ཟླ་སྦེ་དོ་འགྲན་འབད་ཚུགསཔ་སྦེ་ད་འབད་ནི་གི་དོན་ལས་ང་བཅས་ཀྱིས་རང་རྐྱང་གི་ཡིག་ཚང་བཙུགས་དགོ་མི་འདི་དེ་སྦེ་ཨིན་ཟེར་ཏེ་འདི་ཞུ་ནི་ཨིན་ལགས། ད་གཞི་བཙུགས་རང་རྐྱང་གི་ལས་སྡེ་ད་ཁས་བླངས་ཀྱི་ཐོག་ལས་གཞི་བཙུགས་འབདཝ་ད་ལུ་ད་ང་བཅས་ཀྱིས་གཞི་རྩ་ཅིག་དགོ་པས་པ་ལགས། གཞི་རྩ་འདི་ག་ཅི་གུ་ལུ་བཞགཔ་སྨོ་ཟེར་བ་ཅིན་ད་ང་བཅས་ཀྱི་ISO ཟེར་མི་ཅིག་ལགས། ISO ཟེར་མི་རྒྱལ་སྤྱི་གི་གནས་ཚད་ཅིག་མས། ཏེ་ISO གི་ཏེ་ཨང་གྲངས་ལེ་ཤ་འདུག་ལགས། ད་ང་བཅས་ཀྱི་ད་ལྟོ་གི་ལག་ལེན་འཐབ་མི་གི་ཏེ་ངོ་སྦྱོར་འབད་ནི་གི་དོན་ལས་ལག་ལེན་འཐབ་མི་གི་ISO འབད་བ་ཅིན་ཏེ་17ཏེ་ཀླད་ཀོར་65གི་ཐོག་ཁ་ལས་འབད་ཡི་ཟེར་ཞུ་ནི་ལགས། ཏེ་འདི་ག་ཅི་གི་འདི་ག་ཅི་ཨིན་ན་ཟེར་བ་ཅིན་ད་ཨ་ནི་འདི་ང་བཅས་ར་ངོ་སྦྱོར་འབད་བའི་ནམ་དེ་ལུ་ད་ཞིབ་དཔྱད་འབདཝ་ད་ལུ་ཏེ་གཏན་འཁེལ་སྦེ་བརྟན་ཏོག་ཏོ་སྦེ་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་བརྟན་ཏོག་ཏོ་སྦེ་ཏེ་འབད་སྦེ་དེ་ལས་ཏེ་མ་བཟོ་སྒྱུར་འབད་མི་དང་དེ་ལས་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གིས་ཏེ་ཨ་ནི་ལག་ལེན་འཐབ་འབདཝ་ད་ལུ་རྒྱལ་སྤྱི་གི་གནས་ཚད་ནང་ལུ་མི་གི་ལྕོགས་གྲུབ་ཀྱི་ཐད་ཁར་ལས་འབད་དེ་འབད་རུང་ཞིབ་དཔྱད་ཀྱི་ཐད་ཁར་ལས་འབད་དེ་འབད་རུང་ཅ་ལ་རྒྱུ་ཆ་གི་སྒོ་དེ་འབད་རུང་ག་ཅི་འབད་རུང་ཏེ་རྒྱལ་སྤྱི་གི་གནས་ཚད་ནང་གནས་ཏེ་གིས་སྦེ་ཁོང་གིས་འབད་དགོ་ཟེར། ཨ་ནི་འབད་ཚུགས་པ་ཅིན་ང་བཅས་ངོ་སྦྱོར་ལག་ཁྱེར་འདི་གནང་མི་ཨ་ནི་གནངམ་ད་ལུ་ཏེ་ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚུད་པའི་གི་ཏེ་ད་ཨ་ནི་གུ་ལུ་ཏེ་གཞི་བཞག་སྟེ་གིས་སྦེ་གཞི་བཙུགསཔ་ཨིན་འབད་འབདཝ་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་འདི་གི་འོག་ལུ་ད་དབྱེ་བ་གསུམ་སྦེ་ཡོད་ལགས་ད་ལྟོ། ལགས། ད་ང་བཅས་ཀྱིས་འདི་དབྱེ་བ་མ་ཞུ་བའི་ཧེ་མ་དང་པ་ར་ང་རའི་ཁ་ཐུག་ལས་ཅིག་དོགས་སེལ་ཅིག་ཞུ་དགོ། ད་ད་ལྟོ་ང་བཅས་ངོ་སྦྱོར་ཟེར་མི་འདི་ར་ག་བཟུམ་ཅིག་ཨིན་ན། ད་ང་བཅས་ར་ད་ལྟོ་ནཱ་རྒྱང་མཐོང་གཟིགས་ཞུ་མི་ཚུ་གིས་ཐུགས་ཁ་ལུ་དོགས་པ་ག་དེ་སྦེ་ཤར་མ་ཤར། ང་ར་གིས་ཧིང་སངས་ས་ཅིག་མ་གོཝ་བཟུམ་ཅིག་སྦེ། ད་ཨ་ནི་ངོ་སྦྱོར་ཟེར་མི་འདི་ད་འདི་ལག་ཁྱེར་རྐྱངམ་ཅིག་ཨིན་ན། ངོ་སྦྱོར་འདི་ད་རྒྱུ་ཆ་འདི་ལུ་ཨིན་ན་མི་ལུ་སྤྲོདཔ་ཨིན་ན། ད་ང་བཅས་ཚོང་འབྲེལ་འཐབ་སྡོད་མི་འདི་གིས་ཚོང་གི་ལག་ཁྱེར་ཡོད་མི་འདི་ལུ་ངོ་སྦྱོར་སྤྲོདཔ་ཨིན་ན། ཡང་ཅིན་ཚོང་གི་རྒྱུ་འདི་ལུ་སྤྲོདཔ་ཨིན་ན། ཨ་ནི་འདི་ཨ་ནི་ཅིག་ཁ་གསལ་རྐྱབ་དགོཔ་ཅིག་གནམ་མེད་ས་མེད་ཁག་ཆེ་ནི་བཟུམ་ཅིག་མཐོང་ཡི་ལགས་ང་ད་ཟེར། ལགས་ལགས། བཀའ་དྲིན་ཆེ་ལགས། ད་ད་མ་གསལ་ཞུ་ནི་སྦེ་ར་འདི་ལགས། ད་ད་ལྟོ་ནཱ་གིས་གསུངས་བཞིན་དུ་ད་ངོ་སྦྱོར་ངོ་སྦྱོར་སླབ་ད་ལུ་ང་བཅས་ར་སོ་ནམ་ཐོན་སྐྱེད་ཀྱི་འདི་ཚུ་ལུ་ངོ་སྦྱོར་ཟེར། ལགས། སོ་ནམ་ཐོན་སྐྱེད་དཔེར་ན་འབད་བ་ཅིན་ད་འདི་ནང་ལུ་ང་ད་ཅི་ང་གིས་རྒྱལ་སྤྱི་གི་གནས་ཚད་གུ་ལག་ལེན་འཐབ་ཟེར་ཞུ་ཡི་པ་ལགས། ཨ་ནི་གི་འོག་ལུ་ད་ངོ་སྦྱོར་འབདཝ་ད་ལུ་དབྱེ་བ་གསུམ་སྦེ་ནང་ལུ་དེ་སྦེ་འབད་དོ་ཟེར། ལགས། དབྱེ་བ་དང་པ་འདི་ང་བཅས་ར་གི་ཐོན་སྐྱེད་ལུ་སོ་ནམ་ཐོན་སྐྱེད་འདི་ལུ་ལགས། ལགས། པྲོ་ཌག་སར་ཊི་ཕི་ཀེ་ཤཱན་ཟེར་སླབ་ཨིན་ལགས་ཨིང་སྐད་ནང་འབད་བ་ཅིན། ལགས། ལགས། ཏེ་ངོ་སྦྱོར་གཉིས་པ་འདི་ང་བཅས་ཀྱི་ད་རང་བཞིན་སོ་ནམ་ཟེར་བུ་ཊཱན་ཨོར་གེ་ནིག་ཟེར་སླབ་མས་ལགས། ག་ར་གིས་ཨོར་གེ་ནིག་ཨོར་གེ་ནིག་ཟེར་ད་དར་ཁྱབ་ཡར་སོང་ནུག་ལགས། ཏེ་རང་བཞིན་སོ་ནམ། ལགས། ཏེ་གསུམ་པ་འདི་འབད་བ་ཅིན་ཏེ་བུ་ཊཱན་གེབ་ཟེར་སླབ་སྲོལ་ཡོད་ལགས། བུ་ཊཱན་གེབ་ཟེར་མི་འདི་ང་བཅས་ར་གི་འབྲུག་གི་གནས་ཚད་འདི་ད་ཚད་དང་ལྡན་ཏོག་ཏོ་སྦེ་སྨན་ཅིག་བཏབ་སྟེ་སྦེ་ར་ཚད་དང་ལྡན་ཏོག་ཏོ་སྦེ་བཏབ་སྦེ། ལགས། ཏེ་ཨ་ནི་འབད་མི་འདི་ལུ་ང་བཅས་ཀྱིས་ཏེ་ངོ་སྦྱོར་ཟེར། ཏེ་ངོ་སྦྱོར་འབདཝ་ད་ལུ་ནཱ་གིས་གསུངས་གསུངསམ་ཨིན་ལགས། ངོ་སྦྱོར་འབདཝ་ད་ལུ་ང་བཅས་ཀྱིས་ད་འབྲུག་བཟའ་སྤྱོད་དང་ཁྲིམས་དོན་དབང་འཛིན་གྱི་ཞབས་ཏོག་འདི་ལག་ལེན་འདི་ང་བཅས་ཀྱིས་འབད་བཏུབ་དང་མ་བཏུབ་མ་བཏུབ་པ་ཅིན་མ་བཏུབ་ཟེར་ཁྲིམས་དང་ཨ་ནི་སྦེ་འབད་དེ་གི་སྦེ་ཡོད་པ་ལགས། དེ་འབདཝ་ད་ད་རེས་ཀྱི་འདི་ང་བཅས་སོ་སོ་སྦེ་ར་ལགས། ཁས་བླངས་ཀྱི་ཐོག་ལས་རོགས་འབད་མི་འདི་ཚུ་ངོ་སྦྱོར་དགོ་པས་ཟེར། ཕྱི་ཁར་ཚོང་འབྲེལ་འཐབ་དགོ་པ་ཅིན་ཏེ་ཨ་ནི་ངོ་སྦྱོར་ལག་ཁྱེར་འདི་དགོ་པས་ཟེར་འབདཝ་ལས་ཁས་བླངས་ཀྱི་ཐོག་ལས་འོང་དགོ་ལགས། ཨ་ནི་འབདཝ་ད་ལུ་ཏེ་ལྟ་མ་ང་ཁ་གསལ་སྦེ་ཞུ་དགོ་ལགས། ཨ་ནི་ཁེ་ཕན་འདི་ག་ཅི་ཡོད་ག་ཟེར། ཨ་ནི་འབད་བ་ཅིན་ཁེ་སང་ག་ཅི་ཡོད་ག་ཟེར། ད་ལྟོ་འདི་འབད་བ་ཅིན་དབྱེ་བ་གསུམ་སྦེ་ཡོད་ཟེར་ལགས། ལགས་ལགས། ཨ་ནི་ཞུ་ནི། ལེགས་སོ། རྡོ་རྗེ་ཨེན་ལུ་ཅིག་ཨ་ནི་ཞུ་ད་གེ། ད་ད་ལྟོ་གི་ནཱ་ང་བཅས་ར་ངོ་སྦྱོར་གྱི་ཡི་གུ་འདི་ཁས་བླངས་ཀྱི་ཐོག་ལས་སྦེ་ད་ཅི་ད་མ་པ་ལས་ར་ད་ངེས་པར་དུ་ད་ངོ་སྦྱོར་འབད་ར་འབད་དགོ་པའི་གི་རིགས་ཅིག་མས། འདི་ག་ཅི་ག་ར་ཚུདཔ་ཨིན་ན་ཨ་ནི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ད་དང་པ་འདི་ང་འབྲུག་རྒྱང་བསྒྲགས་ལས་འཛིན་དེ་ལས་ད་ང་བཅས་ར་ལྷག་པར་དུ་ཡང་ད་རེས་ང་བཅས་ར་འབྲུག་མི་ཡོངས་གཟིགས་ཡོངས་གཟིགས་ཞུ་ཡི་མས། ད་ཡོངས་ད་དེ་ལས་ང་བཅས་ཀྱི་ལྷག་པར་དུ་ཨ་ནི་ཚོང་འབྲེལ་དང་སོ་ནམ་པ་ལགས། ཚོང་འབྲེལ་འཐབ་མི་དང་སོ་ནམ་པ་ཚུ་གི་ཁེ་ཕན་ལུ་ད་རེས་ང་བཅས་ཀྱིས་ཏེ་ནཱ་ལས་གོ་རྟོགས་ཀྱི་ལས་རིམ་བཟུམ་ཅིག་སྦེ་ཨིན་པས་ལགས། ལགས། གོ་བརྡ་སྤྲོད་དགོ་པའི་གི་དེ་ཡང་ཏེ་ང་བཅས་ཀྱི་དུས་ཚོད་ཀྱི་སི་ཛི་ནཱལ་སླབ་མས་སྨོ་ལགས། ཨེགསི་པོརཊ་ད་གནམ་མེད་ས་མེད་ཡར་འཕར་འགྱོ་བའི་སྒང་ར་ཨིན་ལགས། ཚོད་བསྲེ་དང་སོ་ནམ་གྱི་ཐོན་སྐྱེད་དང་ཉེར་སྤྱོད་འདི་ཚུ་ད་རེས་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཅི་རྐྱབ་སྦེ་ཏེ་རྒྱ་གར་གཞུང་ལུ་འབད་དེ་འབད་རུང་ཏེ་ཕྱི་རྒྱལ་ཁབ་ལུ་ཕྱིར་ཚོང་འཐབ་ནི་གི་དོན་ལས་ལགས། ང་བཅས་ཀྱིས་ཞིབ་དཔྱད་ཚུལ་མཐུན་དུ་རྐྱབ་ཞིནམ་ལས་ཏེ་ཆ་རོགས་འབད་དོ་ཟེར་ཞུ་ནི། ལགས། ཏེ་ཨ་ནི་ཡང་རྩི་ཤིང་གཙང་སྦྲ་གི་ལག་ཁྱེར་ཟེར་ཨིན་ལགས། ཏེ་ཨ་ནི་ཡང་ཕའི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་ལགས། ཏེ་ཨ་ནི་འདི་ང་བཅས་ཀྱིས་ངེས་པར་དུ་དགོཔ་གི་ཏེ་ཡིག་ཆ་ཅིག་ཨིན་ཟེར་ཞུ་ནི། གཞན་མི་ད་ལྟོ་ངེ་གི་མཉམ་རོགས་ནཱ་པ་སངས་ཀྱིས་ཞུ་དོ་བཟུམ་སྦེ་རང་བཞིན་གྱི་ལག་ཁྱེར་ལོ་དེ་ལས་གེབ་ཀྱི་ཟེར་ཡོད་སར་ཊི་ཕི་ཀེ་ཤཱན་ཨ་ནི་ཚུ་དང་ཨ་ཙི་མི་འདྲ་ཟེར་ཞུ་ནི་ལགས། ཏེ་ཨ་ནི་འདི་ངེས་པར་དུ་གེབ་ཀྱི་ཡོད་དེ་འབད་རུང་ཨོར་གེ་ནིག་གི་ཡོད་དེ་འབད་རུང་རང་བཞིན་གྱི་ཨ་ནི་ཡོད་དེ་འབད་རུང་ཏེ་ཕའི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་སྨོ་ལགས། ཨ་ནི་ལག་ཁྱེར་འདི་དགོ་ར་དགོ་ཟེར་ཞུ་ནི། ཕྱིར་ཚོང་འཐབ་དགོ་པ་ཅིན་ལགས། ཏེ་ནི་ད་རུང་ཅིག་ཞུ་དགོ་པས་ལགས། ཏེ་ང་བཅས་ཀྱི་བྱ་སྒོའི་ལམ་ལུགས་ཅིག་ར་ཡོད་ལགས། ལམ་ལུགས་ར་བཟོ་སྟེ་འདི་ང་ལྟ་མ་ཁ་གསལ་སྦེ་ར་ཏེ་ཞུ་གེ་ལགས། ག་ཏེ་ལས་ཕར་ཞུ་ཚིག་ཞུ་ཡིག་འདི་ཚུ་ག་ཏེ་ག་ཏེ་ནམ་ནམ་བཙུགས་དགོཔ་ཨིན་ན་ག་ཏེ་ལས་ཞབས་ཏོག་ཞུ་བཅར་ཚུགསཔ་ག་ཨ་ནི་འདི་ཚུ་ང་ལྟ་མ་མདོར་བསྡུས་སྦེ་ཞུ་གེ་ཟེར་ཞུ་ནི་ལགས། ཁ་གསལ་སྦེ། ལགས། དེ་དང་རིགས་བསྒྲེས་ཏེ་ར་ནཱ་ལུ་ར་ཅིག་ཞུ་དགོ་ནི་མས། ད་ང་བཅས་ར་ངེས་པར་དུ་ད་ང་བཅས་ར་ངོ་སྦྱོར་གྱི་ལག་ཁྱེར་འདི་དེམ་འབད་ཞིནམ་སྦེ་ཚོང་འབྲེལ་འཐབ་དགོཔ་འདི་ད་ཨ་ནི་ཚུ་ད་ལྟོ་མ་ནཱ་གིས་ཁ་གསལ་སྦེ་གསུང་གེ་ཟེར་གསུངས་ཏེ་ཨིན་རུང་ད་ད་ལྟོ་འདི་ནང་ཨ་ཙི་ཁ་གསལ་རྐྱབ་དགོཔ་བཟུམ་ཅིག་ར་ཚོར་ཡི་ལགས། ཨ་ནི་འབདཝ་ད་འདི་ང་བཅས་ར་བཟའ་འཐུང་གི་རིགས་རྐྱངམ་ཅིག་ལུ་ཨིན་ན་ཡང་ཅིན་ད་གཞན་དང་གཞན་ཡང་ད་ད་ཅི་ནཱ་གི་རྩི་ཤིང་དང་སྔོ་ཤིང་གི་ལོ་རྒྱུས་འདི་ཚུ་ཡང་གསུངས་ཏེ་ཨ་ནི་འདི་གི་དབྱེ་བ་ཅིག་ག་དེ་ག་དེ་སྦེ་ར་ཡོད་ག་ཟེར་ལགས། ད་ད་ལྟོ་ང་གིས་ཞུ་མི་འདི་མང་ཤོས་ཅིག་ཨ་ནི་ད་ཨ་ནི་རོ་སླབ་མས་སྨོ་ལགས། ཤིང་འབྲས་དང་ཚོད་བསྲེ་འདི་ཚུ་ཨིན་ལགས། ལགས་ལགས། ཏེ་ནཱ་གི་ད་ལྟོ་གི་ངོ་སྦྱོར་གྱི་ད་པ་སངས་ཀྱིས་ཞུ་མི་འདི་ཏེ་ད་རུང་པོརོ་སེསཌ་ཀེན་ཨ་ནི་འདི་ཚུ་གི་ལགས། ཨ་ཙི་མི་འདྲ་ལགས། ལགས། ཏེ་ཨ་ནི་ཨིན་ཟེར་ཞུ་ནི་ལགས། ལགས་ལགས་ལགས། ད་འདི་ནང་ལུ་ད་ང་བཅས་འདི་ཚེ་ང་ལོ་རྒྱུས་ཅིག་ཞུ་ཡི། ད་ཅི་ང་ལས་རིམ་འགོ་བཙུགསཔ་ད་ལུ་ང་བཅས་དང་ཞག་ཅིག་ཁར་ལུ་ཏེ་ལས་རིམ་འགོ་འདྲེན་འཐབ་འབདཝ་ད་ང་བཅས་ནཱ་ཏེ་ནང་འཁོད་ལས་ཐོན་མི་གི་ཚོང་འདྲེན་འཐབ་སྡོད་མི་གི་ཏེ་ང་བཅས་ཚོང་ལཱ་འཐབ་སྡོད་མི་ཆུང་ཀུ་འདི་ཚུ་ཡང་ཨ་ཙི་ཙི་ད་རེས་ཨ་ནི་ཚུ་གི་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་བདེ་མ་བདེ་གི་གནས་སྟངས་དང་ང་བཅས་འདི་ཚུ་ངོ་སྦྱོར་གྱི་ལག་ཁྱེར་འདི་ཚུ་ཏེ་ཐོབ་མ་ཚུགས་པའི་གི་སྟབས་མ་བདེ་བའི་གནས་སྟངས་ཡོད་ཟེར་དེ་ཚེ་ཏེ་ང་བཅས་ལུ་ནཱ་ལས་རིམ་ཅིག་བཏང་ཚར་འབདཝ་ད་ད་རེས་ཀྲིག་ཀྲི་གོ་སྐབས་ཨིན་མས་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་ར་ལག་ཁྱེར་འདི་ཚུ་ལེནམ་ད་ལེན་ཐངས་ཀྱི་དབྱེ་བ་ཅིག་དང་ཏེ་འདི་གི་ཏེ་ལག་ཁྱེར་འདི་ཡོད་པ་ཅིན་ཡོད་པའི་གི་ཁེ་ཕན་ཅིག་དང་མེན་མེད་པའི་གི་ཏེ་འདི་གི་གནོད་པ་ཅིག་ག་དེ་སྦེ་ཡོད་ག་ཟེར། འདི་གི་ཏེ་ཁྱད་ཚད་ལྡན་དགོཔ་ད་ལག་ཁྱེར་འདི་གི་ད་འདི་ནང་ལུ་ཁོ་ར་ཀ་རའི་ཊི་རི་ཡ་ཟེར་མི་ལགས་ཁྱད་ཚད་ག་ཅི་ར་ཚང་དགོཔ་ཡོད་ག་ཨ་ནི་ཅིག་ལགས། ལགས་ལགས། ད་ད་ཅི་ཁས་བླངས་ཀྱི་ཐོག་ཁ་ལས་ཏེ་ད་ལག་ཁྱེར་ངོ་སྦྱོར་ལག་ཁྱེར་འདི་ལེན་ཞིནམ་ལས་ད་འདི་གི་ཁེ་ཕན་ག་ཅི་ག་ཟེར་ཞུ་བ་ཅིན་ལགས། ད་ཁེ་ཕན་འདི་ད་ང་བཅས་ཀྱི་ནཱ་ལུ་ཨ་ནི་བཟའ་ཆས་བཅའ་ཁྲིམས་དང་བཟའ་ཆས་ཀྱི་བཅའ་ཁྲིམས་2005དང་དེ་ལས་ང་བཅས་ར་གི་ད་རྒྱལ་སྤྱི་གི་གནས་ཚད་དང་ཨ་ནི་བསྟུནམ་ད་ལུ་ལགས་ག་དེ་སྦེ་ཡོད་ཟེར་བ་ཅིན་ད་ཁེ་ཕན་འདི་ང་བཅས་ར་བཟའ་ཆས་ཉེན་སྲུང་བཟོ་ནི་ལགས། དང་པ་ར་བཟའ་ཆས་ཉེན་སྲུང་བཟོ་ནི། དེ་ལས་སྤུས་ཚད་དང་ལྡནམ་སྦེ་བཟོ་ནི་ལགས། དེ་ལས་ད་ང་བཅས་ཀྱི་ལག་ཁྱེར་འདི་ཐོབ་ཚར་བའི་སྒང་ལས་དེ་ལས་ཏེ་མི་སེར་ཉོ་སྤྱོད་པ་འདི་ཚུ་གིས་ལགས་ཉོ་ཟ་མི་འདི་ཚུ་གིས་ད་བློ་སྟོབས་དང་ཡིད་ཆེས་འདི་ཚུ་ཏེ་ད་ཁོང་གིས་བསྐྱེད་ཚུགས་ཟེར་ཞུ་ནི། ག་ཅི་ཟེར་བ་ཅིན་ཉེན་སྲུང་འདུག་སྤུས་ཚད་འདུག་རྒྱལ་སྤྱི་གི་གནས་ཚད་ནང་ཨ་ནི་འབད་བའི་སྒང་ལས་དེ་ལས་ཏེ་བློ་སྟོབས་དང་ཡིད་ཆེས་འབད་བའི་སྒང་ལས་ཏེ་གཅིག་འདི་ད་ཨ་ནི་གཞི་བཞག་སྟེ་གིས་སྦེ་ཏེ་ཚོང་འབྲེལ་འཐབ་ད་ལས་དེ་ལས་རྒྱལ་སྤྱི་ནང་གནས་ཚད་འབད་ནི་འདི་གིས་ཕྱིར་ཚོང་འདི་ཚོང་འབྲེལ་འཐབ་ད་ཕྱིར་ཨ་ནི་ང་བཅས་ར་ལུང་ཕྱོགས་ཀྱི་ཕྱིར་ཚོང་དེ་ལས་འཛམ་བུ་གླིང་ནང་ལུ་ཏེ་ང་བཅས་ཀྱི་ག་ཅི་ལོ་ཚོང་འབྲེལ་འཐབ་ནི་ད་ལུ་ཏེ་ཕན་ཐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་གི་དོན་ལས་ང་བཅས་ཀྱིས་གཙོ་བོ་ར་ད་ལྟོ་ཨ་ནི་ག་ཅི་ལོ་ཁས་བླངས་ཀྱི་ཐོག་ལས་ཏེ་ད་ངོ་སྦྱོར་ལག་ཁྱེར་འབད་མི་འདི་རིགས་འདི་ཨིན་ལགས། གཙོ་བོ་ར་ང་བཅས་ར་གི་ཚོང་འབྲེལ་འཐབ་ནི་གི་དོན་ལས་ང་བཅས་ཀྱིས་ཁོང་ལུ་ཕན་ཐབས་འབད་ནི་དང་དེ་ལས་ཚོང་ལམ་འདི་ཚུ་བཏོན་ཏེ་གིས་སྦེ་ཁོང་ལུ་ཏེ་ཕྱིར་ཚོང་འཐབ་ཚུགས་ནི་གི་དོན་ལས་འོང་འབབ་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ད་གཅིག་འདི་ད་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་ངོ་སྦྱོར་ཡོད་པ་ཅིན་ད་ང་བཅས་མི་འབད་རུང་ཕྱི་ཁར་འགྱོ་དགོ་པ་ཅིན་པཱསི་པོརཊ་དགོ་པ་ཏེ་སྨོ་ལགས། ལམ་ཡིག་འདི་དགོ་པས་པ་ལགས། ཨ་ནི་འདི་ང་བཅས་ཀྱི་ངོ་སྦྱོར་ལག་ཁྱེར་འདི་ལམ་ཡིག་བཟུམ་ཅིག་ཨིན་ཟེར་ཨིན་ལགས། ག་ཅི་ཟེར་བ་ཅིན་ཕར་དང་ཚུར་འགྱོ་སྟེ་འབད་རུང་ཐོགས་ཆགས་མེད་པར་འགྱོ་ནི་གི་དོན་ལས་ད་ཨ་ནི་ཨིན་ཟེར། ཏེ་ངོ་སྦྱོར་ལག་ཁྱེར་འདི་ད་ཐོབ་ནི་གི་དོན་ལས་འདི་ད་ཁས་བླངས་ཀྱི་ཐོག་ཁ་ལས་མི་སེར་སོ་ནམ་པ་འབད་དེ་འབད་རུང་བཟོ་སྐྲུན་འབད་རུང་དེ་ལས་བཟོ་བཅོས་འབད་མི་འདི་ཚུ་གིས་འབད་དེ་འབད་རུང་ཏེ་ང་བཅས་འབད་ས་ཏེ་ཞུ་ཚིག་བཙུགས་ཏེ་གིས་སྦེ་ཏེ་བྱིན་དགོ། བྱིན་ཞིནམ་ལས་དེ་ལས་ཏེ་ང་བཅས་ཀྱིས་ཞུ་ཚིག་འདི་ཨིནམ་དང་མེནམ་བརྟག་དཔྱད་འབད་ཞིནམ་ལས་ཏེ་ཨིན་པ་ཅིན་ང་བཅས་ཀྱིས་འབད་ཚུགསཔ་ཨིན། ལྕོགས་གྲུབ་འདུག། ཏེ་ད་ཁྱད་ཆོས་ལྡན་པའི་གི་ཏེ་མི་སྟོབས་འདི་ཚུ་ཡོད་པ་ཅིན་དེ་ལས་ང་བཅས་ཀྱིས་དེ་ལས་ཏེ་ཞིབ་དཔྱད་འདི་ཚུ་འབད་དེ་གིས་སྦེ་དེ་ལས་གནས་ཚད་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་བཏུབ་དང་མ་བཏུབ་འདི་ཚུ་ཏེ་འབད་དེ་གིས་སྦེ་དེ་ལས་ཐོན་སྐྱེད་འདི་ཚུ་ཡང་ཞིབ་དཔྱད་རྐྱབ་བརྟག་དཔྱད་འབད་དེ་གིས་སྦེ་དེ་ལས་ང་བཅས་ར་འབྲུག་བཟའ་ཆས་དང་ཁྲིམས་མཐུན་དབང་འཛིན་གྱི་འོག་ལུ་ཡང་ད་ང་བཅས་ཀྱི་བརྟག་དཔྱད་ཁང་ཅིག་ཡོད་ལགས། ཏེ་ཨ་ནི་ནང་ལུ་ཡང་བརྟག་དཔྱད་འདི་ཚུ་འབད། འདི་ནང་ལུ་འབད་མ་ཚུགས་མི་ཚུ་ཡང་ང་བཅས་ཕྱི་ཁ་ལས་ཕར་བརྟག་དཔྱད་འབད་དེ་གིས་སྦེ་གནས་ཚད་ནང་ལུ་ཏེ་ག་ཅི་འབད་དགོཔ་ཨིན་ན་འདི་དང་ཁྱད་ཆོས་དང་ལྡན་ཏོག་ཏོ་སྦེ་བཟོ་ཞིནམ་ལས་ཏེ་ཨ་ནི་གི་ཏེ་ངེས་ཏིག་བཟོ་སྟེ་གིས་སྦེ་འབད་མི་འདི་ལུ་ད་ཁེ་ཕན་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ངོས་ལེན་འབད་མི་གི་ངེས་ཏིག་ཅིག་ཨ་ནི་ཨིན་ཟེར། ལགས། འདི་དང་རིགས་བསྒྲེས་ཏེ་ར་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ངོ་སྦྱོར་གྱི་དོན་ལུ་ཏེ་ཁས་བླངས་ཀྱི་ཐོག་ལས་སྦེ་འབད་མི་འདི་ཕྱིར་ཚོང་འཐབ་ནི་གི་དོན་ལུ་རྐྱངམ་ཅིག་ཨིན་ན་ལགས། ང་བཅས་ར་ནང་འཁོད་ནང་ལུ་ཚོང་འབྲེལ་འཐབ་དགོཔ་འདྲཝ་ཅིག་འབད་བ་ཅིན་ངོ་སྦྱོར་གྱི་ཡི་གུ་འདི་མེད་རུང་ཡང་བཏུབ་པས་ན་ལགས། ག་དེ་སྨོ་ལགས། ད་འདི་ཕན་པ་འདི་གཉིས་ཆ་ནང་ལུ་ར་ཡོད་ལགས། ད་ང་བཅས་དམིགས་གཏད་འདི་ནཱ་གིས་གསུངས་དོ་མེན་ལགས། ཕྱིར་ཚོང་འཐབ་ནི་རྐྱངམ་ཅིག་མེན་ལགས། ག་ཅི་ཟེར་བ་ཅིན་འདི་ནང་ལུ་བཟའ་ཆས་ཉེན་སྲུང་ཡང་ད་འདི་ནང་ལུ་ད་བཟའ་ཆས་ཉེན་སྲུང་འདི་གཙོ་བོ་ར་བཟའ་ཆས་ཉེན་སྲུང་འདི་དགོ་པས་ལགས། ག་དེ་འབད་རུང་ཁག་ཆེ་ཤོས་འདི་བཟའ་ཆས་ཉེན་སྲུང་འདི་ར་ཨིན་མས་ལགས། དེ་ལས་སྤུས་ཚད་འདི་ཨིན་མས་ལགས། བཟའ་ཆས་ཉེན་སྲུང་སྤུས་ཚད་འདི་མེན་པ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཉོ་སྤྱོད་པ་འདི་ཚུ་གིས་དེ་ལས་བློ་སྟོབས་དང་ཡིད་ཆེས་བསྐྱེད་མི་ཚུགས་པས་ལགས། ད་བློ་མི་བདེ་ནི་མས་པ་ལགས། ཏེ་ནམ་ཅིག་གི་ཚེ་ཏེ་ད་ཉེན་སྲུང་དང་ལྡནམ་མེད་པ་ཅིན་ཉེན་ཁ་ཐོན་འོང་པ་ཅིན་ད་ན་ནི་ཚ་ནི་གི་གཟུགས་ཁ་ལུ་ཏེ་ད་ཏེ་ང་བཅས་ཀྱི་ཨ་ནི་བཟུམ་ཐོན་འོང་པ་ཅིན་དེ་ལས་སྟབས་མ་བདེཝ་འབྱུང་སྲིད་པ་འབྱུང་སྲིད་ནི་གི་ཉེན་ཁ་འདུག་པ་ལགས། ཨ་ནི་འབྱུང་སྲིད་འབྱུང་པ་ཅིན་དེ་ལས་ཏེ་ལོག་སྟེ་ཏེ་ཡིད་རྟོན་མེདཔ་འབྱུང་ལགས། ཨ་ནི་འབདཝ་ད་ལུ་ཏེ་གཙོ་བོ་ར་ཨ་ནི་གུ་ལུ་བསྐྱེད་དེ་གིས་སྦེ་ཏེ་ང་བཅས་ར་ནང་འཁོད་ནང་འབད་དེ་འབད་རུང་ཉེན་སྲུང་བཟའ་ཆས་ཉེན་སྲུང་སྤུས་ཚད་ལྡན་ཏོག་ཏོ་སྦེ་ང་བཅས་ར་མི་སེར་གྱི་ཞིནམ་ལས་འདི་སྤུས་ཚད་ལྡན་ཏོག་ཏོ་སྦེ་བཟོ་ནི་དེ་ལས་ཏེ་གཉིས་ཆ་གི་དོན་ལས་ཨིན་ལགས། ནང་ན་གི་ཚོང་འབྲེལ་དང་ཕྱི་ཁ་གི་ཏེ་ཕྱིར་ཚོང་འཐབ་སྟེ་འབད་རུང་ཨ་ནི་ལེགས་ཤོམ་སྦེ་ཏེ་ད་ང་བཅས་ར་གི་ཁ་ཐུག་ལེགས་ཤོམ་སྦེ་འགྱོ་ནི་གི་དོན་ལས་ཕན་པ་ཡོད་ཕན་ཐོགས་བཅུག་ནི་གི་དོན་ལས་ཨིན་ཟེར་ཞུ་ནི་ལགས། ལགས་ལགས་ལགས། ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ངེས་པར་དུ་འབད་དགོཔ་འདི་ཚུ་ང་ར་གིས་ཨ་ནི་ཧ་གོ་དོ་བཟུམ་འབད་བ་ཅིན་ད་ཅི་ཚོང་ར་འབད་རུང་རྒྱ་ཆེ་ཏོག་ཏོ་སྦེ་སྦོམ་སྦེ་འབད་མི་ཨ་ནི་བཟུམ་འདི་ཚུ་ད་ང་བཅས་བུང་ཚོང་རྐྱབ་མི་གི་རིགས་འདི་ཚུ་ཨ་ནེམ་ཅིག་འོང་ནི་བཟུམ་སྦེ་ཚོར་ཡི་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཡང་ཏེ་ག་དེ་སྦེ་ད་ང་བཅས་ར་ད་ང་བཅས་ཀྱིས་བལྟ་བ་ཅིན་གནམ་མེད་ས་མེད་རུང་ཏེ་མ་རྩ་སྦོམ་སྦེ་བཙུགས་མི་གཞུང་གི་ཁ་ཐུག་ལས་སྦེ་མཛད་མི་འབྲུག་བཟའ་ཆས་ཀྱི་ཁ་ཐུག་ལས་སྦེ་འབད་མི་གི་ལཱ་འདི་ཚུ་གུ་རྐྱངམ་ཅིག་ཨིནམ་བཟུམ་སྦེ་ཚོར་མས། ག་འདི་ཚུ་ཅིག་ག་དེ་སྨོ་ལགས། འདི་གི་དབྱེ་བ་ཅིག་ལགས། ལགས་ལགས། ད་ཅི་ང་གོང་ལུ་ཞུ་ཡི་སྨོ་ལགས། ཨ་ནི་བྱ་སྒོ་ཡི་ལས་རིམ་འདི་ལགས། ད་ཨ་ནི་འདི་ལོ་རེ་ཆ་ང་བཅས་ཀྱིས་ལམ་ལུགས་འདི་བཙུགས་ཏེ་ཡོད། ད་ཨ་ནི་ད་ཐད་ཀར་དུ་ཨ་ནི་ཚོང་པ་འདི་ཚུ་འདི་ད་རེས་ཀྱི་ནང་འདི་སོ་ནམ་པ་ཁོ་ར་གིས་ཡང་ཕྱིར་ཚོང་འཐབ་ཆོག་པས་པ་ལགས། ད་འཐབ་བཏུབ་པས། དེ་ལས་ང་བཅས་ཀྱི་མར་ལས་བཟའ་ཆས་ཀྱི་ལས་འཛིན་འདི་ཚུ་ཡོད། དེ་ལས་ཚོང་པ་མ་རུང་ཨེགསི་པོར་ཊརསི་སྨོ་ལགས། སྦོམ་སྦོམ་ལེ་ཤ་ཡོད་ཟེར་ཞུ་ནི། ད་ཨ་ནཱ་ལུ་ཐད་ཀར་དུ་ང་བཅས་ཀྱི་སི་ཛན་དུས་ཚོད་འདི་འགོ་བཙུགསཔ་ཅིག་ལགས། ད་ང་བཅས་ར་གི་ཞིབ་དཔྱད་འདི་ཞབས་ཏོག་འདི་ལགས། རྒེད་འོག་རྒེད་འོག་དེ་ལས་གཡུས་ཚན་བདའ་སྟེ་འགྱོ་མི་ཚུགས་པས་པ་ལགས། ང་བཅས་བཟའ་ཆས་པ་ཉུངམ་ཅིག་བ་མེད་སྨོ་ལགས། ཏེ་བདའ་མི་ཟུན་པས། ཨ་ནི་འབདཝ་ད་ང་བཅས་ཀྱིས་དུས་ཚོད་འདི་རནམ་ཅིག་ང་བཅས་ཀྱིས་ཧོང་ཏོ་ལས་ཁྱབ་བསྒྲགས་ཕུལ་ནི་ཡོད་ལགས། ཏེ་ང་བཅས་ཀྱི་ཞིབ་དཔྱད་འདི་རོགས་ནང་འདྲེན་པ་གི་ནང་འདྲེན་འཐབ་མི་གི་རྒྱལ་ཁབ་ཀྱི་དགོས་མཁོ་དང་བསྟུན་ཏེ་སྦེ་ཞིབ་དཔྱད་རྐྱབ་སྟེ་ལག་ཁྱེར་ཕུལ་དགོ་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཁྱབ་བསྒྲགས་དེ་ལས་བརྡ་བརྒྱུད་ནང་ལས་ང་བཅས་ནཱ་འབྲུག་རྒྱང་བསྒྲགས་ནང་ལས་ཡང་བཏང་ཡི་ལགས། ཏེ་ལོ་རེ་ཅིག་ར་བཏང་ནི་ཡོད་ཟེར་ཞུ་ནི། ཨ་ནི་སྦེ་ར་ཨིན་ཟེར། དང་པ་འདི་ཁོང་མཁྱེན་ནི་གི་དོན་ལས་ལགས། ཅ་ལ་འདི་གཉེར་སྐྱེལ་ག་དེ་སྦེ་དགོཔ་ཨིན་ན་ཏེ་སྤུས་ཚད་ད་ཨ་ནི་ཚུ་ང་བཅས་ཀྱིས་ཞིབ་དཔྱད་གཙོ་བོ་འདི་ང་བཅས་ཀྱིས་ད་གཙང་སྦྲ་ལག་ཁྱེར་གྱི་འདི་ག་དེ་གི་གཞི་བཞགཔ་སྨོ་ཟེར་བ་ཅིན་ཏེ་ད་ནི་ནད་འབུབ་དང་ནད་གཞི་མེདཔ་སྦེ་བཏང་དགོཔ་ཨིན་ལགས། ལགས། ད་ཨ་ནི་ཚུ་རྒྱལ་ཁབ་གཞན་མི་གིས་རོགས་ནང་འདྲེན་འཐབ་མི་འདི་གིས་ཨ་ནི་གུ་གཞི་བཞག་འོང་པ་ལགས། རོགས་ཨིང་སྐད་ནང་འབད་བ་ཅིན་SPS རི་ཀོ་ཡར་མེནཊསི་ཟེར་སླབ་མས་ལགས། སོ་ཨ་ནི་ཅིག་ཨིན་ཟེར་ཞུ་ནི། ཏེ་ད་རེས་ཀྱི་འདི་ཕྱིར་ཚོང་འཐབ་མི་རོགས་ཏེ་ད་སོ་ནམ་པ་འདི་ཚུ་ཡང་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ང་བཅས་ཀྱིས་ན་ཧིང་བཟུམ་སྦེ་ད་ཁོང་ཞབས་ཏོག་ཕུལ་ནི་གི་དོན་ལས་ཏེ་ད་གནས་སྐབས་ཀྱི་ཞིབ་དཔྱད་ཀྱི་ས་གོ་འདི་ཚུ་བཙུགས་ཏེ་ཡོད་ལགས། ཁག་གཉིས་དེ་ཅིག་ནང་། ཏེ་ཨ་ནི་དང་པ་འདི་ང་བཅས་ཀྱིས་ཆུ་འཛོམས་ལུ་སྦེ་བཙུགས་ཏེ་འདི་ཚུ། དེ་ལས་གཅིག་འདི་ང་བཅས་རྒྱལ་དུ་ལུ་ད་ག་དེམ་ཅིག་སྦེ་ཟུར་ལམ་དག་འདི་ཐལ་སོང་པ་ཅིན་ཆུ་འཛོམས་ཀྱི་སྒོ་ར་ཁ་ལས་སྨོ། ཏེ་རྒྱལ་སྲུང་ནང་ལས་ཐོན་མ་ཚུགས་པ་ཅིན་ཏེ་གཞན་མི་མར་ལུ་རྒྱལ་དུ་ལུ་སྦེ་གནང་ནི་གི་ཞབས་ཏོག་འདི་མར་ལས་ཕུལ་ནི་གི་ལགས། ཏེ་ཨ་ནི་བཟུམ་གྱི་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས། ཨ་ནི་བཟུམ་ ལགས། ལགས། ད་མ་པ་ཨ་ནི་ཚུ་ད་ང་བཅས་ར་ཞབས་ཏོག་འདི་ལེན་དགོཔ་འདྲཝ་ཅིག་འབད་བ་ཅིན་ནཱ་ད་ཅིག་ཁར་འབྲེལ་བ་འཐབ་ཞིནམ་ལས་སྦེ་ཏེ་ཚོང་ཨ་ནི་ང་བཅས་ངེས་པར་དུ་ཏེ་གསལ་སྟོན་འབད་དེ་གིས་སྦེ་ངོ་སྦྱོར་ཡི་གུ་ལེན་ཏེ་གིས་སྦེ་འབད་དགོ་མི་འདི་ཚུ་དེ་གི་ཚད་གཞི་ཅིག་ཡོད་ག་ལགས། ཨ་ནེམ་ཅིག་དགོ་ཟེར་མི་ཅིག་ཏེ་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་རེས་ཨ་ནི་ཚད་གཞི་དང་བསྟུན་ཏེ་ར་ཞིབ་དཔྱད་རྐྱབ་དགོ་ལགས་ང་བཅས་ཀྱིས་ལགས། ལགས། ཏེ་ཚད་གཞི་ད་ཕྲང་སྟེ་ར་ཞུ་དགོ་སྨོ་ལགས། ང་བཅས་ཀྱི་ཚད་གཞི་ད་རེས་རྩི་ཤིང་གཙང་སྦྲ་གི་འབད་བའི་སྐབས་སུ་ལུ་ད་ཚད་གཞི་ཨ་ནེམ་ཅིག་ཟེར་ང་བཅས་ཀྱིས་ག་ར་བཟོ་མ་ཚར་བས་ལགས། ད་དོ་རུང་ང་བཅས་ཀྱིས་ཉུང་དག་པ་ཅིག་ད་ཁག་དག་པ་ཅིག་བཟོ་ཚར་མི་གི་ལགས། ཨེ་པཱལ་ལོ་དེ་ལས་ཚལ་ལུ་ཨ་ནི་ཚུ་ཁག་དག་པ་ཅིག་གིས་ཏེ་ད་རེས་ད་ཅི་གི་ནཱ་རོགས་ཞིབ་ནཱ་པ་སངས་ཀྱིས་ཞུ་དོ་བཟུམ་སྦེ་ཨ་ནི་གི་པོརོ་ཌག་སར་ཊི་ཕི་ཀེ་ཤཱན་ད་ང་བཅས་ཨ་ཙི་ཙི་མི་འདྲ་སྨོ་ལགས། ལགས། པོརོ་ཌག་གི་འབད་བ་ཅིན་རོགས་ཚད་གཞི་འདི་དགོ་སི་ཊེན་ཌརཌ་དགོ་ར་དགོ། ཏེ་ང་བཅས་ཀྱིས་ནད་འབུབ་བལྟ་ནི་ཨིན་པས་ལགས། ནད་འབུབ་དང་ནད་གཞི་བལྟ་ནི་འདི་གིས་ཏེ་ད་ཨ་ནེམ་ཅིག་སྤུས་ཚད་དང་ཨ་ནི་བཟའ་ཤིང་ཉེན་སྲུང་ནང་གནམ་མེད་ས་མེད་མི་འགྱོ་ལགས། ལགས། ནད་འབུབ་དང་ནད་གཞི་འདི་ར་མེད་འབད་བ་ཅིན་ཏེ་རོགས་ནད་པའི་བཏང་མ་ལགས། ད་ཞིབ་དཔྱད་རྐྱབ་ཅི་ར་ལག་ཁྱེར་འདི་བྱིན་བཏང་འོང་ཟེར་ཞུ་ནི་ལགས། ལགས། ཅིག་ནཱ་ལུ་ཅིག་ཨ་ནི་ཞུ་ད་གེ་ལགས། ད་ནཱ་གིས་གསུངས་ཏེ་ཨ་ཙི་ཙི་མི་འདྲ། ང་བཅས་ར་ད་རེས་ཀྱི་འདི་སྤུས་ཚད་དང་འདི་ཚུ་ཡང་ག་ར་དེམ་བལྟ་དགོ་ཟེར་ང་བཅས་ཁས་བླངས་ཀྱི་ཐོག་ལས་ད་སྤུས་ཚད་འདི་ཚུ་བལྟ་དགོ་མི་ཁས་བླངས་ཐོག་ལས་ད་འདི་ཚུ་ད་ང་བཅས་ལག་ཁྱེར་ཡོད་དེ་གིས་སྦེ་ཏེ་ཚོང་འབྲེལ་འཐབ་མི་འདི་རྐྱངམ་ཅིག་ཨིན་ན། སྤྱིར་བཏང་གི་ང་བཅས་ར་སོ་ནམ་པ་ག་ར་འབད་དེ་འབད་རུང་ང་བཅས་དུས་རྒྱུན་གྱི་ཏེ་ཚོད་བསྲེ་འབད་རུང་འདྲ་གཞན་དང་གཞན་ཁ་ཟས་ལ་ཟས་ཀྱི་རིགས་དང་བཟུམ་འདི་ཚུ་བཟོ་བཙོང་མི་འདི་ཚུ་ག་གིས་ར་འབད་རུང་འདི་ཚུ་ག་ར་གིས་འདི་འབད་དགོཔ་ཨིན་ན་ག་དེ་སྦེ་ཡོད་ལགས། འདི་ཚུ་གི་དབྱེ་བ་ཅིག་ལགས། ད་ད་རེས་ང་བཅས་བདུན་ཕྲག་གི་ད་ང་བཅས་ར་ཚོད་བསྲེ་ཁྲོམ་ནང་ལུ་ཕར་བལྟ་བ་ཅིན་འདི་བཟུམ་བཙོང་མི་ལེ་ཤ་འདུག་པ་སྨོ་ཤིག་ལགས། ཨ་ནི་འབདཝ་ད་འདི་གི་ཅིག་ག་དེ་སྦེ་ཡོད་ལགས། ལགས་ལགས། ད་འདི་ནང་ལུ་ད་དབྱེ་བ་ཡོད་ཟེར་ཞུ་ནི་ལགས། ད་ལྟོ་གི་ང་བཅས་ཀྱི་ཁས་བླངས་ཀྱི་ཐོག་ཁ་ལས་ངོ་སྦྱོར་འབད་མི་འདི་ད་ང་བཅས་ག་ར་འབད་དགོ་ག་ཟེར་བ་ཅིན་ང་བཅས་ཀྱིས་ག་ར་འདི་ད་ཨ་ནཱ་ལུ་ད་ཁོ་ཁྱད་ཚད་དང་ལྡན་ཏེ་གིས་སྦེ་འབད་དགོ་པས་ལགས། ད་ལྟོ་ང་བཅས་ཀྱིས་འབད་ཚུགསཔ་འདི་དབྱེ་བ་གསུམ་ནང་ལུ་ཨིན་ཟེར་ཞུ་ནི་ལགས། ལགས། ད་སོ་སོ་གཞན་མི་ད་ཅི་ནཱ་གིས་གསུངས་གནང་མི་ཁ་ཟས་ལ་ཟས་འདི་ཚུ་འདི་ང་བཅས་ར་གི་དབྱེ་བ་ད་སོ་སོ་ད་རུང་སོ་སོ་སྦེ་ཨིན་ལགས་ཨ་ནི། ལགས། ལགས། ལས་སྣ་ར་སོ་སོ་སྦེ་ཨིན་ཟེར་ཞུ་ནི་ལགས། ལྟ་མ་ང་ཞུ་གེ་ལགས། ལགས། ད་ལྟོ་ཆུང་ཀུ་ཅིག་གསལ་ཞུ་ནི་ཅིག་ཨ་ནཱ་ལུ་ལགས། ལགས། ད་ང་བཅས་ཀྱི་དབྱེ་བ་གསུམ་ཡོད་པའི་ནང་ལས་ལགས། དབྱེ་བ་གསུམ་ཡོད་པའི་ནང་ལས་གཅིག་འདི་ཐོན་སྐྱེད་ཀྱི་སྐོར་ལས་ཞུ་ཡི་པ་སྨོ་ལགས། སོ་ནམ་ཐོན་སྐྱེད་ཀྱི་སྐོར་ལས། ཏེ་གཅིག་འདི་སོ་ནམ་རང་བཞིན་ཟེར་ལགས། ཏེ་མང་ཤོས་ར་ཨོར་གེ་ནིཀ་ཟེར་སླབ་མས་ལགས། ཨོར་གེ་ནིཀ་ཟེར་ད་ཐེམ་ཐེ་ཁ་ལས་ཕར་ད་ང་བཅས་ར་གི་ག་ཅི་ལོ་རེསི་ཊོ་རེནཊ་འདི་ཚུ་བཙུགས་སྦེ་ཟ་ཁང་འདི་ཚུ་བཙུགས། ད་ཨ་ནི་ལས་ཨོར་གེ་ནིཀ་སླབ་སྦེ་ཏེ་ག་ཏེ་ལས་འབག་འོངམ་ཨིན་ན་མི་ཤེས་པས་ལགས། ལགས། ཨོར་གེ་ནིཀ་གི་རང་བཞིན་སོ་ནམ་གྱི་ཏེ་ངོ་སྦྱོར་ལག་ཁྱེར་ཐོབ་ས་ས་གོ་ནང་ལས་འབག་འོངམ་ཨིན་ན་མི་ཤེས་པས། ཏེ་ཨ་ནི་བཟུམ་སྦེ་ལ་ལུ་གིས་ཨ་ནི་བཙུགས་མི་འདི་ཡང་འདུག་པ་ལགས། ད་ཨ་ཙི་ཅིག་ཆུང་ཀུ་ཅིག་དབྱེ་བ་ཕྱེ་སྟེ་ཞུ་བ་ཅིན་ལགས། ལགས། ཨོར་གེ་ནིཀ་ཟེར་མི་འདི་རང་བཞིན་སོ་ནམ་ཅིག་ཨིན་ཟེར། རང་བཞིན་སོ་ནམ་ཟེར་མི་འདི་འདི་ནང་ལུ་ད་ང་བཅས་གནམ་ལོ་སྤྱི་ལོ་1980ནང་ལུ་འབད་བ་ཅིན་འདི་ད་ཨ་ནཱ་ལས་ཚུར་ང་བཅས་ར་གི་སྨན་བཏབ་ནི་གི་འབུཔ་གི་སྨན་བཏབ་ནི་གི་འདི་ཚུ་དེ་ལས་ང་བཅས་ར་གི་ཡུརམ་སེལ་ནི་གི་སྨན་འདི་ཚུ་ད་དེ་ནི་ཅིག་ནང་ལས་འགོ་བཙུགས་ནུག་པ་ལགས། ཨ་ནི་བཙུགས་འབདཝ་ད་ལུ་ད་རྒྱལ་ཁབ་འདི་ཡར་རྒྱས་འགྱོ་འགྱོ་སྒང་ལས་ང་བཅས་ཀྱིས་སྨན་བཏབ་ནི་མང་སུ་མང་སུ་ཐོན། ཏེ་མང་སུ་མང་སུ་ཐོན་མི་སྒང་ལས་དེ་ལས་ཏེ་ང་བཅས་ར་གི་རང་བཞིན་གནས་སྟངས་ལུ་ཡང་ཐོ་ཕོག་ནི་ཅིག། མི་གི་གཟུགས་ཁམས་འཕྲོད་བསྟེན་ལུ་ཡང་ཐོ་ཕོག་ནི་གི། ཏེ་ཨ་ནི་འདི་ཚུ་ང་བཅས་ཀྱིས་ཨ་ནི་ཚུ་བཀག་ནི་གི་དོན་ལས་ལགས་གཅིག་འདི། དེ་ལས་ལགས། ས་གཞི་གི་བཅུད་འདི་ཚུ་ཡང་ཉམས་འགྱོ་ལགས། སྨན་ལགས། བཏང་ནི་གི་འབད་འབད་ལགས། དེ་ལས་གཅིག་འདི་ང་བཅས་ར་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཏེ་དེ་ལས་ཏེ་གངས་ར་གངས་རི་གིས་བསྐོར་ཏེ་ཨིན་མས་པ་ལགས། ཏེ་སོ་ནམ་ལཱ་འབད་ནི་གི་ས་གོ་གི་ས་ཁོངས་ཡང་གནམ་མེད་ས་མེད་ཅིག་མིན་འདུག་པ་ལགས། ཨ་ནི་བཟུམ་འབདཝ་ད་ལུ་སོ་ནམ་རང་བཞིན་འདི་ཨ་ཙི་ཅིག་ཨ་ནཱ་ལུ་ཕན་ཐོགས་པས་ག་ཟེར་བ་ཅིན་ད་རྒྱ་ཆེ་དྲགས་སྦེ་ལཱ་འབད་སའི་ས་གོ་མིན་འདུག་ལགས། རོགས་བཟུམ་སྦེ་གནམ་མེད་ས་མེད་ཏེ་སྦོམ་སྦེ་འབད་དེ་གིས་སྦེ་ཕྱིར་ཚོང་འཐབ་ཚུགས་པའི་གི་ཐོན་སྐྱེད་འདི་ང་བཅས་ཐོན་ནི་གི་ས་གོ་མི་གོ་སྐབས་མིན་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ས་ཆུང་ཀུ་ཅིག་ཡོད་མི་ནང་ལུ་ད་རིན་གོང་འདི་ཨ་ཙི་ཅིག་སྦོམ་སུ་ཙམ་ཅིག་སྦེ་ཐོབ་པས། དེ་ལས་ ཏེ་གཟུགས་ཁམས་འཕྲོད་བསྟེན་ལུ་ཡང་ང་བཅས་ར་ཕན་ཐོགས་ཚབས་ཅིག་སྦེ་ཏེ་ཨ་ནི་འདི་ཚུ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གཅིག་འདི་ང་བཅས་ར་བཟའ་ཆས་ཉེན་སྲུང་འདི་ར་ཨིན་མས། ད་ཨ་ནི་འབདཝ་ད་ལུ་ཨ་ནི་ཚུ་གི་ཁེ་ཕན་ལུ་བལྟ་སྟེ་གིས་སྦེ་དེ་ལས་ཕྱིར་ཚོང་འཐབ་སྟེ་འབད་རུང་གོང་སྦོམ་ཐོབ་པས། མི་སེར་ལུ་ཡང་ཕན་པ་འདུག། ཏེ་ཨ་ནི་འབདཝ་ད་ལུ་ཨ་ནི་ཚུ་གི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་བྷུ་ཊཱན་ཨོར་གེ་ནིཀསི་འདི་ད་རང་བཞིན་སོ་ནམ་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ཨ་ནཱ་ལུ་འབད་བ་ཅིན་སྨན་ལོ་དེ་ལས་འདི་ཡུལ་མ་གི་སྨན་ལོ་ག་ཅི་བཏབ་ད་མ་པ་ལས་ར་མ་ཆོདཔ་ལགས། ཏེ་ཧེ་མ་ལཱ་འབད་བའི་གི་སོ་ནམ་གྱི་ལཱ་འབད་བའི་ཨིན་རུང་འདི་ནང་ལུ་བསྒྱུར་བཅོས་འབད་དགོ་པ་ཅིན་ལོ་གཅིག་དང་ཉུང་ཤོས་ལོ་གཅིག་དེ་ཅིག་ལགས། བསྒྱུར་བཅོས་འབད་དགོ་པ་ལགས། སྨན་མ་བཏབ་པར་ཡུན་རིངམོ་བཞག་སྦེ་ང་བཅས་ད་ཐོག་ང་བཅས་དང་གཅིག་ཁར་ལུ་ཏེ་རོགས་ཡུ་སི་ཊི་བཙུགས་སྦེ་ལགས། ཨ་ནི་ངོ་སྦྱོར་ལག་ཁྱེར་གྱི་དེ་ལས་བཙུགས་སྦེ་འབདཝ་ད་ལུ་ཏེ་ལོ་གཅིག་ཉུང་ཤོས་ལོ་གཅིག་དེ་ཅིག་ལགས། ཀོན་ཝར་ཤཱན་པི་རི་ཡོཌ་ཟེར་སླབ་མས་པ་ལགས། སྨན་མེད་ས་ལས་སྨན་ཡོད་ས་ལས་སྨན་མེད་ནང་བསྒྱུར་བཅོས་འབད་དེ་གིས་ལོ་གཅིག་དེ་ཅིག་འགོར་དགོ་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་ཐོན་ཐོན་ས་ཅིག་ཨོར་གེ་ནིཀ་ཨིན་ཟེར་སྨན་མ་བཏབ་ཨོར་གེ་ནིཀ་ཨིན་ཟེར་སླབ་མས་པ་ལགས། ད་ཨ་ནི་བཟུམ་འབདཝ་ད་ལུ་དེ་སྦེ་མེན་ཟེར། ཏེ་ཨ་ནི་ཨོར་གེ་ནིཀ་ཟེར་སླབ་པ་ཅིན་ག་ཅི་མ་བཏབ་པར་ལོ་གཅིག་དེ་ཅིག་བསྒྱུར་བཅོས་འབད་དེ་གིས་སྦེ་ཏེ་ཁོ་ར་རང་བཞིན་ངོ་མ་སྦེ་ར་ལགས། ག་ཅི་མེད་མི་གི་ནང་ལུ་ཏེ་ཨ་ནི་བཟུམ་ཅིག་ནང་ལུ་ཏེ་ཨོར་གེ་ནིཀ་ཟེར་སླབ་ཨིན་ཟེར། ལགས། ཏེ་གཅིག་འདི་ད་གེཔ་ཟེར་ལགས། ད་ཅི་གི་ཞུ་ཡི་པ་ལགས། ཚད་དང་ལྡན་ཏོག་ཏོ་སྦེ་ད་ལྟོ་ཨ་ནི་འབད་མི་འདི་ད་ལྟོ་ཚོད་བསྲེ་དང་ཏེ་ཤིང་འབྲས་ཀྱི་རིགས་རྣམས་རྐྱངམ་ཅིག་ལུ་འབད་ཡི་ཟེར། ད་གནས་ཚད་དེ་ཨ་ནི་ཅིག་ལུ་གིས་འབད་མི་ཚུགས་པ་ལགས། ཤུལ་ལས་ཤུལ་ལས་འབད་བ་ཅིན་ང་བཅས་གནས་ཚད་འདི་ད་རོགས་རྒྱལ་སྤྱི་དང་གཅིག་ཁར་ལུ་ང་བཅས་ཀྱིས་བསྟུན་གྲོས་འབད་འབད་ཏེ་གནས་ཚད་འདི་ཡར་སེང་རྐྱབ་སྟེ་གིས་སྦེ་གཞན་མི་འདི་ཚུ་བཙུགས་ནི་གོ་སྐབས་ཅིག་པ་ལགས། ད་ཅི་ནཱ་གིས་གསུངས་ཏེ་པ་ལགས། བིས་ཀུཊ་དང་ཁབ་ཟས་ལག་ཟས་འདི་ཚུ་ནང་ལུ་ཚུད་ག་ཟེར། ལགས། ད་འདི་མ་ཚུད་མི་ནང་ནི་ལགས། ཏེ་ཚད་དང་ལྡན་ཏོག་སྦེ་སྨན་འདི་ཚུ་ད་ཨ་ནཱ་ལུ་ཁྱད་པར་འདི་རང་བཞིན་དང་སོ་ནམ་རང་བཞིན་དང་དེ་ལས་ད་ལྟོ་གེཔ་གི་འདི་ག་ཅི་ཁྱད་པར་ཡོད་ཟེར་བ་ཅིན་གེཔ་ནང་ལུ་འདི་སྨན་ཡང་བླུག་བཏུབ་ལགས། དེ་ལས་ཡུལ་མ་གི་སྨན་འདི་ཚུ་ཡང་བླུག་བཏུབ། དེ་འབདཝ་ད་ལུ་ཚད་དང་ལྡན་ཏོག་ཏོ་སྦེ་ལགས། ཏེ་ཚད་དང་ལྡན་ཏོག་སྦེ་བླུགས་ཏེ་འབད་རུང་ཐོ་འདི་ཚུ་རྐྱབ་སྟེ་གིས་སྦེ་བཞག་དགོ་ལགས། ཁོང་གིས་བཞག་སྦེ་ཏེ་བཏོན་དགོ་ལགས། དེ་ལས་ཞིབ་དཔྱད་རྐྱབ་སྟེ་གིས་སྦེ་དེ་ལས་ཚན་རིག་བརྟག་དཔྱད་ཁང་ནང་ལས་ཕར་ཞིབ་དཔྱད་རྐྱབ་སྟེ་གིས་ཚད་དང་ལྡན་ཏོག་ཏོ་འོང་དགོ་ཟེར། ད་ཨ་ནི་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་ནང་ལུ་ཏེ་རང་བཞིན་གྱི་གནས་སྟངས་ལུ་ཁེ་ཕན་ཡང་ཨིན། དེ་ལས་བཟའ་ཆས་ཉེན་སྲུང་གི་ཁེ་ཕན་ལུ་ཨིན། དེ་ནང་དེ་ཉིད་ལས་ག་ཅི་སྨོ་ཟེར་བ་ཅིན་དེ་ལས་ང་བཅས་རང་བཞིན་སོ་ནམ་རྐྱངམ་ཅིག་གུ་བརྟེན་ཏེ་འབད་བ་ཅིན་ཏེ་ཐོན་སྐྱེད་གནམ་མེད་ས་མེད་མེད་ནི་འདི་གིས་རང་མགོ་རང་འདྲོངས་ལུ་ལཱ་ཁག་རྐྱབ་ནི་པ་ལགས། ཨ་ནི་འབདཝ་ད་ལུ་གོ་སྐབས་ཅིག་ང་བཅས་ར་རང་མགོ་རང་འདྲོངས་བཟོ་ནི་གི་ཡང་ཏེ་བྷུ་ཊཱན་ཨོར་གེ་ནིཀ་ག་ཅི་ལོ་རང་བཞིན་སོ་ནམ་འདི་གིས་ཏེ་རོགས་ལྕོགས་གྲུབ་ཡོད་མི་ཚུ་ལུ་ཏེ་ད་གོ་སྐབས་འོང་འབབ་བཟོ་ནི་གི་ཏེ་ཨ་ནི་གོ་སྐབས་ཅིག་ཨིན་ཟེར། ཏེ་ཨ་ནི་ཅིག་ཏེ་གོ་སྐབས་ཅིག་ལེན་ཏེ་གིས་སྦེ་ཞུ་མི་འདི་ཨིན་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འདི་ཚུ་ཁ་གསལ་རྐྱབ་མཁྱེན་དགོ་པས། གནམ་མེད་ས་མེད་ཁག་ཆེ། ད་ད་རེས་ང་བཅས་ད་འདི་ཚུ་ཏེ་ཉོ་སྤྱོད་འབད་དེ་གིས་སྦེ་ད་བཅོས་མིན་ང་བཅས་ར་འབད་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ག་འགྱོ་སྟེ་འབད་རུང་འདི་ཏེ་རང་བཞིན་གྱིས་བདེནམ་ཨིན་ཟེར་དེ་སྦེ་དགོངས་སྤྲོད་དེ་གིས་ར་བཟུམ་དེ་འབདཝ་ད་འདི་ཚུ་ང་བཅས་ཨིན་ན་མེན་ན་མི་ཤེས་པས་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ད་ནཱ་བུའི་ཁ་ཐུག་ལས་ཟ་ཁང་འབད་རུང་འདྲ་ས་བཙོང་སའི་ས་གོ་འབད་རུང་འདྲ་ད་འདི་ལག་ཁྱེར་ཡོདཔ་ཙམ་ཅིག་གིས་འདི་ག་དེ་སྦེ་ལག་ཁྱེར་འདི་གཅིག་གིས་བཏོན་ཏེ་ཚོང་འདི་སོ་སོ་ཅིག་འཐབ་ནི་གི་འདི་གི་ཉེན་ཁ་ཡང་སྲིད་ནི་མེན་མེན་ན་ལགས། ད་འདི་ཚུ་འབདཝ་ད་ལུ་འདི་ཚུ་ཡང་འདི་འཕྲོ་ལས་ཞིབ་དཔྱད་དང་འདི་ཚུ་ཅིག་ག་དེ་སྦེ་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་ལགས། ད་བཀའ་དྲིན་ཆེ་ལགས། ཨ་ནི་དྲི་བ་འདི་ད་ང་ད་ཅི་འཕྲོ་མཐུད་ཞུ་ནི་བརྗེད་སོང་ནུག་པ་ལགས། ད་ཨ་ནི་འདི་ག་དེ་སྦེ་ཨིན་ན་ཟེར་བ་ཅིན་ད་ད་ཅི་གི་འཕྲོ་མཐུད་སྦེ་ལུས་སོང་ནུག་ལགས། གཅིག་ནི་གཅིག་ལགས་ཚིག། ད་རང་བཞིན་སོ་ནམ་གྱི་ད་ང་བཅས་ཀྱི་ཨ་ནི་གནས་ཚུལ་འདི་བཟོ་མི་འདི་ར་གཅིག་འདི་ངོ་ཤེས་འབད་ནི་གི་ངོ་ཤེས་ཚུགས་ནི་གི་དོན་འདི་ཨིན་ལགས། ད་རང་བཞིན་སོ་ནམ་ཨིན་ཨིན་ཟེར་ག་ཏེ་གུ་ཏེ་ཐོན་ཐོན་ཁ་ལས་ཐོན། ཏེ་རང་བཞིན་སོ་ནམ་གྱི་ཡོད་མི་ངོ་སྦྱོར་ལག་ཁྱེར་ཡོད་མི་ཚུ་གིས་ཏེ་ད་ཁོང་དོ་འགྲན་རྐྱབ་ཚུགས་མི་ཚུགས་ནི་མས་ལགས། ངོ་མ་ཤེས་ནི་དེ་གིས་ལགས། ཨ་ནི་འབདཝ་ད་ལུ་གཅིག་འདི་གནས་ཚུལ་བཟོ་མི་འདི་ཨ་ནི་ཨིན་ཟེར། ད་རང་བཞིན་སོ་ནམ་དང་དེ་ལས་གནས་ཚུལ་དང་ལྡན་ཏོག་གནས་ཚུལ་དང་ལྡན་མི་གི་ལག་ལེན་འཐབ་མི་གི་ཏེ་ཨ་ནི་གེབ་ཟེར་མི་འདི་ད་ཅི་ལགས། ཨ་ནི་འདི་ང་བཅས་ཨ་ནི་ཐོབ་ཚར་བའི་སྒང་ལས་ང་བཅས་ཀྱིས་ངོ་རྟགས་འདི་བྱིན་ནི་ཨིན་ལགས། ཏེ་ངོ་རྟགས་འདི་ཁོང་གིས་ད་ལག་ཁྱེར་གུ་ཡང་ཐོན་འོང་། དེ་ལས་ཁོང་གིས་ཕྱིར་ཚོང་ཨ་ནི་ཚོང་འབྲེལ་འཐབ་ད་ལུ་ང་བཅས་ར་ནང་ན་གི་ཚོང་འབྲེལ་འབད་དེ་འབད་རུང་ཕྱི་ཁར་ཕྱིར་ཚོང་འཐབ་སྟེ་འབད་རུང་ཨ་ནི་ངོ་རྟགས་འདི་ཏེ་ཁོང་གིས་ཅ་ཆས་གུ་ལུ་པྲོ་ཌིའུསི་ཟེར་སླབ་མས་སྨོ་ལགས། ཨ་ནི་ཐོན་སྐྱེད་དང་ཨ་ནི་གུ་ལུ་ཏེ་ཁོང་གིས་ད་ཨ་ནི་ངོ་རྟགས་འདི་བཀལ་ཏེ་གིས་སྦེ་ཏེ་འབག་བཅུག་ཚུགས་ཟེར། ད་ཨ་ནི་གི་ངོ་རྟགས་འདི་གིས་འདི་ཏེ་ད་རུང་རང་བཞིན་སོ་ནམ་གྱི་ཨིན་མས་ཟེར་ངོ་རྟགས་ཅིག་ཨ་ནི་ཨིན་ལགས། དེ་ནང་དེ་ཉིད་ལས་འདི་ཐོག་ཁར་ད་རུང་ད་ང་བཅས་ཀྱི་ང་བཅས་རྒྱལ་སྤྱི་གི་ནང་ལུ་གནས་ཚུལ་འབད་ནི་འདི་གིས་རྒྱལ་སྤྱི་གི་ངོ་རྟགས་ཅིག་ཐོན་འོང་ལགས་ཨ་ནི། ལགས། ལགས། ཨ་ནི་ངོ་རྟགས་གཉིས་ཀྱི་ཏེ་གསལ་རི་རི་སྦེ་ང་བཅས་དབྱེ་བ་ཕྱེ་ཚུགས། ཏེ་ད་ངོ་ཅིག་ཁག་ཆེ་ཤོས་ཅིག་ད་ད་ཅི་ལུས་མི་ད་ཨ་ནི་མས་ལགས། ལགས། བཀའ་དྲིན་ཆེ་ལགས། ལགས། དྲི་བ་བཀོད་གནང་མི་འདི། ལགས། ཅིག་ནཱ་ལུ་ཅིག་ཞུ་ད་ད་ཨ་ནི་བཟུམ་སྦེ་ར་ད་ང་བཅས་ཕྱིར་ཚོང་འཐབ་ནི་གི་རིགས་འདི་ཚུ་ལུ་ཡང་འདི་ཚུ་ལུ་ཡང་ང་བཅས་ཁ་ཐུག་ལས་འདི་བཟུམ་གྱི་ངོ་སྦྱོར་གྱི་ལག་ཁྱེར་དང་འདི་དང་གཅིག་ཁར་ངོ་རྟགས་དང་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ཚོང་འབྲེལ་འཐབ་མི་ཚུ་ལུ་དེ་སྦེ་བཏང་ནི་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་ལགས། ད་ཨ་ནི་ད་ཅི་གི་ད་རེས་ཀྱི་འདི་གོ་རྟོགས་ཀྱི་ལས་རིམ་ཅིག་འབད་འབདཝ་ད་ལུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་ཤོས་ཅིག་ད་ང་བཅས་ཀྱི་ཨ་ནི་ད་ཞབས་ཏོག་ལེན་ནི་འདི་ར་ཨིན་པས་ལགས། ལགས། ལགས། ཞབས་ཏོག་ག་དེ་སྦེ་བྱིན་ནི་ཨིན་ན་ག་དེ་སྦེ་ཡོད་ག་ལམ་ལུགས་འདི་ཚུ་ལགས། ཨ་ནི་ར་མཁྱེན་དགོ་པས་ལགས། གཅིག་འདི་ད་རེས་ཀྱི་ཁོང་གིས་ང་བཅས་ནཱ་ལུ་ཞུ་ཡིག་རྫོང་ཁག་20ནང་ལས་ར་ཕུལ་ཚུགསཔ་ལགས། ང་བཅས་ཀྱི་ཨ་ནི་རྩི་ཤིང་གཙང་སྦྲ་གི་ཞབས་ཏོག་འདི་ལགས། རྫོང་ཁག་20ནང་ལས་ཨིན། ལྷག་པར་དུ་ཡང་ང་བཅས་ཀྱི་མང་ཤོས་ཅིག་ འབོར་ཆེ་ཏོག་ཏོ་སྦེ་ཚོང་འབྲེལ་འཐབ་མི་འདི་སྤ་རོ་སྤུ་ན་ཁ་ང་བཅས་ར་ཐིམ་ཕུག་ཧཱ་འདི་ཚུ་ར་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་མཁྱེན་དགོཔ་འདི་ད་ཚོང་འབྲེལ་པ་ཡོངས་དང་ད་ང་བཅས་སྟབས་བདེ་ཏོག་ཏོ་སྦེ་འགྱོ་ནི་གི་དོན་ལས་ལགས། ཚོང་འབྲེལ་འདི་ཚུ་འགྱོ་ནི་གི་དོན་ལས་མཁྱེན་དགོཔ་འདི་ར་ཞུ་ཡིག་འདི་ང་བཅས་ཀྱིས་ལམ་ལུགས་དང་བསྟུན་ཏེ་གིས་སྦེ་བདུན་ཕྲག་གཅིག་གི་སྔར་ལས་བཙུགས་དགོཔ་འདི་ཁག་ཆེ་ལགས། བདུན་ཕྲག་གཅིག་གི་སྔར་ལས་བཙུགས། དེ་ལས་ཁོང་ར་གིས་ལག་ཁྱེར་འདི་ག་ཏེ་ལས་ལེན་རུང་བཏུབ་ལགས། ཞིབ་དཔྱད་འདི་ར་རྐྱབ། ཞིབ་དཔྱད་ཀྱི་འབྲི་ཤོག་ཅིག་ཡོད་ལགས། ལགས། སྙན་ཞུ་འབྲི་ཤོག་ཕོརམ་ཨིནས་པེག་ཤཱན་རི་པོརཊ་ཨིན་མས་པ་ལགས། ད་ཨ་ནི་འདི་ར་ཡོད་འབད་བ་ཅིན་ཏེ་ལག་ཁྱེར་འདི་ག་ཏེ་ལས་བཏོན་རུང་བཏུབ་ལགས། ལགས། ང་བཅས་སྒོ་ར་ཁ་ལུ་འགྱོཝ་ད་ལུ། ལགས། ཐིམ་ཕུག་ལས་ཞིབ་དཔྱད་རྐྱབ། ནཱ་གི་ཞིབ་དཔྱད་པ་གིས་འབྲི་ཤོག་ཕོརམ་འདི་གནང་ད་པ་ཅིན་ཏེ་ལག་ཁྱེར་འདི་ཁོ་ར་ཨ་ཙི་ཙི་ཚང་ངེ་བཏོན་འགྱོ་དགོཔ་སྨོ་ལགས། ཚབ་ཚབ་སྦེ་འགྱོ་དགོཔ་གི་དུས་རེ་ཐོན་པ་ཅིན་ཏེ་ང་བཅས་ཀྱིས་ཞབས་ཏོག་འདི་མ་འདྲཝ་སྦེ་ཨ་ནི་སྣ་ཚོགས་སྦེ་ཕུལ་ཏེ་ཡོད་ཟེར་ལགས། ཨ་ནི་ང་བཅས་ཀྱིས་ཏེ་ཐབས་ཤེས་བཏོན་ཏེ་གིས་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཡོད་ཟེར། ཏེ་གཅིག་འདི་ང་བཅས་ཀྱི་ཞིབ་དཔྱད་ཀྱི་ལམ་ལུགས་འདི་ཡང་ད་མཁྱེན་དགོ་ལགས། ད་ང་བཅས་ཀྱི་རོགས་སྤུས་ཨ་ནི་ཚད་གནས་ཚད་རྒྱལ་སྤྱིའི་གནས་ཚད་དང་བསྟུནམ་ད་ལུ་ད་ང་བཅས་ཀྱིས་བརྒྱ་ཆ་10་དཔེ་ཚད་བཏོན་དགོ་པ་ལགས། དཔེ་ཚད་ཞིབ་དཔྱད་རྐྱབ་སྟེ་ཕུལ་དགོཔ་ཨིན་ཟེར་ཞུ་ནི། ལགས། ཨ་ནི་ཚུ་མི་སེར་གྱིས་མཁྱེན་དགོ་ལགས། ད་ང་བཅས་ཀྱིས་མར་ཞིབ་དཔྱད་ཀྱི་ས་ཁོངས་ནང་ལྷོདཔ་ཅིག་ད་ལག་ཁྱེར་འདི་གནང་ད་ཟེར། ཏེ་ཡར་གྱི་ཕྱི་སྦེ་བལྟ་གེ་ཟེར། ཕྱི་ནི་མེད་ཟེར། ཨ་ནི་བཟུམ་སྦེ་མེན་པ་ལགས། ཏེ་ང་བཅས་ཀྱི་ལམ་ལུགས་ར་ཨ་ནི་སྦེ་ཨིན་པ། ལགས། ཏེ་མར་ལྷོདཔ་ད་ཕྱི་ར་ཕྱི་དགོ་ལགས། ལགས། བརྒྱ་ཆ་10་གཅིག་ལས་10་ཚུན་ཚོད་བརྒྱ་ཆ་ཡོད་སྨོ་ལགས། ཏེ་རོགས་ཞིབ་དཔྱད་པ་གིས་ད་འབདན་ཏེ་ཁོ་ལུ་ཀོན་ཕི་ཌེནསི་སླབ་སྨོ། ལགས། ཞིབ་དཔྱད་རྐྱབ་ད་ལུ་ད་འབདན་ཁོ་གི་དགོས་མཁོ་དང་བསྟུན་ཏེ་འདུག་མནོ་བ་ཅིན་ཁོ་རོགས་བརྒྱ་ཆ་10་ལས་བརྒྱ་ཆ་5་ཙམ་ཅིག་འབད་ནི་ཁོ་གི་དབང་ཚད་ལགས། སྨོ་ལགས། ལགས། ཁོ་ར་ལུ་ཡོད་ཟེར་ཞུ་ནི། པོརོ་ཕེ་ཤ་ནལ་ཛམ་ཇཇ་མེནཊ་ཡུཛ་འབད་དགོ་པས་ལགས། ལགས། ད་ཨ་ནི་སྦེ་ཡོད་ཟེར་ཞུ་ནི། དེ་ལས་ད་འཐུས་འབད་བ་ཅིན་འདི་ག་ར་གིས་མ་མཁྱེནམ་མེད། ད་རོགས་འཐུས་ང་བཅས་ཀྱི་PAC་གི་སར་ཊི་ཕི་ཀེཊ་གི་ཕི་འཐུས་300་རེ་ཕོག་པས་ལགས། ད་ཨ་ནི་འབད་ཞིན་ན་ཏེ་ག་དེམ་ཅིག་སྦེ་ཏེ་ཞིབ་དཔྱད་རྐྱབ་ཞིན་ན་ཏེ་རོགས་ཉིནམ་གསུམ་གྱི་རིང་ལུ་ཏེ་སྒོ་ར་ཁ་འདི་བརྒལ་མ་འགྱོ་བ་ཅིན་ད་རུང་ཞིབ་དཔྱད་རྐྱབ་འོང་ལགས། རི་ཨིནས་པེག་ཤཱན། ལགས། སོ་ཨ་ནི་འབད་ནི་དེ་གིས་ག་ར་གིས་མཁྱེན་དགོཔ་འདི་ཁག་ཆེ་བས་ལགས། ལགས། ལོག་སྟེ་སྟབས་མ་བདེཝ་འདི་ང་བཅས་ཧེ་མ་ལས་ར་ད་ང་བཅས་ཀྱིས་སྙན་ཞུ་ཡང་ཕུལ་དོ། དེ་ལས་འགོ་གཙོ་འདི་ཚུ་གིས་ཁྱབ་བསྒྲགས་འདི་ཚུ་ཡང་ཕུལ་དོ་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་མཁྱེན་དགོ་ཟེར་ཞུ་ནི་ལགས། སྒོ་ར་ཡོད་ས་ཅིག་ནང་ལས་ཞིབ་དཔྱད་ཚར་རེ་གནང་མི་ན་ལགས། ད་ཚར་གཅིག་ནཱ་ཐིམ་ཕུག་བཟུམ་ཅིག་ལས་ཐལ་སོངམ་འདྲཝ་ཅིག་འབད་བ་ཅིན་ད་མར་ཆུ་ཁ་རྫོང་ཁག་ཕུན་ཚོགས་གླིང་བཟུམ་ཅིག་ནང་ལྷོདཔ་ད་ལུ་འདི་ནང་ལུ་ཡང་ཚར་གཅིག་གནང་དགོ་ག་ལགས། ག་དེ་སྦེ། ད་ལག་ཁྱེར་འདི་ནཱ་ལས་ར་བསྣམས་བྱོན་པ་ཅིན་ཏེ་མར་ལུ་ཏེ་རོགས་ཨ་ནི་ལྕགས་དམ་ཨ་ནི་འདུག་སྨོ་ལགས། ལྕགས་དམ་ད་ལྟོ་འདི་རོགས་ICP་ཟེར་རོགས་པུ་ལིསི་གིས་ཊེཀ་ཨོ་ཝར་འབད་ཡི། ཏེ་ཁོང་གིས་སྦེ་ཌོ་ཀུ་མེནཊ་ར་ཚང་ནུག་ག་མ་ཚང་ནུག་ག་བལྟ་འོང་ལགས། ལགས། ཏེ་མར་ལས་བཱ་ཕར་གྱིས་ཏེ་ང་བཅས་ཀྱིས་བལྟ་ནི་མེད་ཟེར་ཞུ་ནི་མར་ལས། ཏེ་ནཱ་ལས་འདི་ཞིབ་དཔྱད་ཀྱི་རྐྱངམ་ཅིག་ཡོད་འབད་བ་ཅིན་ཏེ་མར་ལས་ལག་ཁྱེར་འདི་མར་ལས་བྱིན་དགོ་པས་ལགས། ལགས། ད་ཨ་ནི་འབདཝ་ད་ཨ་ནི་ཅིག་ར་ཨིན་ཟེར་ཞུ་ནི་ལགས། ལགས། ད་འབདན་ད་དུས་ཚོད་ཚང་སོང་ལགས། ད་ལོ་རྒྱུས་སླབ་དགོཔ་ལེ་ཤ་འདུག། ཨིན་རུང་ད་དུས་ཚོད་ཚངམ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་ནཱ་གཉིས་ཁ་ཐུག་ལས་གསུང་ནི་རེ་ཡོད་པ་ཅིན་སྐར་མ་རེ་རེ་དེ་ར་བཀོག་ཕུལ་གེ་ལགས། ད་ངེའི་དྲི་བ་དང་མ་ཚུདཔ་ལགས། ལགས་ལགས། ད་མཇུག་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ངོ་སྦྱོར་ལག་ཁྱེར་འདི་འབད་བའི་ནམ་དུས་ལུ་ལགས། ད་ཧེ་མ་འབད་བ་ཅིན་འདི་ང་བཅས་ར་གི་ལས་བྲིན་འདི་ཚུ་མེན་པ་ལགས། ང་བཅས་ར་གི་ཀ་ལའི་ཡེནཊསི་ལགས་མེན་ཨིང་སྐད་འབད་བ་ཅིན་འདི་ཚུ་གིས་གནམ་མེད་ས་མེད་ཅིག་ཧ་མ་གོ། དེ་ལས་ཏེ་ཞབས་ཏོག་འདི་ཚུ་ལེན་མ་ཚུགས་པས། འདི་ཨིན་ནི་སྦེ་ཅིག་ད་རེ་རེ་གཉིས་ཧ་གོ་མི་འོང་མས་ཟེར། འདི་ནང་དོན་ཉིད་ལས་ད་ཁག་ཆེཝ་ཧ་གོ་དོ་ཡོད་མས་ལགས། ཨ་ནི་འབདཝ་ད་ལུ་ལས་སྡེ་དང་ལས་ཁུངས་འདི་ཚུ་གིས་རྒྱབ་སྐྱོར་སྦེ་གནང་མས་ཞུ་ནི་ལགས། དཔེར་ན་འབད་བ་ཅིན་ཚོང་ལས་བཟོ་གྲྭ་BCCI་འདི་ཚུ་གིས་ད་ང་བཅས་ལུ་ཨ་ནི་བཟུམ་སྦེ་འབད་དགོ་ཟེར། དེ་ལས་ཏེ་གེབ་སར་ཊི་ཕི་ཀེ་ཤཱན་དང་ཨོར་ག་ནིག་སར་ཊི་ཕི་ཀེ་ཤཱན་འདི་ཚུ་ཁོང་གིས་རྒྱབ་སྐྱོར་འབད་དེ་སྦེ་ང་བཅས་འབད་སར་བཏང་སྟེ་གིས་སྦེ་ལགས། ད་འབད་ནི་གི་ལས་རིམ་འདི་ཚུ་ད་ང་བཅས་ཀྱི་ལས་རིམ་འདི་ཚུ་ལེ་ཤ་ར་ཡོད་ཡོད་ཟེར། འདི་ཚུ་ལས་ཏེ་རྒྱབ་སྐྱོར་གནང་མི་ཚུ་ལུ་ག་ར་བཀའ་དྲིན་ཆེ་ཟེར་ང་བཅས་ཁ་ཐུག་ལས་དེ་སྦེ་ཞུ་ནི་དང་གཅིག་ཁར། ད་ཨ་ནི་ད་རེས་ང་བཅས་ཀྱི་ཞབས་ཏོག་འདི་ང་བཅས་ར་གིས་ཁ་གསལ་སྦེ་ཏེ་ད་མཁྱེན་དགོ་པ་ཅིན་ད་ང་བཅས་ནཱ་ལས་གསལ་རི་རི་སྦེ་ད་གསལ་ཏོག་ཏོ་སྦེ་ཞུ་མ་ཚུགས་འོང་། ད་གསལ་ཏོག་ཏོ་སྦེ་མཁྱེན་དགོ་པ་ཅིན་ང་བཅས་ར་གི་ཡོངས་འབྲེལ་འཆར་སྒོ་ནང་ལུ་ད་bafra.gov.bt ནང་ལུ་ལགས། ཏེ་གཟིགས་ཚུགས་ཟེར། འདི་ནང་ལས་གཟིགས་ཏེ་གིས་སྦེ་ཏེ་ད་ག་དེམ་ཅིག་སྦེ་ཏེ་ད་ཧ་མ་གོ་རེ་ཡོད་པ་ཅིན་ང་བཅས་ལུ་འབྲེལ་བ་འཐབ་གནང་། འབྲེལ་བ་འཐབ་ནི་གི་ང་བཅས་རིན་མེད་སྟོང་པ་གི་ཏེ་ཨ་ནི་བརྒྱུད་འཕྲིན་ཨང་འདི་ཚུ་ཡོད་ལགས། 15551553་སྦེ་ཡོད། ལགས། ཏེ་ཨ་ནི་ཐོག་ཁར་གཟིགས་གནང་ཟེར། བཀའ་དྲིན་ཆེ་ལགས། ལགས། ད་མཇུག་ར་ནཱ་ལུ་སྐར་མ་གཅིག་དེ་ཅིག་ལགས། ལགས་ལགས། ད་ང་ར་གི་འདི་ད་གསོལ་འདེབས་བཟུམ་སྦེ་ཨིན་ལགས། ད་ཚོང་པ་ཡོངས་དང་སོ་ནམ་པ་ཡོངས་ལུ་ལགས། ད་ཨ་ནི་འཆར་གཞི་འདི་ར་ལེགས་ཤོམ་སྦེ་བརྩམས་སྦེ་བསྣམས་བྱོན་ཟེར་ཞུ་ནི་ལགས། ལགས། ཏེ་ད་ལྟོ་ར་འབག་འོང་མ་འོང་སྦེ་ད་ཏེ་ཞིབ་དཔྱད་རྐྱབ་གནང་དེ་ལས་ཨ་ནི་བཟུམ་སྦེ་མེན་པར་འཆར་གཞི་འདི་ཧེ་མ་ལས་བརྩམས་ད་པ་ཅིན་ཏེ་ཨ་ནེམ་ཅིག་གི་ཉིནམ་གཅིག་གཉིས་ཅིག་གི་ཧེ་མ་ལས་གནང་བ་བསྐྱལ་ད་པ་ཅིན་ལགས། ང་བཅས་ཀྱིས་ཞིབ་དཔྱད་པ་བསྡུ་སྒྲུབ་འབད་ནི་བཅའ་སྒྲིག་རྐྱབ་དགོཔ་ཨ་ཙི་རེ་ཡོད་པ་ལགས། ད་ ད་ཨ་ནི་འབདཝ་ད་ལུ་ཏེ་འཆར་གཞི་འདི་ལེགས་ཤོམ་བརྩམས་ཚོང་འབྲེལ་འཐབ་པའི་སྐབས་སུ་ལུ་ཏེ་ཨ་ནི་འབད་བ་ཅིན་ང་བཅས་ཏེ་གནམ་མེད་ས་མེད་བཅའ་བསྡུ་འཐབ་དགོཔ་མེད། ཏེ་མཉམ་རུབ་ཀྱི་ཐོག་ཁ་ལས་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རེས་ཀྱི་ནང་ལུ་འདི་ཏེ་ང་བཅས་ཀྱི་ཧོང་ཏོ་ལས་འདི་ག་འབྲུག་སོ་ནམ་དང་བཟའ་ཆས་ཁྲིམས་སྡེ་གི་དབང་འཛིན་གྱི་ཧོང་ཏོ་ལས་འདི་གནམ་མེད་ས་མེད་རྩ་འགེངས་དོ་ལགས། ཁྱབ་བསྒྲགས་བྱིན་ས་ལས་བྱིན་ག། དེ་འབདཝ་ད་ང་བཅས་ཀྱི་འབྲེལ་ཡོད་ཀྱི་སོ་ནམ་ལྷན་ཁག་སྨོ་ལགས་ལས་ཁུངས་དེ་ལས་རྒེད་འོག་ནང་ལས་རྒྱ་སྐྱེད་པའི་འགོ་དཔོན་འདི་ཚུ་ཡོད། དེ་ལས་ཨ་ཞེ་ཨ་ནི་ང་བཅས་ཀྱི་རྒཔོ་འདི་ཚུ་རྒེད་འོག་གི་ད་འདི་ཚུ་ཡང་ང་བཅས་ཀྱིས་ཏེ་མཉམ་རུབ་ཀྱི་ཐོག་ཁ་ལས་མཛད་དགོཔ་འདི་ཁག་ཆེ་ཟེར་ད་ཁོང་ལུ་གོ་བརྡ་སྤྲོད་ནི་གི་ལགས། ཏེ་ཨ་ནི་བཟུམ་ཅིག་མཛད་གནང་པ་ཅིན་ཏེ་ད་རེས་ཀྱི་གནམ་མེད་ས་མེད་ཏེ་ད་ཕན་ཐོགས་འབྱུང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གཉིས་ཁ་ཐུག་ལས་ཏེ་ཁ་གསལ་སྦེ་གསུང་གནངམ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ད་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མས། ད་རེས་གཙོ་བོ་ར་འབྲུག་སོ་ནམ་དང་བཟའ་ཆས་ཁྲིམས་སྡེ་དབང་འཛིན་ཁ་ཐུག་ལས་ང་བཅས་ར་ཕྱིར་ཚོང་འཐབ་ནི་རུང་ཏེ་ནང་འཁོད་ཀྱི་ཏེ་རང་གི་ནང་འཁོད་ལས་ཐོན་མི་གི་ཏེ་ཚོང་རིགས་ག་ཅི་ར་འབད་རུང་གཙོ་བོ་ར་ང་བཅས་བཟའ་འཐུང་དང་འབྲེལ་བའི་གི་ཚོང་འདི་ཚུ་མས། འདི་ཚུ་ཏེ་ངོ་སྦྱོར་གྱི་ཡི་གུ་ལེན་ཏེ་གིས་སྦེ་ལག་ལེན་འཐབ་དོ་ཅིག་འབད་བ་ཅིན་ཚོང་འབྲེལ་འཐབ་དོ་ཅིག་འབད་བ་ཅིན་འདི་གི་ཁེ་ཕན་འདི་ཚུ་ག་དེ་སྦེ་ཡོད་ག། འདི་གིས་ཏེ་རང་གི་ལམ་ལུགས་ཧ་མ་གོ་བ་ཅིན་ཁོང་དང་འབྲེལ་བ་འཐབ་ཞིནམ་ལས་ག་དེ་སྦེ་འབད་ནི་ན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་འབད་ཆོགཔ་སྦེ་ཡོད་པའི་གི་ལོ་རྒྱུས་འདི་ཚུ་གསལ་རི་རི་སྦེ་གསུང་གནང་མི་འདི་ལེགས་ཤོམ་སྦེ་གསན་གསནམ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱལ་གཞུང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཨིནསི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་16གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡོདཔ་ད་རིན་བསྡུར་འདི་འདི་ཚེས་དྲོ་པ་ཆུ་ཚོད་11ལུ་ཕུན་ཚོགས་གླིང་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་253ཀླད་ཀོར་87དང་253ཀླད་ཀོར་89གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་ པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེ་ཡོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེ་ཡོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཡོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཡོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23་ལོའི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543་ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654་གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974་ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དང་པ་ར་ཏེ་གནས་ཚུལ་རྒྱས་ཤིང་རྒྱསཔ་དེ་གི་གཙོ་དོན་འདི་ཞུ་གེ། འཛམ་གླིང་གསོ་བའི་ཚོགས་པའི་ཤར་ལྷོ་ཨེ་ཤི་ཡ་དང་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་ད་རེས་སེམས་ཁམས་འཕྲོད་བསྟེན་ལུ་གཙོ་བོ་བཏོན་མི་སྤ་རོ་གི་གསལ་བསྒྲགས་འདི་ཆ་འཇོག་གནང་ཡོདཔ་ཨིན། ཁྲལ་འཛག་ལུས་ཤོར་མི་ཚུ་བཀག་ནི་གི་དོན་ལུ་ཏེ་ད་ལས་ཕར་ཚོང་ཁང་ཚུ་གིས་ཀ་རེནཊ་ཌི་པོ་ཟིཊ་གི་རྩིས་ཁྲ་ཚུ་ཏེ་སྒོ་ཕྱེ་ཞིནམ་ལས་QR ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ཨམ་སྲུའི་འགྲན་བསྡུར་ནང་ལུ་ཏེ་ད་རེས་འབྲུག་པའི་གི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་ཡོདཔ་ཨིན། གནས་ཚུལ་ཁ་གསལ་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ལས་འགོ་བཙུགས་ཏེ་སྦེ་ཏེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་པར་བྱོན་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་ཕྱག་ཞུ་སྟེ་སྦེ་ཏེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དེ་ལས་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་རྣམས་ཡང་བྱོན་ཡོདཔ་ཨིན། ཏེ་ཕུན་ཚོགས་གླིང་ལུ་བྱོན་མི་གི་བྱོན་ལམ་ཁ་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་གདུང་ཚོང་འབྲེལ་མཐོ་རིམ་སློབ་གྲྭ་ནང་ལུ་བྱོན་ཏེ་གི་སྦེ་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་ཡི། ཏེ་དོ་རུང་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་སྦེ་བློན་ཆེན་བློ་གྲོས་ཚེ་རིང་ཡང་བྱོན་ཡོདཔ་ཨིན་མས། འདས་པའི་གི་ལོ་ཚུ་ནང་ལུ་ཏེ་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ནང་ལུ་ཏེ་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་ཡོད་པའི་ཁར་ཏེ་ད་ལས་ཕར་ཡང་ཞབས་ཏོག་ཚུ་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་འདུག། ཏེ་འཛམ་གླིང་གསོ་བའི་ཚོགས་པ་ཤར་ལྷོ་ཨེ་ཤི་ཡ་ཏེ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་ད་རེས་སྤ་རོ་གི་གསལ་བསྒྲགས་འདི་ཆ་འཇོག་གནང་ཡོདཔ་ཨིན། ཏེ་གསལ་བསྒྲགས་འདི་གིས་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་ཏེ་ཞབས་ཏོག་ཚུ་ཡར་དྲག་གཏང་ནི་ནང་ལུ་མཉམ་འབྲེལ་འབད་དགོཔ་སྦེ་བཤདཔ་ཨིན་མས། ཏེ་གསལ་བསྒྲགས་འདི་ཡང་གསོ་བའི་བློན་པོ་བདེ་ཆེན་དབངམོ་གིས་འཛམ་གླིང་གསོ་བའི་ཚོགས་པའི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་གི་ནང་ལུ་ཏེ་གསལ་ཞུ་ཕུལ་ཡོདཔ་ཨིན། སྤ་རོ་གི་གསལ་བསྒྲགས་འདི་གིས་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་འདི་གཙོ་རིམ་ཆེ་བའི་གནད་དོན་ཅིག་སྦེ་བཟོ་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་སེམས་ཁམས་འཕྲོད་བསྟེན་འདི་མི་སྡེ་དང་དཔལ་འབྱོར་གོང་འཕེལ་ནང་ལུ་གཞི་རྟེན་གཙོ་བོ་ཅིག་ཨིན་མས། Paro Declaration is a regional. སྤ་རོ་གི་གསལ་བསྒྲགས་འདི་ཡང་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ཨིན་ཟེར་ཁས་ལེན་འབད་བའི་ལུང་ཕྱོགས་ཀྱི་ཁས་ལེན་ཅིག་ཨིན། ཏེ་འབྲུག་གི་དོན་ལུ་སྤ་རོ་གི་གསལ་བསྒྲགས་འདི་གྲུབ་འབྲས་སྦོམ་ཤོས་ཅིག་ཨིནམ་མ་ཚད་རྒྱལ་ཁབ་ནང་འཁོད་ཀྱི་མ་དོ་བར་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་དྲག་ཤོས་ཅིག་སྦེ་ཐོན་ཚུགས། In terms of capacity building and doing collaborative research. གསོ་བའི་བློན་པོ་དང་འཁྲིལ་བ་ཅིན་ད་རེས་དུས་ཚོད་མ་ཕྱིསཔ་ཅིག་ལས་ཐབས་ཤེས་ཚུ་བཏོན་དགོཔ་འདི་ཁག་ཆེ་ཟེར་ཨིན་མས། ཁྱད་ཆོས་ཚུ་གིས་འབད་བ་ཅིན་སེམས་ཁམས་འཕྲོད་བསྟེན་འདི་ལུ་དུས་འཕྲལ་ལས་དང་ལེན་མ་འབད་བ་ཅིན་མི་སྡེ་ནང་དཀའ་ངལ་སྦོམ་ཤོས་ཅིག་ལུ་འགྱུར་འོང་ཟེར་བཀོད་ནུག། We realize that there is no comprehensive service package services for mental health. Her Majesty སེམས་ཁམས་འཕྲོད་བསྟེན་གྱི་དོན་ལུ་ཞབས་ཏོག་མ་ཚངམ་སྦེ་མིན་འདུག། མི་དབང་རྒྱལ་བཙུན་མཆོག་གིས་དབུ་ཁྲིད་མཛད་དེ་སེམས་ཁམས་འཕྲོད་བསྟེན་འདི་གཙོ་རིམ་ཅན་སྦེ་བཟོ་གནང་ཡི། སེམས་ནད་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་དེ་ལས་གདུག་རྩུབ་བྱུང་མི་ཚུ་གི་དོན་ལུ་ཞབས་ཏོག་ཚུ་མེདཔ་ཨིནམ་ཧ་གོ་ཡི། ལས་རིམ་མང་ཤོས་ཅིག་ར་ཁ་འཐོར་ཏེ་འདུག། Dealing with violence, dealing with self-harm. སེམས་ཁམས་མཁས་མཆོག་ཅིག་ཨིན་མི་དྲུང་འཚོ་མོ་ཧན་གྱིས་སླབ་མི་ནང་ནད་ཡམས་འདི་གིས་འཛམ་གླིང་རྒྱལ་ཁབ་ཚུ་ནང་སེམས་ཁམས་འཕྲོད་བསྟེན་གྱི་མཐུན་རྐྱེན་ཚུ་ག་དེ་སྦེ་ར་ཡོདཔ་ཨིན་ན་གསལ་རི་རི་སྦེ་སྟོན་ཡི་ཟེར་ཨིནམ་ད་ད་རེས་སེམས་ཁམས་འཕྲོད་བསྟེན་བདག་འཛིན་འཐབ་དགོཔ་འདི་ཧེང་སྐལ་ར་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། མཁས་མཆོག་ཚུ་གིས་འབད་བ་ཅིན་རྒྱལ་ཁབ་ཚུ་གིས་ཁོང་རའི་གསོ་བ་གི་འཆར་དངུལ་ནང་ལས་བརྒྱ་ཆ་2ཙམ་ཅིག་སེམས་ཁམས་འཕྲོད་བསྟེན་གུ་བཏངམ་མས་ཟེར་ཨིན་མས། ཏེ་དེ་འབདཝ་ལས་སྤ་རོ་གི་གསལ་བསྒྲགས་འདི་གིས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཡར་དྲག་གཏང་ནི་ནང་བརྡ་དོན་བརྗེ་སོར་དང་འཕྲུལ་རིག་གི་རྒྱབ་སྐྱོར་ཚུ་གི་དོན་ལུ་མཉམ་འབྲེལ་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། གསལ་བསྒྲགས་འདི་ལུ་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ལྟེ་བ་ནང་ལས་འགོ་དཔོན་ཚུ་གིས་རྒྱབ་སྐྱོར་ཚུ་འབད་ནི་སྦེ་ཁག་བཞེས་ནུག། སྤ་རོ་ལས་ཀུན་ལེགས་སྒྲོལམ་དང་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ཏེ་ད་ས་དྲོ་པ་དོ་རུང་ར་ཏེ་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་གིས་ཀྲོང་གསར་དང་གཞལམ་སྒང་དེ་ལས་བུམ་ཐང་རྫོང་ཁག་ཚུ་ནང་ལས་དོ་འགྲན་འབད་ནི་ཨིན་མས། ཏེ་ད་རེས་འདེམས་ངོ་གསལ་བསྒྲགས་འབད་མི་འདི་རྩིཝ་ད་ལུ་ཏེ་ཚོགས་པ་འདི་གིས་ཤུལ་མ་གི་སྤྱི་ཚོགས་ཀྱི་བཙག་འཐུ་གི་དོན་ལས་ད་ལྟོ་ཚུན་ཚོད་འདེམས་ངོ་དྲུག་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཀྲོང་གསར་རྫོང་ཁག་གི་ཧེ་མའི་རྒྱལ་ཡོངས་ཚོགས་སྡེའི་འཐུས་མི་མཐར་ཕྱིན་གྱིས་ཀྲོང་གསར་བྲག་གཏེར་གླང་མཐིལ་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་སྐྱེས་ལོ་42ལང་མི་མཐར་ཕྱིན་ལུ་ཐའི་ལེནཌ་ལས་ཤེས་རིག་བདག་སྐྱོང་དང་འཛིན་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཁོ་གིས་ལོ་དགུ་གི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ས་གནས་གཞུང་སྐྱོང་དང་ཞིབ་འཚོལ་ལྟེ་བའི་སྐད་ཁྱབ་མདོ་ཆེན་སྦེ་ཡང་ཕྱག་ཞུ་ནུག། དེ་ལས་སྐྱེས་ལོ་52ལང་མི་སྐལ་བཟང་འདི་གཞལམ་སྒང་བར་དོ་ཀྲོང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ཨིན། ཏེ་ཁོ་ལུ་ཡུ་ནའི་ཊེཌ་ཀིང་ཌམ་ལས་བརྡ་དོན་འཛིན་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡོདཔ་ད་ཁོ་གིས་ལོ་10ལྷགཔ་ཅིག་གི་རིང་བརྡ་དོན་འཕྲུལ་རིག་དང་བརྡ་བརྒྱུད་ལས་སྡེ་ནང་ཕྱག་ཞུ་ཡོདཔ་ཨིན། དེ་མ་ཚད་སྒེར་གྱི་ལས་སྡེ་ཚུ་ནང་སྐད་ཁྱབ་གཙོ་འཛིན་སྦེ་ཕྱག་ཞུ་ཡོད་པའི་ཁར་རྒྱལ་སྤྱིའི་ལས་འགུལ་ཚུ་ནང་ལས་འགུལ་གྱི་འགོ་ཁྲིདཔ་སྦེ་ཡང་ཕྱག་ཞུ་ནུག། དེ་བཟུམ་སྦེ་སྐྱེས་ལོ་31ལང་མི་འཕྲིན་ལས་རྒྱལ་མཚན་གྱིས་བུམ་ཐང་ཆུ་སྨད་ཨུ་ར་འདེམས་ཁོངས་ཀྱི་འདེམས་ངོ་སྦེ་ཐོན་ཏེ་སྦེ་འདུག། ཁོ་གིས་འདས་པའི་ལོ་བདུན་གྱི་རིང་བཟོ་སྐྲུན་ལས་སྡེ་དང་ལྟ་བཤལ་ལས་སྡེ་གི་ལཱ་འབད་དེ་སྡོད་ནུག། ཏེ་འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་པ་སྦེ་ཐོ་བཀོད་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། འབྲུག་ལུ་ཇ་པཱན་གྱི་སྐུ་ཚབ་ཀྱིས་ཏེ་ད་རེས་ནང་སྲིད་བློན་པོ་བགྲེསཔ་དར་གོ་ཚེ་རིང་ལུ་Order of the Rising Sun Gold and Silver Star ཟེར་མི་རྟགས་མ་འདི་ཕུལ་ཡོདཔ་ཨིན། ཏེ་ཇ་པཱན་གཞུང་གིས་རྟགས་མ་འདི་ཡང་ན་ཧིང་སྤྱི་ཟླ་བཞི་པའི་གི་སྤྱི་ཚེས་29ལུ་གསལ་བསྒྲགས་གནང་ཡོདཔ་ད་དེ་ཡང་བློན་པོ་གིས་ཏེ་ཇ་པཱན་དང་འབྲུག་རྒྱལ་ཁབ་གཉིས་ཀྱི་མཐུན་ལམ་རྩ་བརྟན་དང་སྒྲིང་སྒྲིང་བཟོ་ནི་ནང་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་གི་ངོས་འཛིན་ལུ་གནང་སྟེ་ཡོདཔ་ཨིན་མས། ཨིན་རུང་དེ་སྒང་ནད་ཡམས་ཀྱི་གནས་སྟངས་ནང་འབདཝ་ལས་ཏེ་རྟགས་མ་འདི་མི་ངོ་བོ་སྦེ་བྱིན་མ་ཚུགསཔ་ཨིན་མས། ཏེ་བློན་པོ་དར་གོ་འདི་ཇ་པཱན་གཞུང་ལས་ངོས་འཛིན་གྱི་རྟགས་མ་ཞུ་མི་ཏེ་འབྲུག་མི་དང་པ་ཅིག་ཨིན་མས། ཏེ་བློན་པོ་དར་གོ་ཚེ་རིང་གིས་སྤྱི་ལོ་1999ལས་ཏེ་2008ཚུན་ཚོད་ཇ་པཱན་ལུ་འབྲུག་པའི་གི་གཞུང་ཚབ་སྦེ་ཕྱག་ཞུ་ཡོདཔ་ད་ཏེ་དེ་གི་ཧེ་མ་སྲོལ་འཛིན་ལྷན་ཚོགས་ཀྱི་ལྷན་འཛིན་དང་ཏེ་ནང་སྲིད་བློན་པོ་སྦེ་ཡང་ཕྱག་ཞུ་སྟེ་ཡོདཔ་ཨིན། ཁྲལ་འཛག་ལུས་ཤོར་མི་ཚུ་ཏེ་བཀག་ནི་གི་དོན་ལུ་ད་ལས་ཕར་ཚོང་ཁང་ཚུ་གིས་ཏེ་ཀ་རེནཊ་ཌི་པོ་ཟིཊ་གི་རྩིས་ཁྲ་ཚུ་ཏེ་སྒོ་ཕྱེ་ཞིནམ་ལས་QR ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། ཏེ་ད་ལྟོ་ཚུན་ཚོད་ཚོང་ཁང་མང་ཤོས་ཅིག་གིས་ཏེ་གསོག་འཇོག་གི་རྩིས་ཁྲ་སེ་བིང་ཨེ་ཀའུནཊསི་ལག་ལེན་འཐབ་སྡོད་ནུག། ཏེ་མ་གཞི་ཐོ་བཀོད་འདི་ཨིན་ཟེརཝ་ཅིག་མེད་རུང་ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ལུ་ཚོང་ཁང་གི་ཇོ་བདག་ལ་ལུ་ཅིག་གིས་ཏེ་ཁོང་ར་གི་འོང་འབབ་ཚུ་གསལ་སྟོན་མ་འབད་བར་ཁྲལ་བཏབ་ནི་ལས་ཏེ་ཟུར་སྡོད་ནུག་ཟེར་བཤད་ཅི། ཕར་ཚོང་ཉོ་མི་ལས་ཏེ་དེ་ལས་ཚོང་གི་རིན་གོང་འདི་ལེནམ་ད་ལུ་ཏེ་ཁོང་ར་གི་ཁོང་ར་རང་རྐྱང་གི་རྩིས་ཁྲ་ནང་བཙུགས་འབད་ནི་དེ་གིས་ཏེ་ང་བཅས་ནཱ་འོང་འབབ་དང་ཅ་དམ་གྱི་ནང་ལས་ཁྲལ་བསྡུཝ་ད་ལུ་ཏེ་རྩིས་ཁྲ་དབྱེ་ཞིབ་རེ་འབད་དགོཔ་རྐྱབ་ཐོནམ་འབད་བ་ཅིན་སྟབས་མ་བདེཝ་ཐོན་ནི་དེ་གིས་རོགས་ཚོང་དང་འབྲེལ་བའི་གི་འོང་འབབ་རེ་བསྡུ་བསྡུཝ་ཡོད་པ་ཅིན་ཏེ་རོགས་རྩིས་ཁྲ་དེ་ཚོང་ལས་དང་འཁྲིལ་བའི་གི་རྩིས་ཁྲ་དེ་ནང་ར་ཕྱེ་སྟེ་གི་སྦེ་བཙུགས་གནང་ཟེར་ཁྱབ་བསྒྲགས་དེ་ཨ་ནི་སྦེ་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་དེ་སྦེ་འབད་དགོ་མི་དེ་ཡང་འོང་འབབ་བརྟན་ཏོག་ཏོ་སྦེ་གསལ་སྟོན་འབད་ནིའི་དོན་ལུ་དངུལ་སྤྲོད་ལེན་གྱི་ཐོ་བཞག་ནིའི་དོན་ལུ་ཨིན་ཟེར་བཤད་ཅི། ལམ་ལུགས་གསརཔ་འདི་མི་སྡེ་ལས་ཚོགས་དང་ཆོས་སྡེ་ཚོགས་པ་ཚུ་གིས་ཡང་ལག་ལེན་འཐབ་དགོ་ནི་ཨིན་མས། ཏེ་ལས་ཁུངས་ཀྱིས་བཀོད་མིའི་ནང་སྤྱི་ཟླ་11པའི་ནང་ལས་ལུང་ཕྱོགས་ཡིག་ཚང་ཚུ་གིས་ལྟ་རྟོག་དང་ཞིབ་དཔྱད་ཚུ་འབད་འོང་ཟེར་ཨིནམ་ད་ལམ་ལུགས་གསརཔ་འདི་ལུ་མ་གནས་མི་ཚུ་ལུ་ཉེས་བྱ་བཀལ་འོང་ཟེར་ཨིན་མས། ལམ་ལུགས་གསརཔ་འདི་ལུ་ཚོང་པ་ལ་ལུ་ཅིག་གིས་དགའ་ཚོར་བསྐྱེད་དེ་འདུག། ཏེ་ང་བཅས་ར་ཚོང་ཁང་གི་མིང་ཐོག་ར་ཤོག་བཟུམ་ཅིག་བཟོ་ད་པ་ཅིན་དངུལ་སྤྲོད་ལེན་འབད་ནི་ལོ། ཏེ་ང་བཅས་ར་མར་ཊེགསི་ལོ་ད་ལོན་ལོ་བཏབ་ནི་ཚུ་ང་བཅས་འཇམ་ར་འཇམ་མས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་མར་ཡིག་ཚང་འདི་ཚུ་འགྱོ་མ་དགོ། ཏེ་མར་ང་བཅས་ནཱ་ལཱ་ཐོག་བཅར་མ་དགོ་པ་ལགས། གནམ་མེད་ས་མེད་སྟབས་བདེ་ལགས་ད། यो मेरो एकाउन्ट। ཅ་དམ་འགོ་དཔོན་ཚུ་གིས་ང་བཅས་ལུ་CD་གི་རྩིས་ཁྲ་ཕྱེ་དགོ་པས་སླབ་སྟེ་ཏེ་དངུལ་སྤྲོད་ལེན་ཚུ་ག་ར་རྩིས་ཁྲ་འདི་ནང་ལས་འབད་དགོ་ལོ། लाउनु भन्दैछ। नि उप्तुर साक्पु आइगि उनु एकाउन्ट। ད་ལྟོ་ཚུན་ཚོད་CD་གི་རྩིས་ཁྲ་སྒོ་ཕྱེ་དགོ་ཟེར་ཤེས་ར་མ་ཤེས། དེ་འབདཝ་ལས་ང་རའི་གསོག་འཇོག་གི་རྩིས་ཁྲ་འདི་ར་ལག་ལེན་འཐབ་སྡོད་ཅི། གཞུང་གིས་CD་གི་རྩིས་ཁྲ་སྒོ་ཕྱེ་དགོ་པས་ཨིན་པ་ཅིན་སྒོ་ཕྱེ་དགོཔ་འོང་། རྒྱལ་ཁབ་ནང་ལུ་ཚོང་ཁང་62200མ་ལངམ་ཅིག་ཡོདཔ་ད་དེ་ཚུ་གིས་སྤྱི་ལོ་2021ལུ་འོང་འབབ་དང་ཅ་དམ་ལས་ཁུངས་ལུ་ཁྲལ་དངུལ་ཀྲམ་ཐེར་འབུམ་10ལྷགཔ་ཅིག་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་7:30ཁ་ལུ་ཏེ་མོང་སྒར་དང་བུམ་ཐང་གི་གཞུང་ལམ་ཁ་ལུ་ས་གནས་ནམ་གླིང་ཟེར་ས་ལུ་ཏེ་སྣུམ་འཁོར་ཅིག་འབབ་རིལ་གྱི་རྐྱེན་ངན་ནང་ལུ་མི་གཉིས་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཏེ་སྣུམ་འཁོར་འདི་མི་ཊར་250དེ་ཅིག་གི་ས་ཁ་ལུ་འབབ་རིལ་གྱི་ཤུལ་དེ་ནང་ལུ་ཡོད་མི་ལོ་29ལང་མི་ཨམ་སྲུ་ཅིག་དང་ཏེ་ལོ་22ལང་མི་ཕོ་སྐྱེས་ཅིག་ག་སོང་མིན་ནུག་ཟེར་ཨིན་མས། ཏེ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་ཏེ་ཁོང་ཚེ་འདས་གཉིས་ཀྱི་ཕུངམ་ཚུ་ད་རེས་ཐོབ་ནུག། ཏེ་རྐྱེན་ངན་དེ་ཡང་ཁོང་ཚེ་འདས་གཉིསཔོ་དེ་ཏེ་བཀྲ་ཤིས་གཡང་རྩེ་ལས་ཀྲོང་གསར་ཁ་ཐུག་ལུ་འོང་མི་སྒང་བྱུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་ལུ་སྣུམ་འཁོར་དེ་ཡང་ཆརཔ་རྐྱབ་དེ་ལས་ས་སྨུག་སྤུབ་ནི་དེ་གིས་ལམ་གསལ་ཏོག་ཏོ་སྦེ་མ་མཐོང་མི་ལུ་བརྟེན་ཏེ་འབབ་རིལ་རིལཝ་བཟུམ་ཅིག་འདུག་ཟེར་བཤད་ཅི། ཏེ་རྐྱེན་ངན་དེ་གི་སྐོར་ལས་ཚེ་འདས་གཉིས་ཀྱི་སྤུན་ཆ་ཚུ་ལུ་བརྡ་ལན་འབད་ཡོདཔ་ཨིན་མས། ཁ་ཙ་ཕྱི་རུ་ཁམས་ཏེ་བུམ་ཐང་ཆུ་སྨད་ལུ་ཏེ་ནང་སྒར་གཡུས་ཚན་གྱི་སྦོ་ལོགས་ཁ་ལུ་ཏེ་སྣུམ་འཁོར་ཅིག་ལམ་ཁར་ར་ཏེ་མགུ་མཇུག་ལོག་འགྱོ་བའི་གི་རྐྱེན་ངན་ནང་ལུ་ལོ་51ལང་མི་ཕོ་སྐྱེས་ཅིག་ཏེ་ཁ་ཐུག་མར་བསད་དཔ་ཨིན་མས། ཏེ་ཨིན་རུང་སྣུམ་འཁོར་དེ་ནང་ལུ་ཡོད་མི་ཚེ་འདས་ཕོ་སྐྱེས་དེ་གིས་ཏེ་བུམོ་དེ་དང་ཚ་བོ་དེ་ལུ་ཏེ་ག་ནི་ཡང་མ་འབདཝ་ཨིན་མས། ཏེ་ཁྲིམས་སྲུང་འགག་པ་གིས་སྣུམ་འཁོར་དེ་ག་དེ་སྦེ་ཐུག་རྐྱེན་བྱུང་ཡོདཔ་ཨིན་ན་ཏེ་ཞིབ་དཔྱད་འབད་བའི་སྒང་ར་འདུག། མོང་སྒར་སི་ལམ་བི་རྒེད་འོག་ནང་ཡོད་པའི་ན་གོར་འབྲིང་རིམ་སློབ་གྲྭ་འོག་མ་དེ་ཏེ་སྤྱི་ལོ་2017ལུ་འབྲིང་རིམ་སློབ་གྲྭ་བར་མ་ལུ་ཏེ་རྒྱ་སྐྱེད་འབད་བའི་གི་ཤུལ་མ་སློབ་གྲྭ་དེ་ནང་ལུ་སློབ་ཕྲུག་འཛུལ་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཨིན་རུང་གཞི་རྟེན་མཐུན་རྐྱེན་ཚུ་ཏེ་རྒྱ་སྐྱེད་འབད་དེ་མེདཔ་ལས་ཏེ་ད་རེས་ཉལ་ཁྱིམ་ཚུ་ནང་ལུ་སློབ་ཕྲུག་མ་ཤོང་མི་དང་ཏེ་གཞན་མི་མཐུན་རྐྱེན་ཚུ་མ་ལང་མི་གི་དཀའ་ངལ་ཐོན་ཏེ་སྦེ་འདུག། ཏེ་དཀའ་ངལ་འདི་སེལ་ནི་གི་དོན་ལས་ཏེ་ད་རེས་སློབ་ཁང་བརྒྱད་འབད་མི་ཏེ་ཁང་ཚན་གཅིག་དང་ཉལ་ཁྲི་120་ཤོང་མི་གི་ཏེ་ཉལ་ཁྱིམ་ཅིག་རྐྱབ་དོ་ཡོདཔ་ཨིན་མས། སྤྱི་ལོ་1998་ལུ་གཞི་བཙུགས་འབད་མི་ན་གོར་འབྲིང་རིམ་སློབ་གྲྭ་བར་མའི་ནང་གཞི་རྟེན་མཐུན་རྐྱེན་ཚུ་རྙིངམ་ཐལ་ཏེ་ཡོད་པའི་ཁར་ཆབ་གསང་ཚུ་ཡང་གཞི་རྟེན་མཐུན་རྐྱེན་ཚུ་དང་སྦྲགས་ཏེ་མེདཔ་ཨིན་མས། ཏེ་གཞི་རྟེན་མཐུན་རྐྱེན་ཚུ་མ་ལང་པའི་དཀའ་ངལ་ལས་བརྟེན་སློབ་ཕྲུག་བུཚ་ཚུ་ཐོ་ཕོག་སྟེ་སྦེ་འདུག། ད་རེས་བུཚ་ཚུ་གི་དོན་ལས་ཐོག་གཅིག་འབད་མི་ཉལ་ཁྱིམ་གཉིས་ལས་བརྒལ་མེདཔ་ད་ཉལ་ཁྱིམ་འདི་ཚུ་ནང་སློབ་ཕྲུག་76་སྡོད་དོ་ཡོདཔ་ཨིན་མས། ཏེ་ད་རེས་སློབ་གྲྭ་འདི་ནང་སློབ་ཕྲུག་344་ཡོདཔ་ཨིན་མས། སློབ་ཕྲུག་ཚུ་གིས་སླབ་མིའི་ནང་ཉལ་ཁྱིམ་ཚུ་ནང་པང་ཁ་ཡང་མེདཔ་ལས་གནམ་བྱཱར་ཚད་པའི་དུས་ཚོད་ཁར་ལཱ་ཁག་བཏངམ་མས་ཟེར་བཤད་ཅི། ཨ་ནི་མི་ཌལ་སི་ཀུལ་འབད་ཞིནམ་ལས་ཏེ་ང་བཅས་ཀྱི་སི་ཊུ་ཌེནཊསི་400 to 300་ཡོད་ལགས། ཨ་ནི་འབདཝ་ད་ལུ་ད་ཉལ་ཁང་འདི་གི་ཏེ་རུམ་སིགསི་དེ་ཅིག་ལས་བརྒལ་མེད་ནི་འདི་གིས་ཏེ་ང་བཅས་ཆ་རོགས་ཚུ་ཏེ་ཌ་བཱལ་བེཌ་འབད་ནི་འདི་གིས་པེཀ་འབད་དེ་དགོ་པས་ལགས། ཨ་ནི་འབདཝ་ད་ལུ་ད་བིལ་ཌིང་ཨིན་ཕ་ར་སི་ཊག་ཅར་ཚུ་ག་ར་ཐུང་ཀུ་སྦེ་འབད་ནི་འདི་གིས་ད་ཌ་བཱལ་བེཌ་འབད་ནི་འདི་གིས་ཏེ་ཡར་ལས་ལའིཊ་འདི་ཚུ་ཡང་ཏེ་ཨ་ནི་ཌ་བཱལ་བེཌ་འདི་གིས་བོ་ལོག་འབད་བཞག་ཞིནམ་ལས་ཏེ་ང་བཅས་ཀྱིས་དཔེ་ཆ་ལྟ་ནི་གི་སེམས་མེད་དེ་གིས་ར་འབད་རུང་ཏེ་ལའིཊ་བོ་ལོག་འབད་ནི་འདི་གིས་ཏེ་ང་བཅས་དཔེ་ཆ་ལྟ་མི་ཚུགས་པས་ཞུ་ནི་ཨིན་ལགས། ད་རེས་སློབ་ཕྲུག་ཚུ་ཉལ་ཁྱིམ་གསརཔ་ཚུ་རྐྱབ་ཚར་ནི་ལུ་སྒུག་པའི་བསྒང་ར་འདུག། ཉལ་ཁྱིམ་འདི་ཆུང་ཀུ་ཅིག་སྦེ་ད་ནང་ན་སྡོད་མི་སློབ་ཕྲུག་འདི་འབད་བ་ཅིན་ད་གྱངས་ཁ་ཨ་ཙི་ཅིག་འདྲས་ཅིག་ཡོད་ལགས། ཨ་ནི་འབདཝ་ད་ལུ་སློབ་ཕྲུག་འདྲ་བའི་སྒང་ལས་དེ་ལས་སང་ར་བརྟེན་ནི་གནམ་མེད་ས་མེད་ཅིག་ད་འབད་མི་ཚུགས་པས་ཞུ་ནི། ད་ཉལ་ཁྱིམ་གསརཔ་འདི་ཨ་ནི་མགྱོགས་སུ་སྦེ་བཟོ་ཚུགས་པ་ཅིན་ད་དེ་ནང་ལུ་ཁང་མིག་སྦོམ་སྦེ་སྒང་ལས་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་ནི་མས་ཞུ་ནི་ལགས། ཏེ་སྤྱི་ལོ་2021་སྤྱི་ཟླ་དང་པའི་ནང་ལས་འགོ་བཙུགས་མི་གཞི་རྟེན་མཐུན་རྐྱེན་རྐྱབ་ནི་གི་ལཱ་ཚུ་ན་ཧིང་སྤྱི་ཟླ་བདུན་པའི་ནང་ལས་རྐྱབ་ཚར་དགོཔ་ཅིག་ཨིན་མས། ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ལཱ་གཞི་ལུ་ཐོ་ཕོག་ཡོདཔ་ལས་ཁག་འབག་འདི་ལུ་ཞག་དུས་འདི་སང་ཕོད་སྤྱི་ཟླ་ལྔ་པ་ཚུན་ཚོད་ཕར་འགྱངས་འབད་དེ་བྱིན་ནུག། ཁྱིམ་འདི་བཟོ་སྐྲུན་མགྱོགས་པ་ར་འབད་ད་པ་ཅིན་ཏེ་ད་ཤུལ་ལས་ང་བཅས་ཀྱི་སློབ་རིམ་12པ་ལུ་སེང་ནི་སྦེ་ཧེ་མ་ནཱ་ཤེས་རིག་བློན་པོ་ངོ་མ་ནཱ་བྱོན་པའི་ལུ་ང་བཅས་དེ་སྦེ་ར་ཞུ་ཡི། ད་ཨ་ནི་སྦེ་ད་ལྟོ་ཁྱིམ་གྱི་ཨ་ཙི་དུས་ཚོད་ཁར་གྲུབ་མ་ཚུགས། ཏེ་ཨིན་རུང་འདི་ཁོང་ཁག་འབག་གི་སྐོར་ལས་ད་ས་འགན་འདི་ར་འབདཝ་མས། ཅིག་འབདན་འདི་ནད་ཡམས་ཀྱིས་སྦེ་ཅ་ལ་འདི་ཚུ་ག་ར་ཕྱི་རྒྱལ་ཁབ་ག་ཅི་ལོ་མར་རྒྱ་གར་ལས་འཐེན་དགོཔ་འབདཝ་ད་ལུ་འདི་གི་ཅ་ལ་འདི་ཚུ་དུས་ཚོད་ཁར་མ་ལྷོད། ཨ་ནི་བཟུམ་སྦེ་གི་ལུས། དེ་སྦེ་དེ་ང་བཅས་ཀྱིས་ཐེངས་ཐེངས་སྦེ་ར་སློབ་གྲྭ་ཁ་ཐུག་ལས་ས་འགན་སྦེ་འདྲེན་ཚུགས་པས། རྒེད་འོག་ཁ་ཐུག་ལས་འདྲེན་ཚུགས་པས། རྫོང་ཁག་ཁ་ཐུག་ལས་འདྲེན་ཚུགས་པས། དེ་ ཁག་འབག་འདི་གིས་སླབ་མིའི་ནང་ནད་ཡམས་ཀྱི་གནས་སྟངས་ནང་ལགཔ་མ་ཐོགས་མི་དང་འཁོར་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་ཡོད་མི་འདི་གིས་བཟོ་སྐྲུན་ཅ་ཆས་ཚུ་སྐྱེལ་འདྲེན་འབད་ནི་ནང་སྟབས་མ་བདེཝ་ཐོན་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་ཕོག་ཡི་ཟེར་བཤད་ཅི། ཏེ་བཟོ་སྐྲུན་གྱི་ལཱ་ཚུ་ཞག་དུས་ཁར་མཇུག་བསྡུ་ཚུགས་རུང་ཡང་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་མ་ལང་མི་དཀའ་ངལ་འདི་སེལ་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་སློབ་གྲྭ་འདི་ནང་སློབ་ཁང་དང་ཉལ་ཁྱིམ་མ་ལང་མི་དཀའ་ངལ་ཚུ་སེལ་ཚུགས་ནི་ཨིན་རུང་ད་རུང་ཚན་རིག་བརྟག་དཔྱད་ཁང་དང་ལས་བྱེད་པའི་སྡོད་ཁྱིམ་དེ་ལས་སྤྱི་དོན་ཁང་ཚུ་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་རྩེ་ལྕང་མ་རི་ཁྲོམ་འདི་ཏེ་ནོར་བུ་སྒང་རྒེད་འོག་གི་མི་སེར་ཚུ་གི་དོན་ལུ་ཏེ་ཁྲོམ་གཙོ་བོ་ཅིག་ཨིན་རུང་ཏེ་ད་རེས་ཁྲོམ་འདི་ནང་ལུ་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཏེ་དཔེ་འབད་བ་ཅིན་མི་མང་ཆབ་གསང་མེད་པའི་ཁར་ལུ་སྣུམ་འཁོར་བཞག་ས་གི་ས་གོ་ཡང་ལེགས་ཤོམ་ཅིག་མེདཔ་ཨིན་མས། ཏེ་གནད་དོན་འདི་ཡང་རྒེད་འོག་གི་ཞལ་འཛོམས་ལེ་ཤ་ཅིག་ནང་ལུ་ར་ཏེ་ལོ་རྒྱུས་ཐོན་ཏེ་ཡོད་རུང་ད་ལྟོ་ཚུན་ཚོད་ཏེ་གྲུབ་འབྲས་ཅིག་ག་ནི་ཡང་སྟོན་མ་ཚུགས་པར་འདུག། ལྕང་མ་རི་ཁྲོམ་ཁར་མི་མང་ཆབ་གསང་དང་སྣུམ་འཁོར་བཞག་སའི་ས་གོ་ལེགས་ཤོམ་ཅིག་མེད་ནི་དེ་གིས་ཁྲོམ་ཁར་འོང་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། དེ་གིས་སྦེ་མི་ལ་ལུ་ཅིག་ཆབ་གསང་གི་དོན་ལུ་ཟ་ཁང་དང་ཚོང་ཁང་ཚུ་ནང་ལས་ཕར་འགྱོ་དགོཔབ་ཐོནམ་མས་ཟེར་ཨིནམ་ད་འཕྲལ་འཕྲལ་སྐབས་ཕྱི་ཁར་ཡང་བཏང་དགོཔ་ཐོནམ་མས་ཟེར་བཤད་ཅི། ད་རུང་མི་ཚུ་གིས་སླབ་མིའི་ནང་བདུན་ཕྲག་ངལ་གསོ་གི་སྐབས་ལུ་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་མི་ལེ་ཤ་ར་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་བཙོང་མི་དང་ཉོ་མི་ཚུ་འཛོམས་དོ་ཡོདཔ་ལས་དེ་སྒང་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། ठुलो मान्छेहरू पनि आउँछ, तर ཚོད་བསྲེ་ཁྲོམ་ཁར་ཆབ་གསང་མེད་ནི་དེ་གིས་བདུན་ཕྲག་ངལ་གསོ་གི་སྐབས་ལུ་ཚོང་བཙོང་མི་དང་ཉོ་བར་འོང་མི་ཚུ་ཆབ་གསང་ཕྱི་ཁ་ལས་ཕར་ག་ལྷོད་བཏང་དགོ་པས། དེ་གིས་སྦེ་ང་བཅས་ནཱ་ལུ་ཆབ་གསང་ཅིག་དགོཔ་ཁག་ཆེཝ་སྦེ་ར་ཡོད། टोयलेटको एकदम जरुरत छ। हामी त घर छेउमै छ, केही छैन हामीलाई अलिक। ང་བཅས་ནཱ་ཁྲོམ་ཁར་ཁྱིམ་ཡོདཔ་ལས་སྟབས་མ་བདེཝ་ཅིག་མིན་འདུག། ཨིན་རུང་གཡུས་ཁ་ལས་འོང་མི་ཚུ་ཆབ་གསང་ཐོབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་མ་ཚད་ཨམ་སྲུ་ཚུ་ཧེང་སྐལ་ར་སྟབས་མ་བདེཝ་འདུག། आउनुहुन्छ, त्यसमा चाहिँ अलिक समस्या छ। ད་རུང་མི་ཚུ་གིས་སླབ་མིའི་ནང་ཁྲོམ་གྱི་ས་གོ་ནང་ལས་སྣུམ་འཁོར་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་རུང་ཁྲོམ་ཁར་སྣུམ་འཁོར་བཞག་སའི་ས་གོ་མེདཔ་ལས་སྣུམ་འཁོར་བཞག་སའི་ས་གོ་ཡང་བཟོ་དགོཔ་འདུག་ཟེར་ཨིན་མས། ཏེ་ལྕང་མ་རི་ཁྲོམ་འདི་བསམ་རྩེ་དང་སྲིབ་སུ་གི་གཞུང་ལམ་བར་ན་ཆགས་ཏེ་སྦེ་འདུག། སྣུམ་འཁོར་བཞག་སའི་ས་གོ་དེ་གནམ་མེད་ས་མེད་མ་བཏུབ་པར་ ཚོང་ཁང་སྒོ་ཁར་བཞག་ཚོང་ཁང་ཁོང་གི་ཚོང་བཅད་ནི་འདི་གིས་ལགས་ཁོང་ལུ་ཁག་མིན་འདུག་པ་ལགས། ཨ་ནི་སྒོ་འདི་དང་བཅད་བཞག་ཅིན་ཏེ་ཁོང་ཚོང་ཉོ་མི་མིན་འདུག་ལགས། ཏེ་འོ་འདི་འབད་ནི་འདི་གིས་ཁོང་སྐད་རྐྱབ་མི་འདི་བདེན་པས་ཟེར་མནོཝ་མས་ལགས། ཏེ་ད་ག་ར་ཨིན་ཟེར་ད་ཨ་ནི་ག་རི་བཞག་སའི་ས་གོ་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ལགས། ད་རུང་ལོ་དག་པ་ཅིག་གི་ཧེ་མ་མི་ཚུ་གིས་ཁྲོམ་ཁར་ཆབ་གསང་རྐྱབ་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་རུང་མ་དངུལ་ལངམ་སྦེ་མེད་པའི་ཁར་གཞུང་ས་ཡང་མེདཔ་ལས་གྲོས་འདེབས་འདི་ཆ་འཇོག་གྲུབ་མ་ཚུགས་པས། ཁྲོམ་འདི་ཆུང་ཀུ་ཅིག་ལས་བརྒལ་མེད་རུང་ཅ་ལ་ཚུ་གོང་ཁེ་ཏོག་ཏོ་སྦེ་ཐོབ་ནི་འདི་གིས་ཕུན་ཚོགས་གླིང་ལུ་སྡོད་མི་ཚུ་ཡང་ཚོང་ཉོ་བར་འོང་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཁྲོམ་འདི་ནང་ལུ་མི་1500ལྷགཔ་ཅིག་སྡོད་མི་ཡོདཔ་ཨིན་པས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་བལ་པོ་ལུ་སྦེ་ཏེ་འགོ་འདྲེན་འཐབ་པའི་བསྒང་ཡོད་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ཨམ་སྲུའི་འགྲན་བསྡུར་ནང་ལུ་ཏེ་ད་རེས་འབྲུག་པའི་གི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་ཡོདཔ་ཨིན། ཏེ་བལ་པོ་གི་སྡེ་ཚན་གྱིས་གོལ་བཞི་བཙུགས་ཏེ་ཡོདཔ་ད་ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་འགྲན་བསྡུར་འདི་ནང་ལུ་ཏེ་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བདུན་གྱིས་གྲལ་ཁར་གཏོགས་ཏེ་ཡོདཔ་ཨིན། ཡུ་ནའི་ཊེཌ་ཀིང་ཌམ་གྱི་ཏེ་ཀོན་སར་ཝེ་ཊིབ་ཚོགས་པ་གིས་ཏེ་ལིས་ཊྲས་འདི་བློན་ཆེན་བོ་རིས་ཇོན་སོན་གྱི་ཚབ་མ་སྦེ་ཏེ་གདམ་ཁ་རྐྱབ་ནུག། ཏེ་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་གིས་ད་རེས་བློན་ཆེན་གསརཔ་ལིས་ཊྲས་འདི་གཞུང་འབྲེལ་དུ་བསྐོ་བཞག་གནང་ཡོདཔ་ཨིན་མས། ཏེ་ལིས་ཊྲས་འདི་ཡུ་ཀེ་ལུ་བློན་ཆེན་གྱི་གོ་གནས་བཞེས་མི་ཨམ་སྲུ་གསུམ་པ་ཨིན་མས། ཏེ་ལོ་47ལང་མི་ཨ་ལུ་གཉིས་ཀྱི་ཨའི་ཨིན་མི་ཏེ་ལིས་ཊྲས་ཀྱིས་གཞུང་གཡོག་ནང་ལུ་ཏེ་ལོ་12ཀྱི་རིང་ཕྱག་ཞུ་ཡོདཔ་ད་ཏེ་ལོ་བརྒྱད་ཀྱི་རིང་ལུ་ལྷན་རྒྱས་གཞུང་ཚོགས་ཀྱི་བློན་པོ་སྦེ་ཕྱག་ཞུ་ནུག། ཏེ་མོ་ར་ཕྱི་འབྲེལ་དྲུང་ཆེ་བགྲེསཔ་ཨིནམ་ད་ཏེ་རྒྱལ་ཁ་ཐོབ་པའི་གི་ཤུལ་གསལ་བཤད་ཅིག་འབད་བའི་སྐབས་ཏེ་མོ་གིས་ཁྲལ་མར་ཕབ་འབད་ཞིནམ་ལས་དཔལ་འབྱོར་ཡར་དྲག་གཏང་ནི་ཨིན་ཟེར་ཁས་བླངས་འབད་ནུག། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། འཛམ་གླིང་གསོ་བའི་ཚོགས་པ་ཤར་ལྷོ་ཨེ་ཤི་ཡ་ཏེ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་ད་རེས་སེམས་ཁམས་འཕྲོད་བསྟེན་ལུ་གཙོ་བོ་བཏོན་མི་སྤ་རོ་གི་གསལ་བསྒྲགས་འདི་ཆ་འཇོག་གནང་ཡོདཔ་ཨིན། ཁྲལ་འཛག་ལུས་ཤོར་མི་ཚུ་བཀག་ནི་གི་དོན་ལུ་ཏེ་ད་ལས་ཕར་ཚོང་ཁང་ཚུ་གིས་ཀ་རེནཊ་ཌི་པོ་ཟིཊ་གི་རྩིས་ཁྲ་ཚུ་སྒོ་ཕྱེ་ཞིནམ་ལས་ཏེ་ཀིའུ་ཨར་ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ཨམ་སྲུའི་འགྲན་བསྡུར་ནང་ལུ་ཏེ་ད་རེས་འབྲུག་པའི་གི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་གློག་འགེབས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། འབྲུག་རྒྱལ་གཞུང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སི་ཊེནཊ་སི་ཀྲེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་16གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡོདཔ་ད་རིན་བསྡུར་འདི་དེ་ཚེ་དྲོ་པ་ཆུ་ཚོད་11ལུ་ཕུན་ཚོགས་གླིང་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་553་87དང་253་89གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མིའོ་ཐུ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོའི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རེས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་དོན་ཚན་ག་ཅི་བཞག་སྟེ་སྦེ་ཕུལ་ནི་འབད་དོ་ག་ཞུ་འགྱོ་ཅི་འབད་བ་ཅིན་ཏེ་ད་རེས་ང་བཅས་ར་ལྡོག་ཕྱོགས་ཚོགས་པའི་ཁ་ཐུག་ལས་གཞུང་གི་ནང་པའི་སྨན་ཁང་འདི་ད་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྤོ་ནི་ཨིན་མི་གི་ཏེ་ལོ་རྒྱུས་ཅིག་ཡོད་པའི་སྐོར་ལས་ཏེ་གནས་ཚུལ་གསལ་སྟོན་ཅིག་བཏང་སྟེ་ཡོདཔ་ད་ཏེ་གནས་ཚུལ་གསལ་སྟོན་འདི་ནང་མཇལཝ་འགྱོ་ཅི་འབད་བ་ཅིན་དེ་ལུ་ལྡོག་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་སྲིད་བྱུས་ཀྱི་འཛོལ་བ་བཟུམ་འབད་ཞིནམ་ལས་དེ་ནང་ལུ་ཏེ་གནམ་མེད་ས་མེད་ཀྱི་ཏེ་ད་ལཱ་འཛོལ་བ་སྦོམ་སྦེ་ཨིན་མི་གི་ཏེ་གནས་ཚུལ་གསལ་སྟོན་ཅིག་གནང་སྦེ་འབདཝ་ད་ལུ་དེ་ཅིག་ག་དེ་སྦེ་ཐོན་ཐོནམ་ཨིན་ན་མནོ་བའི་གི་དོགས་པ་སེལ་ནི་གི་དོན་ལུ་ལས་རིམ་བརྩམས་ཞིནམ་ལས་ནཱ་མར་ཕུལ་ནི་འབད་དོ། ད་རྒྱབ་ཁུངས་བཟུམ་ཅིག་སྦེ་ཞུ་འགྱོ་ཅི་འབད་བ་ཅིན་རྒྱལ་ཡོངས་ནང་པའི་གི་སྨན་ཁང་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྤོ་ནི་ཨིན་མི་གི་སྐོར་ལས་ཏེ་འདས་པའི་གི་ཏེ་ཚོགས་ཐེངས་བདུན་པའི་གི་ནང་ལུ་ཨིན་སྨོ་ལགས། འདས་པའི་ཚོགས་ཐེངས་བདུན་པའི་གི་ནང་ལུ་ང་བཅས་ར་དབྱིན་ཟླ་6པའི་གི་དབྱིན་ཚེས་17ཏེ་དུས་ཅི་ལོ་འདི་ནང་ལུ་ཏེ་ད་རྒྱལ་ཡོངས་ཚོགས་འདུ་ནང་ལུ་ང་བཅས་ར་ཆུ་མིག་ཨུ་ར་གི་ཏེ་ལྡོག་ཕྱོགས་ཀྱི་འཐུས་མི་ཁ་ཐུག་ལས་ཏེ་ད་གསོ་བའི་བློན་པོ་ལུ་དྲི་བ་ཅིག་ཞུ་ནུག་ལགས། ཏེ་དྲི་བ་འདི་ཞུ་ཞིནམ་ལས་ཏེ་ཡུདཔ་ཅིག་ཧ་ལམ་ད་ཡུདཔ་ཅིག་ཟླ་ངོ་གསུམ་བཞི་དེ་ཅིག་གི་རིང་ལུ་ཁུ་སིམ་སི་སྦེ་ར་ཡོད་ལགས། ཨིན་ཏེ་ར་འབད་ཞུ་རུང་ད་རེས་ལྡོག་ཕྱོགས་ཁ་ཐུག་ལས་ཏེ་གནས་ཚུལ་གསལ་སྟོན་ཅིག་གནང་སྦེ་འབདཝ་ད་ལུ་ད་ཚར་གཅིག་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་ཏེ་ད་དྲི་བཀོད་ཞུ་དེ་ལས་ད་ཁུ་སིམ་སི་སྦེ་སྡོད་པའི་བར་ན་ར་ད་རུང་ལོ་རྒྱུས་ག་ནི་ཡང་མེད་པར་གནས་ཚུལ་གསལ་སྟོན་ཅིག་གནང་སྦེ་འབདཝ་ད་ལུ་ག་དེ་སྦེ་ཞུ་ཡི་ན་མནོ་བའི་དོགས་པ་ཅིག་ཆགས་ཏེ་ཡོད། ཏེ་དེ་ཅིག་སེལ་ནིའི་དོན་ལུ་སྦེ་ཏེ་རྡོ་རྗེ་མགོ་ཁྲིདཔ་རྡོ་རྗེ་དབང་འདུས་ནཱ་ལུ་ཞུ་དོ། མི་རྗེ་རྡོ་རྗེ་མགོ་ཁྲིདཔ་གིས་ཞལ་གྱིས་བཞེས་ཏེ་སྦེ་བྱོན་གནངམ་ལུ་བཀའ་དྲིན་ཆེ་ལགས། དང་པ་ར་ཨ་ནི་ཞུ་དགོ་ནི་མས། ད་ཅི་ང་རའི་ངོ་སྤྲོད་ནང་ཞུ་དོ་བཟུམ་སྦེ་ལགས། འདས་པའི་གི་ཏེ་ཚོགས་ཐེངས་བདུན་པ་ཚོགས་བཞུགས་བདུན་པའི་གི་སྐབས་ལུ་ད་ཨིན་ཚེས་ག་དེ་སྦེ་ཞུ་དགོཔ་འབད་བ་ཅིན་དབྱིན་ཟླ་6པའི་གི་ཨིན་ཚེས་17ལུ་མས་ལགས། ཨ་ནི་སྐབས་ལུ་ཏེ་ལྡོག་ཕྱོགས་ཚོགས་པའི་ཁ་ཐུག་ལས་དྲི་བ་ཅིག་གསོ་བའི་བློན་པོ་ལུ་ཞུ་ནུག་སྨོ་ཤིག་ལགས། ཏེ་ཞུ་ཞིནམ་ལས་ད་རེས་ཚུན་ཚོད་ཀྱི་བར་ན་ལུ་གཞུང་གི་ཁ་ཐུག་ལས་སྤོ་ནི་གི་གནས་ཚུལ་ཅིག་ག་ནི་བཏང་ས་མ་མཐོང་ལགས། ཨིན་དེ་འབད་ཞུ་རུང་ད་རེས་ལྡོག་ཕྱོགས་ཁ་ཐུག་ལས་ད་ཏེ་ཕར་སྤོ་ནི་འདི་འཛོལ་བ་སྦོམ་ཨིན་མས་ཟེརཝ་ད་ལུ་གཞུང་གིས་གསང་བའི་ཐོག་ལས་སྦེ་སྤོ་ནི་གི་གྲ་སྒྲིག་མཛད་དཔ་བཟུམ་མའི་གི་ཚོར་སྣང་ཅིག་ལྡོག་ཕྱོགས་ཚོགས་ཞུགས་བཟུམ་སྦེ་ཅིག་དེ་ཅིག་གསུང་གནང་ཤིག་ལགས། ལགས་ལགས། ལུ་ཅི་མི་བཀའ་དྲིན་ཆེ་ལགས། ད་དེ་བཟུམ་སྦེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་གཟིགས་མི་ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་རིམ་པ་བཞིན་དུ་སྦེ་ཞུ་བ་ཅིན་ལགས། ད་ང་བཅས་ར་རྣམ་པའི་སྨན་ཁང་ད་ལྟོ་ནཱ་ཀ་བ་ལྗང་ས་ལུ་ཡོད་མི་འདི་ཕར་འཇིགས་མེད་རྡོ་རྗེ་དབང་ཕྱུག་གསོ་རྟེན་སྨན་ཁང་ནང་ལུ་ཏེ་སྤོ་ནི་གི་ལོ་རྒྱུས་འདི་ང་བཅས་ཀྱིས་ཏེ་ཟླཝ་དྲུག་བདུན་དེ་ཅིག་གི་ཧེ་མ་ལས་གོ་ཡི་ཟེར་ཞུ་ནི་ལགས། ཏེ་མདང་ཞག་གནམ་ཏེ་བྱ་གི་ཚོགས་ཐེངས་ཨིན་པས་ལགས། ཚོགས་ཐེངས་བདུན་པ་ཚུ་ད་ལུ། ཏེ་ཨ་ནི་འབདཝ་ད་ལུ་ད་ཨ་ནི་སྐབས་ལས་ར་ང་བཅས་ཀྱིས་གོ་ཅི་ར་འདི་གནམ་མེད་ས་མེད་ས་ཆ་ལང་ཡི་ཟེར་ཞུ་ནི་ལགས། ད་ས་ཆ་ལང་དགོ་མི་གི་གནད་དོན་འདི་ཞུ་དགོཔ་ར་མིན་འདུག། ཏེ་ང་བཅས་ཀྱི་གནས་ཚུལ་གསལ་སྟོན་ནང་ག་ར་བཀོད་དེ་ཡོད་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་ཐུན་མོང་མ་ཡིན་པའི་གི་ཏེ་ངོ་རྟགས་ཟེར་རུང་འདྲ་མིང་གཏམ་ཟེར་རུང་འདྲ་རྒྱལ་ཁབ་ཀྱི་མཚན་ལས་འགོ་བཟུང་སྟེ་ཏེ་སྨན་ལྗོངས་འབྲུག་གི་རྒྱལ་ཁབ་ཟེར་ཏེ་གནམ་མེད་ས་མེད་ཀྱི་སྦེ་ང་བཅས་ར་གི་རྣམ་པའི་སྨན་འདི་ཁག་ཆེ་ཏོག་ཏོ་མས་པ་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་བ་གོངམ་འདི་ཚུ་གིས་ཏེ་འདི་རྣམ་པའི་སྨན་འདི་གནམ་མེད་ས་མེད་ཏེ་དང་ཕུ་གནམ་མེད་ས་མེད་ག་ཅི་མིན་འདུག་ལགས། ཏེ་གནམ་མེད་ས་མེད་ཏེ་དཀའཝ་སྤྱད་དེ་གི་སྦེ་སྒྲུབ་གོང་འཕེལ་བཏང་། ཨ་ནེམ་ཅིག་ལྷོདཔ་ད་ལུ་ཏེ་ད་རེས་ནཱ་ཀ་བ་ལྗང་ས་ནང་ལུ་རོགས་ག་ཅི་ར་འབད་དེ་འབད་རུང་རང་དབང་རང་བཙན་སྦེ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་བཙུགས་ཏེ་འདུག་ལགས། ཏེ་དེ་བ་ཡང་ལྷག་སྟེ་ད་རུང་གོང་འཕེལ་བཏང་དགོཔ་འདུག། ཏེ་དེ་འབདཝ་ད་ལུ་འདི་ཕར་སྤོ་ནི་ཨིན་པས་ཟེརཝ་ད་ལུ་ང་བཅས་གནམ་མེད་ས་མེད་ས་ཆ་ལང་ཡི། ཏེ་ནང་པའི་སྨན་གྱི་ཞབས་ཏོག་མ་ཚད་ཏེ་ང་བཅས་ར་གི་ནང་པའི་གི་གསོ་བའི་གི་ཏེ་རིག་གནས་འདི་ར་བཞག་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་སྒང་ལས་ར་ང་བཅས་ཀྱིས་གནམ་བྱཱར་གྱི་ཚོགས་ཐེངས་ནང་ལུ་སྒྲིག་བཀོད་མ་འབད་ཧེ་མ་ལུ་ར་ང་བཅས་ཀྱིས་དྲི་བ་ཅིག་ག་ཅི་ལོ་ང་བཅས་ཀྱིས་གནས་ཚུལ་གསལ་སྟོན་ཅིག་བཏོན་ནི་འབད་ཡི་ལགས། ལགས། ཏེ་ཨིན་ཏེ་ར་འབད་རུང་ཏེ་ཨ་ཙི་ཅིག་དུས་ཚོད་ལེན་ཏེ་གིས་སྦེ་ཏེ་ཏན་ཏན་ཨིན་ན་མེན་ན་ང་བཅས་ཀྱིས་ཨ་ཙི་ཅིག་ཤེས་ནི་གི་དོན་ལས་གསོ་བའི་བློན་པོ་ལུ་དྲི་བ་ཅིག་དྲི་གེ་ཟེར་ང་བཅས་ཀྱིས་ཨ་ནི་དྲི་བ་འདི་ཨ་ནི་སྦེ་དྲི་དྲིཝ་ཨིན་ལགས། ལགས། ཏེ་དབྱིན་ཟླ་དྲུག་པའི་གི་དབྱིན་ཚེས་17ལུ། ད་ཨ་ནི་འབདཝ་ད་ལུ་ད་རིས་ཟླཝ་གཉིས་ལྷགཔ་ཅིག་ཟླཝ་གསུམ་འགྱོ་ནི་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཏེ་འདི་སྒང་ལས་རོགས་གཞུང་གི་ཁ་ཐུག་ལས་གསོ་བའི་བློན་པོ་གིས་སྦེ་ཕར་ལན་ཕུལཝ་ད་ལུ་ཏེ་འགོ་བཙུགསཔ་ད་འདི་ཏེ་ཏན་ཏན་མེད་ཟེར་ཏེ་གསུངས་ཏེ་ལགས་ཕར། ལགས། ཨིནམ་ད་ལུ་ཕར་འགྲེལ་བཤད་ཀྱི་ནང་འཁོད་ལུ་ཏེ་ཕར་གསལ་བཤད་གནངམ་ད་ལུ་ཏེ་ག་ར་ཕར་སྤོ་དགོ་པའི་གི་ཁུངས་ཏེ་ག་ར་བཟང་སྟེ་སྦེ་ཞུ་དེས་པ་ལགས། ད་ཨ་ནི་འབདཝ་ད་ལུ་འདི་ས་ཆ་ལང་ཡི། ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་འཕྲོ་མཐུད་དེ་ར་ཏེ་འདི་ལྟ་རྟོག་འབད་ར་སྡོད་ཡི་ཟེར་ཞུ་ནི་ལགས། ཏེ་ད་རིས་སྐབས་ཅིག་འབདཝ་ད་ལུ་ཡོདཔ་ཅིག་ཁོང་གིས་ཕར་སྤོ་ནི་གི་ལཱ་འདི་ཤུགས་ར་ལང་དོ་ཟེར་ང་བཅས་ཀྱིས་གོ་ཡི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ད་རིས་ད་རུང་ཡང་ཏེ་ང་བཅས་ཀྱིས་འདི་གཞུང་ལུ་ཞུ་ནི་འདི་ཕྱིས་སུ་འདྲ་ཅིག་འབད་བ་ཅིན་ཏེ་འདི་ཕན་པ་མིན་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རིས་འདི་ང་བཅས་ཀྱིས་ཏེ་གནས་ཚུལ་གསལ་སྟོན་འབད་དགོ་མི་འདི་ད་འདི་མ་པ་ལས་ར་མ་བཏུབ་པས་ཞུ་དགོ་མི་འདི། ལགས། ཏེ་འདི་ལས་བརྟེན་ཏེ་སྦེ་ཞུ་ཞུཝ་ཨིན་ཟེར་ཞུ་ནི། ལགས། མ་པ་གཞུང་གིས་གསལ་བསྒྲགས་གནང་སྟེ་མེན་མ་ཤེས་ལོ། ལྡོག་ཕྱོགས་ཀྱིས་ཏེ་ད་རྒྱབ་ཁ་ལས་སྦེ་ཞིབ་འཚོལ་ཅིག་འབད་འབདཝ་ད་ཁྲིམས་ཅིག་ཚོགས་ཞིནམ་ལས་སྦེ་ད་རིས་གནས་ཚུལ་གསལ་སྟོན་གནང་མི་འདི་ལུ་གཞི་བཞག་སྟེ་སྦེ་ཨིན་ན་ལགས། ལགས། ད་ཅི་གནམ་བྱཱར་གྱི་ཚོགས་ཐེངས་ཀྱི་སྐབས་ལུ་ཏེ་ནཱ་བུ་ཡང་གསུང་གྲོས་མཇལ་མི་གསུང་གྲོས་གནང་མི་འདི་དྲི་བཀོད་ཀྱི་ལས་རིམ་འདི་ནང་ལུ་ཏེ་ད་ང་ར་གིས་མཇལ་སྦེ་འབདཝ་ད་ལུ་ཅིག་འདི་གསོ་བའི་བློན་པོའི་ཁ་ཐུག་ལས་ག་ཞུ་དེས་གོ་ཞུ་དོ་ཅིག་འབད་བ་ཅིན་ལགས། རྣམ་རྟོག་ལང་དགོཔ་མེད། ས་གོ་སྤོ་མ་གཏོགས་ཅིག་ཞབས་ཏོག་འདི་ཏེ་ད་ཆ་མེད་བཏངམ་མེན། ཞབས་ཏོག་འདི་ཅོག་ར་འཐདཔ་སྦེ་ཐོབ་ཟེར་བའི་གི་ཏེ་ལོ་རྒྱུས་ཅིག་བཤད་དེ་ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་གིས་གསུང་དོ་བཟུམ་འབད་བ་ཅིན་ང་བཅས་ར་སྨན་ལྗོངས་འབྲུག་གི་རྒྱལ་ཁབ་འདི་ཏེ་མིང་དང་ཏེ་མཚན་གནས་འདི་ཚུ་ཏེ་དེ་བཟུམ་ལས་བརྟེན་ཏེ་སྦེ་བཏགས་བཏགསཔ་སྦེ་འབདཝ་ད་ལུ་ད་རེས་ནཱ་བུ་གི་ཐུགས་ཀྱི་ཚ་གྱང་ཅིག་འདི་ཏེ་ཞབས་ཏོག་འདི་ཕར་སྤོ་སྟེ་འབདཝ་ད་ལུ་ཨ་ནི་བཟུམ་ག་ར་བྱང་ནི་མས་ཟེརཝ་ད་ལུ་ཏེ་རོགས་གསོ་བའི་བློན་པོ་ཁ་ཐུག་ལས་མ་བཏུབ་བཏུབ་ར་གསུངས་བཞག་ནུག་ལགས། ད་ཅི་གོང་དུ་ཞུ་དོ་བཟུམ་སྦེ་རྣམ་རྟོག་མ་ལང་ཏེ་ས་གོ་སྤོ་ཡི་ཞབས་ཏོག་འདི་ཏེ་ཐོབ་མི་ཕོག་ཟེར་བའི་ལོ་རྒྱུས་གསུངས་འབདཝ་ད་ཏེ་ག་ཅི་སྦེ་ཏེ་ས་གོ་སྤོ་སྤོཝ་ཙམ་ཅིག་གིས་འདི་ཏེ་ནང་པའི་སྨན་ཁང་འདི་ཏེ་མ་པ་ལས་རྩ་མེད་འགྱོ་ནི་གི་ཉེན་ཁ་ཡོདཔ་བཟུམ་སྦེ་གཟིགས་གཟིགསཔ་ཨིན་ན་ལགས། ལགས། ད་གཞུང་གིས་གསུངས་མི་འདི་འདི་ལུ་ང་བཅས་ཀྱིས་ད་ངོས་ལེན་འབད་ཚུགསཔ་དང་ཡིད་ཆེས་ཚུགསཔ་ཅིག་འདུག་ག་མིན་འདུག་ག། ཏེ་ང་བཅས་ག་ར་གིས་དབྱེ་བ་དཔྱད་དགོཔ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ཨིན། དང་པ་གསོ་བའི་བློན་པོ་གིས་ག་ཅི་གསུངས་ཡི་ཟེར་བ་ཅིན་ཕར་ཏེ་ཕར་སྤོཝ་ད་ལུ་ཏེ་ལེགས་ཤོམ་འགྱོ་ནི་མ་གཏོགས་ཅིག་པོ་ཏེ་གསོ་བའི་གི་ཞབས་ཏོག་འདི་མི་ཉམས་ཟེར་མས་པ་ལགས། ལགས། ཏེ་ནང་པའི་སྨན་གྱི་ཞབས་ཏོག་ལུ་འདི་གིས་མི་གནོད་ཟེར། ཏེ་ང་བཅས་ཀྱིས་འབད་བ་ཅིན་འདི་གནོད་ཟེར་ཞུ་ནི་ལགས། ཏེ་བརྒྱ་ཆ་ལས་བརྒྱ་ཆ་ར་གནོད། ག་ཅི་སྨོ་ཟེར་བ་ཅིན་ད་འདི་ནང་ལུ་ད་ལྟོ་ར་ཀ་བ་ལྗང་ས་ལུ་རོགས་ག་ཅི་ར་འབད་རུང་མ་བཏུབ་བཏུབ་སྦེ་གཞི་བཙུགས་སྦེ་ས་འདི་ཡོད་པ་ལགས། ཏེ་འདི་ནང་ལུ་ག་ཅི་ཡོད་ཟེར་བ་ཅིན་སྨན་ཁང་ཡོད། ཨ་ཕི་ནང་ལུ་དེ་ལས་སྦྱོང་བརྡར་འབད་ཁང་ཡོད། ཏེ་སྨན་བཟོ་ས་ཡོད། དེ་ལས་འདི་ནང་ལུ་ཏེ་ནང་པའི་སྨན་གྱི་ཏེ་ཞབས་ཏོག་འདྲཝ་མ་འདྲཝ་ལེ་ཤ་གཞི་བཙུགས་འབད་དེ་ཡོད་ཞུ་ནི་ལགས། ཏེ་ནདཔ་འདི་ཚུ་ལྟ་རྟོག་འབད་ནི་ཅིག་མེན་པ་ལགས། འདི་ནང་ལུ་ལེ་ཤ་འདུག་ཞུ་ནི་ལགས། ཏེ་ཨ་ནཱ་ལས་སྦེ་ཕར་སྤོ་བའི་སྒང་ལས་ཁོང་གིས་ཕར་ཌི་བི་ཞཱན་ཆུང་ཀུ་ཅིག་ལགས། སྡེ་ཚན་ཆུང་ཀུ་ཅིག་བཟོ་ནི་གི་ཏེ་ལོ་རྒྱུས་མས་ལགས། ཨ་ནི་སྒང་ལས་ཏེ་ང་བཅས་ཀྱི་ནང་པའི་སྨན་ཁང་འདི་ལུ་འདི་གིས་གནོད་ར་གནོད་ཞུ་ནི་ལགས། གཉིས་པ་ཟེརཝ་ད་ལུ་པར་ཀིང་ཟེར་ག་རི་བཞག་ས་འདི་ཕར་སྟབས་བདེ་ཟེར་མས་ལགས། ཏེ་ནཱ་ཀ་བ་ལྗང་ཚུ་འབད་བ་ཅིན་ག་རི་བཞག་ས་གནམ་མེད་ས་མེད་ཅིག་ས་གོ་ལེགས་ཤོམ་མིན་འདུག་ཟེར། ཏེ་ང་བཅས་ཀྱིས་འབད་བ་ཅིན་འདི་སྟབས་བདེ་ར་བདེ་བ་ཅིན་ནཱ་ཀ་བ་ལྗང་ཚུ་ཏེ་འདི་ཚུ་བཟུམ་སྦེ་ར་ཚོརཝ་མས་ཟེར་ཞུ་ནི་ལགས། དེ་ལས་གཅིག་འདི་ཏེ་ནང་པའི་སྨན་ཁང་འདི་ཏེ་ནཱ་བཞགཔ་འདྲཝ་ཅིག་འབད་བ་ཅིན་ཀ་བ་ལྗང་ཚུ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་མེདཔ་ར་མི་ཤེས་པས་ཟེར་མས་པ་ལགས་མི་གིས། ཏེ་འདི་ཡང་བདེན་འཛིན་ཅིག་འདུག་ག་ཟེར། ཏེ་འདི་ནང་ལུ་ང་གནམ་མེད་ས་མེད་མི་ཞུ་ལགས། ཏེ་ང་གིས་ཏེ་འདི་ལུ་ཏེ་ཆ་བཞག་མི་ཚུགས་པས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་གཅིག་འདི་ཏེ་ང་བཅས་ར་ནང་པའི་སྨན་ཁང་འདི་ཕར་སྤོ་དཔ་འདྲཝ་ཅིག་འབད་བ་ཅིན་དྲུང་འཚོ་འདི་ཚུ་འབད་དེ་འབད་རུང་ཏེ་ཕར་ཕྱི་པའི་གི་ཏེ་ཌོག་ཊར་བཟུམ་སྦེ་ར་ཏེ་ཕར་ལས་བྱེདཔ་འདི་ཚུ་ཡང་ཏེ་ང་བཅས་ར་ཕྱི་ནང་གཉིས་ཀྱི་ཏེ་དྲུང་འཚོ་དང་ཌོག་ཊར་གྱི་ཐོབ་ཁུངས་འདི་ཚུ་ག་ཅི་ར་འབད་དེ་འབད་རུང་ཅོག་ར་གཅིགཔ་བྱིན་ཚུགས་ནི་མས་ཟེར་མས་པ་ལགས། ཏེ་ཅོག་ར་གཅིགཔ་བྱིན་ནི་གི་དོན་ལས་གཅིག་ཁར་སྤོ་དགོཔ་འདུག་ག་ཟེར། ཏེ་འབྲུག་རྒྱལ་ཁབ་ལུ་དྲུང་འཚོ་འབད་རུང་འདྲ་ཌོག་ཊར་འབད་རུང་འདྲ་རོགས་ཕྱག་ཞུ་མི་ཨིན་པ་ཅིན་ཐོབ་ཁུངས་འདི་རོགས་ག་ཏེ་ར་ཨིན་རུང་ཏེ་ཡར་སག་སྟེང་བཞུགས་རུང་བཞུགས་ཏེ་ནཱ་རྒྱལ་ས་ལྟེ་བ་སྡོད་རུང་འདི་རོགས་ཏེ་ས་གོ་གི་གནས་སྟངས་ལས་བརྟེན་ཏེ་ཐོབ་ཁུངས་ཀྱི་དབྱེ་བ་འདི་ཏེ་མི་འབྱུང་མེན་ན་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་འདི་གིས་ཁོང་གིས་ཞུ་མི་འདི་ཏེ་ང་གིས་འདི་ཁུངས་ཏེ་གནམ་མེད་ས་མེད་ཆ་བཞག་ཚུགསཔ་ཅིག་མ་མཇལ་ཟེར་ཞུ་ནི། ལགས། ད་ཅི་ད་རུང་གསོ་བའི་བློན་པོ་གིས་ག་ཅི་གསུང་ནུག་གོ་ཞུ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་གནས་ཚུལ་ལས་ཐོན་ཏེ་ལགས་ས་གོ་སྤོ་ནི་གི་ཐད་ཁར་ལུ་འདི་ཏན་ཏན་མེདཔ་བཟུམ་ཅིག་སྦེ་ལགས་དབྱེ་ཞིབ་འབད་དགོ་པས་ཟེར། ལོག་སྟེ་ར་ཚར་གཅིག་ཏེ་ད་དབྱེ་ཞིབ་འབད་ཞིནམ་ལས་ཏེ་འབད་བའི་གི་གནས་ཚུལ་ནང་ཡོད་ཟེར་དེ་སྦེ་ད་རེས་དེ་སྦེ་གསུང་ནུག། ཧེ་མ་དྲི་བཀོད་ཀྱི་ལས་རིམ་སྐབས་ལུ་ས་གོ་སྤོ་ག་མི་སྤོ་ག་དེ་དབྱེ་ཞིབ་འབད་དགོ་པས་ཟེར་ཏེ་དེ་སྦེ་གསུངས་དེས་པ་ལགས། ཨ་ནི་འབདཝ་ད་ལུ་དབྱེ་ཞིབ་འབད་བའི་གི་རིམ་པ་ནང་སྦེ་སྡོད་པའི་སྐབས་ད་ར་ནཱ་བུ་གིས་གནས་ཚུལ་གསལ་སྟོན་བཏང་འབདཝ་ད་ལུ་ཏེ་དེ་ཅིག་ག་དེ་སྦེ་ཡོདཔ་བཟུམ་ཅིག་མཇལཝ་མས་གོ་ལགས། ལགས། ད་ཨ་ནི་འདི་ཧ་གོ་ཐངས་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ཐག་བཅད་ཚར་ཡི་ཟེར་མས་པ་ལགས། ལགས། ད་རེས་ཀྱི་གསོ་བ་ལྷན་ཁག་གིས་གསུངས་མི་འདི། ལགས། དེ་འབདཝ་ད་ལུ་ད་ང་བཅས་ཀྱིས་སྤོ་ནི་ཡང་མི་སྤོ་ནི་འདི་ད་ལྟོ་འདི་སྤོ་ནི་འདི་མ་སྤོ། ད་ཨ་ནི་འདི་ལོག་སྟེ་ང་བཅས་ཀྱིས་ཏེ་ཞིབ་དཔྱད་འབད་ནི་ཟེར་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་དོ་བཟུམ་འབད་རུང་ད་ཕྱི་ལྟར་དུ་ཏེ་ག་དེ་སྦེ་གསུངས་ཏེ་འབད་རུང་འདྲ་ཏེ་རྒྱབ་ཁ་ལུ་ཏེ་འདི་ཐག་བཅད་ཚར་ཚརཝ་བཟུམ་སྦེ་ར་ང་བཅས་ཀྱིས་དེ་སྦེ་ར་གོ་ཡི་ཟེར་ཞུ་ནི་ལགས། ཨ་ནི་འདི། ལགས། ད་ཅི་ད་རུང་ནཱ་བུ་གིས་གནས་ཚུལ་གསལ་སྟོན་ནང་ག་ཅི་བཏང་སྟེ་ཡོདཔ་འདུག་གོ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་ད་རྩ་ཁྲིམས་ཆེན་པོ་གི་རྩ་ཚན་དགུ་པའི་གི་ཏེ་དོན་ཚན་21པ་དང་འགལ་བ་འགྱོ་འགྱོཝ་བཟུམ་སྦེ་གི་ཏེ་གནས་ཚུལ་གསལ་སྟོན་ཅིག་བཏང་ཡོདཔ་འབདཝ་ད་ལུ་ཏེ་ནང་པའི་སྨན་ཁང་འདི་མ་པ་ལས་ར་རྩ་མེད་བཏངམ་མེན་པར་ཞིནམ་ལས་རོགས་ས་གོ་ཅིག་ནང་ལས་སྤོ་ཅིག་ནང་བཀལ་བཀལཝ་ཙམ་ཅིག་གིས་ཏེ་རྩ་ཁྲིམས་ཆེན་པོ་གི་ཏེ་ད་རྩ་ཁྲིམས་ཆེན་པོ་གི་ཏེ་ད་རྩ་ཚན་འདི་ཚུ་ལས་འགལ་བའི་གི་རྒྱབ་ཁུངས་ཅིག་ག་དེ་སྦེ་བཀལ་ནི་ཡོདཔ་ཨིན་ན་མནོ་བའི་དོགས་པ་ཅིག་ཟ་ཡི་ལགས། ད་འདི་གི་གོ་བ་འདི་ཏེ་མ་པ་ཧ་མ་གོཝ་ཅིག་མིན་འདུག། ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ད་ལྟོ་ང་བཅས་ར་ནང་པའི་སྨན་གྱི་ཞབས་ཏོག་གི་ཐད་ཁར་ཡོདཔ་ད་ལུ་ཏེ་རོགས་ང་བཅས་ར་ད་ལྟོ་གནས་ཚད་འབད་དེ་འབད་རུང་ད་ལྟོ་ཁོང་ར་ལས་ཁུངས་སྦེ་འདུག་པ་ལགས། ལགས། ལས་ཁུངས་སྦེ། ཏེ་འདི་ནང་ལུ་ཏེ་དང་པ་ལས་ཁུངས་སྦེ་འདུག། གཉིས་པ་ཟེརཝ་ད་ལུ་ད་ཁོ་ར་ནཱ་སྨན་ཁང་འབད་དེ་འབད་རུང་ཏེ་ནང་པའི་སྨན་ཁང་འདི་རོགས་རང་དབང་རང་བཙན་སྦེ་ག་ཅི་ར་འབད་དེ་འབད་རུང་ཏེ་ནཱ་བདག་སྐྱོང་འཐབ་མི་འཛིན་སྐྱོང་འཐབ་མི་དེ་ལས་ནཱ་ས་གོ་གི་ཐད་ཁར་ལས་འབད་དེ་འབད་རུང་ཏེ་ཧེ་མ་ལས་ར་ང་བཅས་རྒྱལ་བ་གོངམ་འདི་ཚུ་གིས་ནཱ་ལུ་ཏེ་ས་གོ་འདི་ཚུ་ཡང་ལེགས་ཤོམ་སྦེ་གཟིགས་ཏེ་ནཱ་ལུ་སོ་སོ་སྦེ་ར་ཏེ་འདུག་ཟེར་ཞུ་ནི་ལགས། ཏེ་ནཱ་ལས་སྦེ་ཕར་སྤོ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་འཇིགས་མེད་རྡོ་རྗེ་དབང་ཕྱུག་གསོ་བསྟེན་སྨན་ཁང་ནང་ལུ་ཏེ་ཕར་གི་གུ་ཅིག་ནང་ད་བཀལ་བཞག་ནི་བཟུམ་ཅིག་གི་ང་བཅས་ཀྱི་གོ་བ་འདི་ཏེ་དེ་སྦེ་བྱུང་ཡི་ཟེར་ཞུ་ནི་ལགས་སོ། ད་ཨ་ནི་བཟུམ་ཅིག་ལགས། ཏེ་ཨ་ནི་འབད་བའི་སྒང་ལས་ཏེ་རང་བཞིན་གྱིས་ར་ང་བཅས་ཀྱི་ནང་པའི་ཏེ་སྨན་དང་ཏེ་ནང་པའི་གི་གསོ་བའི་རིག་པ་ཏེ་ཞབས་ཏོག་འདི་ཉམས་སུ་ཉམས་སུ་འགྱོ། ཏེ་འདི་ལུ་བརྩི་མཐོང་དང་ཏེ་བརྩི་བཀུར་འདི་ཡང་ཏེ་ཉམས་སུ་ཉམས་སུ་འགྱོ་བའི་སྒང་ལས་ཏེ་དུས་ནམ་ཅིག་གི་ཚེ་ཏེ་ང་བཅས་ར་གི་ནང་པའི་གི་སྨན་གྱི་ཞབས་ཏོག་སྨན་བཅོས་ཀྱི་ཞབས་ཏོག་འབད་རུང་ཉམས་འགྱོ། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ནམ་ཅིག་གི་ཚེ་ཏེ་ང་བཅས་ར་ཏེ་ནང་པའི་སྨན་འདི་ཏེ་ཡོད་ར་མེདཔ་སྦེ་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ལགས། ད་དེ་འབདཝ་ད་ལུ་ཨ་ནི་འབདཝ་ལས་བརྟེན་ཏེ་གིས་ལགས། ད་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ཏེ་ནང་པའི་སྨན་དང་ཕྱི་པའི་སྨན་འདི་གཉིས་ཆ་ར་གཅིག་ཁར་སྦེ་ཡར་རྒྱས་གཏང་དགོ་པས། འབྲུག་པའི་མི་ག་ར་ལུ་ཨ་ནི་འདི་ཏེ་སྟོང་པ་སྦེ་ཏེ་ཁོ་ར་ནང་པའི་སྨན་འབད་རུང་འདྲ་ཕྱི་པའི་སྨན་འབད་རུང་འདྲ་ཏེ་རོགས་གདམ་ཁ་ཧྲིལ་བུ་སྦེ་ཕུལ་དགོ་པས་ཏེ་ཁྱོད་འདི་འདུག་ཞུ་ནི་ལགས། ཏེ་ཕར་སྤོ་དོ་འདྲཝ་ཅིག་འབད་བ་ཅིན་ནང་པའི་མིང་འདི་ཡལ་ད་པ་ཅིན་ཏེ་འདི་གོ་སྐབས་འདི་བཞག་མས་པ་ལགས། ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ཀྱི་ཏེ་སྲིད་བྱུས་ར་ཏེ་སོ་སོར་འགྱོ་ནི་མས་ཟེར་ཞུ་ནི། ལགས། ད་ཅི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ནཱ་བུ་གི་ཚ་གྱང་འདི་ག་ཅི་ལུ་གཞི་བཞག་སྟེ་གསུང་དོ་ཞུ་དོ་ཞུ་བ་ཅིན་ད་ནང་པའི་སྨན་ཁང་འདི་ཕར་སྤོ་ཞིནམ་ལས་སྡེ་ཚན་ཆུང་ཀུ་ཅིག་སྦེ་ཏེ་ད་ཁང་མིག་ཆུང་ཀུ་ཅིག་ནང་ལུ་སྡེ་ཚན་ཆུང་ཀུ་ཅིག་བཙུགས་ཞིནམ་ལས་བྱིན་ད་འདྲཝ་ཅིག་འབད་བ་ཅིན་ནང་པའི་སྨན་གྱི་ལྟ་བ་དང་ར་ཡལ་ནི་མས་ཟེར་བའི་གི་ཏེ་ཐུགས་ཀྱི་ཚ་གྱང་ལས་བརྟེན་ཏེ་སྦེ་གནས་ཚུལ་སྟོན་གནང་དོ་བཟུམ་ཅིག་སྦེ་ང་ར་གིས་དེ་སྦེ་ཚོར་ཡི། ག་དེམ་ཅིག་སྦེ་གཞུང་གི་ཁ་ཐུག་ལས་རུང་ད་ལྟོ་ནཱ་ཡོད་མི་གི་ཞབས་ཏོག་འདི་འགོ་དཔོན་མཇུག་དཔོན་སྦེ་ལགས། ཞབས་ཏོག་ནཱ་ཐོབ་མི་འདི་ཚུ་ག་ར་ཏེ་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་འདི་ནང་ལུ་ཏེ་ད་རམ་སྦེ་ཤོམ་སྦེ་ག་ར་ཕར་སྤོ་བཤུད་འབད་དེ་གིས་སྦེ་ག་ར་ཕར་སྤོ་སྟེ་གིས་སྦེ་ཕར་ལས་བྱིན་ཐབས་འདི་ད་རུང་མ་བཏུབ་པས་ན་ལགས། ད་དེ་སྦེ་ཁོང་གིས་མཛད་འོང་ག་ཡང་མི་ཤེས་ལགས། ཏེ་མཛད་པ་ཅིན་སྦོམ་ར་འདི་མ་བཏུབ་ར་འདི་མི་འོང་ནི་མས་པ། དེ་འབདཝ་ད་ལུ་ད་ལྟོ་ཁོང་གིས་ཕར་སྤོ་ནི་ཟེརཝ་ད་ལུ་ཏེ་དམིགས་པ་འདི་ར་ག་ཅི་སྨོ་ཟེར་བ་ཅིན་འདི་ནང་པའི་སྨན་གྱི་ཞབས་ཏོག་འདི་ནང་པའི་སྨན་ཁང་འདི་དེ་ཚེ་ཚེ་སྦོམ་དགོཔ་མིན་འདུག་ཟེར། ཏེ་འདི་ཆུང་ཀུ་ཅིག་སྦེ་བཞག་སྟེ་ར་མ་བཏུབ་མིན་འདུག་ཟེར་བའི་གི་ལོ་རྒྱུས་མས་པ་ལགས་ངོ་མ་ར། ལགས། ད་ཨ་ནི་འབདཝ་སྒང་ལས་ཏེ་འདི་ཏེ་མོ་མ་བཏབ་ལས་ཏེ་དོན་མཐོང་མི་འདི་ཨིན་པས་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ཏེ་འདི་གུ་ལུ་ད་ང་བཅས་ར་གནས་སྟངས་ར་ད་འདི་འབད་དེ་འབད་རུང་ད་ལྟོ་འཇིགས་མེད་རྡོ་རྗེ་དབང་ཆེན་གཙོ་བསྟེན་སྨན་ཁང་གི་ཕར་ས་གོ་ནང་ལུ་ལགས། ཏེ་ག་དེམ་ཅིག་ཕར་གོ་ལྡོག་སྟེ་འགྱོ་སྟེ་ལགས། ཏེ་ཕར་ང་བཅས་ར་གི་ཕྱི་པའི་གི་སྨན་གྱི་ཞབས་ཏོག་བྱིན་ས་གི་ས་གོ་ཡང་མ་ལངམ་སྦེ་འདུག་ཟེར་ཞུ་ནི་ཕར་ལུ། ཏེ་ད་ལོག་ཅི་ཧ་འབད་བ་ཅིན་ནཱ་ནང་པའི་སྨན་ཁང་ནང་ལུ་རོགས་སྦོམ་སྦེ་རྐྱབ་སྟེ་འདུག་ཏེ་ལགས། ཏེ་ནཱ་ལུ་ས་གོ་འབད་རུང་འདུག། ཏེ་སྨན་ཁང་ཡང་ལེ་ཤ་རྐྱབ་སྟེ་འདུག། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ཀྱི་ནཱ་ཡི་གུ་ནང་བཀོད་དོ་བཟུམ་སྦེ་ལགས། ཏེ་ནང་པའི་སྨན་གྱི་ཏེ་དྲུང་འཚོ་གི་སྦྱོང་བརྡར་འབད་མི་སྨན་པ་གི་སྦྱོང་བརྡར་འབད་མི་འདི་ཚུ་ཡང་ནཱ་དཔེ་ཁང་ནང་ལུ་བཙུགས་ཏེ་འདུག་ལགས། ཁ་བ་ལྗང་ས་ལུ། དེ་བཟུམ་སྦེ་ནང་པའི་གི་སྨན་བཟོ་ནི་གི་ཏེ་འཕྲུལ་ཁང་འདི་ཡང་ནཱ་ཏེ་ནང་ལུ་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་ཅི་གི་ཐབས་ལས་འབད་དེ་འབད་རུང་ཐད་ཀར་ལས་འབད་དེ་འབད་རུང་ཏེ་སྟབས་བདེཝ་འདི་ཏེ་ལེ་ཤ་གིས་ཕར་འཚོལ་བ་འདི་ནཱ་ཏེ་ད་ལྟོ་ལས་ར་རོགས་སྟབས་བདེ་ཏོག་ཏོ་སྦེ་འདུག་ཟེར་ཞུ་ནི་ལགས། ལགས། ད་ཅི་ད་རེས་གཞུང་གིས་ཨ་ནི་སྦེ་ཏེ་ད་ཐུགས་བཞེད་རེ་གནང་ལག་འཁྱེར་རེ་བརྩམས་མི་འདི་ཅིག་ང་བཅས་ར་ལུང་ཕྱོགས་སྨན་ཁང་དང་རྫོང་ཁག་ནང་ཕར་གྱི་སྨན་ཁང་ཚུ་གི་དབྱེ་ཞིབ་ཅིག་ལུ་གཞི་བཞག་སྟེ་སྦེ་མེན་ན་ཟེར་བའི་གི་དོགས་པ་ཅིག་ཟ་མི་ནི་ག་ཅི་སྨོ་ཟེར་བ་ཅིན་རྫོང་ཁག་དང་ལུང་ཕྱོགས་ནང་ཕར་འབད་བ་ཅིན་ནང་པའི་སྨན་ཁང་དེ་ང་བཅས་ར་ཕྱི་པའི་སྨན་ཁང་དང་གཅིག་ཁར་ར་ཏེ་གཅིག་ཁར་ཚར་གཅིག་སྦེ་སྒོ་གཅིག་ལས་འགྱོ་ས་ཅིག་སྦེ་ར་འདུག་པ་སྨོ་ཤིག་ལགས། ཨ་ནི་བཟུམ་མའི་གི་ཞབས་ཏོག་ཅིག་ཕུལ་ནི་གི་དོན་ལུ་སྦེ་དཔེ་འདི་ཕར་ཚུར་ལུ་བལྟ་ཞིནམ་ལས་ཏེ་ད་རེས་ཀྱི་ཏེ་ནཱ་གི་རྒྱལ་ཡོངས་ནང་པའི་སྨན་ཁང་དེ་ཕར་སྤོ་ནི་གི་དམིགས་གཏད་ཅིག་དེ་ལུ་གཞི་བཞག་སྟེ་སྦེ་མེན་མས་ག་ཟེར་མི་ཅིག་ལགས། ད་མར་ས་གནས་མཐའ་ཟུར་གྱི་དང་ནཱ་གི་འདི་ག་དེ་རུ་འབད་དགོཔ་ར་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ག་ཅི་སྨོ་ཟེར་ནཱ་འདི་མར་འདི་མེདཔ་ལས་བརྟེན་ཏེ་གིས་སྦེ་གཅིག་ཁར་མེད་པ་ལགས། ལགས། ཏེ་ཧེ་མ་ནང་པའི་སྨན་གྱི་ང་བཅས་ར་ག་ཅི་རུང་མར་སྨན་པ་འདི་ཚུ་མིན་འདུག་པ་ལགས། རྒེད་འོག་དང་དྲུང་ཁག་རྫོང་ཁག་ལས་ཕར་སྔོན་མ་འདི། ཏེ་ཨ་ནི་འདི་ད་ང་བཅས་ར་གི་ནང་པའི་སྨན་འདི་ཡར་རྒྱས་འགྱོ་ཡི་འགྱོ་ཡི་ར་ད་ང་བཅས་ར་རྒེད་འོག་ལས་ཕར་ཡང་ཏེ་ད་རེས་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་སྔོན་མ་ལས་ར་ང་བཅས་ར་གི་གཞི་རྟེན་མཐུན་རྐྱེན་ནང་པའི་སྨན་གྱི་སྐོར་དོན་ལས་གཞི་བཙུགས་འབད་འབདཝ་མིན་འདུག་པ། ཏེ་ས་གོ་འདི་ལེ་ཤ་འདུག། འདི་ཏེ་གཅིག་ཁར་སྡོད་པ་ཚུགས་པ་ཁྱད་མིན་འདུག་ཟེར་ཞུ་ནི་ལགས། ཏེ་ནཱ་གི་འདི་སྔོན་མ་ལས་ར་རོགས་སོ་སོ་སྦེ་འདུག་ཏེ་ལགས། ཏེ་ཨིན་ཡང་ད་ང་བཅས་ར་རྒྱལ་ས་ལྟེ་བ་ཨིན་མས། ཏེ་ནཱ་ལུ་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ཏེ་ནང་པའི་གི་ཕྱི་པ་གི་སྨན་སྟེར་མི་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་ལུ་ཏེ་ལོ་རེ་རེ་ལུ་འབུམ་དྲུག་གི་ལོ་རྒྱུས་གསུངས་ཏེ་སྨོ་ལགས། ཏེ་ནང་པའི་སྨན་སྟེར་མི་ཡོདཔ་ཅིག་འབུམ་མ་ལངམ་ཅིག་ར་ཏེ་འོངམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་འདི་ཏེ་ནཱ་ནང་པའི་སྨན་ཁང་འདི་རོགས་སོ་སོ་སྦེ་སྔོན་མ་ལས་ར་གཞི་བཙུགས་སྦེ་མཐུན་རྐྱེན་འདི་ཚུ་ག་ར་གཞི་བཙུགས་སྦེ་འབདཝ་ད་ལུ་ནཱ་སྟབས་བདེ་ཏོག་ཏོ་ནཱ་ར་ཨིན་པས་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་འདི་ཏེ་མ་གི་དང་ནཱ་གི་འདི་གནམ་མེད་ས་མེད་ག་དེ་རུ་འབད་དགོཔ་མིན་འདུག། ག་ཅི་ཟེར་བ་ཅིན་སོ་སོ་ར་ཏེ་ང་བཅས་ཀྱི་ཞབས་ཏོག་སྤྱོདཔ་ད་ལུ་སྟབས་བདེ་ཧིང་འདི་ཡང་བལྟ་དགོ་པས་ཞུ་ནི་ལགས། ལགས། ཏེ་སྟབས་བདེ་ཧིང་འདི་བརྒྱ་ཆ་ལས་བརྒྱ་ཆ་མི་ག་ར་གིས་འབད་རུང་རོགས་ནང་པའི་སྨན་གྱི་ཐད་ཁར་ལྷོདཔ་ད་ལུ་འདི་ཏེ་ནཱ་ར་དྲག་པས་ཟེར་ཏེ་སླབ་ཨིན་པས། ལགས། སླབ་ཨིན་པས་ཞུ་ནི། དོ་རུང་གསོ་བའི་བློན་པོ་གིས་གནམ་བྱཱར་གྱི་ཚོགས་ཐེངས་ནང་ལུ་ལན་ཅིག་ཁར་ཞུ་ནུག་གོ་ཞུ་རུང་འབད་བ་ཅིན་ཁོང་གིས་ཞིབ་འཚོལ་ལུ་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་འདི་ནང་ལུ་ཏེ་ད་སྨན་བཅོས་ཀྱི་ཞབས་ཏོག་ལེན་མི་འདི་ཏེ་ཆ་ལམ་མི་འབུམ་དགུ་དང་བཅུ་ཐམ་གྱི་བར་ན་འདུག་ཟེར། ནང་པའི་སྨན་ཁང་ནང་ཨིནམ་འདྲཝ་ཅིག་འབད་བ་ཅིན་མི་འབུམ་གཅིག་དེ་ཅིག་མིན་འདུག་ཟེར་བའི་གི་ཏེ་ད་ལན་གསལ་རེ་ཞུ་སྦེ་འབདཝ་ད་ལུ་ཞིབ་འཚོལ་ལུ་འཁྲིལ་ཏེ་སྦེ་འབདཝ་ད་ལུ་ལོ་གཅིག་གི་ནང་ལུ་མི་འབུམ་གཅིག་ལས་བརྒལ་ཏེ་འོང་ནི་མེདཔ་འདྲཝ་ཅིག་འབད་བ་ཅིན་ཞབས་ཏོག་ལེན་ས་གི་ས་གོ་འདི་ནང་མི་འདི་ཉུང་ར་ཉུངམ་མས་མནོ་བའི་གི་ཏེ་ཞིབ་འཚོལ་མཛད་ཞིནམ་ལས་ད་རེས་ཕར་སྤོ་བའི་གི་ད་རེས་ཕར་སྤོ་ནི་གི་ཏེ་འཆར་གཞི་བརྩམ་མི་གི་དམིགས་གཏད་ཅིག་ལས་བརྟེན་ནི་མེན་པ་ཟེར་མི་ཅིག་ལགས། ཏེ་གསོ་བའི་བློན་པོ་གིས་གསུངས་མི་ནང་ལུ་ཕ་གི་ནང་ལུ་འབུམ་དྲུག་དེ་ཅིག་ཟེར་མས་ལགས། ཏེ་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ནཱ་ལུ་འབུམ་གཅིག་མ་ལངམ་ཅིག་ཟེར། ཏེ་འབུམ་གཅིག་འདི་ཏེ་ཆུང་ཀུ་མེན་མས་ཏེ་ལགས། གྱངས་ཁ་ཆུང་ཀུ་མེན་པས་ཟེར་ཉུང་དྲགས་མེན་པས་ཟེར་ཞུ་ནི་ལགས། ད་འདི་གི་ནང་འདི་ཉིད་ལས་ཏེ་ང་བཅས་ར་ག་ར་གིས་ར་མཁྱེན་འོང་། ཏེ་ཕར་ང་བཅས་ར་ནང་པའི་ཕྱི་པའི་གི་མིང་གི་ཐད་ཁར་ལྷོདཔ་ད་ལུ་འདི་ལུ་ཏེ་ཞབས་ཏོག་རྣམ་པ་སྣ་ཚོགས་འདུག་པ་ཏེ་ལགས། ཕ་གི་ནང་འདི་ཨ་ནི་འབདཝ་ད་ང་བཅས་ར་ཕ་གི་ནང་འདི་རྣམ་པ་སྣ་ཚོགས་འོངམ་ལས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཞབས་ཏོག་ལེན་ས་མང་ཤོས་འདི་ཕར་ཨིན་མས་པ་ཏེ་ཨིན་ནི་འདི། དེ་འབདཝ་ད་ལུ་ནཱ་ཡང་ཏེ་ང་བཅས་ར་ཀ་བ་ལྗང་ཚལ་ལུ་ཡང་ཏེ་འབོར་ཆེ་ཏོག་ཏོ་ར་ཨིན་པས་ཟེར་ཞུ་ནི་ནཱ་གིས་ཡང་། ལགས་ལགས། ད་གཞུང་གི་དམིགས་གཏད་དང་སྲིད་བྱུས་དང་འཁྲིལ་ཏེ་གིས་སྦེ་སྲིད་བྱུས་བསྒྱུར་བཅོས་ལེ་ཤ་འགྱོ་སྟེ་ལགས། དམིགས་གཏད་བསྒྱུར་བཅོས་ལེ་ཤ་འགྱོ་ཞིནམ་ལས་ཏེ་ད་ནངས་པ་ང་བཅས་ར་ནཱ་བུ་མཁྱེན་ས་དང་གཟིགས་ས་ཨིན། ང་བཅས་ར་ལྟ་བཤལ་དང་འབྲེལ་བའི་གི་སྲིད་བྱུས་བཟུམ་དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་ཏེ་སྤྲོ་སྟོན་ཁང་དང་འབྲེལ་བའི་གི་སྲིད་བྱུས་བཟུམ་གཞན་མི་གི་སྲིད་བྱུས་ལེ་ཤ་ར་བསྒྱུར་བཅོས་འགྱོ་དོ་ལགས། དེ་ཚུ་ནང་ལུ་གནམ་མེད་ས་མེད་ཅིག་གཙོ་བོ་མ་བཏོནམ་བཟུམ་སྦེ་ང་བཅས་ར་མཇལ་ཡི། དེ་འབདཝ་ད་ད་རེས་ནཱ་སྨན་ཁང་ལུ་གཙོ་བོ་བཏོན་ཏེ་ར་ཏེ་དེ་གི་སྐོར་ལས་གསུང་དགོ་མི་འདི་ག་ཅི་ལས་བརྟེན་ཏེ་ནཱ་ཅིག་གསུང་གནང་ཟེར་བ་ཅིན། ད་འདི་རིམ་པ་བཞིན་དུ་སྦེ་གནམ་མེད་ས་མེད་ཐོན་འོང་ཟེར་ཞུ་ནི་ལགས། ལགས། ད་གཞི་བསྒྱུར་གྱི་ལཱ་འདི་གཞི་བསྒྱུར་ནང་ཡང་ལེ་ཤ་འབད་དེ་གཞི་བསྒྱུར་གྱིས་མ་ཚད་ང་བཅས་ར་གཞུང་གི་དབང་མི་གི་ལས་འཛིན་འདི་ཚུ་ནང་ལུ་ད་ཨ་ནི་འབདཝ་ད་ལུ་འདི་ཚུ་གི་ཐད་ཁར་ལྷོདཔ་ད་ལུ་འདི་ད་ལྟོ་ར་ཕར་ལཱ་འབད་འཕྲོ་ཨིན་མས་ལགས། ཏེ་ལ་ལུ་ཅིག་ཐག་བཅད་ཚར་ཚར་འོང་། ལ་ལུ་ཅིག་ཐག་བཅད་པའི་སྒང་ཨིན་མས། ལ་ལུ་ཅིག་ད་ཐག་བཅད་ནི་ལུ་ཏེ་ད་ཁོང་ཧ་ལམ་ཅིག་ལྷོད་དོ་འོང་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་ཚུ་འདི་རིམ་པ་བཞིན་དུ་སྦེ་ཏེ་རོགས་སྤྱི་ཚོགས་ནང་ལས་ཕུལ་ནི་གི་འཆར་གཞི་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་ཏེ་རོགས་རིམ་པ་བཞིན་དུ་སྦེ་ཕར་ཐོན་འོང་ཟེར་ཞུ་ནི་ལགས། དེ་སྒང་ལས་ང་བཅས་ཀྱིས་ཞུ་ནི་གི་གོ་སྐབས་ཐོབ་འོང་ཟེར་ཞུ་ནི། ལགས། ཏེ་ད་ལྟོ་གི་ཐད་ཁར་འདི་ཏེ་རོགས་འདི་གཞི་བསྒྱུར་གྱི་ད་གཞི་བསྒྱུར་ཟེརཝ་ད་ལུ་ད་ད་ལྟོ་ཨ་ནི་གཞི་བསྒྱུར་གྱི་ཕྱག་ལཱ་གནང་མི་གི་གྲལ་ཁར་མེན་མས་པ་ལགས། ཨ་ནི་འདི་ད་ལྟོ་ནཱ་གཞུང་གི་ཁ་ཐུག་ལས་ཏེ་ཁོང་གི་འཆར་གཞི་བསམ་བསམ་གྱི་ལས་སྣ་ཅིག་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་ཞིབ་འཚོལ་ལས་ཏེ་ཁུངས་གཏུགས་ཏེ་ཁུངས་དང་ལྡན་ཏོག་ཏོ་ཅིག་ཏེ་འབད་འབདཝ་བཟུམ་ཅིག་ཡང་མིན་འདུག་ཟེར་ཞུ་ནི། ལགས། ད་ཅི་འདི་ད་ལྟོ་ནཱ་གིས་གསུངས་དེ་ལས་མ་པ་འབད་འཕྲོ་འདུག་ཟེར་འབད་ཡོད་ག་འདུག་ཟེར། ད་ལྡོག་ཕྱོགས་ཀྱི་ཁ་ཐུག་ལས་འབད་ཚརཝ་ད་ལུ་དེ་བཟུམ་མའི་གི་ཏེ་ད་གནས་ཚུལ་གསལ་སྟོན་གནང་ནི་དང་དེ་ལས་ཏེ་ད་མཛད་ནི་སྦེ་ཐག་བཅད་ཚརཝ་ད་ལུ་དེ་བཟུམ་གྱི་གནས་ཚུལ་གསལ་སྟོན་གནང་ནི་མེན་པར་ཞིནམ་ལས་འབད་འཕྲོ་སྦེ་སྡོད་པའི་སྐབས་ལས་གྲོས་ཐག་བཅད་པའི་སྐབས་ལུ་གྲོས་བསྡུར་འབད་བའི་སྐབས་སུ་ལུ་ནཱ་བུའི་ཁ་ཐུག་ལས་ཏེ་དེ་ནང་ལུ་ད་གནས་ཚུལ་གསལ་སྟོན་གྱི་ཐོག་ལས་མེན་པར་ཞིནམ་ལས་བསྟུན་གྲོས་ཀྱི་ཐོག་ལས་སྦེ་མཛད་ནི་གི་ས་གོ་སྦེ་ཏེ་ཡོད་དོ་བཟུམ་སྦེ་ཏེ་ང་ར་གིས་དེ་སྦེ་མཇལཝ་མས། མ་པ་ད་ལྡོག་ཕྱོགས་དང་གཞུང་ཕྱོགས་ཀྱི་བར་ན་ལུ་ཕྱག་ལཱ་ག་དེ་མཛད་དོ་ང་ཞུ་ནི་མེད་ལགས། ཏེ་ད་མཛད་ཚརཝ་ད་ཏེ་ད་ཡུདཔ་ཅིག་ཧ་ལམ་ལོ་རྒྱུས་འདི་དར་ཁྱབ་ཡར་སོངམ་ད་ལུ་གནས་ཚུལ་གསལ་སྟོན་སྦེ་མེན་པར་ཞིནམ་ལས་མཛད་པའི་སྐབས་སུ་ལུ་བསྟུན་གྲོས་ཀྱི་ཐོག་ལས་སྦེ་ཏེ་ད་ཞིབ་འཚོལ་གྱི་ཐོག་ལས་སྦེ་གཅིག་ཁར་བཞུགས་ཞིནམ་ལས་ཏེ་ད་བསྟུན་གྲོས་རེ་མཛད་དཔ་འདྲཝ་ཅིག་འབདཝ་ད་རུང་དམིགས་བསལ་གྱི་ཨ་ནི་བཟུམ་ཐོན་དགོཔ་མེདཔ་བཟུམ་ཅིག་སྦེ་མཇལ་ཡི་ལགས། ལགས། ལེགས་པའི་ཕྱི་མིག་གིས་ཐུགས་བསམ་བཞེས་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཏེ་གཞུང་སྐྱོང་དང་ལྡོག་ཕྱོགས་ཀྱི་བར་ན་ལུ་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ལོ་སྦུག་ལུ་བཙུགས་ཏེ་གིས་སྦེ་སླབ་ནི་གི་ལམ་ལུགས་རེ་ཡོད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་པ་ལགས། ཏེ་དེ་འབདཝ་ད་ལུ་རོགས་གཞུང་གི་ཁ་ཐུག་ལས་བསྟུན་གྲོས་རྐྱབ་དགོ་པ་ཅིན་གཞུང་གི་ཁ་ཐུག་ལས་ལྡོག་ཕྱོགས་ལུ་བསྟུན་གྲོས་རྐྱབ་དགོ་པས་ལགས། ཏེ་ང་བཅས་ཀྱི་ཁ་ཐུག་ལས་འདི་གི་སྐོར་ལས་ཟླཝ་གསུམ་གྱི་ཧེ་མ་ལུ་ང་བཅས་ཀྱིས་ཞུ་ཞུཝ་ཨིན་པ་ཏེ་ལགས་ཁོང་ལུ། ཏེ་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་ད་འདི་ཞུ་ཞིནམ་ལས་ལྡོག་ཕྱོགས་ལུ་ཚ་གྱང་ཅིག་འདུག། ཏེ་ཁོང་ལུ་དོགས་པ་ཅིག་འདུག་ཟེར་སླབ་པ་ཅིན་ཏེ་འདི་ཁོང་གིས་མཁྱེན་ཨིན་པ་ལགས་དང་ཞིནམ་ལས་ར། ད་འདི་ནང་ལུ་སེལ་དགོཔ་ཡོད་པ་ཅིན་གཞུང་གི་ཁ་ཐུག་ལས་བསྟུན་གྲོས་རྐྱབ་དགོ། དེ་འབད་རུང་ཏེ་གཞུང་གིས་ང་བཅས་ལུ་བསྟུན་གྲོས་ཅིག་གནང་དགོ་རེ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་འདི་གཞུང་ལུ་བསྟུན་གྲོས་མ་རྐྱབ་མེན་ཟེར་ཞུ་ནི་ལགས། ཏེ་ཨིནམ་ད་ལུ་གཞུང་གི་ཁ་ཐུག་ལས་ང་བཅས་ལུ་འདི་ཧིང་སངས་ས་ཅིག་སྦེ་ཏེ་ང་བཅས་ལུ་མ་གསུངམ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་ལགས། ལགས། ཏེ་ད་ཕར་ཚོགས་ཁང་ནང་ལུ་འབད་རུང་འདྲ་གཞུང་འབྲེལ་གྱི་ཁ་ཐུག་ལས་ཅིག་གསུངས། ཏེ་རྒྱབ་ཁ་ལུ་ཕྱག་ལཱ་འདི་ཏེ་ཁྲལ་ཁྲལ་ར་སོ་སོ་མཛད་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི། ལགས་ལགས། མི་རྗེ་ད་ཅི་ད་ག་དེམ་ཅིག་སྦེ་ནཱ་བུ་གིས་གནས་ཚུལ་གསལ་སྟོན་བཏང་སྟེ་འབད་རུང་སྤྱི་ཚོགས་ཀྱི་སྐབས་ལུ་ཚོགས་བཞུགས་ཀྱི་སྐབས་ལུ་དྲི་བཀོད་ཕུལ་ཏེ་འབད་དེ་འབད་ཞུ་རུང་ཏེ་རུང་ཐག་བཅད་ནི་སྦེ་བཅད་ས་སྤོ་ནི་སྦེ་སྤོ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ནཱ་བུ་དབུགས་ཐིམ་སྟེ་སྦེ་བཞུགས་ནི་ན་ཚ་མི་ཤེས་ལགས། ང་བཅས་ཁ་ཐུག་ལས་དྲི་བ་བཀོད་དེ་གནས་ཚུལ་གསལ་སྟོན་འདི་བཏང་ད་ཡི། ད་ཁོང་གིས་ཉན་མ་བཏུབ་ཟེར་བའི་གི་ཏེ་ད་ཡིད་ཆེས་ཅིག་གིས་ང་བཅས་ཁ་ཐུག་ལས་འབད་དགོཔ་འདི་འབད་ཡི། ད་རུང་དབང་ཚད་གཞུང་ལུ་ཨིན་ཟེར་བའི་གི་ཏེ་ད་གནས་སྟངས་ཅིག་ནང་ལུ་ལུས་སོངམ་འདྲཝ་ཅིག་འབད་བ་ཅིན་གནས་ཚུལ་གསལ་སྟོན་འདི་ཡང་ཅིག་མེདཔ་འགྱོ་ནི་མས། དྲི་བཀོད་ཀྱི་ལས་རིམ་ཡང་ཅིག་མེདཔ་འགྱོ་ནི་ཉེན་ཁ་འདུག་པ་ལགས། ཏེ་ལགས། གོམ་ཐེངས་གཞན་མི་འདི་ག་ཅི་སྤོ་ནི་སྨོ་ལགས། ད་འདི་འདི་གཞུང་ད་རིག་པ་ཅན་ཅིག་ཨིན། འགན་འཁྲི་ཅན་ཅིག་ཨིན། ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་ཏེ་འཕྲལ་ཕུགས་གཉིས་ཀྱི་མཐའ་དོན་འདི་ཏེ་ཐད་རི་བ་རི་འདི་ལུ་གཙོ་བོ་བཏོན་ཏེ་ཕྱག་ལཱ་གནང་མི་ཅིག་ཨིན་ཟེར་བ་ཅིན་ཏེ་ཁོང་གིས་མི་མཛད་འོང་མེན་ན་ལགས། ཨ་ནི་འདི་ང་བཅས་ཀྱིས་ཏེ་ཚར་གཅིག་མེན་ཚར་གཉིས་ཞུཝ་མས་ལགས། ཨ་ནི་འབདཝ་ད་ལུ་ མཛད་ད་པ་ཅིན་ལགས། ཏེ་འདི་མི་མཛད་ཏེ་མི་མཛད་འོང་ཟེར་མནོཝ་མས་ལགས། ལགས། ཏེ་མཛད་མི་མཛད་འོང་ཏེ་ད་མཛད་ནི་ཡང་མི་འོང་ཟེར་མནོཝ་མས་ལགས་ང་བཅས་ཀྱིས་ཏེ། ད་ཨ་ནི་ཞུ་མི་འདི་ར་ཨ་ནི་ང་བཅས་ཁ་ཐུག་ལས་ད་རིས་ཏེ་ ཏེ་ཧིང་སངས་ས་སྦེ་ར་འདི་ས་ལས་སྤོ་ནི་མི་འོང་ཟེར། ལགས། ད་ཨ་ནི་འབདཝ་ད་ལུ་ཏེ་རྒྱལ་ཁབ་དང་མི་སེར་ལུ་ཏེ་ང་བཅས་ར་གི་མ་འོངས་པའི་གི་ཏེ་རྒྱལ་ཁབ་ཀྱི་ལམ་ལུགས་དང་ཏེ་སྲིད་བྱུས་ལུ་ཕན་ཐོགས་པའི་གི་ཏེ་ཕྱག་ལཱ་འདི་ཏེ་བཟོ་བ་ཨིན་པ་ཅིན་ཏེ་འདི་མ་པ་ལས་ར་མི་མཛེས་ཟེར་ང་བཅས་ཀྱིས་ཏེ་དེ་སྦེ་མནོཝ་མས་ལགས། ལགས། ད་དོ་རུང་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་འདྲ་ཏེ་སྲིད་ཚོགས་གཞན་མི་ཚུ་གི་ཁ་ཐུག་ལས་འབད་རུང་འདྲ་སྲིད་དོན་ཚོགས་པ་གཞན་མི་ཚུ་ཁ་ཐུག་ལས་འབད་དེ་འབད་ཟེར་རུང་ད་དེ་ནང་ལུ་དོ་རུང་ཨ་ཙི་རེ་ཐེ་ཚོམ་ཟ་ནི་དང་རང་ལས་ཅིག་འདི་འབད་རུང་ཐེ་ཚོམ་ཟ་ནི་གི་ས་གོ་ཡོདཔ་བཟུམ་སྦེ་མཇལཝ་མས། ག་ཅི་སྨོ་ཟེར་བ་ཅིན་ད་བཙག་འཐུ་འདི་རིང་སུ་རིང་སུ་འབདཝ་ད་ལུ་ཏེ་ད་ལྟོ་ཚུ་གི་བར་ན་མ་པ་ལྡོག་ཕྱོགས་ཁ་ཐུག་ལས་ཁྲིག་ཁྲི་ཁྲིག་ཁྲི་ར་ཏེ་ད་བྱ་སྟེ་ཕར་བཟུམ་ཅིག་ནང་ལུ་ཏེ་ཁྲིག་ཁྲི་ཁྲིག་ཁྲི་སྐབས་ང་ནི་འདུག་ལགས། ཨ་ནི་ང་ཡོད་སྐབས་སུ་ལུ་གནས་ཚུལ་གསལ་སྟོན་རེ་བཏང་སྦེ་བཞུགས་མ་གཏོགས་ཅིག་མང་ཤོས་ཅིག་ར་ཏེ་ད་ཨ་ཙི་ཁུ་སིམ་ས་ཅིག་སྦེ་བཞུགས་དོ་བཟུམ་སྦེ། ད་ནཱ་ལས་ཕར་ལུ་ད་ས་གོ་ལེ་ཤ་ཡོད་ཟེརཝ་ད་ལུ་བཙག་འཐུ་རིང་སུ་རིང་སུ་འབདཝ་ད་ལུ་ད་བཟུམ་གྱི་གནས་ཚུལ་གསལ་སྟོན་མང་སུ་མང་སུ་ཐོན་ནི་བཟུམ་ཐོནམ་འདྲཝ་ཅིག་འབད་བ་ཅིན་སྲིད་དོན་གྱི་ཁེ་ཕན་ལས་བལྟ་སྟེ་སྦེ་འགྱོ་དོ་བཟུམ་མའི་གི་ཏེ་ད་ལོ་རྒྱུས་རེ་ཐོན་དར་ཁྱབ་འགྱོ་ནི་དང་ལོ་རྒྱུས་རེ་ཐོན་ནི་ཉེན་ཁ་ཡོད་དོ། དེ་ཅིག་དེ་སྦེ་མེན་ན་ལགས། དེ་དེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལཱ་འདི་ག་ཅི་སྨོ་ཟེར་བ་ཅིན་ད་རྩ་ཁྲིམས་ཆེན་མོ་གི་དགོངས་དོན་ག་ར་གིས་མཁྱེན་སྨོ་ལགས། དེ་ནང་ལུ་ང་བཅས་ཀྱི་འགན་ཁུར་འདི་གཞུང་གི་གཞུང་སྐྱོང་ལེགས་ལྡན་ལུ་གཙོ་བཏོན་དོ་ག་མི་བཏོན་དོ་ག། རྩ་ཁྲིམས་ཆེན་མོ་གི་དགོངས་དོན་དང་ཏེ་འཁྲིལ་ཏེ་གི་ཕྱག་ལཱ་གནང་མི་ག་མི་གནང་མི་ག། རྒྱལ་ཁབ་ཀྱི་མི་སེར་དང་ཏེ་མི་སེར་གྱི་མཐའ་དོན་ལུ་ཏེ་ཕན་ཐོགས་པའི་གི་ཕྱག་ལཱ་གནང་དོ་ག་མི་གནང་དོ་ག། ཏེ་ཨ་ནི་ལྟ་རྟོག་འབད་ནི་གི་འགན་ཁུར་འདི་ང་བཅས་མས་པ་ལགས། ང་བཅས་ལུ། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་བར་ན་ལུ་ང་བཅས་ཁ་ཐུག་ལས་གཞུང་ལུ་ཏེ་སྟབས་མ་བདེཝ་ཡོད་པ་ཅིན་ཏེ་བསྟུན་གྲོས་ཡི་གུ་སྦེ་འདི་ཕུལ་ཏེ་ལ་ལུ་ཅིག་ཞུ་ཡི་ཟེར་ཞུ་ནི་ལགས། ལ་ལུ་ཅིག་མང་ཤོས་མ་པ་ང་བཅས་ཚོགས་ཁང་གི་ཕྱི་ཁར་གསུང་གྲོས་གནང་སྟེ་འབདཝ་ད་ལུ་ཏེ་བསྟུན་གྲོས་ཀྱི་ཐོག་ལས་ལེ་ཤ་ཕུལ་དོ་ཞུ་ནི་ལགས། ད་འདི་ཚུ་འདི་བརྡ་བརྒྱུད་ཚུ་དང་གཞན་མི་ཚུ་གིས་མི་མཁྱེན་མས་པ་ལགས་ང་བཅས་ཀྱིས། ད་ད་རིས་ད་ང་བཅས་ཀྱིས་གཞུང་ལུ་ད་ལོ་གཉིས་དེ་ཅིག་གི་ནང་འཁོད་ལུ་གནས་ཚུལ་གསར་བཏོན་ལོ་གསུམ་གྱི་ནང་འཁོད་ལུ་ལགས། ཏེ་གནས་ཚུལ་ཁོང་ལུ་ཡི་གུ་བྲིས་བྲིསཝ་གནས་ཚུལ་གསར་བཏོན་གྱི་ཐོག་ལས་ཁོང་ལུ་ང་བཅས་ཀྱིས་ཕར་ཞུ་བ་ཕུལ་ཕུལཝ་ཏེ་ཡིག་ཆ་30་དེ་ཅིག་ཕུལ་ནུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་དང་གཅིག་ཁར་ལུ་ཏེ་ང་བཅས་ལྡོག་ཕྱོགས་ཀྱི་འགན་ཁུར་འདི་ད་ང་བཅས་ཀྱིས་ཅིག་ག་ཅི་མནོ་དོ་ཟེར་བ་ཅིན་ཏེ་རུང་གཞུང་ལུ་ཡང་ཏེ་ཕྱག་ལཱ་གནང་ནི་གི་དུས་ཚོད་འདི་བྱིན་དགོ་པས་ལགས་ང་བཅས་ཀྱིས་ཡང་། ཏེ་དུས་ཨ་རྟག་ར་ནངས་པ་གནངས་ཚེ་མེད་པར་གཞུང་ལུ་ཧེ་ད་སོང་ནི་གི་འགན་ཁུར་འདི་ང་བཅས་ཀྱི་འགན་ཁུར་མེན་ཟེར་ཞུ་ནི་ལགས། ཏེ་སྟབས་མ་བདེཝ་ཡོད་པ་ཅིན་ང་བཅས་ཀྱིས་ཐད་ཀར་དུ་སླབ་འོང་། ཏེ་ཨ་ནི་འབདཝ་ལས་བརྟེན་ཏེ་གིས་གཞུང་གིས་ར་འབད་རུང་ང་བཅས་ཀྱིས་ཞུཝ་ད་ལུ་གུས་ཞབས་དང་བརྩི་བཀུར་ཅིག་ཏེ་ཆ་བཞགཔ་ཅིག་མཛད་དགོ་ཟེར་ཞུ་ནི་ལགས། ལགས། ཏེ་དེ་སྦེ་མེན་པ་ཅིན་ང་གིས་གསུང་དོ་བཟུམ་སྦེ་ང་བཅས་ཀྱིས་གསུང་མི་ལུ་མ་ཉན་པ་ཅིན་ཏེ་ད་མ་ང་བཅས་ཀྱིས་བདུན་ཕྲག་རེ་རེ་ལུ་ཚར་གཉིས་གསུམ་གསུམ་ཡང་ཏེ་ཞུ་དགོཔ་ཐོན་འོང་ལགས། ཏེ་དེ་སྦེ་མེན་པར་འབད་ཞིནམ་ལས་ང་བཅས་ཀྱིས་འབད་དེ་འབད་རུང་ཏེ་ཨིན་མི་འདི་ཨིན་མེན་མི་འདི་མེན། ཏེ་བསམ་ཚུལ་རན་ཏོག་ཏོ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་སྟེ་ཞུ་དོ་ཞུ་ནི། ལགས། སྐབས་ཅིག་ང་བཅས་ར་མི་མང་གི་རྒྱལ་ས་འབད་དེ་འབད་ཞུ་རུང་ང་བཅས་ར་ཏེ་གཞན་མི་གི་ལྟ་སྣང་མཐོང་སྣང་ལས་འབད་དེ་འབད་ཞུ་རུང་ཏེ་ལྡོག་ཕྱོགས་ཁ་ཐུག་ལས་ཨ་ཙི་ཙི་ཁུ་སིམ་སིམ་སྦེ་ཏེ་བཞུགས་ད་མི་འདི་ཏེ་ནཱ་གིས་གསུངས་ཏེ་ད་ཡིག་ཐོག་ལུ་ཏེ་ད་ཡི་གུ་30་དེ་ཅིག་གཞུང་ལུ་ཞུ་བ་འབད་ཡི་ཟེར། དེ་གི་ལན་གསལ་ཅིག་ཏེ་ཧིང་སངས་ས་ཅིག་མ་ཐོབ། དེ་གི་ཏེ་དེ་ལུ་ངོས་ལེན་ཅིག་ལེགས་ཤོམ་སྦེ་མ་ཐོབ་པ་ཅིག་ནང་ལུ་གྱེས་ཐག་ཆོད་ས་ཅིག་སྦེ་ཟུག་སྡོད་དོ་བཟུམ་མའི་ཚོར་སྣང་བྱུང་ཟེར་ནི་མས་ལགས། འདི་འདི་རྩ་ལས་མེན་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་དང་པ་ར་ང་བཅས་ཀྱིས་ཕུལ་མི་འདི་ཚུ་ཏེ་ཐད་ཀར་དུ་ཨིན་ཅི་མིན་ཅི་ཁག་ཆེཝ་རྒྱལ་ཡོངས་ལུ་ཁག་ཆེཝ་མི་སེར་ལུ་ཁག་ཆེ་བའི་གི་གནད་དོན་ཙང་ཙ་ཕུལ་ཡི་ལགས། ཏེ་ལེ་ཤ་ར་གཞུང་གིས་ངོས་ལེན་ཡང་གནང་ཡི་ཟེར་ཞུ་ནི། ཏེ་ལ་ལུ་ཅིག་ཕྱེད་དང་གོ་ཐལ་རེ་ངོས་ལེན་གནང་མས། ཏེ་དཔེ་འབད་བ་ཅིན་ང་བཅས་ཀྱི་སྒེར་དྲུང་འདི་ཏེ་མ་པ་ལས་ར་འདི་དགོངས་ཞུ་བཏང་ནི་མི་འོང་། སྒེར་དྲུང་འདི་དགོ་ཟེརཝ་ད་ལུ་ད་ག་དེམ་ཅིག་སྦེ་བཏང་སྟེ་འབད་རུང་ཏེ་མ་པ་ལས་ར་བཙན་མ་བཏུབ་པ་ཅིན་ཏེ་ཁོང་ལུ་འོས་འབབ་ཅན་གྱི་འཐུས་ཅིག་ཡང་བྱིན་དགོ་ཟེར་སླབ་ད་ལུ་ཏེ་ཁོང་གིས་ཕྱེད་ཀ་ཅིག་འདི་ཕྱག་ཞུ་ཡི་ཟེར་ཞུ་ནི། ལགས། ཏེ་བཏོན་ནི་འདི་ཁོང་གིས་བཏོན་བཏང་ཡི། ཏེ་ཨིནམ་ད་ལུ་ཏེ་ལོ་གཅིག་གི་ཏེ་དངུལ་ཕོགས་ཅིག་ཡང་བྱིན་ཡི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་གཞུང་ལུ་ཡང་ཁྲ་ཁྲ་སྦེ་གནམ་མེད་ས་མེད་ད་མང་ཤོས་འདི་ང་བཅས་ཀྱིས་ཨིན་མི་འདི་ཨིན་མེན་ཏེ་གཞུང་ལུ་ཨ་ནི་སྦེ་མཛད་དགོ་ཨ་ནི་སྦེ་ར་འབད་དགོ་ཟེར་མི་འདི་ཡང་ཞུ་དོ་ལགས། ལགས། ཏེ་ལས་ཁྲ་ཁྲ་ང་བཅས་ཀྱིས་གདམ་ཁ་ཅིག་ཡང་ཕུལ་དོ་ཞུ་ནི་ལགས། ལགས། ད་ཨ་ནི་འདི་ཁྲིད་འདི་གཞུང་གིས་ཕྱག་ཞུ་དོ་ཞུ་ནི། ལགས། ད་དེ་ཞག་དང་ཞོ་ཁ་སྦེ་ང་རའི་ཁ་ཐུག་ལས་ཏེ་ད་ལྡོག་ཕྱོགས་ཀྱི་འགན་ཁུར་དང་འཁྲིལ་ཏེ་སྦེ་ཏེ་ད་དྲི་བ་སྦེ་ཞུ་ད་སྦེ་མ་པ་ད་རེས་ཀྱི་གཙོ་བོ་འདི་ར་ང་བཅས་ར་ནཱ་སྨན་ཁང་ཏེ་ནཱ་ས་གོ་འདི་ནང་ལས་སྤོ་ཞིནམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་འདི་ནང་ལུ་སྤོ་ནི་ཨིན་མི་གི་ཏེ་གནད་དོན་གུ་གཞི་བཞག་སྦེ་འབདཝ་ད་ལུ་ད་མཇུག་ར་ནཱ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་ག་ཅི་གསུང་ནི་ཡོད་ག་ལགས། ད་ག་དེམ་ཅིག་སྦེ་སྤོ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ག་ཅི་གསུང་ནི་ཡོདཔ་ཨིན་ན། ཏེ་ནཱ་བུ་ལུ་ངོས་ལེན་མཛད་དེ་སྦེ་ནཱ་བུ་གིས་ཞུ་མི་འདི་ལུ་ངོས་ལེན་མཛད་དེ་སྦེ་གནང་དོ་འདྲཝ་ཅིག་འབད་བ་ཅིན་ ག་ཞུ་ནི་ག་ཅི་གསུང་གནང་སོང་། ད་སོ་སོ་རང་གཞུང་གི་ཁ་ཐུག་ལས་ཕྱག་ལཱ་ག་ཅི་ར་མཛད་དེ་འབད་རུང་ཏེ་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་ཡུན་རིངམོ་གི་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ལཱ་གནང་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་ཞུ་དགོཔ་ཅིག་མིན་འདུག། ཏེ་ནང་པའི་སྨན་གྱི་ཐད་ཁར་ཡོདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས། ཏེ་ནང་པའི་སྨན་འདི་ཏེ་སྨན་གྱི་རིག་གནས་འདི་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་ཐུན་མོང་མ་ཡིན་པའི་གི་ཏེ་རྒྱལ་ཁབ་ཀྱི་མཚན་ལས་འགོ་བཟུང་སྟེ་ཏེ་སྨན་ལྗོངས་འབྲུག་གི་རྒྱལ་ཁབ་ཟེར། ལགས། ཏེ་འཛམ་བུ་གླིང་ནང་ལུ་ཏེ་ནང་པའི་སྨན་དང་ཕྱི་པའི་སྨན་ཟེར་ཟུང་དུ་གཅིག་ཁར་སྦེ་ཡོད་མི་འདི་ག་ཡང་མེད་ཟེར་ཞུ་ནི་ལགས། ནང་པའི་སྨན་ཡོད་མི་འདི་ཡོད་ལགས། ཨིན་ཏེ་ར་འབད་རུང་ལམ་ལུགས་ལྟར་དུ་སྦེ་ལགས། ཏེ་སྲིད་བྱུས་ལྟར་དུ་སྦེ་དེ་སྦེ་ཡོད་མི་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ནང་པའི་སྨན་ཟེར་མི་འདི་ཏེ་ཨིང་སྐད་ནང་འབད་བ་ཅིན་ཀོམ་པི་ལི་མེན་ཊ་རི་ཟེར་སླབ་མས་པ་ལགས། ཏེ་ཕན་ཚུན་ཕན་ཐོགས་ཨིན་པས་ཟེར་ཞུ་ནི་ལགས། ཕྱི་གི་སྨན་གྱིས་མ་ཕན་མི་ལུ་ནང་པའི་སྨན་གྱིས་ཕན་ཐོགས་མས། ནང་པའི་སྨན་གྱིས་མ་ཕན་མི་ལུ་ཕྱི་པའི་སྨན་ཕན་འདུག། ད་ཨ་ནི་འབདཝ་ད་ལུ་འདི་ང་བཅས་ར་གི་རྒྱལ་ཁབ་ཀྱི་ཏེ་ཐུན་མོང་མ་ཡིན་པའི་གི་རིག་གནས། ཐུན་མོང་མ་ཡིན་པའི་གི་ཞབས་ཏོག། ཐུན་མོང་མ་ཡིན་པའི་གི་ལམ་ལུགས་ཅིག་ཨིན་པས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་འདི་སྲིད་བྱུས་ལམ་ལུགས་ག་ཅི་ར་བསྒྱུར་བཅོས་རྐྱབ་སྟེ་འབད་རུང་ཏེ་འདི་གནམ་མེད་ས་མེད་གཏིང་ཟབ་འབད་དེ་གིས་སྦེ་ཏེ་ང་བཅས་ཀྱིས་མནོ་བསམ་བཏང་ཞིབ་འཚོལ་འབད་དེ་གིས་འབད་དགོཔ་འདི་ཁག་ཆེ་ཟེར། ལགས། ཏེ་ད་རིས་འབདཝ་ད་ལུ་ནང་པའི་སྨན་ཁང་འདི་ང་བཅས་ར་གནམ་མེད་ས་མེད་ཞབས་ཏོག་གོང་འཕེལ་འགྱོ་སྟེ་ཡོད་ལགས། ད་ཨ་ནི་འདི་ཏེ་ཧེང་སྐལ་ར་སྒྲིང་སྒྲིང་ཏེ་བཟོ་ནི་ལུ་ང་བཅས་ཀྱིས་སྲོག་བཏོན་དགོཔ་འདུག་ཟེར་ཞུ་ནི། ལགས། ད་རིས་མི་རྗེ་རྡོ་རྗེ་འགོ་ཁྲིདཔ་ནཱ་ལུ་བྱོན་འབད་ཞིནམ་ལས་ང་བཅས་ནང་པའི་སྨན་ཁང་ཕར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་ནང་ལུ་སྤོ་ནི་ཨིན་མི་འདི་ལུ་ཐུགས་ཀྱི་ཚ་གྱང་བཞེས་ཞིནམ་ལས་གནས་ཚུལ་གསལ་སྟོན་ཅིག་གནང་། ཏེ་ད་ཅི་གི་ཚོགས་ཐེངས་ཀྱི་སྐབས་ལུ་ཏེ་སྒྲིག་བཀོད་ཀྱི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྦེ་ཏེ་དེ་གི་ཐོག་ལུ་ང་བཅས་ཀྱིས་ད་ལྟོ་ནཱ་གྲོས་བསྡུར་ཅིག་འབད་བའི་སྐབས་སུ་ལུ་ནཱ་ལྡོག་ཕྱོགས་འགོ་ཁྲིདཔ་ནཱ་གི་ཁ་ཐུག་ལས་ཏེ་དེ་གི་རྒྱབ་ཁུངས་དང་དེ་ཚུ་ཏེ་ཧིང་སངས་ས་སྦེ་གསན་གནང་ཡི། ད་དེ་ལུ་ང་བཅས་ར་གཞུང་གི་ཁ་ཐུག་ལས་ལན་གསལ་རེ་གནང་ནི་ཡོདཔ་འདྲཝ་ཅིག་འབད་བ་ཅིན་ང་རའི་ཁ་ཐུག་ལས་གོ་སྐབས་ཕུལ་ཆོག་ཆོགཔ་ར་ཡོད། འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་ཕུལ་ཆོག་ཆོགཔ་ར་ཡོད་ལགས། ང་རའི་ཁ་ཐུག་ལས་མེན་པར་ཞིནམ་ལས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་ཕུལ་ཆོག་ཆོགཔ་ར་ཡོད། ཏེ་ནཱ་གིས་གོ་སྐབས་བཞེས་ཏེ་སྦེ་བཀའ་དྲིན་བསྐྱང་གནང་། ང་བཅས་ཁ་ཐུག་ལས་ཏེ་གོ་སྐབས་འདི་ཕུལ་ནི་ཞུ་ནི་ལགས། ཏེ་ད་ཅི་ཁ་ལུ་ད་ནཱ་མི་རྗེ་གི་ཁ་ཐུག་ལས་ཞལ་གྱིས་བཞེས་ཞིནམ་ལས་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ། འབྲུག་རྒྱལ་གཞུང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་16གི་དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡོདཔ་ད་རིན་བསྡུར་འདི་དེ་ཚེ་དྲོ་པ་ཆུ་ཚོད་11ལུ་ཕུན་ཚོགས་གླིང་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་553ཀླད་ཀོར་87དང་553ཀླད་ཀོར་89གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་རྩིས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྱབ་བསྒྲགས་འབད་མི་དང་འབྲེལ་སྐྱིན་འགྲུལ་བཏབ་ནི་ཕར་འགྱངས་འབད་བའི་སྐབས་ལུ་ཟླ་རིམ་བཞིན་དུ་སྐྱིན་འགྲུལ་བཏབ་མི་ཚུ་ལུ་སྐྱེད་བརྒྱ་ཆ་1མར་ཕབ་ཐོབ་ཟེར་ཨིན་མས། དེ་འབདཝ་ལས་ཐོབ་ལམ་ཚུ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་རྩིས་ཁྲ་ནང་རྩིས་རྐྱབ་སྟེ་བཙུགས་ཡོདཔ་ད་སྐྱིན་འགྲུལ་བཏབ་ཚར་མི་ཚུ་ལུ་རང་སོའི་རྩིས་ཁྲ་ནང་བཙུགས་ཡི་ཟེར་ཨིན་མས། དེ་ལས་རྩིས་ཁྲ་མེད་མི་ཚུ་ལུ་དངུལ་ཁང་གིས་འབྲེལ་བ་འཐབ་འོང་ཟེར་ཨིན་མས། ཁ་གསལ་དོན་ལུ་རང་སོའི་སྦོ་ལོགས་ཁར་ཡོད་པའི་ཡན་ལག་ཡིག་ཚང་དང་འབྲེལ་བ་འཐབ་ནི་དང་ཡང་1424དང་གློག་འཕྲིན་ཁ་བྱང་info@bdb.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། Kuzuzangpo la, you're watching BBS News with me, Kulawati Guragai. In the headlines. WHO's Regional Committee meeting endorses Paro Declaration on Mental Health Care and Services. Department of Customs and Revenue mandates businesses to open current deposit account to address tax evasion. National women's football team lost to Nepal in the SAFF Women's Championship. His Majesty the King started a royal tour of the southern districts today. His Majesty is accompanied by Her Majesty the Gyaltsuen and their Royal Highnesses Gyalsey Jigme Namgyel and Gyalsey Ugyen Wangchuck. En route to Phuentsholing, His Majesty visited Gedup College of Business Studies and granted audiences to students and faculties. The Prime Minister is also accompanying His Majesty. The country has seen significant progress in mental health care services in recent times, and it is expected to improve even further. The member states of the Southeast Asia region adopted the Paro Declaration on Mental Health Care and Services today. The declaration calls for addressing mental health through primary and community engagement in the region. Health Minister Düshen Wangmo tabled the declaration during the ministerial roundtable at the 75th Regional Committee meeting. The Paro Declaration aspires to take forward and prioritize the mental health agenda in the region. Mental health is considered an important determinant of social and economic development, and it is also fundamental for individuals, families, and communities. Paro Declaration is a regional commitment whereby we are now saying we commit to addressing mental health in the region la. The declaration itself looks at various aspects of mental health in terms of programmatic gaps la, services gap, in terms of capacity building and doing collaborative research. According to the health minister, it is an important juncture where the initiative should be taken before it is too late. Experts say the impact of mental health on societies and populations will be costly and immense if renewed urgent actions are not taken now. We realize that there is no comprehensive service package services for mental health. Her Majesty took the leadership to really put mental health on the forefront agenda la. We realized that there were no service provision for people who were suffering from anxiety, chronic mental health issues, dealing with substance abuse, dealing with violence, dealing with self-harm. Dr. Mohan, a psychiatrist specialist, said that the pandemic has shown how inadequate mental health facilities are in countries across the world. He said the need to care for mental health is becoming increasingly important and that there is no health without mental health. Paradigm shift, moving from hospital to community to primary care centers. So you have to shift, move care from here to community level and primary care level. The paradigm shift I mentioned also is now all the focus is on treatment, but there has to be a shift to prevention and promotion. If only specialists do the work, the work will not be carried out. You need to train general health workers. According to experts, countries spend about only 2% on mental health from their health budget. The declaration, therefore, is expected to enable regional cooperation and collaboration through the exchange of information and technical support and enhance mental health services in the region. Officials from the WHO headquarters also committed their support to the declaration. For Kinley Dem in Paro, this is Pema Lhaden, BBS News. In political news, the Druk Tundul Tshogpa unveiled three more candidates in Trongsa this morning. The new candidates will represent constituencies in the central part of the country in Trongsa, Zhemgang and Bumthang. With this, the recently registered party has revealed six candidates so far for the upcoming parliamentary election. The former National Council member of Trongsa, Tharchen from Langthel, will represent the Dagten Langthel constituency of Trongsa. The 42-year-old has a master's degree in educational administration and management from Thailand. He worked as a teacher for 9 years and also served as the executive director for the Center for Local Governance and Research. The party's candidate for Bathotong in Zhemgang is 52-year-old Kezang. He has a master's in communication management from the United Kingdom. He served more than a decade in the ICT and media sectors. Besides, he also served as chief executive officer in private companies and as a project lead for international projects. And 31-year-old Thinley Gyaltshen will represent Chumey Ura constituency in Bumthang. He operated a construction company and a tour company for the last 7 years. The Druk Thundrel Tshogpa is the fifth registered political party. For Pa Sang in Trongsa, Kelzang Choden, BBS News. Lyonpo Dagu Tshering is awarded the Order of the Rising Sun, Gold and Silver Star by the Japanese ambassador today. The Japanese government announced the conferral of the award to Lyonpo in April last year. It is in recognition of his contribution to strengthening the bilateral relations between Bhutan and Japan. The award couldn't be presented in person earlier due to the pandemic. Lyonpo is the first ever Bhutanese national to receive the decoration from the government of Japan. Lyonpo served as the ambassador of Bhutan to Japan from 1999 to 2008. From November, all business owners will need to open a current deposit or CD account to run their businesses. Those who fail to do so can be fined up to 5,000 ngultrum. The Department of Revenue and Customs announced this recently in a move to deal with tax evasion. The businesses were using personal saving accounts to receive the payment against their business transactions. So this has in fact posed difficulties for the income tax officials to verify their transactions. So basically, in order to capture all the business transactions into the business accounts, we have issued a notification on 17th August 2022, requesting all the businesses to open the CD account. He added that this is to maintain a record of all the payments made for proper disclosure of income. The new rule also applies to civil society organizations and religious organizations. The department said its regional offices will monitor and inspect from November. The department says they will impose fines for those failing to comply with the new rules. Some of the business entities also welcomed the initiative. I think it is the right time to open a CD account. If we can open a CD account, the transactions, tax, and loan repayment will be easier for us. Moreover, we need not go to offices and waste our time. It is very convenient for us. Customs officials are telling us to open a CD account. We are asked to do the transaction through that account. Till now, we didn't know that we have to open a CD account. So far, I have been using my saving account. Now, if the government orders us to open a CD account, we might have to do it. There are about 62,000 business entities across the country, and they have contributed over 10 billion ngultrum to the Department of Revenue and Customs in tax for the income year 2021. For Karma Wangdi, Tshering Zam, BBS News. A 51-year-old man died after his Maruti van toppled on the road near Nangar village at Chumey in Bumthang yesterday evening. He succumbed to major head and chest injuries. There were three people in the van during the incident. The other two are his daughter and grandson, who escaped unhurt. Police are yet to ascertain the cause of the accident. Health officials ruled out drink driving. The body of the deceased was handed over to his family. A 29-year-old woman and a 22-year-old man died in a motor vehicle accident in Mongar last night. The car they were traveling in veered off the road and fell about 250 meters below the road at Namling between Mongar and Bumthang. The incident occurred at around 7 p.m. They were on their way to Trongsa from Trashiyangtse. The search and rescue team recovered the bodies today. Police said poor visibility due to fog and rain is suspected to have caused the accident. You would think that rising student enrollment is a good problem to have. Not so at Nagor Middle Secondary School in Silambi Gewog, Mongar. There, students have to study and sleep in tight spaces for now. That's until a new eight classroom block and a 120-room hostel becomes ready by May next year. Established in 1998, the structures in Nagor Middle Secondary School are quite old and they do not have attached washrooms. It is the boys who are bearing the brunt of the shortage of infrastructure. They have just two single-storied hostels with three rooms each to accommodate 76 boys. Currently, there are 344 students studying in the school. The students said the rooms do not have fans to battle the heat during summer. ཨ་ནི་མིཌལ་སི་ཀུལ་འབད་ཞིནམ་ལས་ཏེ་ང་བཅས་ཀྱི་ Since it is a middle secondary school, there are about 400 students in the school. We have just six rooms in the hostel, and the space is so cramped. As all the beds are bunk beds, we don't get enough light at the night to study. ལའིཊ་བོལབ་འབད་ནི་འདི་གིས་ཏེ་ང་བཅས་དཔེ་ཆ་ལྟ་མི་ཚུགས་པས་ཞུ་ནི་ལགས། The students are now waiting for the construction of new hostels to complete on time. ངེའི་ཁྱིམ་འདི་ཆུང་ཀུ་ཅིག་སྦེ་ད་ནང་ན་སྡོད་མི་སློབ་ཕྲུག་འདི་འབད་བ་ཅིན། The hostel is quite small and the number of boarding students is quite high. As such, we cannot maintain proper hygiene. It will be more convenient for us if the new hostel construction is completed soon. འགོ་བཙུགས་པ་ཅིན་ད་དེ་ནང་ལུ་ཁང་མིག་སྦོམ་སྦེ་ག་ལས་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་ནི་མས་ཞུ་ནི་ལགས། The construction works, which started in January 2020, was supposed to complete by July last year, but it got delayed due to the pandemic, and the contractor was given a time extension until May next year. ཏེ་ནཱ་གི་ཁྱིམ་འདི་བཟོ་སྐྲུན་འགྱོ་བར་འབད་ད་པ་ཅིན་ཏེ་ད་ཤུལ་ལས་ང་བཅས་ཀྱི་སློབ་རིམ་12པ་ལུ། We have requested the education minister to upgrade the school into higher secondary school during his Gewog visit. So completing the construction activities soon would help us upgrade the school. The contractor is carrying out the construction works well, but the pandemic has affected him in getting the raw materials on time from India. But the school management, Gewog and district administration has reminded the contractor to speed up the work. སློབ་གྲྭ་ཁ་ཐུག་ལས་རྩ་འགེངས་སྦེ་འདྲེན་ཚུགས་པས། རྒེད་འོག་ཁ་ཐུག་ལས་འདྲེན་ཚུགས་པས། རྫོང་ཁག་ཁ་ཐུག་ལས་འདྲེན་ཚུགས་པས། The contractor said labor shortage amid the pandemic and the bad road condition in transporting construction materials delayed the works. Even if works complete on time, the new structures will not be able to address the shortage of overall infrastructure. It will ease the classroom and hostel shortages, but school management still needs an integrated science laboratory, staff quarters, and a multi-purpose hall. For Sonam Tshering in Mongar, Kelzang Choden, BBS News. Despite being the main town for the residents of Norbugang Gewog, Chengmari town in Samtse lacks basic amenities such as public toilets and a proper parking space. The issue was raised as major agenda during several Gewog meetings, but nothing has been done so far. Without a proper parking space and public toilet facilities in Chengmari town, visitors find it difficult to park their cars or relieve themselves. Some of them have to request shops and restaurant owners for the facilities. Sometimes residents say they have no other option than to run into the bushes. According to the residents, the situation becomes worse, especially during the weekends when the nearby villagers come to sell their goods at the local market. ठुलो मान्छेहरू पनि आउँछ, तर public During the market days, many people who come to buy and sell goods here will have to get into the nearby bushes to relieve themselves, as we do not have a public toilet. We are in dire need of a public toilet here. टोइलेटको एकदम जरुरत छ। हामी त घर छेउमै छ, केही छैन। Since we have our houses nearby, it is not much of a problem for us. However, for those coming from the nearby villages, I have seen them having a tough time finding a toilet here, especially women. त्यसमा चाहिँ अलिक समस्या छ। Likewise, the residents also feel the town is in dire need of a proper parking space, given the increasing number of vehicles travelling via the town area. Chengmari town is located along the Samtse-Sepsu highway. We are also facing a shortage of parking space here. There are a few spots in front of a few shops, but shopkeepers do not allow us to park in front of their shops. We cannot blame them as we are blocking their shops and affecting their business. We find it very difficult to find a good parking spot most of the time. A few of the residents submitted proposals for the construction of a public toilet a few years ago. The proposal was, however, not approved due to limited budget, COVID-19 pandemic, and limited government land available for construction of the facility. Despite this, the Gewog administration said that for now, they are looking for the available spaces and to construct such facilities as soon as possible. Although a small town, Changmari attracts visitors from as far as Phuentsholing who believe that the prices of goods are cheaper here. The town today has over 1,500 residents. For Pasang Dorji in Samtse, Pema Saldun Tshering, BBS News. Bhutan women's team were humbled by the host Nepal in the opening match of the SAFF Women's Championship 2022 today. The Dragon Girls conceded a goal in the early minutes of the first half, and they conceded three more in the second half. The SAFF Championship 2022 features seven teams from South Asian nations. Bhutan will face Sri Lanka on Friday. In international news, the United Kingdom's Conservative Party has chosen Liz Truss to replace Boris Johnson as Prime Minister. Queen Elizabeth II formally appointed her earlier today. Truss is the third woman to serve as Prime Minister. The 47-year-old mother of two has been a cabinet minister for 8 years. She was the former Foreign Secretary. In a speech to a party gathering after her victory, Liz Truss promised to lower taxes and boost the economy. Boris Johnson offered his resignation to the Queen. He's stepping down amid acute cost of living crisis facing the UK. Now, reminder of the headlines. WHO's Regional Committee meeting endorses Paro Declaration on Mental Health Care and Services. Department of Customs and Revenue mandates businesses to open current deposit account to address tax evasion. National women's football team lost to Nepal in the SAFF Women's Championship. In our weather forecast from the National Center for Hydrology and Meteorology, the next 3 days will be mostly cloudy with light to moderate rain across the country. There is also forecast of thunderstorms in the southern parts of the country during the next 72 hours. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. In pursuant to the directives issued by the Royal Monetary Authority of Bhutan and in line with Directive on Monetary Measure Second and Monetary Measure Third, all those customers who have paid their EMI regularly and in full amount during the deferment period are eligible for 1% interest rebate. Accordingly, the Bhutan Development Bank management informs all its valued customers that they have successfully completed the 1% rebate calculations and have credited the eligible amount against the principal due outstanding for the active loan accounts. For the closed loan accounts, the eligible amount has been credited in the respective savings accounts. However, for those without the saving accounts, the bank officials shall contact for further information and the amount shall be refunded over the counter in the respective branch offices. For further information on 1% interest rebate, all customers are requested to visit their nearest branch office or call 1424 or email at info@bdb.bt. The Bhutan Lottery Limited notifies interested national and international bidders that the submission of the tender document for design, printing, supply and delivery of instant scratch card tickets has been extended till 16th of September 2022. The last date for submission of sealed quotation is within 16th of September 2022 before 10:30 a.m., and the documents will be opened on the same day at 11 a.m. at the Bhutan Lottery Office, Phuentsholing, Bhutan. For further information, please contact Admin and Finance Department, BLL, at 05253087 or 253089 during office hours. The Phuentsholing Thromde informs the general public that the M/S Green Parking Services Thimphu has been awarded the parking operation and management under Phuentsholing Thromde starting from 1st of September 2022. Therefore, the Thromde administration seeks support and coordination as always in order to have smooth traffic flow and optimum utilization of parking spaces. Moreover, all parking users are requested to park your cars only in the demarcated parking lots in order to avoid inconveniences to commuters, and timely monitoring will be done by traffic police personnel. They express their gratitude for kind support and collaboration. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. Bhutan, the land of medicinal herbs, is one of the biodiversity hotspots in the world. It is home to many endangered species of plants and animals. With more than 70% of the country's land mass under forest cover, forest is one of the most important resource of the country. The forest is not just enough to keep the soils intact, but also the water resources, if you look at it, is dependent on how well we manage our forests. For example, case in point is the watershed. Most of our rivers that we have, the major part of the water comes from this watershed. So if we do not look after our forest well, we have a serious problem down the line, particularly from the drinking water, irrigation water, even to the extent of hydropower. So if we examine at larger interests, it's high time that we focus and pay attention to forest management. However, despite the royal government's conservation efforts, threats to biodiversity are emerging with the acceleration of economic development. Every year, more than 2 million CFT of commercial timber is harvested from the forest management units and other management regimes, and almost double the volume is allotted for rural use. Therefore, it is very much important for Bhutan to think about a progressive forestry conservation policy so as to fulfill the constitutional mandate of preserving 60% forest coverage at a sustainable level in all times to come. Scientific management of forest started with the establishment of the department in 1952. The Department of Forestry Services was the first department to be created. Today, the department is known as the Department of Forests and Park Services after its renaming in 2009. Under the new governance system, with the advent of parliamentary democracy, the department has reviewed and adopted a new national forest policy. With the creation of the Forest Department in the 1950s and subsequently with the enactment of the Forest Act in 1969, this gave scientific and legal basis for management of all forests in Bhutan. Following the enactment of the Act, we then embarked upon technical management of forests around the country. Since then, we have also enacted and passed, the government has passed many acts and legislations, including the Forest and Nature Conservation Act of 1995, then the Forest and Nature Conservation Rules of 2006, and also we base most of our forest management technical guidelines are used from what we call the Forest Management Code of Bhutan. But all of these forests are managed based on these legislations and guidelines and technical code. Today, in the face of climate change, the forestry sector is projected to be the single largest sector playing a major role in mitigation of adverse impacts of climate change. In future, we have a lot of actually, you know, potential in our forest to tap on the green technologies that is coming for us. So that is one area that we need to pay attention to it. We have a number of international commitments to actually fulfill the carbon neutral commitment that we have made at the Conference of Parties of United Nations Framework Convention on Climate Change. So we have a mandate to maintain 60% forest cover for all times to come. Hence, sustainable forest management in Bhutan is aimed at achieving the dual objectives of making resources available to the public without compromising the constitutional mandate and to maintain at least 60% forest cover for all times to come. But it should be a collective effort. You know, lead role can be played by the Department of Forest. With our experience, with the scientific knowledge, we can really guide our community members, business community, you know, all sections of society, how to harvest sustainably. But at the same time, I think it's important for all other sectors to recognize the value of the forest that is providing to the nation. The department also plays a very important role in conservation, protection, and sustainable use of varied forest resources, besides committing to empower rural communities through massive community involvement in the management of forests. The Department of Forests and Park Services, as of now, functions directly under the Ministry of Agriculture and Forests. At the field level, there are 12 territorial divisional forest officers and nine park managers who are responsible for carrying out all the developmental activities related to forestry subsector. At the Dzongkhag level, there are 20 Dzongkhag forestry officers who look after the extension activities. At the central level, the director is technically assisted by seven functional divisions, out of which the Forest Resources Management Division is mandated to sustainably manage the forests of Bhutan. We have also roughly about 5.5% of the country under a system of what we call forest management units. We also have roughly about 2% of the country under a network of community forests. As of now, recently we inaugurated the 500th community forest in Bhutan. We also have what we call local forest management areas. And if you look at all these management regimes, these are all managed under a set of strict technical guidelines. This division is also meant to fulfill the basic goal of the forest policy, meeting long-term needs of the people for wood and other forest products by placing all the country's production forest resources under sustainable management. Accessibility is a big, actually, you know, a challenge because of mountain, you know, gorges and these things. For these reasons, we are not really able to, you know, scientifically document what we have and where we have. Prior to the 1950s, use of forest resources was based on traditional rights and knowledge. The enactment of the Forest Act in 1969 laid the legal foundation for scientific management of forests. The value of this biodiversity and not forgetting about the medicinal value that we have. And we have many more to explore. As of now, we do not have a detailed study, what is there, how much is there, and this is important for us to know. If we know these things, then the management becomes easy. From that perspective, biodiversity is another important area that we need to pay attention in our forests, because we believe more than 60% of biodiversity is in the forest areas. And another area we talk about is evaluation of ecosystem services. Today, Bhutan has about 51.44% of the country's area under protected area system, including the biological corridors and the Royal Botanical Park. Bhutan also has more than 439 community forests scattered over the country for effective management of the forest area by the community. Decentralization policy becoming very active in the early 90s, the forest department also decentralized actually many forestry activities to the local government. The management of such a vast expanse of resource and forest cover in the country cannot be done by a small group of people in the department. And so we foresee a lot of opportunities to collaborate with local authorities, hand over responsibility to the communities, NGO and private sector for the management of our resources la. The Department of Forests and Park Services has at present identified 19 forest management units and five working schemes. Forest management units, actually, it's a designated area where we do scientific management and to sustainably manage the forest resources in order to make the timber available to the public easily, and then also to make it affordable. Areas which are more than 4,000 hectares are considered as forest management units, and then it depends upon the size of the area, whether the area has the potential to supply timber, commercial timber or not. An agrarian country, most of the Bhutanese people are dependent upon the forest for their basic use of firewood, timber, non-wood forest produces, and other purposes. However, with major developmental activities taking place, demand for commercial timber has grown at an escalating rate. As a result, forest areas are identified within the country as FMUs and working schemes to cater to the needs of the people without undermining their conservation benefits. In nature function, we look at wildlife, and if there are any corridors in the FMU, we also have some provisions for protection of that corridor. In social function, we sometimes look at local water supply, for example. If the people have their water source from one of the areas within the FMU, then we have certain provisions to protect that. In that case, we keep a buffer of about 30 meters or 100 feet on either side of the water source. Hence, sustainable forest management in Bhutan is aimed at achieving at least 60% forest cover for all times to come. The first thing that we do in planning is, like, the identification of a particular area, whether that is feasible for opening an FMU or not. And then we carry out a reconnaissance survey, which in simple terms we also call it a feasibility study. We look at the area from an economic point of view, first of all. Then secondly is the is environmentally friendly or not, like, have any adverse effect on the environment as such or not. So we also look at that. The third thing that we look at it is the social opposition, whether the people have any, you know, disagreement over opening a FMU in that particular area. After the reconnaissance survey, we come up with a concrete plan. Then after that, we do carry out a forest inventory. And then based on that, the planner divides the FMU area into blocks and compartments and sub-compartments for easier management. Supported by the results of the management plan, they prepare operational plans and macro-level planning, that is more quantitative information on potential forest resources. When we prepare a plan for 10 years, we also have operational plans, which is prepared for 2 years. It's a 2-year rolling plan. The operation for 1 year will be in detail about, I mean, all the operation to be carried out in a year will be reflected in detail in the operational plan. And the operational and the activities which have to be carried out in the subsequent year will also be there in the operational plan. That is why I said it is a 2-year rolling plan. The NRDCL is the authorized agency directly responsible for implementing the forest management plans prepared by the department. We are primarily responsible for harvesting of forest resources in a very scientific manner. And also, we prepare annual operational plans based on the management plan in consultation with the Department of Forest and also involving the local people who are settled within the forest management units. The main activities that the NRDCL implements as a part of the implementation of the management plans are timber harvesting, transportation of timber from the forest to depots, reforestation, marketing of timber and other forest products. Moreover, the NRDCL also undertakes the operational activities outside FMUs and working schemes like clearing of trees for road widening, power transmission lines, and pressing sanitation operations as per conditions and urgent requirements for the general public. Each and every activity that is being prescribed in the management plan has to be followed strictly by the NRDC. The management of forest is getting complex due to increasing population pressure and the issue of centralized versus decentralized control of these forest resources. For effective management of forest and also with Bhutan's commitment to remain carbon neutral, a national forest inventory was a must. National inventory is a must because it is not only aimed at gathering timber and forestry data as was conventionally done, but this current national inventory is also measuring a lot of other parameters, including about medicinal plants, about non-wood forestry products, about wildlife, and more importantly, about, we are assessing the national forest carbon stock. And these are data not only required for our own use, but also as international negotiation or international purposes. Even in the commercial harvesting areas of the conifer zone, logging debris provide a breeding ground for the spruce beetle, the major forest pest in the conifer zone. The bark beetle is a very small insect, in fact, maybe not more than 5 millimeters in length. And we have two species in Bhutan. The first one is Ips schumannihofferi, which affects blue pine and spruce trees. And then another is Ips longifolia, which affects chir pine. And recently, we had one in Sele La. That was in 2012. པི་རི་བེན་ཤཱན་འདི་ང་བཅས་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ག་ར་བརྡབ་སྦེ་སྨོ་ལགས། བརྡབ་ཞིནམ་ལས་ཏེ་པགས་ཀོ་བཤུབ། པགས་ཀོ་བཤུབ་ཞིནམ་ལས་ཡང་མེ་བཏང་། ཡང་རྩྭ་གི་དོང་ནང་ར་བཙུགས་དགོ་ལགས། ག་ཅི་སྨོ་ཟེར་བ་ཅིན་ཤིང་ཨ་ནི་འདི་འཛག་ཚརཝ་ཅིག་ཤིང་ཁ་སྤོ་འགྱོ་འོང་ལགས། ཨ་ནི་གི་སྤུ་ར་ནང་སྦེ་སྤོ་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མཐའ་མ་མཐའ་མ་ཡོད་མི་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་ཅིག་སྦེ་ཅེཀ་རྐྱབ་སྦེ་འདི་ཚུ་བརྡབ་སྦེ་འབད་དགོ་ལགས། Methods used by rural people are also quite poor, since simple conversion methods result in a high percentage of wood waste. Another area that impacts negatively on the achievement of sustainable harvesting and natural regeneration is grazing in forest areas. Bhutan has a rural culture in which ownership of cattle and yaks is prized. These animals graze throughout the forest areas and damage regeneration through trampling and browsing. Besides this, forest fire is another challenge for sustainable forest management. With the increasing population, meeting timber demand for each and every individual still remains one of the biggest challenge of the department. So we should not repeat the mistakes of other countries. So we must come together, agree, help each other to look after our plantation so that we are not running out of our resources. So from that perspective, I would say that sustainable forest management is a key to our economy. With the introduction of parliamentary democracy in Bhutan, effective 2008, the role of the key actors in the management of forestry resources is likely to change. The role of central agencies in the management of forests will become less crucial. Responsibility of our field divisions will be probably be limited in the future to giving technical advice, monitoring and evaluation and so on. Public institutions at the local level are going to be strengthened, which will pave the way for the greater role of local institutions in the decision-making process. Further, with the enactment of the Local Government Act 2007, the decision-making role in planning, management, and allocation of the natural resources has already started to change. The role of communities, NGOs, and private sectors will become more significant. However, the Department of Forests and Park Services will have to reorganize the department functionally so that it is equipped with proper manpower and authority to carry out activities efficiently. As part of the reorganization plan, the department is posting more people with higher qualifications so that the staffing pattern at the local government level is improved. Beyond protection, I think one of the most important aspects of forest management is also its linkage to livelihood of our rural people and a lot of our industries, including the hydropower sector. The way upstream or our watersheds are managed will, to a large extent, dictate what happens downstream, including agriculture fields. So I feel that forests in general, not only environment and protection, but also connects in many ways to how people live. Forest use in Bhutan is intimately linked with traditional practice and culture. It is an integral part of the farming system. Hydropower in Bhutan is increasingly becoming synonymous with economic development, and the large hydropower potential can only be realized if the forests in the catchment areas of the rivers are adequately protected. If we lose our vegetation cover, if we lose our forest cover, there is high risk that we will have a high frequency of flash floods, landslides, which are now becoming more prominent than many years ago. So in that sense, I believe that collectively we should take this responsibility in maintaining forest cover, in planting saplings in barren, degraded areas. If we can do collectively, I'm positive that our future is bright. Bhutan's effort in setting aside areas for conservation and protection is commendable and provides a positive hope for sustainability of natural resources. The Food Corporation of Bhutan Limited announces the general public on the auction of furniture and office equipment used during the farm shop operation through sealed bid tender. The tender must be submitted within 26th of September 2022 before 11:30 a.m., and it will be opened on the same day at 2:30 p.m. at respective regional offices, FCBL. For further details, please log on to www.fcbl.bt. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. To promote healthy lifestyle and engage youth meaningfully in physical activities, the Games and Sports Division of the Department of Youth and Sports is organizing aerobics competition among secondary schools. Schools are encouraged to take part in the competition. There will be cash prizes and certificates for top 10 schools. For details, please contact GSD office or visit their website and Facebook page. Kuzuzangpo la. Do you know that BBS Channel 3 has amazing educational shows from Bhutan and beyond on every topic for every age? That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནང་གི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ལྟ་ལི་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རིག་སྣ་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་སྙན་གསན་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. And take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་Pinda's Magic Ball ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན། On History of Home, travel around the world and learn about what makes our houses homes, while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3, learn something. The Bhutan Broadcasting Service Corporation Limited re-invites sealed quotations from eligible firms for the supply of printing works for the financial year 2022 to 2023. Tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The complete set of bidding documents can be purchased from the procurement section during office hours. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of pool vehicle for the financial year 2022 to 2023. The tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, contact the procurement section at 02 322 600 or email at procurementbbs.bt@gmail.com during office hours. In pursuant to the directives issued by the Royal Monetary Authority of Bhutan and in line with Directive on Monetary Measure Second and Monetary Measure Third, all those customers who have paid their EMI regularly and in full amount during the deferment period are eligible for 1% interest rebate. Accordingly, the Bhutan Development Bank management informs all its valued customers that they have successfully completed the 1% rebate calculations and have credited the eligible amount against the principal outstanding for the active loan accounts. For the closed loan accounts, the eligible amount has been credited in the respective savings accounts. However, for those without the saving accounts, the bank officials shall contact for further information and the amount shall be refunded over the counter in the respective branch offices. For further information on 1% interest rebate, all customers are requested to visit their nearest branch office or call 1424 or email at info@bdb.bt. The Bhutan Lottery Limited notifies interested national and international bidders that the submission of the tender document for design, printing, supply and delivery of instant scratch card tickets has been extended till 16th of September 2022. The last date for submission of sealed quotation is within 16th of September 2022 before 10:30 AM, and the documents will be opened on the same day at 11 AM at the Bhutan Lottery Office, Phuentsholing, Bhutan. For further information, please contact Admin and Finance Department, BLL, at 05253087 or 253089 during office hours. The Phuentsholing Thromde informs the general public that the M/S Green Parking Services Thimphu has been awarded the parking operation and management under Phuentsholing Thromde starting from 1st of September 2022. Therefore, the Thromde administration seeks support and coordination as always in order to have smooth traffic flow and optimum utilization of parking spaces. Moreover, all parking users are requested to park your cars only in the demarcated parking lots in order to avoid inconveniences to commuters, and timely monitoring will be done by traffic police personnel. They express their gratitude for kind support and collaboration. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Changa Dorji, on BBS News. Mongar Dzongkhag is one of the biggest dzongkhags in terms of number of gewogs. It has 17 gewogs and a dungkhag. The office of the Gyaltsab and the Gyalpozhing College of Information and Technology, the Kurichhu Hydropower Plant and the Eastern Regional Referral Hospital are all located in Mongar. The socio-economic development in the dzongkhag is progressing well. and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News. Kuzuzangpo la, you're watching BBS News with me, Kulawati Guragai. In the headlines. WHO's Regional Committee meeting endorses Paro Declaration on Mental Health Care and Services. Department of Customs and Revenue mandates businesses to open current deposit account to address tax evasion. National women's football team lost to Nepal in the SAFF Women's Championship. His Majesty the King started a royal tour of the southern districts today. His Majesty is accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel and Gyalsey Ugyen Wangchuck. En route to Phuentsholing, His Majesty visited Gedu College of Business Studies and granted audiences to students and faculties. The Prime Minister is also accompanying His Majesty. The country has seen significant progress in mental health care services in recent times, and it is expected to improve even further. The member states of the Southeast Asia region adopted the Paro Declaration on Mental Health Care and Services today. The declaration calls for addressing mental health through primary and community engagement in the region. Health Minister Düsum Wangmo tabled the declaration during the ministerial roundtable at the 75th Regional Committee meeting. The Paro Declaration aspires to take forward and prioritize the mental health agenda in the region. Mental health is considered an important determinant of social and economic development, and it is also fundamental for individuals, families, and communities. Paro Declaration is a regional commitment whereby we are now saying we commit to addressing mental health in the region la. The declaration itself looks at various aspects of mental health in terms of programmatic gaps la, services gap, in terms of capacity building and doing collaborative research. According to the health minister, it is an important juncture where the initiative should be taken before it is too late. Experts say the impact of mental health on societies and populations will be costly and immense if renewed urgent actions are not taken now. We realize that there is no comprehensive service package services for mental health. Her Majesty took the leadership to really put mental health on the forefront agenda la. We realized that there were no service provision for people who were suffering from anxiety, chronic mental health issues, dealing with substance abuse, dealing with violence, dealing with self-harm. Dr. Mohan, a psychiatrist specialist, said that the pandemic has shown how inadequate mental health facilities are in countries across the world. He said the need to care for mental health is becoming increasingly important and that there is no health without mental health. Paradigm shift, moving from hospital to community to primary care centers. So you have to shift, move care from here to community level and primary care level. The paradigm shift I mentioned also is now all the focus is on treatment, but there has to be a shift to prevention and promotion. If only specialists do the work, the work will not be carried out. You need to train general health workers. According to experts, countries spend about only 2% on mental health from their health budget. The declaration, therefore, is expected to enable regional cooperation and collaboration through the exchange of information and technical support and enhance mental health services in the region. Officials from the WHO headquarters also committed their support to the declaration. For Kinley Dem in Paro, This is Pema Lhaden, BBS News. In political news, the Druk Thinley Tshogpa unveiled three more candidates in Trongsa this morning. The new candidates will represent constituencies in the central part of the country in Trongsa, Zhemgang and Bumthang. With this, the recently registered party has revealed six candidates so far for the upcoming parliamentary election. The former National Council member of Trongsa, Tharchen from Langthel, will represent the Drakten Langthel constituency of Trongsa. The 42-year-old has a master's degree in educational administration and management from Thailand. He worked as a teacher for 9 years and also served as the executive director for the Center for Local Governance and Research. The party's candidate for Bathotong in Zhemgang is 52-year-old Kezang. He has a master's in communication management from the United Kingdom. He served more than a decade in the ICT and media sectors. Besides, he also served as chief executive officer in private companies and as a project lead for international projects. And 31-year-old Thinley Gyaltshen will represent Chumey Ura constituency in Bumthang. He operated a construction company and a tour company for the last 7 years. The Druk Thinley Tshogpa is the fifth registered political party. For Pasang in Trongsa, Kelzang Choden, BBS News. Lyonpo Dagu Tshering is awarded the Order of the Rising Sun, Gold and Silver Star by the Japanese ambassador today. The Japanese government announced the conferral of the award to Lyonpo in April last year. It is in recognition of his contribution to strengthening the bilateral relations between Bhutan and Japan. The award couldn't be presented in person earlier due to the pandemic. Lyonpo is the first ever Bhutanese national to receive the decoration from the government of Japan. Lyonpo served as the ambassador of Bhutan to Japan from 1999 to 2008. From November, all business owners will need to open a current deposit or CD account to run their businesses. Those who fail to do so can be fined up to 5,000 ngultrum. The Department of Revenue and Customs announced this recently in a move to deal with tax evasion. The businesses were using personal saving accounts to receive the payment against their business transactions. So this has in fact posed difficulties for the income tax officials to verify their transactions. So basically, in order to capture all the business transactions into the business accounts, we have issued a notification on 17th August 2022, requesting all the businesses to open the CD account. He added that this is to maintain a record of all the payments made for proper disclosure of income. The new rule also applies to civil society organizations and religious organizations. The department said its regional offices will monitor and inspect from November. The department says they will impose fines for those failing to comply with the new rules. Some of the business entities also welcomed the initiative. I think it is the right time to open a CD account. If we can open a CD account, the transactions, tax, and loan repayment will be easier for us. Moreover, we need not go to offices and waste our time. It is very convenient for us. Customs officials are telling us to open a CD account. We are asked to do the transaction through that account. Till now, we didn't know that we have to open a CD account. So far, I have been using my saving account. Now, if the government orders us to open a CD account, we might have to do it. There are about 62,000 business entities across the country, and they have contributed over 10 billion ngultrum to the Department of Revenue and Customs in tax for the income year 2021. For Karma Wangdi, Tshering Zam, BBS News. A 51-year-old man died after his Maruti van toppled on the road near Nangar village at Chumey in Bumthang yesterday evening. He succumbed to major head and chest injuries. There were three people in the van during the incident. The other two are his daughter and grandson who escaped unhurt. Police are yet to ascertain the cause of the accident. Health officials ruled out drink driving. The body of the deceased was handed over to his family. A 29-year-old woman and a 22-year-old man died in a motor vehicle accident in Mongar last night. The car they were traveling in veered off the road and fell about 250 meters below the road at Namling between Mongar and Bumthang. The incident occurred at around 7 p.m. They were on their way to Trongsa from Trashiyangtse. The search and rescue team recovered the bodies today. Police said poor visibility due to fog and rain is suspected to have caused the accident. You would think that rising student enrollment is a good problem to have. Not so at Nagor Middle Secondary School in Silambi Gewog, Mongar. There, students have to study and sleep in tight spaces for now. That's until a new eight classroom block and a 120-room hostel becomes ready by May next year. Established in 1998, the structures in Nagor Middle Secondary School are quite old and they do not have attached washrooms. It is the boys who are bearing the brunt of the shortage of infrastructure. They have just two single-storied hostels with three rooms each to accommodate 76 boys. Currently, there are 344 students studying in the school. The students said the rooms do not have fans to battle the heat during summer. ཨ་ནི་མིཌལ་སི་ཀུལ་འབད་ཞིནམ་ལས་ཏེ་ང་བཅས་ཀྱི་ Since it is a middle secondary school, there are about 400 students in the school. We have just six rooms in the hostel, and the space is so cramped. As all the beds are bunk beds, we don't get enough light at the night to study. ལའིཊ་བོལོཀ་འབད་ནི་འདི་གིས་ཏེ་ང་བཅས་དཔེ་ཆ་ལྟ་མི་ཚུགས་པས་ཞུ་ནི་ལགས། The students are now waiting for the construction of new hostels to complete on time. ངེའི་ཁྱིམ་འདི་ཆུང་ཀུ་ཅིག་སྦེ་ད་ནང་ན་སྡོད་མི་སློབ་ཕྲུག་འདི་འབད་བ་ཅིན། The hostel is quite small and the number of boarding students is quite high. As such, we cannot maintain proper hygiene. It will be more convenient for us if the new hostel construction is completed soon. བཟོ་ཚུགས་པ་ཅིན་ད་དེ་ནང་ལུ་ཁང་མིག་སྦོམ་སྦེ་ག་ལས་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་ནི་མས་ཞུ་ནི་ལགས། The construction works, which started in January 2020, was supposed to complete by July last year, but it got delayed due to the pandemic and the contractor was given a time extension until May next year. ཏེ་ནཱ་གི་ཁྱིམ་འདི་བཟོ་སྐྲུན་འགྱོ་བར་འབད་ད་པ་ཅིན་ཏེ་ད་ཤུལ་ལས་ང་བཅས་ཀྱི་སློབ་རིམ་12པ་ལུ། We have requested the education minister to upgrade the school into higher secondary school during his Gewog visit. So completing the construction activities soon would help us upgrade the school. The contractor is carrying out the construction works well, but the pandemic has affected him in getting the raw materials on time from India. But the school management, Gewog and district administration has reminded the contractor to speed up the work. སློབ་གྲྭ་ཁ་ཐུག་ལས་རྩ་འགེངས་སྦེ་འདྲེན་ཚུགས་པས། རྒེད་འོག་ཁ་ཐུག་ལས་འདྲེན་ཚུགས་པས། རྫོང་ཁག་ཁ་ཐུག་ལས་འདྲེན་ཚུགས་པས། The contractor said labor shortage amid the pandemic and the bad road condition in transporting construction materials delayed the works. Even if works complete on time, the new structures will not be able to address the shortage of overall infrastructure. It will ease the classroom and hostel shortages, but school management still needs an integrated science laboratory, staff quarters, and a multi-purpose hall. For Sonam Tshering in Mongar, Kelzang Choden, BBS News. Despite being the main town for the residents of Norbugang Gewog, Chengmari town in Samtse lacks basic amenities such as public toilets and a proper parking space. The issue was raised as major agenda during several Gewog meetings, but nothing has been done so far. Without a proper parking space and public toilet facilities in Chengmari town, visitors find it difficult to park their cars or relieve themselves. Some of them have to request shops and restaurant owners for the facilities. Sometimes residents say they have no other option than to run into the bushes. According to the residents, the situation becomes worse, especially during the weekends when the nearby villagers come to sell their goods at the local market. ठुलो मान्छेहरू पनि आउँछ, तर public During the market days, many people who come to buy and sell goods here will have to get into the nearby bushes to relieve themselves, as we do not have a public toilet. We are in dire need of a public toilet here. टोइलेटको एकदम जरुरत छ। हामी त घर छेउमै छ, केही छैन। Since we have our houses nearby, it is not much of a problem for us. However, for those coming from the nearby villages, I have seen them having a tough time finding a toilet here, especially women. त्यसमा चाहिँ अलिक समस्या छ। Likewise, the residents also feel the town is in dire need of a proper parking space, given the increasing number of vehicles travelling via the town area. Chiangmari town is located along the Samtse-Phibsoo highway. We are also facing a shortage of parking space here. There are a few spots in front of a few shops, but shopkeepers do not allow us to park in front of their shops. We cannot blame them, as we are blocking their shops and affecting their business. We find it very difficult to find a good parking spot most of the time. A few of the residents submitted proposals for the construction of a public toilet a few years ago. The proposal was, however, not approved due to limited budget, COVID-19 pandemic, and limited government land available for construction of the facility. Despite this, the Gewog administration said that for now, they are looking for the available spaces and to construct such facilities as soon as possible. Although a small town, Chiangmari attracts visitors from as far as Phuentsholing who believe that the prices of goods are cheaper here. The town today has over 1,500 residents. For Pasang Dorji in Samtse, Pema Saldun Tshering, BBS News. Bhutan women's team were humbled by the host Nepal in the opening match of the SAFF Women's Championship 2022 today. The Dragon Girls conceded a goal in the early minutes of the first half, and they conceded three more in the second half. The SAFF Championship 2022 features seven teams from South Asian nations. Bhutan will face Sri Lanka on Friday. In international news, the United Kingdom's Conservative Party has chosen Liz Truss to replace Boris Johnson as Prime Minister. Queen Elizabeth II formally appointed her earlier today. Truss is the third woman to serve as Prime Minister. The 47-year-old mother of two has been a cabinet minister for 8 years. She was the former foreign secretary. In a speech to a party gathering after her victory, Liz Truss promised to lower taxes and boost the economy. Boris Johnson offered his resignation to the Queen. He's stepping down amid acute cost of living crisis facing the UK. Now, reminder of the headlines. WHO's Regional Committee meeting endorses Paro Declaration on Mental Health Care and Services. Department of Customs and Revenue mandates businesses to open current deposit account to address tax evasion. National women's football team lost to Nepal in the SAFF Women's Championship. In our weather forecast from the National Center for Hydrology and Meteorology, the next 3 days will be mostly cloudy with light to moderate rain across the country. There is also forecast of thunderstorms in the southern parts of the country during the next 72 hours. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. The Food Corporation of Bhutan Limited announces the general public on the auction of furniture and office equipment used during the farm shop operation through sealed bid tender. The tender must be submitted within 26th of September 2022 before 11:30 a.m., and it will be opened on the same day at 2:30 p.m. at respective regional offices, FCBL. For further details, please log on to www.fcbl.bt. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. To promote healthy lifestyle and engage youth meaningfully in physical activities, the Games and Sports Division of the Department of Youth and Sports is organizing aerobics competition among secondary schools. Schools are encouraged to take part in the competition. There will be cash prizes and certificates for top 10 schools. For details, please contact GSD office or visit their website and Facebook page. Kuzuzangpo la. Do you know that BBS Channel 3 has amazing educational shows from Bhutan and beyond on every topic for every age? That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནང་གི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ཏ་ལི་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རིགས་སྣ་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་སྙན་གསན་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. And take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་Pinda's Magic Bowl ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི། On History of Home, travel around the world and learn about what makes our houses homes, while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3, learn something. The Bhutan Broadcasting Service Corporation Limited re-invites sealed quotations from eligible firms for the supply of printing works for the financial year 2022 to 2023. Tender documents must be submitted within 13th of September 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The complete set of bidding documents can be purchased from the procurement section during office hours. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of pool vehicle for the financial year 2022 to 2023. The tender documents must be submitted within 13th of September 2022 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 or email at procurementbbs.bt@gmail.com during office hours. Bhutan, the land of medicinal herbs, is one of the biodiversity hotspots in the world. It is home to many endangered species of plants and animals. With more than 70% of the country's land mass under forest cover, forest is one of the most important resource of the country. The forest is not just enough to keep the soils intact, but also the water resources, if you look at it, is dependent on how well we manage our forests. For example, case in point is the watershed. Most of our rivers that we have, the major part of the water comes from this watershed. So if we do not look after our forest well, we have a serious problem down the line, particularly from the drinking water, irrigation water, even to the extent of hydropower. So if we examine at larger interests, it's high time that we focus and pay attention to forest management. However, despite the royal government's conservation efforts, threats to biodiversity are emerging with the acceleration of economic development. Every year, more than 2 million CFT of commercial timber is harvested from the forest management units and other management regimes, and almost double the volume is allotted for rural use. Therefore, it is very much important for Bhutan to think about a progressive forestry conservation policy so as to fulfill the constitutional mandate of preserving 60% forest coverage at a sustainable level in all times to come. Scientific management of forest started with the establishment of the department in 1952. The Department of Forestry Services was the first department to be created. Today, the department is known as the Department of Forests and Park Services after its renaming in 2009. Under the new governance system, with the advent of parliamentary democracy, the department has reviewed and adopted a new national forest policy. With the creation of the forest department in the 1950s, And subsequently, with the enactment of the Forest Act in 1969, this gave scientific and legal basis for management of all forests in Bhutan. Following the enactment of the Act, we then embarked upon technical management of forests around the country. Since then, we have also enacted and passed, the government has passed many acts.